ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་ར་འགྱོ་བཏུབ་པ་ཅིན་ཏེ་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000་ཐོབ་མི་འདི་ཉུང་ཤོས་ར་དངུལ་ཀྲམ་150,000་ལུ་ཡར་སེང་འབད་ནི་སྦེ་ཡོདཔ་ཨིན་མས། གནད་དོན་འདི་ད་རེས་རྒྱལ་ཡོངས་ཚོགས་འདུ་ནང་མོང་སྒར་འདེམས་ཁོངས་ཀྱི་འཐུས་མི་ཀརྨ་ལྷམ་གྱིས་དངུལ་རྩིས་བློན་པོ་ལུ་ད་ལྟོ་ཡོད་པའི་གྲོང་གསེབ་ཚེ་སྲོག་ཉེན་བཅོལ་ཡར་སེང་འབད་ནི་གི་དོན་ལུ་གཞུང་གི་ཁ་ཐུག་ལས་ཏེ་འཆར་གཞི་དང་ཐབས་ལམ་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་ལན་ལུ་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། ཏེ་ད་རུང་འཐུས་མི་གིས་འབད་བ་ཅིན་ད་རེས་མི་སེར་ཚུ་གིས་ཚེ་སྲོག་ཉེན་བཅོལ་གྱི་འཐུས་ཐོབ་མི་དེ་གིས་ཏེ་ལང་མི་ཚུགས་པས་ཟེར་ཨིན་པས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་དེ་གི་སྐོར་ལས་ལྷན་ཁག་གིས་འབྲུག་རྒྱལ་ཉེན་སྲུང་ལས་འཛིན་དང་གཅིག་ཁར་ལུ་ཏེ་གསུང་གྲོས་གནང་སྟེ་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་ཡི་ཟེར་ཨིན་པས། ཨིན་རུང་ཏེ་ལོ་ལྟར་ཚེ་སྲོག་ཉེན་བཅོལ་དེ་ད་རེས་དངུལ་ཀྲམ་195་འབད་ས་ལས་དངུལ་ཀྲམ་400་མ་ལམ་ཅིག་ཏེ་བཏབ་དགོ་ནི་ཨིན་མས། སྐྱིད་སྡུག་ཉག་ཕྲ་སྦེ་ཕོག་མི་གི་མི་ཉམ་ཆུང་འདི་ཚུ་ལུ་ཏེ་30000་གིས་ཏེ་མཐར་སྐྱེལ་མི་ཚུགས་པས་ཟེར། ད་ཉུང་མཐའ་ར་ང་བཅས་ཀྱིས་ཏེ་150,000་ཡང་ན་རབ་ཏུ་ར་བྱུང་པ་ཅིན་ཏེ་200,000་གུ་བཀལ་དགོཔ་འདི་གལ་ཆེ་ཟེར། ཏེ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཕར་ཕུལཝ་ད་ལུ་ད་དབྱེ་ཁག་སྦེ་བཟོ་དགོ་པས་ཟེར། ག་ར་གཅིག་ཁར་གཅིག་བསྡུ་སྟེ་མི་བཏུབ་པས། ད་ང་བཅས་ར་གི་དངུལ་ཕོགས་ཐོབ་མི་དངུལ་ཕོགས་ཞུ་མི་འདི་ཚུ་ལས་འཛིན་འབད་རུང་འདྲ། གཞུང་གི་དངུལ་ཕོགས་ཞུ་མི་འབད་རུང་འདྲ། ཏེ་དངུལ་ཕོགས་ཞུ་སྟེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལས་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འདི་སབ་སི་ཌི་འདི་30% of the premium རྐྱངམ་ཅིག་ང་བཅས་ཕུལ་གྱི་ཡོད་ཟེར། ཆ་70་འདི་རང་གི་ཁ་ཐུག་ལས་ཕུལ་དགོ་པས་ཟེརཝ་ད་ལུ་དེ་བཟུམ་སྦེ་ང་བཅས་གྲོང་གསེབ་ནང་བཞུགས་མི་འབད་བ་ཅིན་གཞུང་གི་ཁ་ཐུག་ལས་པི་རི་མི་ཡམ་འདི་བརྒྱ་ཆ་70་ཕུལ། ཁོང་རའི་ཁ་ཐུག་ལས་བརྒྱ་ཆ་30་སྦེ་ཕུལ་ཚུགས་པ་ཅིན་ཟེར། བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་དང་འཁོར་ལམ་ཀི་ལོ་མི་ཊར་25་དེ་ཅིག་ཏེ་རྩི་ནག་ལོག་བཏང་ནི་གི་དོན་ལས་དངུལ་ཀྲམ་ས་ཡ་34་མ་ལམ་ཅིག་བགོ་བཀྲམ་འབད་དེ་ཡོད་རུང་ད་རུང་ཏེ་མ་དངུལ་ཐེབས་དགོ་ནི་མས་ཟེར་ཨིན་པས། ཏེ་ད་རེས་བགོ་བཀྲམ་འབད་དེ་ཡོད་མི་མ་དངུལ་དེ་གིས་འཁོར་ལམ་ཀི་ལོ་མི་ཊར་10་དེ་ཅིག་ལས་བརྒལ་རྩི་ནག་བཏང་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་ཏེ་རྩི་ནག་བཏང་ནི་གི་ལཱ་ཚུ་འབད་ཞིནམ་ལས་ལྷན་ཁག་གིས་ཏེ་མ་དངུལ་ཁ་སྐོང་ཚུ་བྱིན་འོང་ཟེར་ཨིན་པས། ཏེ་ད་རེས་གཞུང་ལམ་འདི་དང་རྩི་ནག་ལོག་བཏང་ནི་གི་ལཱ་ཚུ་འགོ་མ་བཙུགས་པར་ཡོད་རུང་ཏེ་ལས་འགུལ་འདི་སང་ཕོད་སྤྱི་ཟླ་དྲུག་པའི་གི་ནང་མཇུག་བསྡུ་ཚུགས་པའི་རེ་བ་འདུག། གཞུང་གི་ཁ་ཐུག་ལས་རྒྱབ་སྐྱོར་འདི་མི་ཕུལ་ཟེར་མེན། ཕུལ་ཆོག་ཆོག་སྦེ་ར་ཏེ་ཡོད་ཟེར་ཞུ་ནི་ལགས། འདི་ང་ར་གིས་ཞབས་ཏོག་བློན་པོ་ལུ་ཞུ་ཡི། ཏེ་རུང་མར་རྫོང་ཁག་གི་བསམ་རྩེ་རྫོང་ཁག་གི་ཁ་ཐུག་ལས་འབད་རུང་ལམ་སེལ་ལས་ཁུངས་བརྒྱུད་དེ་སྦེ་ཏེ་ཡར་ཞབས་ཏོག་ལྷན་ཁག་ནང་ལུ་ཕུལ། ཞབས་ཏོག་ལྷན་ཁག་གིས་སྦེ་ཏེ་ནཱ་གཞུང་ལུ་ཕུལ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ནཱ་ལས་ཕར་ཀི་ལོ་མི་ཊར་7་9་འདི་མཇུག་བསྡུ་ཅི། ཏེ་འདི་ནང་ལུ་བར་མཚམས་མ་ལུས་པར་སྦེ་ཏེ་འཕྲོ་མཐུད་དེ་ར་ཀི་ལོ་མི་ཊར་7་འདི་ཏེ་ཕྱག་ཞུ་ནི་ཟེར་ཞུ་གེ་ལགས། སྲིད་དོན་ཚོགས་པ་ཅིག་གིས་སྲིད་ཚོགས་ནང་བཅའ་མར་གཏོགས་ནི་གི་དོན་ལུ་གྲ་སྒྲིག་ཚུད་དེ་འདུག། ཏེ་ཚོགས་པ་འདི་ཡང་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དྲག་ཤོས་སྤེན་པ་ཚེ་དབང་གིས་དབུ་ཁྲིད་འབད་ནི་ཨིནམ་ད་དྲག་ཤོས་ཁོ་ར་ཏེ་གཟའ་མིག་དམར་ལས་ཡིག་ཚང་ནང་ལས་དགོངས་ཞུ་འབད་དོ་ཡོདཔ་ཨིན་པས། ཏེ་ད་རུང་ཚོགས་པ་འདི་གི་འཐུས་མི་25གཏན་འཁེལ་སོང་ཡོདཔ་ཨིནམ་མ་ཚད་གཞན་མི་ཏེ་སྤྱིར་བཏང་གི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཏེ་ད་ལྟོ་ཚོགས་པ་གི་མིང་གསལ་བསྒྲགས་མ་འབད་བར་ཡོད་རུང་ཚོགས་པ་ཐོ་བཀོད་འབད་ནི་གི་ལཱ་ཚུ་ཤུལ་མའི་བདུན་ཕྲག་ནང་ལས་ཏེ་འགོ་བཙུགས་ཚུགས་པའི་རེ་བ་འདུག། ཏེ་ད་རེས་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་ཡོདཔ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ཏེ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དགུ་པའི་26ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་ཏེ་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་27ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་མནའམ་གཏོང་ལེན་འབད་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལུ་ཏེ་ལས་རིམ་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཁྲལ་གྱི་དཔྱད་ཡིག་2022ཅན་མའི་སྐོར་ལུ་ཏེ་གསུང་གྲོས་གནང་ཡོད་མི་གི་ཐོག་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལུ་སྐྱེ་ནི་ཡོད་པའི་གི་ཨམ་སྲུ་གསོ་བའི་ལས་བྱེདཔ་སྐྱེས་ལོ་65ཡན་ཆད་འབད་མི་དང་ཨ་ལུ་ཟླ་ངོ་6ལས་ཟླ་ངོ་24འོག་འཇུག་དང་ནད་གཞི་ཡོད་མི་ཚུ་གི་དོན་ལུ་ཚ་ཁྲིམས་སྨན་ཁབ་ཚུ་བྱིན་པའི་ག་ར་ཡོདཔ་ད་སྨན་ཁབ་དེ་ཡང་མཇུག་ར་སྤྱི་ཟླ་11པའི་གི་སྤྱི་ཚེས་19ལུ་ལྕང་གླིང་མའི་ཐང་ཁྲི་མངའ་གསོལ་རྩེད་ཐང་ནང་ལུ་སྦེ་བྱིན་ནི་ཟེར་མས། ད་རེས་ཚ་ཁྲིམས་ཐོབ་པའི་གི་དུས་ཚོད་འདི་ཁར་སྨན་ཁབ་འདི་ལས་བརྟེན་ཏེ་རྐྱངམ་ཅིག་ཚ་ཁྲིམས་བཀག་ཚུགས་ནི་ཨིནམ་ལས་འོས་འབབ་ཡོད་མི་མི་ངོམ་ཚུ་གིས་སྨན་ཁབ་ཀྱི་ཞབས་ཏོག་བཞེས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་སྒོ་ནོར་སེམས་ཅན་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ལས་འོས་འབབ་ལྡན་པའི་གི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་1000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་1000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་850སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགསཔ་གཉིས། སྣུམ་འཁོར་ཆེ་བའི་དེད་གཡོགཔ་12། DTH ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཅུག་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་11པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སན་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེད་པའི་སའི་མར་ཁུ་བླུགས་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམས་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260། དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་ཕྱེད་དང་10གྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322579དང་ཐད་ཀར་རང་20691788960ཡང་17438454གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་ རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་ཡོད་པའི་སྣུམ་འཁོར་གཉིས་ར་ནིང་ཀོན་ཌི་ཤཱན་དང་བསམ་གྲུབ་ལྗོངས་མཁར་ལུ་ཡོད་པའི་ཨོཕ་རོཌ་ཊི་པར་ཊརཀ་གཉིས་དེ་ལས་པདྨ་དགའ་ཚལ་མཁར་རྒེད་འོག་དང་ཕུན་ཚོགས་གླིང་ལུ་ཡོད་པའི་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21ལས་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17717513དང་ཡང་ན་ཀླད་ཀོར་2336947གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་1082102108210451086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བའི་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། རྒྱལ་ཡོངས་CSI གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་0001270093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་སྤྱོད་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀྱི་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནི་ཐུགས་འདོད་ཡོད་མི་ཚུ་གིས་17644457དང་17977937་17672937 ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་བཅུད་ལྡན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལམ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལངྐ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་སྒོ་ནོར་སེམས་ཅན་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ལས་འོས་འབབ་ལྡན་པའི་གི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་ཏི་རུ་ཀྲམ་20000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12 སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་སྤྱི་ཚོགས་ཀྱི་དངོས་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚེ་དབང་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་སྐབས་ཅིག་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ར་སྤྱི་ཚོགས་ནང་ལུ་འབད་རུང་གསུང་གྲོས་འདི་མང་ཤོས་ཅིག་ད་འདི་ནང་ལུ་གཉིས་ལས་རྒྱལ་ཡོངས་ཚོགས་འདུ་ནང་ལུ་ད་རེས་ད་ང་བཅས་ར་ཁྲལ་དང་འབྲེལ་བའི་གི་ཏེ་གསུང་གྲོས་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་ར་བྱུང་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཏེ་ནཱ་ལས་མར་གྱི་ལས་རིམ་འདི་ཚུ་ཡང་མང་ཤོས་ཅིག་ང་བཅས་ཁྲལ་དང་འབྲེལ་བ་ཡོད་པའི་གི་ལས་རིམ་འདི་ཚུ་ཕུལ་དོ་ལགས། ད་རེས་བཟུམ་ཅིག་འབད་རུང་ཡང་ཏེ་ང་བཅས་ར་འབྲུག་གི་ཏེ་ཁྲལ་གྱི་དཔྱད་ 2022ཅན་མ་གུ་ཏེ་ད་རེས་ནཱ་ལས་མར་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་ནི། ཏེ་ཕུལ་དགོ་མི་འདི་གཙོ་བོ་ར་གཞན་དོན་བཞི་གི་ལས་རིམ་འདི་ཏེ་ཁ་ཙ་ཁ་ཉིནམ་ལས་ར་ཕུལ་དགོཔ་ཨིན། ཏེ་ང་བཅས་ཚོགས་ཁང་ནང་ལུ་གསུང་གྲོས་འདི་ཚུ་ལས་ར་མཇུག་བསྡུ་ཨིན་རུང་ཡང་ཏེ་ཁ་ཙ་གི་འདི་ང་བཅས་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་མཇུག་བསྡུ་གི་བཅའ་ཡིག་འདི་གུ་ལུ་ཏེ་ཁ་ཙ་ཏེ་དངུལ་རྩིས་བློན་པོ་དང་དེ་ལས་མི་རྗེ་ལྡོག་ཕྱོགས་འགོ་ཁྲིདཔ་གཉིས་ནཱ་བྱོན་ཏེ་གིས་སྦེ་ཏེ་ནཱ་ལུ་གྲོས་བསྡུར་གྱི་ལས་རིམ་འདི་ཚུ་རྒྱས་ཤིང་རྒྱས་སྦེ་ར་ཕུལ། ཏེ་ད་རེས་བཟུམ་ཅིག་འབད་རུང་ཡང་ཏེ་ག་ར་ང་བཅས་ར་བཅའ་གཏམ་དང་ཁྲལ་གྱི་བཅའ་ཡིག་གུ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་རེས་ཀྱི་འདི་ནང་ང་བཅས་ར་མི་སེར་གྱིས་ཏེ་བཅའ་ཡིག་འདི་ཚུ་གུ་གསུང་གྲོས་དེ་སྦེ་གནང་སྟེ་གིས་སྦེ་ཁྲལ་འདི་ཚུ་ཡར་སེང་མར་ཕབ་ཀྱི་ལོ་རྒྱུས་སླབ་འགྱོཝ་ད་འདི་ང་བཅས་ར་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ད་རེས་ཚོགས་ཆུང་གི་འཐུས་མི་ཏེ་ཁོང་དག་པ་ཅིག་ནཱ་བྱོན་ཏེ་ཡོད་ལགས། ཨ་ནི་འབདཝ་ད་ལུ་དང་པ་ར་ངེ་གི་ཏེ་ནཱ་གི་ད་རེས་ང་རའི་སྐུ་མགྲོན་འདི་ཚུ་ངོ་སྤྲོད་ཞུ་གེ། ཏེ་ངེ་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཆོས་འཁོར་ཐང་གི་འདེམས་ཁོངས་ཀྱི་ཏེ་འདེམས་ངོ་ཏེ་ཟླ་བ་ཁོ་ར་བཟུམ་ཅིག་འབད་བ་ཅིན་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་འོགམ་སྦེ་ཏེ་ཚོགས་ཆུང་གི་ཁྲི་འཛིན་འོགམ་སྦེ་ཕྱག་ཞུ་མི་ཞུ་ནི། དེ་བཟུམ་སྦེ་ར་ཏེ་འདི་ནང་ལུ་ཏེ་ཕྱག་འགན་བཞེས་མི་ཏེ་ཅིག་གྲུབ་ཐོབ་ཨིན་མས་ལགས། ཏེ་ཁོ་ར་བཟུམ་ཅིག་འབད་དེ་འབད་རུང་ཡང་ཏེ་དཔལ་འབྱོར་དང་ཏེ་དངུལ་རྩིས་ཚོགས་ཆུང་གི་འདི་ནང་གི་འཐུས་མི་སྦེ་ཕྱག་ཞུ་མི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཀརྨ་རྒྱལ་མཚན་ལགས། ཁོ་ར་བཟུམ་ཅིག་འབད་རུང་ཡང་ཏེ་ཁོ་ཡང་འདི་ནང་གི་ཚོགས་ཆུང་གི་འཐུས་མི་སྦེ་ཕྱག་ཞུཝ་ལས་བརྟེན་ཏེ་གིས་སྦེ་ད་རེས་ཏེ་ང་བཅས་ར་ཁྲལ་གྱི་བཅའ་ཡིག་གུ་ལུ་ཏེ་གསུང་གྲོས་རྒྱས་ཤིང་རྒྱས་སྦེ་གནང་སྟེ་གིས་སྦེ་ཏེ་ཚོགས་ཁང་ནང་ལུ་ཏེ་འདི་ནང་ལུ་ལྷག་ཐེངས་གསུམ་པ་ཚུན་ཚོད་ཏེ་ཁོང་རའི་ཁ་ཐུག་ལས་སྙན་ཞུ་འདི་ཚུ་མ་ཐུབ་ཐུབ་ཕུལ་ཚརཝ་ལས་ད་འདི་ཁོང་གིས་གཞི་ག་ཅི་གུ་བཞག་སྟེ་གིས་སྦེ་ཏེ་གསུང་གྲོས་གནང་ཡི་ག་འདི་གུ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཞུ་ནི། ལགས་སོ། དང་པ་ར་ནཱ་ཚོགས་ཆུང་གི་ཁྲི་འཛིན་འོགམ་ལུ་ཅིག་ཨ་ནི་ཞུ་གེ་ལགས། ད་ད་རེས་ང་བཅས་ཀྱིས་ལོ་རྒྱུས་ཨ་ནི་སྦེ་མི་སེར་ཚུ་གི་ལོ་རྒྱུས་རེ་ཉན་ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཁྲལ་གྱི་ཐད་ཁར་ཡོདཔ་ད་ལུ་ཏེ་ད་རེས་གཞུང་གིས་ལོ་ལྟར་བཞིན་དུ་ར་ཏེ་ན་ཧིང་ཡང་གཞན་དོན་བཞི་གི་ང་བཅས་ར་ཏེ་བཅའ་གཏམ་གྱི་ཁྲལ་འབད་རུང་འདྲ་ད་རེས་ཀྱི་ཏེ་འབྲུག་གི་ཁྲལ་གྱི་བཅའ་ཡིག་འདི་གུ་ལུ་ཏེ་གསུང་གྲོས་རྒྱས་ཤིང་རྒྱས་སྦེ་ར་གནང་ཚརཝ་ཅིག་ར་ཨིན། ད་རུང་དུས་ཅི་ལོག་སྟེ་གིས་སྦེ་ད་རུང་ར་ཁྲལ་གུ་ཏེ་གནང་སྟེ་གིས་སྦེ་ཏེ་ན་ཧིང་བརྒྱ་ཆ་10་རེ་བཀལ་མི་འདི་ད་རེས་ཏེ་གནམ་མེད་ས་མེད་བརྒྱ་ཆ་ཡར་དང་མར་སྦོམ་སྦེ་ར་བཀལ་ཡོད་ཀྱི་ལོ་རྒྱུས་འདི་ཚུ་ཅིག་ག་དེ་སྦེ་ཡར་སོང་མི་ན་ནི་ཚོགས་ཆུང་གིས་འདི་གི་ཅིག་ག་དེ་སྦེ་ད་འདི་ནང་ལུ་ཅིག་ལོ་རྒྱུས་རེ་ག་དེ་སྦེ་གསུང་ནི་ག་འདི་ཁྲལ་ད་རེས་ཁྲལ་གྱི་བཅའ་ཡིག་གུ་ལུ་གསུང་གྲོས་གནང་དགོཔ་འདི་ག་དེ་སྦེ་ཐོན་སོང་མི་ན་ཨ་ནི་ཅིག་དང་པ་ར་འདི་གི་རྒྱབ་ཁུངས་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། དང་པ་ར་ནཱ་ལེགས་པའི་ཚེ་དབང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་རྒྱང་མཐོང་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་ང་བཅས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་ད་རེས་ཀྱི་འབྲུག་གི་ཁྲལ་གྱི་བཅའ་ཡིག་2022ཅན་མ་འདི་ཏེ་གསུང་གྲོས་ཞིབ་ཞིབ་སྦེ་གནང་ནི་གི་གོ་སྐབས་ཅིག་ཏེ་ད་ལྟོ་ཐོབ་ཅི་ཟེར་ཞུ་ནི་ལགས། ཏེ་ད་ནཱ་གི་ལན་ཐད་ཀར་མ་ཞུ་བའི་ཧེ་མ་ཅིག་ང་བཅས་ར་ད་རེས་ནཱ་ཚོགས་ཁང་ནང་ལུ་ཡང་གསུང་གྲོས་འདི་ཏེ་ད་ཁྲལ་གྱི་སྐོར་ལས་ར་གསུང་གྲོས་ཏེ་ཉིནམ་ལེ་ཤ་མེདཔ་འདི་སྐོར་ལས་གནང་། ཏེ་གཅིག་འདི་ཏེ་ད་གནས་ཚུལ་ནང་ལས་ཕར་དང་རྒྱང་བསྒྲགས་ཀྱི་གྲོས་བསྡུར་དང་ལས་རིམ་ནང་ལས་ཕར་ཡང་ཏེ་ག་ར་ཁྲལ་གྱི་སྐོར་ལས་ལོ་རྒྱུས་དེ་སྦེ་ཐོན་སྦེ་འབདཝ་ད་ལུ་ཏེ་མི་སེར་ཚུ་གི་ཐུགས་ཁ་ལུ་ད་ད་རེས་གནམ་མེད་ས་མེད་ཁྲལ་བསྡུ་ལོང་དང་འདི་ཚུ་གནམ་མེད་ས་མེད་མི་སེར་གྱི་ཏེ་འབག་མ་ཐེག་པའི་ཁུར་ཆ་ཅིག་ད་རེས་གཞུང་གི་ཁ་ཐུག་ལས་སྦེ་ཏེ་དེ་སྦེ་བཀལཝ་འདྲས་ཟེར་བའི་གི་ཐུགས་བཞེད་གནང་མི་རེ་ཐོན་འོང་མནོ་སྟེ་གིས་སྦེ་ཏེ་དེ་ད་རེས་ང་བཅས་ཀྱིས་ཡར་ཚོགས་ཁང་ནང་ལུ་གསུང་གྲོས་གནང་རུང་ཡང་འདྲ་ང་བཅས་ཚོགས་ཆུང་ནང་ལུ་གསུང་གྲོས་གནང་རུང་ཡང་འདྲ་ཏེ་འབག་མ་ཐེག་པའི་ཁུར་ཆ་འདི་བཀལཝ་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ད་རེས་དུས་ཚོད་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་འགྱུར་བཅོས་ཨ་ཙི་རེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ར་གཞི་བསྒྱུར་གྱི་ལས་རིམ་ལེགས་བསྒྱུར་གྱི་ལས་རིམ་ལེ་ཤ་ཅིག་འགོ་འདྲེན་འཐབ་སྟེ་གིས་འབདཝ་ད་འདི་ཚུ་ཡང་དུས་ཚོད་དང་བསྟུན་པའི་གི་འགྱུར་བཅོས་གནང་དགོ་པའི་གི་ཏེ་གནས་སྟངས་ནང་ལྷོད་ནུག་ཟེར་ཞུ་ནི་ལགས། གཅིག་གིས་སླབ་པའི་བློ་མེད། ཏེ་དང་ཕུ་བྱང་ཤིང་རྩ་བ་ད་རེས་སི་ཁྲོན་མི་ཐོན་ཟེར་བའི་གི་གནས་སྟངས་བཟུམ་ཅིག་མས། ད་ད་རེས་ཀྱི་གནས་སྟངས་ནང་ལུ་འབད་དེ་འབད་ཟེར་རུང་ཏེ་ད་ཁྲལ་འདི་གསུང་གྲོས་གནངམ་ད་ལུ་ཏེ་ལེགས་ཤོམ་སྦེ་མི་སེར་གྱིས་ཏེ་ད་རྒྱང་མཐོང་ནང་ལས་ཕར་རྒྱང་བསྒྲགས་ནང་ལས་ཕར་སྙན་གསན་འདྲཝ་རྒྱང་མཐོང་རེ་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཁྲལ་གྱི་རིགས་གསུང་གྲོས་གནང་ཚད་ཅིག་ཅ་ནམ་ཡོད་ཚད་ཅིག་ལུ་ཏེ་ཁྲལ་ཡར་སེང་མེད་ཟེར་ཞུ་ནི་ལགས། ལ་ལུ་དགོས་མཁོ་ཅན་གྱི་ཅ་ནམ་འདི་ཚུ་ཁྲལ་མར་ཕབ་རྐྱབ་འབད་དེ་གིས་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་གནས་སྟངས་ཚུ་གཟིགས་གཟིགསཔ་ད་ཏེ་དེའི་དམིགས་དོན་འདི་ད་མ་གཞི་ད་ཁྲལ་གྱི་སྐོར་ལས་ལོ་རྒྱུས་ཚུ་ཐོནམ་ད་ལུ་ཏེ་ག་བ་ཡང་ལྷབ་ག་བ་ཡང་ཏེ་གསལ་བོ་སྦེ་ཏེ་མི་རྗེ་རྩིས་བློན་གྱི་ཁ་ཐུག་ལས་ནཱ་རྒྱང་མཐོང་ནང་ལུ་ཡང་ཞུ་དེས། ཏེ་ཕར་ཚོགས་ཁང་ནང་ཡང་དེ་སྦེ་ར་ཞུ་དེས། དམིགས་གཏད་འདི་གཙོ་བོ་ར་ད་རེས་ཏེ་ཁྲལ་གྱི་གསུང་གྲོས་འདི་ཚུ་ཞིབ་ཞིབ་སྦེ་ཚོགས་ཁང་ནང་ཕུལ་ཏེ་གིས་སྦེ་གནང་དགོ་མི་འདི་གཙོ་བོ་ར་ཅིག་ད་རེས་ང་བཅས་དུས་ཚོད་དང་བསྟུན་པའི་གི་ང་བཅས་ར་ཏེ་ད་ནང་འདྲེན་འབད་བའི་གི་ཅ་ཆས་འདི་ཚུ་ང་བཅས་ར་ནང་འཁོད་ནང་ལས་ཐོན་ཚུགས་ཚུགས་པའི་གི་ཅ་ཆས་འདི་ཚུ་ཏེ་ཕྱི་ལས་ནང་འདྲེན་འདི་ཨ་ཙི་ཅིག་ཁྲལ་ཡར་སེང་སུ་ཅིག་འབད་བ་ཅིན་ནང་འཁོད་ཀྱི་ཐོན་ཁུངས་འདི་ཚུ་ལུ་ཏེ་རྒྱབ་སྐྱོར་ཅིག་གནང་ཚུགས་པའི་གི་གནས་སྟངས་ཅིག་ལགས། གཅིག་འདི་ཏེ་ཕྱི་ལས་ང་བཅས་ནང་འདྲེན་འབད་བའི་གི་ཅ་ཆས་ཡོད་ཚད་ཅིག་ང་བཅས་གསོ་བའི་གི་འཕྲོད་བསྟེན་དང་གཟུགས་ཁམས་འཕྲོད་བསྟེན་ལུ་ཏེ་སྟབས་བདེ་ཏོག་ཏོ་ཅིག་མེདཔ་ག་ར་གིས་གཟིགས་ས་ཨིན་མས། ཏེ་འདི་ཚུ་ཡང་ཨ་ཙི་ཅིག་ཁྲལ་ཡར་སེང་འབད་བ་ཅིན་ཏེ་ད་ང་བཅས་མི་སེར་གྱི་གསོ་བའི་འཕྲོད་བསྟེན་ལུ་ཡང་དེ་གིས་ཁེ་ཕན་ཅིག་འབྱུང་མནོ་སྟེ་ཅིག། ཏེ་གཅིག་འདི་ང་བཅས་ར་ཏེ་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་ནང་འཁོད་ཀྱི་བཟོ་གྲྭ་འདི་ཚུ་ཏེ་ཨ་ཙི་ཅིག་རྒྱབ་སྐྱོར་ཅིག་གནང་སྟེ་གིས་སྦེ་ཏེ་འདི་ཚུ་ཡར་དྲག་བཟོ་ནི་གི་དོན་ལུ་དམིགས་གཏད་ཅིག་འདི། ཏེ་གཅིག་འདི་ང་བཅས་ར་ད་རེས་ག་ར་གིས་མཁྱེན་ས་དང་གཟིགས་ས་མས། ང་བཅས་ཀྱི་ཏེ་ཕྱིའི་མ་དངུལ་ཏེ་གསོག་འཇོག་ནང་ཡོད་མི་ཚུ་ ཏེ་ཕྱིའི་དངུལ་གསོག་འཇོག་འདི་ཚུ་ལུ་ཨ་ཙི་ཅིག་ནང་འདྲེན་ག་ཅི་ག་ཅི་ར་འབད་བའི་སྒང་ལས་ཏེ་ཐོ་ལེ་ཤ་ཅིག་ར་ཕོགཔ་ལས་བརྟེན་ཏེ་གིས་འདི་ཚུ་གི་གནས་སྟངས་ཅིག་ལུ་ཡང་གཞི་བཞག་སྟེ་གིས་སྦེ་ཏེ་ད་རེས་དུས་ཚོད་དང་བསྟུན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་གྲོས་འབེབས་དེ་སྦེ་ཕུལ་སྦེ་ཚོགས་ཁང་ནང་གསུང་གྲོས་གནང་། ང་བཅས་ཚོགས་ཆུང་གི་ཁ་ཐུག་ལས་འདི་ཚུ་ལེགས་ཤོམ་སྦེ་ཏེ་ཧ་གོ་ཞིནམ་ལས་ཏེ་རྒྱབ་སྐྱོར་ཕུལ་ཏེ་གིས་སྦེ་ཕུལ་མི་འདི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ཅིག་ནཱ་ཆེ་བསྟོད་ཅན་གྱི་འཐུས་མི་གྲུབ་ཐོབ་ལུ་ཅིག་ཞུ་ད་གེ་ལགས། ད་ཚོགས་ཆུང་གི་འཐུས་མི་ཅིག་ཨིན་མི་གི་ཁར་ལུ་ཏེ་ད་ཚོགས་ཁང་ནང་ལུ་ཕྱག་ཞུ་སྟེ་སྦེ་ལོ་ངོ་མང་རབས་ཅིག་ཡར་སོང་ནི་འབདཝ་ད་ལུ་ད་ང་བཅས་ར་མི་སེར་ཚུ་གིས་མང་ཤོས་ཀྱིས་ར་ད་ཨ་ནི་བཟུམ་སྦེ་ཁྲལ་གྱི་ལོ་རྒྱུས་འདི་ཏེ་ད་ལམ་ང་བཅས་ར་སྤྱི་ཚོགས་ཀྱི་ད་ཨ་ནི་བཟུམ་སྦེ་ད་ད་རེས་འབདཝ་ད་ཚོགས་ཐེངས་གསུམ་པ་ཨིན་མས། ཧེ་མ་ནང་ལུ་ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་གནམ་མེད་ས་མེད་ཅིག་ཐོན་མ་མྱོང་ཟེར། ད་རེས་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་ཨ་ནི་སྦེ་འབདཝ་ད་ད་དང་པ་ཅིག་ལུ་ནཱ་ཚོགས་ཆུང་འཐུས་མི་འདི་ནང་གཉིས་ལས་ད་ལྡོག་ཕྱོགས་ཁ་ཐུག་ལས་སྦེ་འབདཝ་ད་ལུ་ད་ང་བཅས་མི་སེར་གྱིས་འདི་ཚུ་ལུ་དོགས་པ་སྐྱེ་མི་རེ་འདུག་ལགས། ད་ད་རེས་ང་བཅས་ར་རྒྱལ་ཁབ་ཀྱི་གནས་སྟངས་ད་ག་ར་མཁྱེན་ས་རྒྱལ་ཁབ་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་མས་ལགས། ད་འཛམ་གླིང་ག་ཏེ་ལུ་ཡང་ནད་ཡམས་ལས་བརྟེན་ཏེ་གིས་སྟབས་མ་བདེ་བའི་གནས་སྟངས་འདི་བཟུམ་འབདཝ་ད་ཁྲལ་ཡར་སེང་མར་ཕབ་ཀྱི་ལོ་རྒྱུས་ཐོན་འབདཝ་ད་ང་བཅས་མི་སེར་ལུ་ཨ་ཙི་ཙི་ད་འདི་གིས་ད་རེས་ཨ་ནི་གུ་ཅིག་གསུང་གྲོས་ཅིག་ག་དེ་སྦེ་ཅིག་བྱུང་དོ་ག་ཟེར་ལགས། ད་ད་རེས་ཁྲལ་འདི་ཨ་ནི་སྦེ་ད་རེས་དུས་ཚོད་ད་ད་རེས་དུས་ཚོད་ཀྱི་གནས་སྟངས་དང་འཁྲིལ་འབདཝ་ད་ལུ་འོས་འབབ་ལྡན་ཏོག་ཏོ་ཅིག་ག་དེ་སྦེ་འདུག་ག་ཟེར་ལགས། ལགས་ལགས། བཀའ་དྲིན་ཆེ། ད་དང་པ་ར་ད་རེས་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ཏེ་ད་ལྟོ་མ་པ་ད་ང་ར་གི་ནཱ་ཚོགས་ཆུང་གི་མཉམ་རོགས་ཀྱིས་ཏེ་ད་ག་ར་ཁྲལ་འདི་ཚུ་ག་ཅི་སྦེ་ང་བཅས་ར་ཏེ་ད་རེས་གཞུང་གི་ཧོངས་ལས་ཕར་ཚོགས་ཁང་ནང་ལུ་བཙུགས། དེ་ལས་ང་བཅས་ཀྱིས་གསུང་གྲོས་གནང་དགོ་མི་འདི་ད་འདི་རྒྱབ་ཁུངས་འདི་ཚུ་ག་ར་རོགས་མ་བཏུབ་བཏུབ་སྦེ་ར་ཞུ་ཡི་ལགས། ད་ལུ་ནཱ་ལུ་ལགས། ད་ཁ་སྐོང་སྦེ་ཅིག་ཆེ་མི་འདི་ཅིག་ང་བཅས་ར་ད་རེས་བཟའ་འཐུང་གི་ད་ངོ་མ་ར་ཁག་ཆེ་མི་གི་ངེས་པར་མཁོ་བའི་གི་བཟའ་འཐུང་གི་ཅ་ནམ་གྱི་གོང་ཚད་འདི་ཏེ་གནམ་མེད་ས་མེད་ཡར་འཛེགས་འགྱོ་དེས་ཟེར། ཏེ་ཨ་ནི་འདི་ཚུ་ཡང་ཏེ་ད་རོགས་གཞུང་གི་ཧོངས་ལས་ང་བཅས་ར་མི་སེར་ཡོངས་ཀྱིས་ཏེ་ཨ་ནི་བཟའ་འཐུང་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་ཁྲལ་གྱི་ཞོར་ལས་སྦེ་ཁྲལ་གྱི་ཐོག་ཁ་ལས་སྦེ་ཐབས་ཤེས་བསྐྱེད་དེ་གིས་སྦེ་ཏེ་ཁྲལ་མར་ཕབ་རྐྱབ་པ་ཅིན་ཏེ་འདི་གིས་ཏེ་རོགས་ག་ར་ལུ་ཏེ་འདི་གིས་ཕན་ནི་མས་ཟེར། ང་བཅས་བཟའ་འཐུང་གི་རིགས་ག་ར་གིས་ཏེ་ཉོ་ཚུགས་ནི་མས་ཟེར། ཨ་ནི་སྦེ་ཅིག་ཨ་ནི་གི་དམིགས་ཡུལ་འདི་ད་ཅི་ནཱ་ལས་ཏེ་ཆེ་སོ་ཡི། ཏེ་ཨ་ནི་འདི་ང་གིས་ཁ་སྐོང་སྦེ་ཞུ་དོ་ཟེར་ཞུ་ནི་ལགས། ད་ད་ལྟོ་ཏེ་ད་དྲི་བ་ཟེར་རུང་ད་ང་བཅས་ཁྲལ་འདི་ལོག་ཅི་ལོག་ཅི་ར་ང་བཅས་ར་ཏེ་སྤྱི་ཚོགས་ནང་བཙུགས་སྦེ་ཐོན་མི་སྒང་ལུ་ཏེ་མི་སེར་གྱི་ཏེ་ང་བཅས་ར་འཆར་སྣང་ལུ་ཏེ་ད་གཞུང་གིས་ཏེ་གནམ་མེད་ས་མེད་ཐེབས་སྦེ་ར་ཁྲལ་བཀལ། ཁྲལ་སྦོམ་སྦེ་བཀལ། ཏེ་འབག་མ་ཐེག་པའི་ཁྲལ་ཟེར་དེ་སྦེ་ཏེ་ཨ་ཙི་རེ་གོ་བ་དེ་སྦེ་ལེན་ནི་གི་ཡང་སྲིད་ཟེར་ཞུ་ནི་ལགས། ད་ཨིན་རུང་ད་རེས་ཀྱི་ད་རུང་ད་ཅི་ནཱ་ལས་ཞུ་དོ་བཟུམ་སྦེ་ཨིན་མས། ད་ད་རེས་ཀྱི་རོགས་ཁྲལ་གྱི་ང་བཅས་ཀྱིས་ལེགས་ཤོམ་སྦེ་ག་ར་ཧ་གོ་བ་ཅིན་ལགས། ཏེ་ད་རེས་ཀྱི་གནས་སྟངས་འདི་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ཏེ་ཨ་ཙི་ཅིག་ཏེ་སྟབས་མ་བདེཝ་འགྱོ་ནི་འདི་གིས་ལགས། ཏེ་ང་བཅས་ར་ཀོ་བིཌ་ཀྱི་དེ་ལས་ང་བཅས་ར་གཞན་མི་གི་ནང་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ཡོད་ནི་འདི་གིས་ད་ཨ་ནི་འདི་བེ་ལེནསི་འབད་དགོ་ཡོདཔ་ལགས། ད་འདི་ཚུ་ག་ར་ད་ཨ་ནི་ཁྲལ་གྱིས་སྦེ་ཏེ་རོགས་མི་སེར་ལུ་ཁྲལ་ཏག་ཏག་ཁེངས་སྦེ་བཀལ་ནི་གི་ཟེར་མེན་པས། ད་ང་བཅས་ཀྱིས་ག་དེ་དྲག་དྲག་རོགས་འདི་ཏེ་ངེས་པར་མཁོ་བའི་གི་ཅ་ནམ་མེན་པས་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་ཏི་རུ་འདི་ང་བཅས་ནང་ལུ་ཚད་ཅིག་ལས་མེད་ནི་འདི་གིས་ཨ་ནི་འདི་གསོག་འཇོག་འབད་དགོ་ནི་འདི་གིས་ད་ཨ་ནི་འདི་ཚུ་ཨ་ཙི་ཅིག་བཀག་འཛིན་འབད་དགོ་པས། ཏེ་རྩ་དང་པོ་ལས་ར་མ་ཆོགཔ་སྦེ་ཏེ་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་གྱི་ཧོངས་ལས་ཏེ་ནཱ་ལས་ང་བཅས་ར་ཁྲལ་ཁྲལ་ཟེར་བའི་སྒང་ལུ་ཁྲལ་ཁྲལ་ར་ཏེ་ད་ཝའི་ད་ཁྲལ་འདི་ང་བཅས་ར་སྦོམ་སྦེ་ར་བཀལ་དོ་མས་ཟེར་མི་འདི་ཏེ་དེ་སྦེ་ཏེ་ད་ཐུགས་ག་ཅི་ལོ་ཚ་གྱང་བཞེས་མི་དགོ་པས་ཟེར་ཞུ་ནི་ལགས། ཏེ་གཅིག་ལས་བལྟ་བ་ཅིན་ཁྲལ་གྱི་ང་བཅས་ར་གི་དམིགས་ཡུལ་འདི་ར་ལགས། ད་ཨ་ནི་གིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲལ་འདི་ཏེ་དེ་སྦེ་རོགས་པོརོ་གེ་སིབ་ཊེག་སིང་ཟེར་ཏེ་ཨ་ནི་སྦེ་ཁྲལ་འདི་རོགས་གནས་སྟངས་དང་འཁྲིལ་ཏེ་ཏེ་ང་བཅས་ར་གཞུང་གི་ཧོངས་ལས་དེ་སྦེ་བཙུགསཔ་ད་ལུ་ཏེ་ང་བཅས་ཀྱིས་གོ་བ་འདི་ག་ཅི་ལེན་དགོཔ་འདུག་ཟེར་བ་ཅིན་ཨ་ནི་ཁྲལ་དང་འཁྲིལ་ཏེ་གིས་སྦེ་རོགས་གཞུང་ལུ་ཏེ་ང་བཅས་ཀྱི་མི་སེར་གྱིས་ཏེ་འགན་འཁྲི་བཀལ་ཚུགས་ཟེར་ཞུ་ནི་ལགས། ཏེ་ང་བཅས་ར་ག་དེམ་ཅིག་སྦེ་ཁྲལ་ཡར་སེང་འགྱོ་སྟེ་ཡོད་པ་ཅིན་ཏེ་ད་ང་བཅས་ཨ་ནི་འདི་ཚུ་ཏེ་ཁྲལ་འདི་གཞུང་ལུ་ཕུལ་དོ་ཟེར། ཏེ་གཞུང་ལུ་ཕུལ་བའི་སྒང་ལུ་ཏེ་ང་བཅས་དམངས་གཙོ་གི་ལམ་ལུགས་ནང་ལུ་ད་གཞུང་ལུ་ཡང་རོགས་འགན་འཁྲི་ཅིག་ཐེབས་སྦེ་ར་ཕོག་པས་ཟེར་ཞུ་ནི་ལགས། འདི་ཏེ་ང་གིས་འབད་བ་ཅིན་ག་དེ་དྲག་དྲག་འདི་ཏེ་ཁྲལ་འདི་ཏེ་ཕར་ལུ་ག་ར་ཧྲིལ་བུམ་སྦེ་ང་བཅས་ཀྱིས་ཏེ་གནམ་མེད་ས་མེད་གསན་ཏེ་གིས་སྦེ་ཏེ་འབག་མ་ཐེག་པའི་ཁྲལ་འདི་ཨ་ནི་སྦེ་བཀལ་བ་ཅིན་ཏེ་ཚ་གྱང་ལང་དགོ་ཟེར་ཞུ་ནི་ལགས། ཏེ་ད་རེས་འབད་བའི་སྒང་ལུ་རོགས་གཞུང་གི་གནས་སྟངས་དང་འཁྲིལ་ཏེ་དེ་སྦེ་ཁྲལ་བཀལ་བའི་སྒང་ལུ་ང་བཅས་མི་སེར་འདི་ཏེ་ཚ་གྱང་བཞེས་ནི་མེན་པར་ད་ང་བཅས་ལུ་འགན་འཁྲི་དང་ཕར་གཞུང་ལུ་ཡང་ཏེ་ང་བཅས་ཀྱིས་ག་དེ་དྲག་དྲག་འགན་འཁྲི་བཀལ་ནི་གི་ས་གོ་འདི་ཚུ་ཡང་ཏེ་གོ་སྐབས་ཐོབ་གནངམ་ཨིནམ་བཟུམ་ཅིག་སྦེ་དེ་སྦེ་གོ་བ་ལེན་དགོ་ཟེར་ཞུ་ནི་ལགས། ང་གི་ངོས་ལས། ལགས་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 བཀའ་དྲིན་ཆེ་ལགས། ལགས་ཅིག་ནཱ་ཆེ་བསྟོད་ཅན་འཐུས་མི་ཀརྨ་དགེ་འདུན་ལུ་ཨ་ནི་ཞུ་ད་གེ་ལགས། ད་ད་རེས་ད་ཚོགས་ཆུང་གི་ཁ་ཐུག་ལས་མ་པ་ཡང་སྙན་ཞུ་འདི་ཚུ་ཏེ་མ་ཐོབ་ཐོབ་སྦེ་ར་ཕུལ་གནང་སྟེ་ཨིན་དེ་འབད་ཟེར་རུང་ང་བཅས་མི་སེར་མང་ཤོས་ཅིག་གིས་དོགས་པ་ཅིག་ག་ཅི་ཤར་སྨོ་ཟེར་བ་ཅིན་ད་ཚོགས་ཆུང་གི་འཐུས་མི་ཚུ་གིས་ད་འདི་ང་བཅས་མི་དང་གཅིག་ཁར་ལུ་འབྲེལ་བ་ཅིག་ག་དེ་སྦེ་འཐབ་ཅི་ག་ཟེར། ད་ང་བཅས་ར་ནང་འདྲེན་འཐབ་ནི་གི་རིགས་འདི་ཚུ་ག་ར་ཏེ་འདི་ཁྲལ་བཀལ་ཏེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ ང་བཅས་ར་ནང་འཁོད་ལས་ཏེ་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་ཅིག་ག་དེ་མིན་ནུག་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཏེ་ག་དེ་སྦེ་ད་ང་བཅས་ར་འབྲེལ་བ་ཡོད་པའི་གི་ད་ང་བཅས་བཟོ་གྲྭ་འབད་རུང་འདྲ་མི་སེར་འབད་རུང་འདྲ་འདི་ཚུ་གཅིག་ཁར་ལུ་འབྲེལ་བ་ཅིག་ག་དེ་སྦེ་འཐབ་གནང་སྟེ་གི་སྦེ་ད་རེས་ཁྲལ་གྱི་ཚད་གཞི་འདི་ཚུ་བཟོཝ་ད་ལུ་ཅིག་ག་དེ་སྦེ་གསུང་གྲོས་ཅིག་ཨ་ནི་གུ་ཅིག་ག་དེ་སྦེ་གནང་ཡི་ག་དེ་ཞིབ་འཚོལ་ཅིག་ག་དེ་སྦེ་གནང་ཡི་ག་ཟེར་ལགས། ལགས་ལགས། ད་ཨ་ནི་ང་བཅས་ཀྱི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ལྟ་བ་ངོ་མ་གཞི་རྩ་འདི་ང་བཅས་ག་ཅི་ལུ་གཞི་བཞག་ཡི་ཟེར་ཞུ་བ་ཅིན་ཨ་ནི་ཚོང་འབྲེལ་གྱི་ཁྱད་པར་ལགས། ད་ཕྱི་ཚོང་དང་ནང་འདྲེན་གྱི་ཁྱད་པར། སྔོན་མ་སྤྱི་ཚོགས་ནང་ལུ་ང་བཅས་ར་མི་རྗེ་དངུལ་རྩིས་བློན་པོ་གིས་སྙན་ཞུ་ཕུལཝ་ད་ལུ་ད་གནམ་མེད་ས་མེད་ང་བཅས་རྒྱལ་ཁབ་འདི་གནམ་མེད་ས་མེད་ནཱ་ཨ་ནི་ནང་འདྲེན་ལུ་གནམ་མེད་ས་མེད་གཙོ་བཏོན་མི་ཟེར། ད་ཕྱི་ཚོང་ལུ་ང་བཅས་ཀྱིས་ག་དེ་དྲག་དྲག་འབད་ཚུགས་པ་ཅིན་ཟེར། ཏེ་ང་བཅས་ཚོགས་ཆུང་གི་འགན་འཁྲི་ར་ང་བཅས་མར་ས་ཁོངས་ནང་ལུ་མ་འགྱོ་ཧེ་མ་ལུ་ང་བཅས་དམིགས་གཏད་འདི་ཨ་ནི་གུ་ལུ་གཞི་བཞག་སྟེ་སྦེ་ང་བཅས་འགྱོ་འགྱོཝ་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ད་ས་ཁོངས་འབད་བ་ཅིན་མར་བསམ་རྩེ་དེ་ལས་སྒོམ་ཕྲུག་དེ་ལས་ཕུན་ཚོགས་གླིང་དེ་ལས་དགེ་ལེགས་ཕུག། དེ་ལས་ང་བཅས་ཕར་བསམ་རྫོང་བར་ད་དེ་ལས་ནང་ལམ་དུ་ང་བཅས་མ་ཞུ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་མར་བདུན་ཕྲག་གཅིག་ནང་ལུ་ང་བཅས་ཀྱི་ཏེ་ས་ཁོངས་ག་ར་ང་བཅས་ར་གི་འགྱོ་ས་གི་སྔོན་མ་གི་ཕྱི་མིག་འབད་མི་གི་ས་ཁོངས་ནང་ལུ་ང་བཅས་འགྱོ་མ་ཚུགས་པའི་རྟེན་ལས་ཏེ་ང་བཅས་མར་འགྱོ་ས་གི་ས་ཁོངས་ནང་ལུ་ང་བཅས་ཀྱིས་ཉམས་ལེན་གྱི་ཐོག་ལས་ད་འདི་ཚུ་མར་ཕྱི་ཚོང་དང་ནང་འདྲེན་གཉིས་ཆ་ར་ལག་ལེན་འཐབ་ད་ལུ་ཏེ་ཐོགས་ཆགས་ངོ་མ་དང་དེ་ལས་གདོང་ལེན་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་ཞིབ་འཚོལ་འབད། དེ་ལས་མར་ལས་འཛིན་དང་དེ་ལས་རོགས་སྒེར་སྡེ་གི་ཚོགས་ཆུང་དེ་ལས་རོགས་སྒེར་སྡེ་གི་ཏེ་རོགས་མར་ཨ་ནི་ག་ཅི་ལོ་ལགས་ད་ཕྱི་ཚོང་འབད་རུང་ནང་འདྲེན་འབད་རུང་ང་བཅས་ག་དང་གཅིག་ང་བཅས་ཀྱིས་མཇལ་འཕྲད་མཛད་ཡི་ཟེར་ཞུ་ནི་ལགས། འདི་ཚུ་དང་གཅིག་ཁར་ཞལ་ལེམ་མཇལ། ཁོ་ར་གི་ཁ་ཐུག་ལས་ད་ལྟོ་ང་བཅས་ཕྱི་ཚོང་འབད་དོ་དང་ནང་འདྲེན་འབད་དོ་ལུ་ཏེ་ང་བཅས་ནཱ་ཡིག་ཆ་དང་འབྲེལ་བ་གི་དེ་ལས་མར་འབྲེལ་བ་འཐབ་ད་ལུ་འབྲེལ་ཡོད་ཀྱི་ཡིག་ཚང་ནང་ལུ་ག་བཟུམ་མའི་དཀའ་སྡུག་ཁོ་འདི་ཚུ་གདོང་ལེན་འབད་འབད་ན་ཨ་ནི་འདི་ཚུ་ག་ར་ང་བཅས་ཀྱིས་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་འདི་ཚུ་ག་ར་ཨ་ནི་སྦེ་ཨིན་པས་ཟེར་བའི་གི་ང་བཅས་ཀྱིས་མར་ལས་ཁོ་ར་གི་རོགས་བསམ་འཆར་དང་འདི་ཚུ་ག་ར་ང་བཅས་ཀྱིས་བསམ་ལེན་འབད་དེ་གི་སྦེ་ནཱ་འོང་ད་རུང་ང་བཅས་ཚོགས་ཆུང་ནང་ལུ་ང་བཅས་གསུང་གྲོས་གནང་། དེ་ལས་ང་བཅས་ཀྱིས་གྲོས་འདེབས་འདི་ཚུ་མར་ང་བཅས་ཚོགས་ཁང་ནང་ལུ་ཕུལ་ཡི་ལགས། ཚོགས་ཁང་ནང་ལུ་ང་བཅས་ཀྱིས་མི་འདི་དང་ང་བཅས་ཀྱིས་ཞིབ་འཇུག་འབད་མི་གི་ཕྱག་ལཱ་ལུ་འདི་ག་ར་གིས་ང་བཅས་ལུ་ངོས་ལེན་མཛད་ཡི་ལགས། དེ་འབདཝ་ད་ལུ་ང་བཅས་ཀྱིས་ཕར་ཁྲལ་བཀལ་བའི་གི་ནམ་དུས་ལུ་དེ་ལས་ང་བཅས་ཀྱི་ཧོངས་ལུ་འབད་ང་བཅས་ཀྱི་ཁ་ཐུག་ལུ་འབད་བ་ཅིན་རོགས་ནཱ་ད་ལྟོ་ང་ར་གིས་གནམ་ལོ་ནཱ་ང་བཅས་ར་གི་དངུལ་རྩིས་ག་ཅི་དཔལ་འབྱོར་དང་དངུལ་རྩིས་ག་ཅི་ལོ་དངུལ་རྩིས་ཚོགས་ཆུང་གི་ཁྲི་འཛིན་འོགམ་ནཱ་ཁྲི་འཛིན་གྱི་ཟླ་བ་གིས་ནཱ་ཞུ་དོ་བཟུམ་སྦེ་ར་ང་བཅས་ཀྱི་འདི་དམིགས་པ་འདི་ག་ཅི་སྨོ་ཟེར་བ་ཅིན་ད་ཨ་ཙི་ཅིག་ང་བཅས་ཀྱི་ནང་འདྲེན་འདི་བརྩོན་ཤུགས་བསྐྱེད་པ་ཅིན་ང་བཅས་ནཱ་གི་འཐུས་མི་ང་བཅས་ནཱ་ལས་འགུལ་འབད་རུང་ལས་འཛིན་འབད་རུང་འདི་ཚུ་གི་འཇིགས་སྐུལ་གྱི་དོན་ལས་ང་བཅས་ཀྱི་ཁྲལ་འདི་ཡར་སེང་ད་པ་ཅིན་དེ་ལས་ནཱ་འདི་ཚུ་གིས་ཨ་ཙི་ཙི་ནུས་ཤུགས་བསྐྱེད་དེ་ལས་རོགས་འཇིགས་སྐུལ་ཐོབ། ཏེ་དེ་ལས་ང་བཅས་ཀྱི་སྲིད་བྱུས་ནང་ར་ཨ་ནི་སྦེ་བརྩམས་ཏེ་ཡོད་པ་ཅིན་དེ་ལས་ང་བཅས་ཀྱི་མ་འོངས་པ་ལུ་ད་ཕྱི་ཚོང་དང་ནང་འདྲེན་གྱི་ཁྱད་པར་འདི་ང་བཅས་ཀྱིས་ཨ་ཙི་ཅིག་ད་འདྲ་འདྲ་འབད་མ་ཚུགས་རུང་ར་ཏེ་ད་ལྟོ་གི་གནས་སྟངས་འབད་བ་ཅིན་ཕྱི་ཚོང་གི་འདི་ང་བཅས་ཀྱི་ཐེར་འབུམ་32ལས་བརྒལ་མིན་ནུག་ལགས། ནང་འདྲེན་འདི་ཡོདཔ་ཅིག་64དེ་ཅིག་ལོག་ཐབས་འདུག་པ་ལགས། ད་ཨ་ནི་གི་ང་བཅས་ཀྱི་འགན་ཁུར་དང་ཨ་ནི་གནང་མི་ལུ་བརྟེན་ཏེ་ང་བཅས་ཀྱིས་མར་ཏེ་མར་ས་གོ་ནང་ལུ་ང་བཅས་ཀྱིས་ངེས་ཏིག་སྦེ་ཏེ་ས་ཁོངས་ནང་ལུ་ཏེ་ང་བཅས་ཀྱིས་ཞིབ་དཔྱད་འབད་བའི་སྒང་ལས་ད་མི་སེར་འདི་ཚུ་གི་བསམ་ལེན་འདི་ཏེ་ང་བཅས་ནཱ་ནང་འདྲེན་ལུ་ཨ་ཙི་ཅིག་བརྟེན་ཚུགས་པ་ཅིན་ང་བཅས་སྲིད་བྱུས་ཀྱི་ཐོག་ལས་ར་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཏེ་དེ་འབདཝ་ད་ལུ་ད་མ་པ་ཨ་ནི་ག་ཅི་ལོ་ཨ་ནི་ཞེན་ལོག་དང་དེ་ལས་ངར་འཛིན་སྦེ་ཞུ་རྩ་ལས་མེན། སྙན་ཚོར་སྦེ་རྩ་ལས་ཞུ་མེན། ད་མ་པ་རོགས་སྤྱི་ཚོགས་ནང་ལུ་ཡང་ང་བཅས་ཀྱིས་གྲོས་འདེབས་ཕུལཝ་ད་ལུ་ཏེ་ཅིག་འབད་བ་ཅིན་ད་ལྟོ་ཨ་ཙི་ཅིག་ཧ་ར་ཧ་ཡི་ཟེར། ང་བཅས་ཀྱིས་གྲོས་འདེབས་ཕུལ་མི་ལུ་གནམ་མེད་ས་མེད་ཁོང་འདི་ཚུ་གིས་ང་བཅས་ལུ་གུས་ཞབས་དང་ང་བཅས་ལུ་ཆ་མ་བཞག་པ་མེན་ལགས། དེ་འབདཝ་ད་ལུ་ང་བཅས་ད་ལྟོ་ང་བཅས་ནཱ་ལས་བཏོན་མ་ཚུགས་པ་ཅིན་འདི་ཚུ་ང་བཅས་ཀྱིས་ཁྲལ་ཡར་སེང་ད་པ་ཅིན་ད་ལུ་ང་བཅས་ནཱ་ལུ་བཟོ་སྐྲུན་འབད་རུང་འདྲ་ད་ལྟོ་ང་བཅས་ནང་འདྲེན་གྱི་ཨ་ནི་ག་ཅི་ལོ་ཚོད་བསྲེ་འབད་རུང་འདྲ་ད་ཨ་ནི་འདི་ཚུ་ཏེ་མི་སེར་ལུ་གནམ་མེད་ས་མེད་ཅིག་ཕོག་ནི་མས་ཟེར་བའི་གི་ད་ང་བཅས་གྲོས་གཞི་ད་ཨ་ནི་ལས་སྦེ་འགྱོ་འགྱོཝ་ཨིན་ཟེར་ཞུ་ནི། ལགས་ལགས་ལགས་ལགས། ལེགས་ཤོམ། ཨ་ནི་ཁ་སྐོང་ཆུང་ཀུ་ཅིག་ཞུ་བ་ཅིན་ལགས། ད་མ་པ་ནཱ་གི་མི་སེར་དང་གཅིག་ཁར་གྲོས་བསྟུན་ག་དེ་སྦེ་འབད་ཡི་ག་ཟེར་དེ་སྦེ་གསུངས་གནང་མི་མས། ཏེ་གྲོས་བསྟུན་འདི་ང་བཅས་ཀྱིས་ད་ང་བཅས་སྤྱི་ཚོགས་ཀྱི་འཐུས་མི་ཨིན་རུང་ཡང་འདྲ་གཞུང་གི་ཁ་ཐུག་ལས་ཨིན་རུང་ཡང་འདྲ་ཏེ་གྲོས་བསྟུན་ག་ནི་ཡང་མེད་པར་ཏེ་ཕྲང་ཕྲང་ས་ང་བཅས་ར་ནམ་དགའཝ་ཅིག་ནམ་སྟབས་བདེཝ་ཅིག་ད་འབདན་ཁྲལ་ཅིག་སེང་དགོ་ནི་མས་སྨ་རེ་ཟེར། ད་རེས་དུས་ཚོད་ཨིན་ད་རེས་མ་སེང་ནམ་སེང་ནི་ཟེར་སླབ་སྦེ་སྦེ་ཏེ་མི་སེར་གྱི་དཀའ་ངལ་མི་སེར་གྱི་དཀའ་སྡུག་འདི་ཚུ་ང་བཅས་ཀྱིས་སེམས་ཁར་མ་བཞག་པར་སྦེ་ཕྲང་ཕྲང་ས་ཐག་རང་བཅད་འབད་དེ་གིས་སྦེ་དེ་སྦེ་མཛད་རྩ་ད་སྤུ་ལས་ར་མེན་ཟེར་ཞུ་ནི་ལགས། གཅིག་འདི་མ་པ་འདི་ཏེ་ ག་ར་གིས་མཁྱེན་ས་ཨིན་མས་ཞུ་དགོཔ་ཅིག་ཡང་མིན་འདུག། སྤྱིར་བཏང་གི་ང་བཅས་ད་རེས་སྲིད་ཀྱི་དབང་དུ་བཏང་སྟེ་འབད་ཟེར་རུང་ཡང་ཏེ་ད་གནས་ཡུན་ཚང་རནམ་ད་ལུ་ཁྲལ་གྱི་ལོ་རྒྱུས་ག་ཅི་ག་ཅི་ཐོན་འབདཝ་ད་ལུ་དེ་གིས་གནོདཔ་མ་གཏོགས་ཁེ་ཕན་མི་འོང་པ་ལགས། རྒྱལ་ཁབ་གཞན་ཁར་འབད་རུང་ཡང་ཏེ་གཞུང་ཡུདཔ་ཅིག་གནས་ཡུན་ཚང་རན་མི་སྒང་ལས་ཁྲལ་འདི་རབ་བྱུང་ཚད་ཅིག་ཅིག་ཁྲལ་གྱི་ལོ་རྒྱུས་འདི་ཉུང་སུ་ཅིག་དེ་ཡང་ཏེ་རབ་བྱུང་པ་ཅིན་ག་ར་མར་ཕབ་ཆག་ཡོད་པ་ཅིན་མ་གཏོགས་ཏེ་དེ་གནམ་མེད་ས་མེད་གསུང་གྲོས་གནང་བའི་གི་སྲོལ་མིན་འདུག་ལགས། ཏེ་ད་རེས་ང་བཅས་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ཅི་ནཱ་སྤྱི་འཐུས་ཚོགས་ཀྱི་འཐུས་མི་གྲུབ་ཐོབ་ཀྱིས་ཞུ་དོ་བཟུམ་སྦེ་ཨིན། ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་མི་སེར་གྱི་དཀའ་ངལ་འདི་ཚུ་ལེགས་ཤོམ་སྦེ་ཧ་གོ་ཞིན་ན་ཅ་ནམ་གྱི་གོང་ཚད་འདི་ཚུ་ཡར་འཛེགས་མི་འདི་ཚུ་ཏེ་ག་དེ་དྲག་དྲག་ཁྲལ་གྱི་ཐོག་ལས་སྦེ་མར་ཕབ་ཆག་མཛད་ནི་གི། དེ་ལས་ནང་འཁོད་ཀྱི་ཐོན་ཁུངས་འདི་ཚུ་ཏེ་མི་སེར་སེམས་ཤུགས་བསྐྱེད་དེ་གིས་སྦེ་འདི་ཚུ་རྒྱ་ཆེཝ་སྦེ་བཟོ་ནི་གི་དོན་ལུ་ཕྱག་ལཱ་འདི་གནང་བའི་སྐབས་སུ་ལུ་ཏེ་ང་བཅས་ཀྱིས་གྲོས་བསྟུན་འདི་དང་པ་དང་པ་ར་རོགས་འབྲེལ་བ་ཡོད་པའི་གི་ཡིག་ཚང་འདི་ཏེ་དང་པ་དངུལ་རྩིས་ལྷན་ཁག་ཨིན་མས། ཏེ་དབང་པོ་དང་ཅ་དམ་གྱི་ཡིག་ཚང་ཨིན་མས། འདི་ཚུ་གི་འགོ་དཔོན་འདི་ཚུ་གིས་རོགས་ཁྱད་ཆོས་འདི་ཚུ་ག་ར་སྦུག་བཙུགས་ཏེ་གིས་སྦེ་ཕྱག་ལཱ་གནང་གནངམ་ཨིན་མས་ལགས། ཏེ་ཉིནམ་གཅིག་དང་གཉིས་ཀྱི་ཕྱག་ལཱ་མེན་པས་ལགས། འདི་རོགས་ལོ་ལོ་སྦེ་ཞིབ་དཔྱད་ལེགས་ཤོམ་སྦེ་གནང་། འབྲེལ་བ་ཡོད་པའི་གི་མི་ངོམ་ཐ་ན་ཚོང་པ་ཨིན་པ་ཅིན་ཚོང་པ་ལུ་སྟབས་བདེཝ་མ་བདེཝ་ག་དེ་སྦེ་འོང་ནི་ཨིན་ན། མར་ཅ་དམ་གྱི་མི་ཚུ་ཕྱག་ལཱ་གནངམ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་འོང་ནི་ཨིན་ན། འདི་ཚུ་ག་ར་རེ་བཞིན་དུ་གི་དཀའ་ངལ་ཐུགས་ཁར་བསྣམས་ཞིན་ན་སྦེ་ཏེ་འབྲེལ་བ་འཐབ་ཞིན་ན་སྦེ་ཕྱག་ལཱ་ལེགས་ཤོམ་སྦེ་གནང་སྟེ་གིས་སྦེ་དེ་ལས་ང་བཅས་ཡར་སྤྱི་ཚོགས་ནང་ལུ་ཕུལ། སྤྱི་ཚོགས་ནང་ལུ་ཕུལ་བའི་སྒང་ལས་གསུང་གྲོས་མ་གནང་པའི་ཧེ་མ་ཚོགས་ཆུང་ལུ་གནང་། ཚོགས་ཆུང་གིས་སྦེ་ཞིབ་ཞིབ་སྦེ་དོ་རུང་འབྲེལ་བ་ཡོད་པའི་ཡིག་ཚང་འབྲེལ་བ་ཡོད་པའི་གི་མི་ངོམ་འདི་ཚུ་དང་གཅིག་ཁར་ཏེ་ཞིབ་ཞིབ་སྦེ་ར་གསུང་གྲོས་གནང་སྟེ་གིས་སྦེ་ཏེ་ང་བཅས་ནཱ་ཚོགས་ཆུང་ནང་གསུང་གྲོས་གནང་མི་ཚུ་འདི་མི་སེར་གྱིས་མི་མཁྱེན་མས་པ་ལགས། ཡང་སྤྱི་ཚོགས་ནང་གནང་མི་རྐྱངམ་ཅིག་ད་འདི་ཚུ་ཕྲང་ཕྲང་ས་སྤྱི་ཚོགས་ནང་བཙུགས་སྦེ་ཏེ་བློ་ག་ར་པུས་མོ་གུ་ལས་ཐུག་སྟེ་བཞུགས་དེས་ཟེར་ལ་ལུ་ཐུགས་བཞེད་དེ་སྦེ་གནང་དོ། ང་བཅས་ཡར་ཚོགས་འཛོམས་འདི་གྲོལ་ཅིན་དེ་ལས་ང་བཅས་ཚོགས་ཆུང་གི་མི་ཚུ་ཏེ་ཡུདཔ་ཅིག་ནུབ་མོ་ཆུ་ཚོད་7་དང་8་དེ་རེ་ཏེ་ང་བཅས་ཡར་ཚོགས་ཆུང་ནང་སྦེ་གསུང་གྲོས་གནང་ཞིན་ན་སྦེ་ཏེ་ནཱ་འདི་ནང་ཡང་ཏེ་ང་བཅས་ར་ཚོགས་ཆུང་ཡང་དམངས་གཙོ་རིང་ལུགས་ཀྱི་ལམ་ལུགས་དང་འཁྲིལ་ཏེ་མང་མོས་གྲོས་ཆོད་ཀྱི་ཐོག་ལས་སྦེ་བཏུབ་མ་བཏུབ་འདི་ཚུ་ཨ་ནི་སྦེ་ཕྱི་གསལ་ནང་གསལ་སྦེ་དེ་ར་གསུང་གྲོས་གནང་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ཅིག་ནཱ་འཆར་ཅན་འཐུས་མི་གྲུབ་ཐོབ་ལུ་ཅིག་ཞུ་ད་གེ་ལགས། ད་ནཱ་ང་བཅས་ར་འཆར་ཅན་འཐུས་མི་ཟླ་བ་གིས་གསུང་གནང་མི་སྦེ་ང་བཅས་ད་རེས་ཀྱི་ཏེ་ཁྲལ་ཡར་སེང་འབད་མི་འདི་ང་བཅས་ད་རེས་ཀྱི་ད་ཚོང་དང་ག་ཅི་ར་འབད་རུང་ཅ་དམ་འདི་ཚུ་གོང་ཚད་ཡར་འཕར་འགྱོ་མི་འདི་འདི་ཨ་ཙི་ཙི་མར་ཚད་འཛིན་འབད་ནི་གི་དོན་ལུ་སྦེ་ད་ཨ་ནི་བཟུམ་གྱི་སྦེ་ཨིན་མས། ཨ་ནི་འབདཝ་ད་ལུ་ད་རེས་མི་སེར་གྱི་དོགས་པ་ཅིག་ད་ཧེ་མ་ལས་ར་ང་བཅས་ར་ཅ་དམ་གྱི་གོང་ཚད་འདི་ཚུ་ཡར་འཕར་འགྱོ་སྡོད་ཡོད་གོ། ད་རུང་གཞུང་གིས་ཁྲལ་ཅིག་བཀལ་བ་ཅིན་ལོག་ཐབས་མི་འགྱོ་ག་མནོ་བའི་གི་ཚ་གྱང་བཞེས་མི་འདུག་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ད་ཚད་འཛིན་འབད་ནི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་དེ་ལུ་ལགས། ལགས། ད་འདི་གི་ལན་མ་ཞུ་བའི་ཧེ་མ་ད་ད་ཅི་ཅིག་འདི་ད་ནཱ་རུ་ཁ་སྐོང་སྦེ་ཞུ་དགོ་པས་ལགས། ཨ་ནི་ང་བཅས་ར་ཁྲལ་འདི་གཞུང་གིས་ཏེ་ད་འགོ་བཙུགསཔ་ད་ལུ་ལགས། ཁྲལ་འདི་ཡར་སེང་མར་ཕབ་འབདཝ་ད་ལུ་ད་ག་ར་མི་སེར་གྱི་རེ་བ་བཟུམ་ཅིག་སྦེ་ག་ར་ལུ་གྲོས་བསྟུན་མཛད་ནི་གི་འདི་ཨ་ཙི་ཅིག་ཏེ་ལཱ་ཁག་ཅིག་འོང་ཟེར་ཞུ་ནི་ལགས། འདི་ཁྲལ་འབད་ནི་འདི་གིས་ལགས། ད་ཨ་ནི་འབདཝ་ད་ལུ་རོགས་ནཱ་ལས་ཡར་གསལ་ཞུ་སྟེ་ད་གཞུང་གི་སྤྱིར་བཏང་ལུ་ང་བཅས་ར་གི་སྤྱིར་བཏང་གི་བཅའ་ཡིག་ཅིག་བཟུམ་སྦེ་ཏེ་ཕར་ལུ་གྲོས་བསྟུན་ཨ་ནི་དང་གཅིག་ཁར་ལུ་འབྲེལ་བ་ཡོད་པའི་གི་ད་ག་ར་འབད་རུང་འབད་རུང་ལགས་འབྲེལ་བ་ཡོད་མི་གི་དང་གཅིག་ཁར་ལུ་ཏེ་གྲོས་བསྟུན་མཛད་དགོ་པས་ཟེར་བ་ཅིན་ཨ་ཙི་ཅིག་ཁྲལ་གྱི་ཐད་ཁར་ལྷོདཔ་ད་འདི་སྟབས་མི་བདེ་ཟེར། ང་བཅས་ར་མར་ཚོགས་ཁང་ནང་ལུ་འབད་དེ་འབད་རུང་རོགས་དངུལ་རྩིས་བློན་པོ་གིས་ནངས་པ་བཟུམ་ཚོགས་ཁང་ནང་ལུ་ཕུལ་ནི་ཟེར་ད་རིས་བཟུམ་རྐྱངམ་ཅིག་ཡང་ཅིན་དྲོ་པ་བཟུམ་རྐྱངམ་ཅིག་ང་བཅས་སྤྱི་ཚོགས་ཀྱི་འཐུས་མི་གིས་ཨ་ནེམ་ཅིག་སྒང་ལུ་རྐྱངམ་ཅིག་ཨ་ནི་ཟེར་མི་འདི་ཚུ་འདི་ཅ་དམ་གྱི་གོང་ཚད་ཨ་ནི་ཡར་སེང་འགྱོ་དོ་མས་ཟེར་ལ་ལུ་ཅིག་མར་ཕབ་འདུག་ཟེར་ཁྲལ་གྱི་བརྒྱ་ཆ་འདི་ཨ་ནི་སྦེ་རྐྱངམ་ཅིག་ཧ་གོ་འོང་ཟེར་ཞུ་ནི་ལགས། ཏེ་འདི་ག་ར་གིས་མཁྱེན་དགོ། ག་ཅི་སྨོ་ཟེར་བ་ཅིན་རོགས་ག་ཏེ་ར་འཛམ་བུ་གླིང་གི་རྒྱལ་ཁབ་ག་ཏེ་ནང་ར་འབད་དེ་འབད་རུང་ཁྲལ་འདི་ཏེ་ང་བཅས་ར་སྤྱིར་བཏང་རྒྱལ་ཁབ་ཀྱི་མི་སེར་ག་ར་དང་གཅིག་ཁར་ལུ་འདི་རོགས་གྲོས་བསྟུན་མི་མཛད་ཟེར་ཞུ་ནི་ལགས། ཨ་ནི་ནང་ལུ་འདི་རོགས་ཁྱད་ཆོས་ཚུ་གིས་ད་ཅི་ནཱ་ལས་ཞུ་དོ་བ་ལགས། ཁྱད་ཆོས་ཚུ་གིས་རོགས་ག་ར་གིས་ཏེ་ཞིབ་གསལ་ལེགས་ཤོམ་སྦེ་ཟེར། ད་ཨ་ནེམ་ཅིག་ཟེར་མི་འདི་ཅ་དམ་ཨ་ནི་འདི་ཚུ་གི་གོང་ཚད་འདི་ཏེ་ཨ་ནེམ་ཅིག་བརྒྱ་ཆ་སེང་པ་ཅིན་འདི་གིས་ང་བཅས་ར་གི་དཔལ་འབྱོར་ནང་ལུ་ག་དེམ་ཅིག་ཁེ་ཕན་ག་དེམ་ཅིག་ཐོབ་ཚུགས་ནི་མས་ག། ཡང་ཅིན་ཨ་ནི་གིས་གནོད་པ་མི་འབྱུང་མི་འབྱུང་ག། ཨ་ནི་འདི་ཚུ་ག་ར་རོགས་ཁོང་ར་ཞིབ་གསལ་གནང་སྟེ་གིས་སྦེ་ཁྱད་ཆོས་འདི་ཚུ་གིས་དེ་ལས་རྐྱངམ་ཅིག་རོགས་ཁོང་གིས་ཏེ་ཐག་བཅད་པས་ཟེར་ཞུ་ནི་ལགས། བརྒྱ་ཆ་10་ཟེར་ནི་ན་ཡང་ཅིན་བརྒྱ་ཆ་20་དེ་ཅིག་མར་ཕབ་བཏང་ནི་ན་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ལོགས་ཅིག་ཁ་ལས་ད་ཅི་ང་བཅས་ར་ཅ་དམ་གྱི་གོང་ཚད་འདི་གི་སྐོར་ལས་ཨིན་མས་ལགས། ཏེ་ང་བཅས་ཀྱི་ད་རེས་ཀྱི་ཁྲལ་ནང་ལུ་ཅ་དམ་གྱི་གོང་ཚད་འདི་ཅིག་ཡང་ཡར་སེང་ཟེར་མེད་ཟེར་ཞུ་ནི་ལགས། མར་ཕབ་རྐྱབ་ཅི་ལགས་མར་ལུ་ལགས། ལ་ལུ་ཨ་ཙི་རེ་འདུག་ལགས། མ་པ་ཅ་དམ་གྱི་ང་བཅས་ར་བཟའ་འཐུང་གི་ད་ཅི་ཞུ་དོ་བཟུམ་སྦེ་ལགས་ང་བཅས་ཨེ་སེན་ཤལ་ཨའི་ཊེམསི་ཨ་ནི་གནམ་མེད་ས་མེད་ཀྱི་ངེས་པར་མཁོ་བའི་གི་བཟའ་འཐུང་གི་ཅ་དམ་འདི་ཚུ་གི་ཧེ་མ་ལས་ར་རོགས་གོང་ཚད་ཉུང་སུ་ཅིག་མས་ལགས། ཏེ་ད་ཌིའུ་ཊི་ཨ་ཙི་ཅིག་འདུག་ལགས། ཅ་དམ་གྱི་ཁྲལ་ཨ་ཙི་ཅིག་འདུག། ཨ་ནི་ཡང་ཕབ་བཏང་ཡི་ཟེར་ཞུ་ནི་ལགས། ཨ་ནི་ཡང་རོགས་བརྒྱ་ཆ་5་འདུག་ལ་ལུ་ཅིག་ནང་ལ་ལུ་ཅིག་10་འདུག་ལགས། ཏེ་ཨ་ནི་འདི་ཚུ་ཡང་མར་ཕབ་སྦེ་ཕུལ་ཏེ་ཡོད་ལགས། ཏེ་ཨ་ནི་འབད་བའི་སྒང་ལུ་རོགས་ཏེ་ད་ཨ་ནི་ཅ་དམ་གྱི་གོང་ཚད་འདི་ཏེ་འདི་ཁྲལ་འདི་གིས་སྦེ་ཏེ་མར་ཕབ་འགྱོ་ནི་གི་ དམིགས་ཡུལ་རྐྱངམ་ཅིག་འདུག་ཟེར་ཞུ་ནི་ལགས། རྩ་དང་པོ་ལས་ར་ཡར་སེང་འགྱོ་ནི་གི་ཉེན་ཁ་མིན་འདུག་ཟེར་ཞུ་ནི་ལགས། ཨ་ནི་གི་ཐབས་ཤེས་འདི་ལས་བརྟེན་ཏེ་གིས་ལགས། ཁྲལ་གྱི་ཐབས་ཤེས་བརྟེན་ཏེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཅ་ལམ་གྱི་གོང་ཚད་ད་ང་བཅས་དཔྱེ་འབད་བ་ཅིན་ཏེ་ཏེ་ར་ང་བཅས་ར་གི་བཟའ་འཐུང་གི་རིགས་ནང་ལུ་ལགས། ཏེ་ཨ་ནི་འདི་ཚུ་ག་ར་ང་བཅས་ར་གི་མར་ཁུ་དེ་ལས་ཆུམ་དེ་ལས་ང་བཅས་ར་སྒོ་ནོར་གྱི་མར་མཐུན་རྐྱེན་འདི་ཚུ་མར་དར་ཚིལ་འདི་ཚུ་ག་ར་མར་ཕབ་སྟེ་གིས་ར་ཏེ་ཨ་ནི་སྦེ་ར་ཡོད་ཟེར་ཞུ་ནི་ལགས། ལགས། མ་པ་ད་ལྟོ་ནཱ་བྱེ་ཐང་ཅན་གྱི་འཐུས་མི་ཚུ་གིས་དེ་སྦེ་གསུངམ་ཨིན་རུང་ད་དུས་ཚོད་ཅིག་ཁ་ལས་ད་ང་བཅས་ར་དུས་ཚོད་དབྱིན་ཟླ་11པའི་དབྱིན་ཚེས་8ལས་ཏེ་ང་བཅས་ར་ཁྲལ་འདི་བཀལ་ནི་འགོ་བཙུགས་ཡི་ལགས། ཨ་ནི་འབདཝ་ད་ལུ་ད་ང་བཅས་མི་འདི་ཚུ་སྐད་ཆ་རྐྱབ་དོ་ལགས། ད་ནཱ་གསུང་གྲོས་གནང་ནི་འགོ་བཙུགས་པའི་སྒང་ལས་ཚོང་དཔོན་འདི་ཚུ་གི་ཁ་ཐུག་ལས་ཁྲལ་བཀལ་ནི་འགོ་བཙུགས་ད་ཡི་ཟེར། ང་བཅས་ཚོང་ད་གཞུང་གིས་ར་སེང་ད་ནུག་ཟེར་བའི་སྒང་ལས་ཧེ་མ་ཏི་རུ་10སྦེ་ཉོ་མི་ད་རེས་15སྤྲོད་དོ་ཟེར། ཨ་ནི་བཟུམ་འབདཝ་ད་ཨ་ཙི་ཙི་ད་རེས་ནཱ་ལས་གསུང་མི་དང་འདི་གཉིས་རྟགས་མཐུན་ཏོག་ཏོ་ཅིག་འགྱོ་དོ་བཟུམ་སྦེ་ང་ར་གིས་འདི་དེ་སྦེ་མི་ཚོར་ཡི་ལགས། ཨ་ནི་གུ་ཅིག་ཨ་ཙི་ཙི་ད་ང་བཅས་ཨ་ནི་དོགས་སེལ་ཅིག་གནང་དགོ་ནི་གནང་དགོཔ་ཁག་ཆེ་ལགས། ད་ནཱ་གསུམ་ག་གིས་ར་གནང་རུང་ཡ་ལགས། ལགས་སོ། ལགས་སོ། མ་པ་འདི་ཐད་ཁར་ད་ལུ་ཏེ་ཁྲལ་གྱི་ད་རེས་བཅའ་ཡིག་འདི་ཏེ་ད་ཡར་གསུང་གྲོས་གནང་པའི་སྒང་ལས་ཏེ་མི་སེར་གྱི་ཅ་ལམ་འདི་ཚུ་གོང་ཚད་ཡར་སེང་མི་སྐོར་ལས་ད་འདི་ཚུ་གི་ལོ་རྒྱུས་ང་བཅས་ཀྱིས་དེ་སྦེ་གོཝ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ཀྱི་ཁ་ཐུག་ལས་ད་ཚོགས་ཁང་ནང་ལུ་ར་ཏེ་བྱེ་ཐང་ཅན་གྱི་འཐུས་མི་ལ་ལུ་ཅིག་གིས་གྲོས་འདེབས་ག་ཅི་ཕུལ་ཡི་ཟེར་བ་ཅིན་ཏེ་ད་རེས་ཁྲལ་ཨ་ནི་སྦེ་སེང་མི་གི་སྐབས་ལུ་ཏེ་ད་ཅ་ཆས་འདི་ཚུ་ཧེ་མ་ལས་ནང་འདྲེན་འབད་ཚར་ཚརཝ་འདི་གང་ད་རེས་ཁྲལ་གསརཔ་འདི་ཏེ་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་ནང་འདྲེན་འབད་ཚར་ཚརཝ་ཚུ་ཡོད་པ་ཅིན་ཏེ་འདིའི་ཐོག་ཁ་ལུ་ཏེ་ད་རེས་གོང་ཚད་ཡར་སེང་གནང་ནི་འདི་ཏེ་འོས་འབབ་རྩ་ལས་ར་མི་འཇལ་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཏེ་ད་ཚོང་པ་ཚོང་མ་རྐྱབ་རྩིས་རྐྱབ་ཟེར་ག་ལས་ལ་ལུ་ཅིག་གིས་དེ་སྦེ་མཛད་དོ་འོང་ག་ཡང་མི་ཤེས་ལགས། ད་ཨ་ནི་མཛད་མི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་ད་གསོལ་འདེབས་འདི་ཡར་ཞུ་ཡང་ཞུ་སྟེ་ཏེ་ད་དེ་སྦེ་ཏེ་མཛད་ནི་ཅིག་ཏེ་ག་དེ་དྲག་དྲག་ཅིག་མཛད་ཚུགས་པ་ཅིན་ཟེར་ང་བཅས་སྤྱིར་བཏང་མི་སེར་གྱི་ཏེ་ད་ཚོང་ཉོ་མི་ཟེར་ག་ལས་ཏེ་གྲབས་ཡང་ཐོན་འོང་། ལྕོགས་གྲུབ་མེད་མི་ཡང་ཐོན་འོང་། འོང་འབབ་འབོར་ཆེ་ཏོག་ཏོ་ཡོད་མི་ཡང་ཐོན་འོང་། མེད་མི་ཡང་ཐོན་འོང་། ཨ་ནི་བཟུམ་སྦེ་འབདཝ་ད་ལུ་དུས་ཚོད་ལས་དེ་སྦེ་མཛདཔ་ད་ལུ་ཨ་ཙི་ཅིག་ཏེ་འདི་ནང་ལུ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཡང་ད་རེས་ད་གསུང་གྲོས་འདི་ཏེ་ང་བཅས་ད་ཁྲལ་གྱི་བཅའ་ཡིག་འདི་ཏེ་དངུལ་འབྲེལ་གྱི་བཅའ་ཡིག་ཅིག་སྦེ་ཏེ་ཡར་ལུ་གསུང་གྲོས་གནངམ་ལས་བརྟེན་ཏེ་གིས་ཏེ་ཁྲིམས་ལུགས་དང་འཁྲིལཝ་ད་ལུ་ཏེ་དངུལ་རྩིས་རྩིས་བློན་གྱི་ཁ་ཐུག་ལས་ཡང་ཏེ་ཚོགས་ཁང་ནང་ལུ་ཏེ་སྙན་ཞུ་ཕུལ་གྱི་ཉིནམ་ལས་འགོ་བཙུགས་ཏེ་གིས་ཏེ་འདི་བསྟར་སྤྱོད་འབད་དགོ་པའི་གི་ལམ་ལུགས་ཅིག་དེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ཁྲལ་བཀལ་ནི་ཚུ་དེ་སྦེ་ར་བཀལ་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་རེས་ལོ་རྒྱུས་མང་སུ་ཅིག་གོ་མི་འདི་ད་ཅི་ཞུ་དོ་བཟུམ་སྦེ་ཏེ་ཧེ་མ་ལས་ནང་འདྲེན་འབད་ཚར་ཚར་བའི་གི་ཅ་ཆས་འདི་ཚུ་མར་ཅ་དམ་གྱི་ཁྲལ་དང་བཙོང་ཁྲལ་འདི་ཚུ་ག་ནི་ཡང་མ་ཕོག་གི་ཧེ་མ་ལས་ནཱ་འབག་འོངམ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གུ་ཁྲལ་བཀལ་མི་དང་ཨ་ནི་ཚུ་ཏེ་ག་ཅི་ག་ཅི་ར་ཐོན་པ་ཅིན་འདི་ཚུ་ཏེ་ལ་ལུ་ཅིག་གིས་ཡང་ཏེ་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ཡིག་ཚང་ཅིག་ལོགས་སུ་སྦེ་བཙུགས་ཏེ་གིས་སྦེ་ར་དེ་སྦེ་འདུག། ག་ར་གིས་མཁྱེན་ས་ཨིན་མས། ད་འདི་ནང་ལུ་འབྲེལ་བ་འཐབ་སྟེ་གིས་དེ་སྦེ་མཛད་དགོ་ཟེར་མི་ཚུ་ཡང་དེ་སྦེ་ཞུ་དེས་ལགས། ད་ཨ་ནི་ཚུ་འདི་ཏེ་ད་ཉོ་མི་གིས་འབད་དེ་ཚུ་ར་ཡང་ཏེ་རང་གི་ཁ་ཐུག་ལས་ཆ་རྐྱེན་ཅིག་བསྣམ་དགོཔ་དེ་སྦེ་མཇལཝ་མས། ཏེ་བཙོང་མི་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཆ་རྐྱེན་ཅིག་ཐེབས་ཅིག་བཞེས་ཏེ་གིས་འབད་ཞུ་རུང་ཏེ་འོས་འབབ་མེདཔ་ད་ཡོདཔ་ཅིག་འདི་ཏེ་གཟིགས་དགོཔ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཆོས་ཅན་གྲུབ་ཐོབ་ཁ་ཐུག་ལས་ཅིག་དོགས་སེལ་ཡོདཔ་སྦེ་གསུང་གནང་སྟེ། ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ལུ་ལགས་ད་ང་བཅས་མདང་ཞག་ཚོགས་ཁང་ནང་ལུ་ཏེ་ང་བཅས་ཚོགས་ཆུང་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་ལགས། གཅིག་དམིགས་ཡུལ་གཅིག་འདི་ཁྲལ་གྱི་ད་རེས་ཀྱི་ཁྲལ་གྱི་དམིགས་ཡུལ་གཅིག་འདི་ང་བཅས་ར་གི་ནང་འཁོད་ཀྱི་ཐོན་སྐྱེད་ཡོད་མི་ཚུ་ལུ་ལགས་རྒྱབ་སྐྱོར་ཕུལ་ནི་སྦེ་ཨིན་པས་ལགས། ལགས། ད་ཨ་ནི་དཔྱེ་འབད་བ་ཅིན་ང་བཅས་ར་ཕག་ཤ་དང་དེ་ལས་བྱ་ཤ་འདི་ལགས། ད་ཨ་ནི་གཉིས་འདི་རུ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་ར་ཐོན་སྐྱེད་སྦོམ་སྦེ་ར་འདུག་ཟེར། དེ་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ར་འབོར་ཆེ་ཏོག་ཏོ་སྦེ་ཐོན་ཚུགས་ནི་མས། ད་ཨ་ནི་འབདཝ་ད་ལུ་ཏེ་ཕྱི་ཁ་ལས་ནང་འདྲེན་འབད་དགོ་མི་དགོ་པས་ཟེར་ང་བཅས་ཀྱིས་ཨ་ནི་ནང་ལུ་དུམ་གྲ་ཅིག་ཡར་སོན་ཏེ་གིས་ཕུལ་ཏེ་ཡོད་ལགས། ཏེ་གཞུང་གི་ཧོངས་ལས་བརྒྱ་ཆ་10དེ་ཅིག་ཕུལ་ཏེ་ཡོད་ལགས། ད་ཨ་ནི་གིས་སྦེ་ཡང་ཅིན་མི་སེར་གྱིས་ཁྲལ་ཁྲལ་ར་ཏེ་ད་འབདན་ཁྲལ་ག་ར་ཡར་སེང་ཡར་སོངམ་འདྲས་ཟེར་ཐུགས་བཞེད་གནང་ནི་གི་ཉེན་ཁ་ཡང་འདུག་ཟེར། ད་རུང་དོགས་སེལ་འདི་ད་ཤ་འདི་ང་བཅས་ར་འབྲུག་པའི་མི་མང་ཤོས་ཅིག་ར་ང་བཅས་ར་ཤ་བཞེས་དགོ་པས་སྨོ་ལགས། ད་ཨ་ནི་འབདཝ་སྒང་ལུ་ཏེ་ཡང་ཅིན་ཕར་ལུ་ཏེ་ཤ་རིགས་ཏེ་ད་ཨ་ནི་སྦེ་བཞེས་ནི་འབདཝ་ད་ལུ་ཁྲལ་ཡར་སེང་ཏེ་ད་ཨ་ནི་སྦེ་ཧ་གོ། དེ་ལས་ཏེ་ད་ཡར་ད་ཅ་ལམ་གྱི་གོང་ཚད་ག་ར་ཏེ་ཡར་སེང་འགྱོ་འགྱོཝ་མས་ཟེར་དེ་སྦེ་ཐུགས་བཞེད་གནང་གནང་འོང་ཟེར། ད་ཨ་ནི་གཅིག་འདི་ད་རེས་ང་བཅས་ཀྱི་ཚོགས་ཁང་ནང་ལུ་ཏེ་གནམ་མེད་ས་མེད་གསུང་གྲོས་སྦོམ་བྱུང་མི་འདི་ར་ཏེ་ཨ་ནི་ཤ་དང་ཨ་ནི་གི་བྱུང་། ཏེ་ང་བཅས་ཚོགས་ཆུང་གི་ཧོངས་ལས་འབད་དེ་འབད་རུང་ཏེ་ང་བཅས་ར་ནང་འཁོད་ནང་ལུ་ར་ཏེ་འབོར་ཆེ་ཏོག་ཏོ་ཡོད་ནི་འདི་གིས་ཏེ་རོགས་ག་ར་ལངམ་སྦེ་ར་འབད་ཚུགས་ནི་མས། ཏེ་ཨ་ནི་འབད་བའི་སྒང་ལུ་ཏེ་རོགས་འདི་ཤ་གི་གོང་ཕར་ལས་ཕྱི་ཁ་ལས་འོང་མི་འདི་ཏེ་ང་བཅས་ཀྱིས་ཁྲལ་ཨ་ཙི་ཅིག་ཐེབས་ཅིག་སྦེ་ཏེ་ཕར་ལུ་བཙུགས་ཡི་ཟེར་ཞུ་ནི་ལགས། ཨིན་རུང་ཏེ་རོགས་འདི་ང་བཅས་ར་གཞུང་གིས་ཕུལ་མི་འདི་གུ་བརྒྱ་ཆ་29ར་བཞག་དགོ་པས་ར་ང་བཅས་ཀྱིས་འདི་བརྒྱ་ཆ་40གུ་ཚར་གཅིག་སེང་དགོཔ་འདུག་ཟེར་མི་འདི་ཕུལ་ལགས་ཕར་ལུ། ཏེ་ཨིན་རུང་རོགས་མར་ཚོང་དམངས་ཀྱིས་ཏེ་རོགས་ག་ར་གིས་ ད་བརྒྱ་ཆ་20འབད་རུང་ཏེ་ད་ཨ་ནི་ཡར་སེང་སྟེ་བཏུབ་པས་ཟེར་ཞིནམ་ལས་ཏེ་ད་རུང་བརྒྱ་ཆ་20སེང་སྟེ་ར་འབད་དེ་འབད་རུང་ཏེ་འདི་ང་བཅས་རའི་ནང་འདྲེན་གྱི་ནང་ལུ་འདི་ཁྲལ་མི་ཕོག་ཟེར་ཞུ་ནི་ལགས། ང་བཅས་ར་ནང་ན་གི་ཤ་འདི་ལགས། ཏེ་འདི་རོགས་ཕྲང་མི་ཕྲང་ས་ར་ང་བཅས་ར་གི་ཤ་བཞེས་མི་ཚུ་གིས་ཕྲང་ཕྲང་ར་ཉོ་ནི་གི་ར་ཨིན་ལགས། ཁྲལ་ག་ཅི་ཡང་མེདཔ་སྦེ་ར་ལགས། ད་དེ་འབདཝ་ད་ལུ་མར་ཕྱི་ཁ་ལས་ནང་འདྲེན་འབད་མི་འདི་ཚུ་གི་དོན་ལས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གིས་ཡང་ཅིན་ཏེ་ཨ་ཙི་རེ་ཏེ་ད་རེས་མི་སེར་གྱི་ཚ་གྱང་འདི་ད་ཤ་གི་གོང་ཚད་འདི་ཨ་ཙི་ཅིག་ཡར་འགྱོཝ་ད་ར་ད་ང་བཅས་ར་གི་བཟའ་འཐུང་གི་རིགས་ག་ར་ཡར་འགྱོ་དོ་མས་ཟེར་མི་ཅིག་ཡང་ཏེ་ཨ་ནི་སྦེ་ཐུགས་རྗེ་གནང་མ་འགྱོ་ག་ཟེར་ང་ར་གི་ཧོངས་ལས་ཏེ་ཨ་ནེམ་ཅིག་དོགས་སེལ་བཟུམ་ཅིག་སྦེ་ཞུ་དོ། ལགས་ལགས་ལགས། མེན་པ་ཁ་སྐོང་ཅིག་ཞུ་བ་ཅིན་ལགས། ད་ལྟོ་ནཱ་འཐུས་མི་ཟླ་བ་གིས་ཞུ་དོ་བཟུམ་སྦེ་ར་མ་པ་ཨིན་ནི་འདི་མ་པ་མི་སྡེ་གི་ཐོབ་ཐང་འདི་ཏེ་གཅིག་ལས་འབད་བ་ཅིན་ང་བཅས་སླབ་སྲོལ་ཟེར་འདུག། རྫུན་གཏམ་གཅིག་གིས་བདེན་གཏམ་བརྒྱ་ཕྲག་བརླག་ཟེར་སླབ་བཟུམ་སྦེ་ར་ལགས། མ་པ་འདི་བདེན་ཟེར་མནོཝ་མས་ལགས། ང་འབད་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཨ་ནི་ག་ཏེ་སྒྲིང་ཁྱིམ་དང་དེ་ལས་ཨ་ནི་ས་གི་ཨ་ནི་ཁྲལ་འདི་ཚུ་ང་བཅས་ཕར་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ཏེ་ལ་ལུ་ནང་ལུ་མར་མི་སྡེ་ནང་ལུ་ཐོབ་ཐང་ག་དེ་སྦེ་བརྡ་ཁྱབ་འགྱོ་དེས་ཟེར་བ་ཅིན་ད་ཁང་གླ་འདི་ཚུ་ཡར་སེང་ད་ནུག་ཟེར་ལགས། ད་ཨ་ནི་གི་ལྟ་སྟངས་འདི་གིས་ང་གིས་ཁྱབ་བསྒྲགས་ཅིག་བགྱི་ཡི་ལགས། ཌི་ཊེལ་ར་རོགས་ཞབས་ཏོག་བློན་པོ་ཁ་ཐུག་ལས་ལགས། ལགས། འདི་ཚུ་ཨིན་ཅི་མིན་ཅི་འཛེམ་དགོ་ཟེར། ད་ཨ་ནི་བཟུམ་མའི་ཐོབ་ཐང་འདི་མ་པ་ཨ་ནི་ང་བཅས་ཁྲལ་གྱི་གསུང་གྲོས་གནང་བའི་སྒང་ལུ་ད་མི་གི་རྒྱུ་ནོར་ལུ་མ་དགའ་བ་དང་ཁྱི་གི་ཤ་ཁྲག་ལུ་མ་དགའ་བ་ག་ཡང་མེད་ལགས། ད་འདི་ཁེ་སང་ཅིག་ཡོད་པ་ཅིན་ལགས་ལགས། ཏེ་རང་ཨ་ནི་ད་ནཱ་རོགས་ནཱ་ད་འཐུས་མི་ཟླ་བ་གིས་ཞུ་དོ་བཟུམ་སྦེ་ར་ཏེ་ལ་ལུ་གིས་འདི་གོ་སྐབས་ལེན་དོ་འོང་ལགས། འདི་ཨ་ཙི་ཅིག་ཏེ་ཁྲིམས་ཀྱི་ཚུལ་མིན་སྦེ་ཏེ་ཐུགས་ཁར་གནང་དགོཔ་འདི་ང་བཅས་ག་ར་གིས་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི། ང་འབད་བ་ཅིན་ལགས། ལགས། ལགས། ད་རུང་སྐར་མ་2་དེ་ཅིག་འདུག་ལགས། ཅིག་ནཱ་ཚོགས་གཞོན་གྱི་ཁྲི་འཛིན་འོགམ་ཅིག་ཞུ་ད་གེ་ལགས། ད་ད་རེས་ང་བཅས་ར་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ང་བཅས་ཁྲལ་གྱི་ད་གཞུང་གི་ཁ་ཐུག་ལས་ཅིག་ཏེ་ང་བཅས་ར་ཚོགས་ཁང་ད་ནཱ་ཚོགས་ཆུང་ལུ་ཕུལ་འབདཝ་ད་ལུ་ད་ང་ཚོགས་ཆུང་ཁ་ཐུག་ལས་འདི་ནང་ཐོ་ཏེ་ཐོ་མི་ཅིག་བཟོ་མང་ཤོས་ཅིག་ར་ཏེ་ཁྲལ་འདི་ཡར་སེང་སྟེ་གིས་སྦེ་ལོག་ཐབས་རྐྱབ་སྟེ་གིས་སྦེ་འདུག་ཟེར་གི་མི་སེར་ཚུ་གིས་ལ་ལུ་ཅིག་གིས་ད་ལྟོ་ནཱ་ད་ང་བཅས་འཐུས་མི་གྲུབ་ཐོབ་ཀྱིས་ཞུ་དོ་བཟུམ་སྦེ་ཤ་ཡི་འདི་ཚུ་གཞུང་གིས་བརྒྱ་ཆ་20འབད་མི་འདི་ཏེ་བརྒྱ་ཆ་40གུ་བཟོ། ཏེ་གཞན་དང་གཞན་ཡང་ཏེ་ང་བཅས་ར་ནང་འདྲེན་གྱི་རིགས་འདི་ཚུ་མང་ཤོས་ག་ར་ཏེ་ཁྲལ་ཡར་སེང་སྟེ་གིས་སྦེ་ཚོགས་ཆུང་གིས་ཨ་ནི་སྦེ་བཀལ་ནུག་ཟེར་བའི་གི་ལོ་རྒྱུས་འདི་ཚུ་དེ་སྦེ་འདུག་ལགས། འདི་ཚུ་ཅིག་ག་དེ་སྦེ་ཡར་སོང་པས་ན་ལགས། ལགས་ལགས། ད་མ་པ་ང་བཅས་ཚོགས་ཆུང་ནང་གསུང་གྲོས་གནངམ་ད་ལུ་ད་དཔྱེ་སྦེ་ཞུ་བ་ཅིན་ཅིག་ད་མར་དང་དར་ཚྭ་གི་རིགས་འདི་ཚུ་མས་ལགས། ཏེ་འདི་ཚུ་ང་བཅས་ཀྱིས་ལོག་ཐབས་ལས་ལྷག་སྟེ་གིས་སྦེ་སེང་ཏེ་གཞུང་གི་གྲོས་འདེབས་ནང་ཡོད་མི་ལས་ལྷག་སྟེ་གིས་སྦེ་ཏེ་ལོག་ཐབས་ལྷག་སྟེ་གིས་སྦེ་ང་བཅས་སེང་ཚོགས་ཆུང་གི་ཁ་ཐུག་ལས་དེ་སྦེ་གྲོས་འདེབས་ཕུལ་ཡི་ཟེར་ཞུ་ནི་ལགས། ཏེ་ཅིག་འདི་ད་ཅི་ནཱ་ཆུ་སྟོད་ཅན་གྱི་འཐུས་མི་གྲུབ་ཐོབ་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ཤ་དང་ཕག་ཤ་དང་བྱ་ཤ་གི་རིགས་གུ་ཏེ་ཨ་ནི་སྦེ་བཀལ་ཡི་ཟེར་ཞུ་ནི་ལགས། ཏེ་དཔྱེ་སྦེ་འབད་བ་ཅིན་ཨ་ནི་གཉིས་མས་ལགས། ཏེ་འདི་ཚུ་ང་བཅས་ཚོགས་ཆུང་ནང་ལུ་གསུང་གྲོས་ག་དེ་སྦེ་བྱུང་ཡི་ཟེར་བ་ཅིན་ད་ཕྱི་ཁ་ལས་འོང་མི་འདི་གནམ་མེད་ས་མེད་འོང་། འདི་འོངམ་ད་ལུ་ནང་ན་ང་བཅས་ར་གི་ནང་ལུ་ཐོན་ཁུངས་རྒྱ་ཆེཝ་སྦེ་འདུག་ཟེར་ལགས། ཏེ་ཐོན་ཁུངས་རྒྱ་ཆེཝ་སྦེ་ཡོདཔ་ད་ལུ་ད་གོང་ཚད་ཀྱི་ཐད་ཁར་འབདཝ་ད་ལུ་ང་བཅས་ཀྱི་ཕྱི་ཁ་ལས་འོང་མི་དང་ནང་ན་གི་འབདཝ་ད་ལུ་ང་བཅས་ཀྱིས་དོ་འགྲན་རྩ་ལས་འབད་མི་ཚུགས་པས་ལགས། ང་བཅས་ཀྱི་འདི་གོང་མཐོ་ར་མཐོ་ཡི་ལགས། དེ་འབདཝ་ད་ཕྱི་ཁ་ལས་འོང་མི་གི་སྤུས་ཚད་འདི་ག་དེ་སྦེ་ཨིན་ན་ཐད་རི་བ་རི་མནོ་ས་ཅིག་སྤུས་ཚད་འདུག་ག་ཟེར་མི་འདི་ང་བཅས་ཀྱིས་མནོ་བསམ་ཅིག་བཏང་དགོཔ་འདུག་ཟེར། ད་ཤ་འབད་བ་ཅིན་ཏེ་ཤ་གི་རིགས་འདི་ཚུ་ཕར་ལས་ནང་ན་ནང་འདྲེན་འབད་བའི་གི་སྐབས་སུ་འདི་གི་སྤུས་ཚད་ཅིག་ག་དེ་སྦེ་ཡོད་ག། ནང་འཁོད་ཀྱི་འབད་བ་ཅིན་ནང་འཁོད་ཀྱི་སྤུས་ཚད་ག་དེ་སྦེ་ཡོད་ག། སྤུས་ཚད་འདི་འགྲན་བསྡུར་འབདཝ་ད་ཨ་ཙི་ཅིག་ང་བཅས་ཚོགས་ཆུང་ཁ་ཐུག་ལས་འབད་བ་ཅིན་ཞིབ་རྟོག་ཅིག་ག་ཅི་བྱུང་ཡི་ཟེར་བ་ཅིན་སྤུས་ཚད་འདི་ང་བཅས་ར་ནང་ན་གི་ར་དྲག་པས་ཟེར་ཅིག་འདི་ལགས། ཏེ་ཅིག་མར་དང་དར་ཚྭ་གི་རིགས་འབད་དེ་འབད་ཞུ་རུང་ཕར་ལས་ཕྱི་འཕྲུལ་ཁང་ནང་ལས་ཐོན་ཏེ་གི་སྦེ་ཏེ་རྫས་སྦྱོར་འདི་ཚུ་བླུགས་ཏེ་གི་སྨན་རྫས་འདི་ཚུ་བླུགས་ཏེ་གི་སྦེ་ཐོན་ཐོན་མི་གི་མར་དང་དར་ཚྭ་བ་ང་བཅས་ར་ནང་འཁོད་ནང་ལས་ཐོན་མི་གི་མར་དང་དར་ཚྭའི་རིགས་འདི་ཚུ་ཏེ་ག་ནི་བ་གཙང་ཏོག་ཏོ་ལེགས་ཤོམ་སྦེ་ཡོད་པའི་གི་ཕྱི་ཁ་ལས་འོང་མི་འདི་གཙང་ཏོག་ཏོ་མིན་འདུག་ཟེར་མེན། ཨིན་རུང་སྨན་རྫས་དང་འདི་ཚུ་ཡོད་ནི་འདི་གིས་གཟུགས་ཁམས་འཕྲོད་བསྟེན་ལུ་ཨ་ཙི་གནོད་ནི་མས་ཟེར་མནོ་བསམ་འདི་ཚུ་འདི་བཏང་། ཏེ་ཅིག་འདི་ང་བཅས་ར་ནང་འཁོད་ཀྱི་ང་བཅས་ར་ཕྱག་ལཱ་གནང་མི་དང་སོ་ནམ་གྱི་ཕྱག་ལཱ་གནང་མི་འདི་ཚུ་ཏེ་འདི་ཚུ་གིས་མར་དང་དར་ཚྭ་གི་ལཱ་འདི་ཚུ་འབདཝ་ད་ཁོང་ལུ་ཨ་ཙི་སེམས་ཤུགས་ཅིག་བསྐྱེད་དེ་གི་སྦེ་ཏེ་ཁོང་གི་ཚོང་འདི་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་གནས་སྟངས་ཚོང་འབྲེལ་འཐབ་ས་གི་ས་གོ་དང་འདི་ཚུ་གནས་སྟངས་ཅིག་ལེགས་ཤོམ་སྦེ་བཟོ་ནི་གི་དོན་ལུ་ཕྱི་ཁ་གི་འདི་ཨ་ཙི་ཅིག་ཁྲལ་འབོར་ཆེ་ཏོག་ཏོ་ཅིག་སྦེ་སེམས་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་འདི་ཚུ་ལུ་ཕན་ཅིག་ཐོགས་མནོ་སྟེ་གི་སྦེ་ང་བཅས་དེ་སྦེ་བཀལ་བཀལཝ་ཨིན་ལགས། ཨིན་རུང་ཡང་ཏེ་རོགས་མང་སྦེ་འགྲུལ་བཞུད་འབད་བའི་སྒང་ལས་མང་ཤོས་ཅིག་གི་ཐུགས་ཁ་ལས་འབད་བ་ཅིན་ནང་འཁོད་འདི་གིས་ལང་མ་ཚུགས། ནང་འཁོད་འདི་གི་གོང་མཐོ། དེ་ལས་ཕྱི་ཁ་ལས་ནང་འདྲེན་འབད་མི་འདི་ཁྲལ་ཡར་སེང་བཞག་འབད་བ་ཅིན་ཏེ་ང་བཅས་མི་སེར་ཉམ་ཆུང་འདི་ཚུ་ལུ་ཨ་ཙི་ཅིག་ཏེ་དཀའ་སྡུག་ཅིག་ཕོག་ནི་མས་ཟེར་མནོ། ཏེ་མང་ཤོས་ཅིག་གིས་ཐུགས་བཞེད་དེ་སྦེ་གནང་སྟེ་གི་སྦེ་ཏེ་འདི་རོགས་གཞུང་གིས་ཕུལ་མི་འདི་གུ་ར་གནས་ཏེ་ཡར་སེང་མ་སེངམ་འདི་མེན་སེང་ཡི། དེ་འབདཝ་ད་ང་བཅས་ཚོགས་ཆུང་གིས་ཕུལ་མི་འདི་ལུ་མེན་པར་གཞུང་གིས་ཕུལ་མི་འདི་ལུ་ཏེ་མང་སྦེ་འགྲུལ་བཞུད་འབད་དེ་སྦེ་ཡར་སེང་ཏེ་དེ་ལུ་ཡང་གུས་ཞབས་ཡོད། རོགས་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་དེ་སྦེ་ཨིན་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་འདི་ནང་ལུ་ང་བཅས་ཧ་ལམ་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས་ཞུ་ནི། ད་ད་ལྟོ་ང་བཅས་ར་གཙོ་བོ་ར་ཏེ་འབྲུག་གི་ཁྲལ་གྱི་དཔྱད་ཡིག་གུ་ལུ་ད་ཚོགས་ཁང་ནང་ལུ་དེ་ཚེ་ལས་ར་གསུང་གྲོས་གནང་སྟེ་གི་སྦེ་ད་ང་བཅས་ར་ཚོགས་ ཚོགས་ཆེན་མོ་ནང་ལུ་ཏེ་གསུང་གྲོས་མཇུག་བསྡུ་བའི་ད་ག་རེ་རྒྱལ་ཡོངས་ཚོགས་སྡེ་ནང་ལུ་ཕུལ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ཏེ་ང་བཅས་ད་ང་བཅས་ཚོགས་ཆུང་ཁ་ཐུག་ལས་འདི་ཚུ་ཅིག་ཏེ་ག་དེ་སྦེ་ད་ཁོང་རའི་ཁ་ཐུག་ལས་འདི་སྙན་ཞུ་ཅིག་ག་དེ་སྦེ་བསྡུ་ལེན་འབད་ཡི་ག་ཏེ་ང་བཅས་ར་ཚོགས་ཁང་ནང་ལུ་འདི་ཚུ་དེ་སྦེ་ཕུལ་དགོ་མི་འདི་སྙན་ཞུ་འབད་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་འདི་གུ་གཞི་བཞག་སྟེ་སྦེ་ཕུལ་ཡི་ཞུ་ནི། ད་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་སྦེ་ཏེ་ལོག་སྟེ་གིས་དེ་གི་ང་བཅས་ཏེ་འཕྲལ་གྱི་དཔྱད་ཡིག་འདི་གུ་ལུ་ཏེ་འཕྲོ་མཐུད་དེ་ར་ཏེ་གྲོས་བསྡུར་འདི་འབད་འོང་། ཏེ་དེའི་སྐབས་ལུ་ལོག་སྐུ་གཟུགས་བཟང་པོ་ཅིག་གིས་ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་ཡོད་པའི་སྣུམ་འཁོར་གཉིས་ར་ནིང་ཀོན་ཌི་ཤཱན་དང་བསམ་གྲུབ་ལྗོངས་མཁར་ལུ་ཡོད་པའི་ཨོཕ་རོཌ་ཊི་པར་ཊརཀ་གཉིས་དེ་ལས་པདྨ་དགའ་ཚལ་མཁར་རྒེད་འོག་དང་ཕུན་ཚོགས་གླིང་ལུ་ཡོད་པའི་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21ལས་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17717513དང་ཡང་ན་ཀླད་ཀོར་2336947གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་10811021083དང་10410451086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་བིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMRབཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བའི་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། རྒྱལ་ཡོངས་CSIགོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་000127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་སྤྱོད་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་འགྱོ་བཏུབ་པ་ཅིན་ཏེ་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000་ཐོབ་མི་འདི་ཏེ་ཉུང་ཤོས་ར་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་གུ་ཡར་སེང་འབད་ནི་ཨིན་པས། རྒྱལ་ཡོངས་ས་སྐྱ་ལྷན་ཚོགས་ཀྱི་དྲུང་ཆེན་དྲག་ཤོས་པདྨ་ཚེ་དབང་གིས་ཏེ་དབུ་ཁྲིད་འབད་མི་སྲིད་དོན་ཚོགས་པ་གཅིག་གི་ཤུལ་མའི་སྤྱི་ཚོགས་ཀྱི་བཙག་འཐུ་ནང་ལུ་དོ་འགྲན་འབད་ནི་སྦེ་འདུག། ད་གནས་ཚུལ་ཁ་གསལ། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་འགྱོ་བཏུབ་པ་ཅིན་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000་ཐོབ་མི་འདི་ཏེ་ཉུང་ཤོས་ར་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་གུ་ཡར་སེང་འབད་ནི་ཨིན་པས། གནད་དོན་འདི་ད་རེས་རྒྱལ་ཡོངས་ཚོགས་འདུ་ནང་མོང་སྒར་འདེམས་ཁོངས་ཀྱི་འཐུས་མི་ཀརྨ་ལྷམ་གྱིས་ཏེ་དངུལ་རྩིས་བློན་པོ་ལུ་ད་ལྟོ་ཡོད་པའི་གྲོང་གསེབ་ཚེ་སྲོག་ཉེན་བཅོལ་འདི་ཡར་སེང་འབད་ནི་གི་དོན་ལུ་གཞུང་གི་ཁ་ཐུག་ལས་ཏེ་འཆར་གཞི་དང་ཐབས་ལམ་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་ལན་ལུ་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། ཏེ་ད་རུང་འཐུས་མི་གིས་འབད་བ་ཅིན་ཏེ་ད་རེས་མི་སེར་ཚུ་གིས་ཚེ་སྲོག་ཉེན་བཅོལ་གྱི་འཐུས་ཐོབ་མི་འདི་གིས་ལང་མི་ཚུགས་པས་ཟེར་ཨིན་པས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་དེ་གི་སྐོར་ལས་ལྷན་ཁག་གིས་འབྲུག་རྒྱལ་ཉེན་སྲུང་ལས་འཛིན་དང་གཅིག་ཁར་གསུང་གྲོས་གནང་སྟེ་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་ཡི་ཟེར་ཨིན་པས། ཨིན་རུང་ཏེ་ལོ་ལྟར་གྱི་ཚེ་སྲོག་ཉེན་བཅོལ་འདི་ད་རེས་དངུལ་ཀྲམ་195འབད་ས་ལས་ཏེ་དངུལ་ཀྲམ་400་མ་ལངམ་ཅིག་ཏེ་གི་རྩིས་བཏབ་དགོ་ནི་ཨིན་མས། སྐྱིད་སྡུག་ཉག་ཕྲ་སྦེ་ཕོག་མི་གི་མི་ཉམ་ཆུང་འདི་ཚུ་ལུ་འདི་30000་གིས་འདི་ཐག་བཀལ་མི་ཚུགས་པས་ཟེར། ད་ཉུང་མཐའ་ར་ང་བཅས་ཀྱིས་ཏེ་འབུམ་གཅིག་དང་སྟོང་ཕྲག་50་ཡང་ན་རབ་ཏུ་ར་བྱུང་པ་ཅིན་ཏེ་འབུམ་གཉིས་གུ་བཀལ་དགོཔ་འདི་གལ་ཆེ་ཟེར། ཏེ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཕར་ཕུལཝ་ད་ལུ་ད་དབྱེ་ཁག་སྦེ་བཟོ་དགོ་པས་ཟེར། ག་ར་གཅིག་ཁར་གཅིག་བསྡུ་སྟེ་མི་བཏུབ་པས། ད་ང་བཅས་ར་གི་དངུལ་ཕོགས་ཐོབ་མི་དངུལ་ཕོགས་ཞུ་མི་འདི་ཚུ་ལས་འཛིན་འབད་རུང་འདྲ། གཞུང་གི་དངུལ་ཕོགས་ཞུ་མི་འབད་རུང་འདྲ། ཏེ་དངུལ་ཕོགས་ཞུ་སྟེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལས་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འདི་སབ་སི་ཌི་འདི་30% of the premium རྐྱངམ་ཅིག་ང་བཅས་ཕུལ་གྱི་ཡོད་ཟེར། ཆ་70་འདི་རང་གི་ཁ་ཐུག་ལས་ཕུལ་དགོ་པས་ཟེརཝ་ད་ལུ་འདི་བཟུམ་སྦེ་ང་བཅས་གྲོང་གསེབ་ནང་བཞུགས་མི་འབད་བ་ཅིན་གཞུང་གི་ཁ་ཐུག་ལས་པི་རི་མི་ཡམ་འདི་བརྒྱ་ཆ་70་ཕུལ། ཁོང་རའི་ཁ་ཐུག་ལས་བརྒྱ་ཆ་30་སྦེ་ཕུལ་ཚུགས་པ་ཅིན་ཟེར། བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་དང་འཁོར་ལམ་ཀི་ལོ་མི་ཊར་25་དེ་ཅིག་ཏེ་རྩི་ནག་ལོག་བཏང་ནི་གི་དོན་ལས་དངུལ་ཀྲམ་ས་ཡ་34་མ་ལངམ་ཅིག་བགོ་བཀྲམ་འབད་དེ་ཡོད་རུང་ད་རུང་ཏེ་མ་དངུལ་ཐེབས་དགོ་ནི་མས་ཟེར་ཨིན་པས། ཏེ་ད་རེས་བགོ་བཀྲམ་འབད་དེ་ཡོད་མི་མ་དངུལ་དེ་གིས་འཁོར་ལམ་ཀི་ལོ་མི་ཊར་10་དེ་ཅིག་ལས་བརྒལ་རྩི་ནག་བཏང་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་ཏེ་རྩི་ནག་བཏང་ནི་གི་ལཱ་ཚུ་འབད་ཚར་ཞིནམ་ལས་ཏེ་ལྷན་ཁག་གིས་མ་དངུལ་ཁ་སྐོང་བྱིན་འོང་ཟེར་ཨིན་པས། ཏེ་ད་རེས་གཞུང་ལམ་འདི་བདའ་སྟེ་སྦེ་ཏེ་རྩི་ནག་ལོག་བཏང་ནི་གི་ལཱ་ཚུ་འགོ་ར་མ་བཙུགས་པར་ཡོད་རུང་ལས་འགུལ་འདི་སང་ཕོད་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། གཞུང་གི་ཁ་ཐུག་ལས་རྒྱབ་སྐྱོར་འདི་མི་ཕུལ་ཟེར་མེན། ཕུལ་ཆོག་ཆོག་སྦེ་ར་ཏེ་ཡོད་ཟེར་ཞུ་ནི་ལགས། འདི་ང་ར་གིས་ཞབས་ཏོག་བློན་པོ་ལུ་ཞུ་ཡི། ཏེ་རུང་མར་རྫོང་ཁག་གི་བསམ་རྩེ་རྫོང་ཁག་གི་ཁ་ཐུག་ལས་འབད་རུང་ལམ་སེལ་ལས་ཁུངས་བརྒྱུད་དེ་སྦེ་ཏེ་ཡར་ཞབས་ཏོག་ལྷན་ཁག་ནང་ལུ་ཕུལ། ཞབས་ཏོག་ལྷན་ཁག་གིས་སྦེ་ཏེ་ནཱ་གཞུང་ལུ་ཕུལ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ནཱ་ལས་ཕར་ཀི་ལོ་མི་ཊར་7 9་འདི་མཇུག་བསྡུ་ཅི། ཏེ་འདི་ནང་ལུ་བར་མཚམས་མ་ལུས་པར་སྦེ་ཏེ་འཕྲོ་མཐུད་དེ་ར་ཀི་ལོ་མི་ཊར་7་འདི་ཏེ་ཕྱག་ཞུ་ནི་ཟེར་ཞུ་གེ་ལགས། རྒྱལ་ཁབ་ནང་ད་རུང་ར་སྲིད་དོན་ཚོགས་པ་གཅིག་གི་ཤུལ་མའི་སྤྱི་ཚོགས་ཀྱི་ཏེ་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་ཚོགས་པ་དེ་ཡང་རྒྱལ་ཡོངས་ས་སྐྱ་ལྷན་ཚོགས་ཀྱི་དྲུང་ཆེན་དྲག་ཤོས་པདྨ་ཚེ་དབང་གིས་དབུ་ཁྲིད་འབད་ནི་ཨིནམ་ད་དྲག་ཤོས་ཁོ་ར་ཏེ་གཟའ་མིག་དམར་ལས་ཡིག་ཚང་ནང་ལས་དགོངས་ཞུ་འབད་ནི་སྦེ་ཡོདཔ་ཨིན་པས། ཏེ་ད་རེས་ཚོགས་པ་འདི་གི་འཐུས་མི་25་གཏན་འཁེལ་སོང་ཡོདཔ་མ་ཚད་གཞན་མི་ཏེ་སྤྱིར་བཏང་གི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་ལུ་ད་ལྟོ་ཚོགས་པ་འདི་གི་མིང་འདི་གསལ་བསྒྲགས་མ་འབད་བར་ཡོད་རུང་ཏེ་ཚོགས་པ་གི་ཐོ་བཀོད་ཀྱི་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་ད་རེས་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་ཡོདཔ་ཨིན། དང་པ་འདི་ང་ར་ནཱ་ཞི་གཡོག་ནང་ལུ་ཕྱག་ཞུ་སྟེ་གི་སྦེ་ལོ་32་ཡར་སོ་ཡི་ཟེར་ཞུ་ནི་སྦེ། ཏེ་དེ་མ་ཚད་ཏེ་ལོ་ཚད་ར་འབད་རུང་ཏེ་ལོ་ཚད་ཡང་ཏེ་གནམ་མེད་ས་མེད་ཡར་སོ་ཡི། ཏེ་ང་ར་གི་གཞུང་གཡོག་ནང་ལུ་ཉམས་མྱོང་དང་ལོ་ཚད་ཀྱི་འཁྲིལ་ཏེ་གི་འབད་བ་ཅིན་ཏེ་ ཏེ་ནཱ་ཞིང་གཡོགཔ་ནང་ལུ་རྐྱངམ་ཅིག་མེན་པར་སྲིད་དོན་ལུ་ཡང་ཏེ་ང་བཅས་ཀྱིས་ཏེ་ཨ་ཙི་ཅིག་དུམ་གྲ་ཅིག་མི་སེར་གྱི་དོན་ལུ་ཕན་ཐོགས་ཚུགས་འོང་ཟེར་མནོ་སྟེ་གིས་སྦེ་ཏེ་ཨ་ནི་སྦེ་བཅའ་མར་གཏོགས་དོ་ཟེར་ཞུ་ནི་དང་པ། གཉིས་པ་ཐོག་ཁར་འབདཝ་ད་འདི་ཏེ་མདང་ཞག་ཚོགས་ཁང་ཆེན་མོ་ནང་ལུ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་བཤད་ནང་ལུ་ཐུགས་ཚ་གྱང་ག་དེ་སྦེ་བཞེསཔ་ཨིན་ན། ཏེ་མ་འོངས་པ་ལུ་སྟབས་མ་བདེཝ་ག་དེ་སྦེ་འོང་ག། ཏེ་ད་ལྟོ་ག་དེ་སྦེ་ག་གནས་སྟངས་འདི་ད་དཔལ་འབྱོར་འབད་རུང་འདྲ་ཡི་ག་ཅི་ར་འབད་རུང་འདྲ་ཡི་དེ་གི་ལུ་ཐུགས་ཚ་གྱང་གནམ་མེད་ས་མེད་བཞེས་ཏེ་གིས་སྦེ་དེ་གིས་ཏེ་ང་རང་རྐྱང་ང་ར་གིས་ཏེ་སེམས་ཚ་གྱང་ལངས་ཏེ་གིས་སྦེ་ད་སྲིད་ནང་ལུ་བཅའ་མར་གཏོགས་པ་ཅིན་ཏེ་ཕན་མི་ཐོགས་ག་ཟེར་མནོ་སྟེ་གིས་སྦེ་གཞི་ནི་ལུ་བཞག་སྟེ་གིས་སྦེ་ཏེ་ང་བཅའ་མར་གཏོགས་ཡི་གཏོགས་དོ་ཟེར་ཞུ་ནི་སྦེ། སྤུ་ན་ཁ་ལུ་རྒེད་འོག་ལྔ་གི་སྒོ་ནོར་གྱི་ལཱ་འབད་མི་མི་སེར་ཚུ་ཏེ་སྤུངས་རྫོང་སྒོ་ནོར་སྡེ་ཚན་གྱིས་ཨོམ་གྱི་གོང་ཚད་ཡར་སེང་འབད་མི་དེ་ལུ་སེམས་དང་མ་ལྡན་པར་འདུག། དེ་མི་ཚུ་གིས་སླབ་མི་ནང་ད་རེས་ཨོམ་གྱི་གོང་ཡར་སེང་འབད་མི་དེ་ཉུང་ར་ཉུང་པས་ཟེར་ཨིནམ་ད་ཏེ་དེ་གིས་འགྲོ་སོང་བཏང་ནི་ར་ཏེ་ལཱ་མི་ཚུགས་པས་ཟེར་ཨིན་མས། དཀར་སྦི་ས་དང་གོ་མ་རྫོང་མི་དང་ཆུ་བོ་དེ་ལས་སྟོད་ཝང་རྒེད་འོག་གི་མི་སེར་ཚུ་གིས་ཨོམ་ཚུ་ཁུ་རུ་ཐང་ལུ་ཡོད་པའི་སྤུངས་རྫོང་སྒོ་ནོར་ཨོམ་སྡེ་ཚན་ནང་ལུ་བསྐྱལཝ་ཨིན་མས། ཏེ་དེ་གིས་སྦེ་སྡེ་ཚན་འདི་གིས་ཉིནམ་རེ་ནང་ལུ་མི་སེར་ཚུ་ལས་ཨོམ་ལི་ཊར་300་ལས་400་དེ་ཅིག་གི་རྩིས་བསྡུ་དོ་ཡོདཔ་ཨིན་མས། ཨིན་རུང་སྡེ་ཚན་གྱིས་ཨོམ་ལི་ཊར་རེ་ལས་ཏི་རུ་5་སྣུམ་འཁོར་གྱི་གླ་ཆ་དང་ཏི་རུ་5་ཚོགས་པའི་རྩིས་ཁྲ་ནང་ལུ་བཏོག་བཞགཔ་ད་ཨོམ་ལི་ཊར་རེ་ལུ་ཏི་རུ་45་དེ་ཅིག་སྤྲོད་དོ་ཡོདཔ་སྦེ་བཤད་ཅི། ཏེ་ནཱ་ལས་མར་ཨོམ་འདི་མར་ཉིན་ལྟར་བཞིན་དུ་མར་སྐྱེལ་དགོ་པས། མར་ལས་གོང་ཚད་ནི་མེད། ཟླ་རིམ་བཞིན་དུ་ཨོམ་འདི་རྩིས་རྐྱབ་པའི་ཁ་ལས་དོ་རུང་ཕར་ཨོམ་སྐྱེལ་མི་ཧོང་ཏེ་ཏི་རུ་300་400་བླུག་དགོ་པས་ལགས། མར་ལས་ཀ་ར་ཕི་ཊི་ཉུང་འབའ་ཆུ་ཉུང་ཚྭ་ཉུང་འབད་ག་ལས་ཏེ་དེ་ལས་ཏི་རུ་ཡར་ལེན་ནི་མེད་མ་གཞི་ད་དོ་རུང་ལོག་ཨོམ་སྐྱེལ་མི་ཁ་ཐུག་ཏེ་ཏི་རུ་200་300་རེ་ལོག་ཁ་སྐོང་ཕར་བླུག་དགོ་པས་འབད་ཞིནམ་ལས་ཏེ་སེམས་དང་མ་ལྡན་ལགས། ཏེ་གཞུང་གིས་འབད་རུང་འདྲ་ཏེ་ང་བཅས་ར་གི་མ་གི་ཨོམ་གྱི་ཚོགས་པ་གིས་ཏེ་འབད་རུང་འདྲ་ཏེ་ཁོང་ག་གསུང་གྲོས་གནང་ཞིནམ་ལས་ང་བཅས་ཨོམ་འདི་གོང་ཚད་ཅིག་མ་བྱིན་ཏེ་ང་བཅས་ཨ་ཙི་ཅིག་ཏེ་དགའ་ནི་མས་ཟེར། ང་བཅས་མི་སེར་གྱི་ཐ་ཡང་ནི་མས་ཟེར། ཏེ་དེ་མེན་པ་ཅིན་ང་བཅས་ཀྱི་ཐ་བཅུ་ཅིག་འབདཝ་མས་ཟེར་ཞུ་ནི་མས་ལགས། ཏེ་ཏི་རུ་55་དེ་རེ་སིང་རུང་ང་བཅས་ར་གི་ཨ་ཙི་ཅིག་སེམས་དགའ་ནི་མས་པ་ལགས། ཏེ་ལོ་ཐོག་སྦེ་ཨ་ཙི་ཅིག་སྦོམ་ནི་མས། ཏེ་ད་ཨོམ་གྱི་གོང་འདི་བཏུབ། ང་བཅས་ཏེ་ད་ནོར་སེམས་ཅན་གསོ་སྐྱོང་འཐབ་རུང་ཏེ་ང་བཅས་ཀྱི་ཐ་མི་ཆོག་པས་ལགས། ཨ་ཙི་ཅིག་ཕན་ཐོགས་སྦོམ་ར་བྱུང་ནི་མས་ཟེར་མནོ་ང་བཅས་ལུ་རེ་བ་ཨ་ནི་སྦེ་བསྐྱེད་དེ་ར་ཡོད་ལགས། ཏེ་མི་ཚུ་གིས་ཨོམ་གྱི་གོང་ཡར་སེང་འབད་དགོ་པའི་སྐོར་ལས་ཞུ་བ་ལྷོད་པའི་ཤུལ་ཧེ་མའི་ཟླཝ་ནང་ལུ་ཨོམ་སྡེ་ཚན་གྱི་ཁྲི་འཛིན་གྱིས་འབྲེལ་བ་ཡོད་པའི་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནུག། ཞལ་འཛོམས་ཀྱི་སྐབས་ལུ་མི་སེར་ཚུ་གིས་ཟད་འགྲོ་བཏང་མི་གུ་གཞི་བཞག་སྟེ་ཨོམ་ལི་ཊར་རེ་ལུ་ཏི་རུ་1་མ་ལངམ་ཅིག་གི་རྩིས་ཡར་སེང་འབད་ནི་སྦེ་ཐག་བཅད་ཡོདཔ་ཨིན་མས། ཏེ་ང་གིས་མནོ་བསམ་བཏང་སྦེ་ཏེ་ཁོང་ལུ་ཏི་རུ་55་འདི་སེང་བྱིན་ནི་སྦེ་ཏེ་ང་ར་ཡང་ནཱ་55་སེང་ནི་སྦེ་མནོ་བསམ་བཏང་ཡི་ལགས། བཏང་ནི་འདི་ཏེ་འབདཝ་ད་ལུ་རོགས་ཡང་གཞུང་གི་ཁ་ཐུག་ལས་རོགས་རྩིས་རྐྱབ་སྦེ་འོངམ་ད་ལུ་ཀརྨ་ཕིཊ་གི་གོང་ཚད་ཅིག་བཏོག་ནི་འདུག། དེ་ལས་སྲུབ་མ་ཆག་པ་ག་དེ་རེ་བྱིན་མི་ན་ག་ར་རྩིས་རྐྱབ་འབདཝ་ད་ལུ་ཏེ་ང་བཅས་མི་སེར་ལུ་ཁེབ་ས་འདི་མ་པ་ལས་ར་ཨ་ཙི་ཙི་འདི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་གོང་ཚད་མ་པ་ལས་སེང་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་སྡེ་ཚན་གྱིས་ཨོམ་གྱི་གོང་ཡར་སེང་འབད་མི་འདི་ལུ་མི་སེར་ཚུ་སེམས་མ་དགའ་བར་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ད་ལྟོ་ཨོམ་གྱི་གོང་ཚད་ཡར་སེང་འབད་མི་འདི་མཐོ་སུ་ཡོད་ཟེར་བཤད་ཅི། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་འགྱོ་བཏུབ་པ་ཅིན་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000་ཐོབ་མི་འདི་ཏེ་ཉུང་ཤོས་ར་དངུལ་ཀྲམ་105000་གུ་ཡར་སེང་འབད་ནི་ཨིན་པས། རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དྲག་ཤོས་པདྨ་ཚེ་དབང་གིས་ཏེ་དབུ་ཁྲིད་འབད་མི་སྲིད་དོན་ཚོགས་པ་ཅིག་གིས་ཤུལ་མའི་སྤྱི་ཚོགས་ཀྱི་ཏེ་བཙག་འཐུ་ནང་ལུ་དོ་འགྲན་འབད་ནི་སྦེ་འདུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་26་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་27་ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ཏེ་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་ཏེ་འབྲུག་གི་ཁྲལ་གྱི་དཔྱད་ཡིག་2022ཅན་མི་གུ་ལུ་ཏེ་གསུང་གྲོས་གནང་ཡོད་མི་ཐོག་ལུ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལུ་སྐྱེ་ནི་ཡོད་པའི་གི་ཨམ་སྲུ་གསོ་བའི་ལས་བྱེདཔ་སྐྱེས་ལོ་65ཡན་ཆད་འབད་མི་དང་ཨ་ལུ་ཟླ་ངོ་6ལས་ཟླ་ངོ་24འོག་འཇུག་དང་ནད་གཞི་ཡོད་མི་ཚུ་གི་དོན་ལུ་ཚ་ཁྲིམས་སྨན་ཁབ་ཚུ་བྱིན་པའི་ག་ར་ཡོདཔ་ད་སྨན་ཁབ་དེ་ཡང་མཇུག་ར་སྤྱི་ཟླ་11པའི་གི་སྤྱི་ཚེས་19ལུ་ལྕང་གླིང་མའི་ཐང་ཁྲི་མངའ་གསོལ་རྩེད་ཐང་ནང་ལུ་སྦེ་བྱིན་ནི་ཨིན་ཟེར་མས། ད་རེས་ཚ་ཁྲིམས་ཐོབ་པའི་གི་དུས་ཚོད་འདི་ཁར་སྨན་ཁབ་འདི་ལས་བརྟེན་ཏེ་རྐྱངམ་ཅིག་ཚ་ཁྲིམས་བཀག་ཚུགས་ནི་ཨིནམ་ལས་འོས་འབབ་ཡོད་མི་མི་ངོམ་ཚུ་གིས་སྨན་ཁབ་ཀྱི་ཞབས་ཏོག་བཞེས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་སྒོ་ནོར་སེམས་ཅན་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ལས་འོས་འབབ་ལྡན་པའི་གི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་80500སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགསཔ་གཉིས། སྣུམ་འཁོར་ཆེ་བའི་དེད་གཡོགཔ་12། DTH ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཅུག་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་11པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་ མུམ་བའི་མ་ཧཱ་རཱཤ་ཏྲ། ཨ་ཇན་ཏ། ཨི་ལོ་ར། དཔལ་ལྡན་འབྲས་སྤུངས་མཆོད་རྟེན། སན་ཅི་མཆོད་རྟེན། ནཱ་ལེནྡྲ། རྒྱལ་པོའི་ཁབ་བྱ་རྒོད་ཕུང་པོའི་རི། ཤ་བ་རིའི་བྲག་ཕུག། དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936 དང་ཡང་ཅིན་77791936 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་19 ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེད་པའི་སའི་མར་ཁུ་བླུགས་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམས་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12 པའི་སྤྱི་ཚེས་3 ལས་ཉིན་གྲངས་10 གྱི་རིང་ནེ་པཱལ་དང་སྤྱི་ཟླ་12 པའི་སྤྱི་ཚེས་21 ལས་ཉིན་གྲངས་17 གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21 ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11 པའི་སྤྱི་ཚེས་29 གི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226 ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་19 གི་དྲོ་པ་ཆུ་ཚོད་10 ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནིའི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་ཕྱེད་དང་10 གྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322579 དང་ཐད་ཀར་རང་20691788968 ཡང་17438454 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11 པའི་སྤྱི་ཚེས་29 གི་དྲོ་པ་ཆུ་ཚོད་ཕྱེད་དང་11 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226 ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་ཡོད་པའི་སྣུམ་འཁོར་གཉིས་ར་ནིང་ཀོན་ཌི་ཤཱན་དང་བསམ་གྲུབ་ལྗོངས་མཁར་ལུ་ཡོད་པའི་ཨོཕ་རོཌ་ཊི་པར་ཊརཀ་གཉིས་དེ་ལས་པདྨ་དགའ་ཚལ་མཁར་རྒེད་འོག་དང་ཕུན་ཚོགས་གླིང་ལུ་ཡོད་པའི་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11 པའི་སྤྱི་ཚེས་21 ལས་སྤྱི་ཟླ་12 པའི་སྤྱི་ཚེས་5 ཕྱི་རུ་ཆུ་ཚོད་5 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་12 པའི་སྤྱི་ཚེས་6 དྲོ་པ་ཆུ་ཚོད་10 ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17717513 དང་ཡང་ན་ཀླད་ཀོར་2336947 གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11 པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8 ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་ 10802། 10803 དང་10804། 10805། 10806 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པས་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱ་ཡོ་ཊིག་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་ཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMRབཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱ་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMRགི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། རྒྱལ་ཡོངས་CSIགོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་000127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་2033433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་དབྱངས་158ཀླད་ཀོར་དང་ཡང་ཡོངས་འབྲེལ་འཆར་སྒོ་www.csibank.btགི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731001དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.btགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 176457དང་ 17979567 17672937ཡང་ 17365147གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ལགས། ད་ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་ཆུ་ཚོད་6གི་ཏེ་གནས་ཚུལ་གྱི་ཤུལ་ལས་ཏེ་འབྲུག་གི་ཁྲལ་གྱི་དཔྱད་ཡིག་གུ་ལུ་ཏེ་ང་བཅས་གྲོས་བསྡུར་གྱི་ལས་རིམ་འདི་ཕུལ་ཡི་ཞུ་ནི། དེའི་སྐབས་ལུ་ད་ང་བཅས་ར་ཁྲལ་གྱི་དཔྱད་ཡིག་འདི་ཚུ་ཏེ་ཚོགས་ཆུང་ཁ་ཐུག་ལས་གསུང་གྲོས་ག་དེ་སྦེ་གནང་ཡི་ག་ག་དང་གཅིག་ཁར་གྲོས་བསྟུན་མཛད་ཅི་ག་ཏེ་ཁྲལ་ཡར་སེང་མ་ཕབ་ཀྱི་ཏེ་འདི་ཚུ་ཏེ་གྲོས་འབུལ་འདི་ཚུ་ག་དེ་སྦེ་ཕུལ་ཡི་ག་ཏེ་གཞུང་གི་ཁ་ཐུག་ལས་ཆ་འཇོག་འདི་ཚུ་ག་དེ་སྦེ་གནང་ཡི་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་གྲོས་བསྡུར་གྱི་ལས་རིམ་འདི་དེ་སྦེ་ཕུལ་ཡི་ཞུ་ནི། ད་ད་ལྟོ་བཟུམ་ཅིག་འབད་དེ་ར་འབད་རུང་ཏེ་ལས་རིམ་འདི་འཕྲོ་མཐུད་དེ་ར་ཕུལ་ནི། ད་འདི་གི་དོན་ལུ་ཏེ་ངེའི་སྐུ་མགྲོན་འདི་ཚུ་ལོགས་སུ་སྦེ་ངོ་སྤྲོད་ཞུ་དགོཔ་མེད་ལགས། ད་འདི་སྐུ་མགྲོན་ངོ་སྤྲོད་ཞུ་ཨ་ནི་འབད་བ་ཅིན་དུས་ཚོད་འཕྲོ་བརླག་འགྱོ་ཡི་ཤེས་ཅི་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་མ་པ་ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཏེ་ཁྲི་འཛིན་འོགམ་གྱིས་གཙོས་པའི་གི་འཐུས་མི་གཉིས་ནཱ་བྱོན་ཏེ་ཡོད་ལགས། ད་ལོག་སྟེ་ར་ནཱ་ཁྲི་འཛིན་འོགམ་ཟླ་བ་ལུ་ཅིག་ཨ་ནི་ཞུ་གེ་ལགས། ད་ད་རེས་ང་བཅས་ར་ཁྲལ་གྱི་ལོ་རྒྱུས་སླབ་སྦེ་འབདཝ་ད་ལུ་ད་ང་བཅས་ར་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ཏེ་ནང་འཁོད་ལས་ཐོན་མི་གི་འདི་ཚུ་གི་ཏེ་ང་བཅས་ར་དེ་གི་དོན་ལུ་ཏེ་ཁེ་ཕན་ཡོདཔ་སྦེ་བཟོ་ནི་གི་དོན་ལུ་ཕྱིར་ཚོང་གི་ཏེ་ང་བཅས་ནང་འདྲེན་འབད་མི་འདི་ཚུ་ཕྱི་རྒྱལ་ནང་འདི་ཚུ་ཏེ་ཁྲལ་ཡར་སེང་ནི་ཨིན་ཟེརཝ་ད་ལུ་ད་ང་བཅས་མི་ལ་ལུ་ཅིག་གིས་ལོ་རྒྱུས་ག་དེ་སྦེ་བཤདཔ་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་ཕྱིར་ཚོང་ལུ་མ་བརྟེན་པའི་གི་ནང་འདྲེན་ལུ་མ་བརྟེན་པའི་གི་ཏེ་ཚོང་འདི་བཅད་མེད་ཟེར། ཁབ་དང་སྐྱིབས་ཅིག་ལས་འགོ་བཙུགས་ཏེ་ག་ར་ཏེ་ནང་འདྲེན་འཐབ་སྟེ་སྦེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཉམ་ཆུང་ཚུ་གིས་ཏེ་ཁྲལ་ཨ་ནི་སྦེ་ར་སེང་ཡར་སོངམ་འདྲཝ་ཅིག་འབད་བ་ཅིན་འདི་འབད་ཚུགས་ག་ཟེར་ཅིག་ཨ་ནི་མས་ལགས། ཏེ་འདི་གུ་གཞན་མི་ཅིག་འདི་ད་ང་བཅས་ར་ནང་འཁོད་ལས་ཐོན་མི་འདི་ཚུ་གོང་ལྗིད་པ་ཅིག་མཐོ་བས་ཟེར། ཨ་ནི་འབདཝ་ད་ལུ་ད་ང་བཅས་ནང་འཁོད་ད་ག་དེམ་ཅིག་སྦེ་ནཱ་ཕྱི་ཁ་ལས་ཐོན་མི་གི་ཚོང་འདི་ཚུ་གུ་ཏེ་ཁྲལ་ཡར་བཀལ་ཏེ་གིས་འབད་རུང་འདི་གུ་དོ་འགྲན་འབད་དེ་གིས་སྦེ་ད་རུང་ནང་འཁོད་ལས་ཐོན་མི་འདི་ཚུ་ཚོང་ཡར་སེང་རྐྱབ་སྟེ་གིས་སྦེ་བཙོངམ་འདྲཝ་ཅིག་འབད་བ་ཅིན་འདི་ཚུ་ཅིག་ག་གིས་ལྟ་རྟོག་མཛད་ནི་ཨིན་ན་ཟེར་བའི་གི་ཨ་ནི་བཟུམ་དོགས་པ་བཞག་མི་འདུག་ལགས། ཨ་ནི་འབདཝ་ད་ཨ་ནི་གུ་དོགས་སེལ་ཅིག་ལགས་ཚོགས་ཆུང་ཁ་ཐུག་ལས་ལགས། ལགས། ཐུགས་བདེན་ལགས། ལེགས་སོ། ཏེ་ད་ནང་འདྲེན་གནམ་མེད་ས་མེད་ཤུགས་ཆེ་སུ་ཅིག་སྦེ་འབད་བའི་གི་རྒྱལ་ཁབ་ཅིག་ཨིནམ་འདི་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ད་ཁབ་དང་སྐྱིབས་ཅིག་ལས་འགོ་བཙུགས་ཏེ་འབད་དེ་འབད་ས་ཅིག་རུང་ཡང་ཏེ་ཕར་ལས་ནང་འདྲེན་འབད་དགོ་པའི་གི་གནས་སྟངས་དེ་སྦེ་ཡོདཔ་ད་ལུ་ཏེ་འདི་ཚུ་གུ་ལུ་ཁྲལ་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཡར་སེངམ་འདྲཝ་ཅིག་འབད་བ་ཅིན་ཏེ་མི་སེར་ཉམ་ཆུང་འདི་ཚུ་ལུ་ཏེ་དེ་གིས་བྱེད་ཐབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཏེ་ནཱ་གིས་གསུང་གནང་སྟེ་ཏེ་དེ་གི་ཐུགས་ཚ་གྱང་འདི་ཏེ་ང་བཅས་ཚོགས་ཁང་ནང་ཡང་ཏེ་ང་བཅས་ཆེ་བསྟོད་ཅན་གྱི་འཐུས་མི་ལེ་ཤ་ཅིག་གིས་ར་དེ་གི་ཐུགས་ཚ་གྱང་བཞེས་ཏེ་གིས་སྦེ་ཞུ་གནང་ཡི་ཟེར་ཞུ་ནི་ལགས། ང་བཅས་ཚོགས་ཆུང་ནང་ལུ་གསུང་གྲོས་གནངམ་ད་ལུ་ག་དེ་སྦེ་གནང་ཡི་ཟེར་བ་ཅིན་ང་བཅས་ནང་འཁོད་ནང་ཐོན་པའི་གི་ཅ་ཆས་དང་ཅ་རྣམ་འདི་ཚུ་ཡོདཔ་ཅིག་ཧ་ལམ་ནང་འཁོད་ཀྱི་ཐོན་ཤུགས་འདི་ཡང་ཏེ་ཡོདཔ་ཅིག་ཧ་ལམ་འདུག་ཟེར་ལང་ནི་བཟུམ་ཅིག་ཡོད་པའི་གི་གནས་སྟངས་ཅིག་འདི་ཏེ་གཅིག་འདི་ཏེ་གོང་ཚད་འདི་ཡང་ཏེ་གནམ་མེད་ས་མེད་རྒྱ་ཆེཝ་དང་དཔངས་མཐོཝ་སྦེ་ཁྱད་པར་སྦོམ་སྦེ་ར་མ་ཞུགས་པའི་གི་གནས་སྟངས་རེ་ཡོད་མི་འདི་གཅིག་ཞིབ་ཏོ་འདི་ཚུ་ལེགས་ཤོམ་སྦེ་བྱུང་འབད་མི་ཚུ་ཏེ་འདི་ཚུ་རྩོདཔ་ཅིག་ད་ཅི་ང་མར་ད་ཚུ་གུ་བཞག་ཡི་ལགས། ད་ཨ་ནི་བཞག་དགོ་མི་འདི་གཙོ་བོ་ར་གཅིག་ཏེ་ཅ་རྣམ་གྱི་གོང་ཚད་འདི་ཡང་ཨིན་པས། ཏེ་གཅིག་འདི་ང་བཅས་གཟུགས་ཁམས་འཕྲོད་བསྟེན་ལུ་ཁེ་ཕན་ཡོདཔ་དང་མེདཔ་འདི་ཚུ་ཡང་འདི་ཚུ་ཡང་ག་ར་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་དབྱེ་ཞིབ་འབད་དེ་གིས་སྦེ་ཏེ་གཞུང་གི་ཁ་ཐུག་ལས་དམིགས་གཏད་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གུ་བཀལ་ཏེ་གིས་སྦེ་ཏེ་ཨ་ཙི་ཡར་སྦེ་ར་སེང་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ད་རུང་གཞུང་གི་ཁ་ཐུག་ལས་འདི་འོས་འཚམས་ལྡན་ཏོག་ཏོ་སྦེ་ད་ང་བཅས་མི་སེར་གྱི་གནས་སྟངས་ཀྱི་སྟབས་བདེཝ་མ་བདེཝ་ཅིག་ཡང་གཟིགས། གཅིག་འདི་ཏེ་ད་ང་བཅས་ར་ཁྲལ་འདི་གིས་སྦེ་ཏེ་ད་ནང་འདྲེན་འབད་བའི་གི་ཅ་ཆས་དཔེར་ན་འབད་བ་ཅིན་ང་བཅས་གཟུགས་ཁ་ལུ་གནོད་པའི་གི་ཇང་ཕུཌ་ཟེར་སླབ་མས་ལགས། ཏེ་དགོས་མཁོ་ཅན་གྱི་ཟས་མེན་པའི་གི་རིགས་ཨིན་ཅི་མིན་ཅི་འདི་ཟས་འདི་ཚུ་མེད་པར་ཏེ་ང་བཅས་ར་མི་ཚེ་འདི་སྐྱོང་ཚུགས་པའི་གི་གནས་སྟངས་ནང་ཡོད་པའི་གི་ཟས་འདི་ཚུ་འབད་བ་ཅིན་དང་པ་ཅིག་འདི་ཚུ་གི་ནང་འདྲེན་གབ་ཆེ་གབ་ཆེ་འབད་བའི་སྒང་ལས་རང་གི་གཟུགས་ཁམས་ལུ་གནོད། གཟུགས་ཁམས་ལུ་གནོདཔ་ད་ལུ་ཏེ་སྨན་ཁང་བསྟེན་དགོ་པས། སྨན་བཅོས་འབད་དགོ་པས། དེ་འབདཝ་ད་ར་ཏེ་རྒྱལ་ཁམས་ཀྱི་ང་བཅས་ར་སྤྱི་རྫས་ནང་ལུ་ཐོ་ཕོག་པའི་གི་གནས་སྟངས་ཅིག་འདི་ནང་འདུག་ལགས། ཏེ་གཅིག་འདི་ཏེ་འདི་ཚུ་ནང་འདྲེན་འབདཝ་ད་ལུ་ཏེ་ང་བཅས་ར་གི་དངུལ་ཀྲམ་འདི་ཕར་བཏང་སྟེ་གི་སྦེ་ཚུར་ནང་འདྲེན་འབད་བའི་གི་གནས་སྟངས་མིན་འདུག་ལགས། ཡང་ཅིན་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་བ་ཅིན་ཏེ་རུ་པི་འདི་ར་བཏང་དགོ་པས། གཞན་རྒྱལ་ཁབ་ཚུ་ནང་ལས་འབད་བ་ཅིན་ཌོ་ལར་སྦེ་བཏང་དགོ་པས། ཏེ་ཨ་ནི་ཚུ་འབདཝ་ད་ལུ་ཁག་ཆེ་ས་གསོ་བའི་གི་སྨན་དང་འདི་ཚུ་གི་རིགས་ཁག་ཆེ་བའི་གི་ནང་དགོས་མཁོ་ཅན་གྱི་བཟའ་འཐུང་དང་འདི་ཚུ་གི་རིགས་འདི་ཚུ་ཏེ་མ་པ་ལས་ནང་འདྲེན་འབད་བའི་གི་གནས་སྟངས་ནང་ལུ་འདི་ཚུ་མ་དངུལ་རུ་པི་ནང་སྦེ་བཏང་རུང་ཡང་བཏང་ཌོ་ལར་སྦེ་བཏང་རུང་ཡང་བཏང་འདི་ཚུ་མ་པ་ལས་བཏང་སྟེ་གི་སྦེ་མི་སེར་ལུ་ཐོབ་ཆོག་ཆོག་མི་སེར་ལུ་སྤྱོད་ཆོག་ཆོག་སྦེ་བཟོ་དགོཔ་འདི་ཏེ་གཞུང་གི་ཕྱག་འགན་ཨིན་ཟེར་ཞུ་ནི་ལགས། རྒྱལ་ཁམས་ཀྱི་ཕྱག་འགན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མང་པོ་ས་ལས་ཕར་ག་ཚོད་དྲག་སུ་ཅིག་འདི་ཚུ་ཟད་འགྲོ་བཏངམ་འགྱོ་ཅིག་འབད་བ་ཅིན་གོ་ས་ཆད་ནི་གི་ཉེན་ཁ་འདུག་ཟེར་ཚ་གྱང་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་གསན་གསན་མི་ཨིན་རུང་ཡང་འབག་མ་ཐེགཔ་ད་ཏེ་མི་སེར་གྱིས་གནམ་མ་ཚུགས་པའི་གི་ཁྲལ་འདི་རྩ་དང་པོ་ལས་ར་མེན། ད་ཅི་ཞུ་ཡི། ད་རུང་ལོག་སྟེ་ར་ཞུ་དགོ་པས། མི་སེར་ལུ་དགོས་མཁོ་ཅན་གྱི་ཅ་རྣམས་ཀྱི་རིགས་འབད་བ་ཅིན་ཏེ་ཁྲལ་ཡར་སེང་སེང་མེད། ཏེ་ལ་ལུ་ཧེ་མ་ཅ་དམ་གྱི་ཁྲལ་བཀལ་བཀལཝ་འདི་ཚུ་ཡང་མར་ཕབ་སྟེ་གི་སྦེ་ཏེ་ཀླད་ཀོར་བཟོ་བཟོ་བའི་གི་གནས་སྟངས་ཡང་དེ་སྦེ་ཡོད། ད་ཨ་ནི་འབདཝ་ད་མི་སེར་སྤྱིར་བཏང་ལུ་འདི་བྱིན་ཕོག་ར་མི་ཕོག་ཟེར། ཏེ་གཙོ་བོ་ར་ང་བཅས་ཐད་རི་བ་རི་དགོས་མཁོ་ཅན་གྱི་མེན་མི་གི་རིགས་འདི་ཚུ་གུ་ཨ་ཙི་རེ་སེལ་མི་འདི་ཡང་ཏེ་ནང་ན་གི་འདི་གིས་ཏེ་ཕྱི་ཁ་ལས་ནང་འདྲེན་མེད་མི་དང་དོ་འགྲན་རེ་འབད་བཅུག་གེ་མནོ་སྟེ་གི་ཨིན་ཟེར་དེ་སྦེ་ཞུ་ནི་ལགས། ལགས། ལགས། ཅིག་ཆེ་ས་ཅིག་འཐུས་མི་ཀརྨ་གེ་སར་ལུ་ཅིག་ཞུ་ད་གེ་ལགས། ད་ང་བཅས་ཁྲལ་གྱི་ལོ་རྒྱུས་ལེ་ཤ་ར་སླབ་དོ། ད་འདི་ནང་ལུ་ད་ང་བཅས་རའི་གུ་ཁོངས་མེན་ལགས། ད་འདི་ནང་ལུ་ཁྲལ་ཧམ་པ་མ་འདྲཝ་ལེ་ཤ་འདུག་ལགས། ལ་ལུ་ཅིག་བཙོང་ཁྲལ་ལོ། ཅ་དམ་གྱི་ཁྲལ་ལོ། དེ་ལས་འདི་བཟུམ་སྦེ་སྔོ་ལྗང་གི་ཁྲལ་ལོ། ག་ཅི་ལོ་ཟེར་ཨ་ནི་བཟུམ་འབདཝ་ད་ལུ་ཨ་ནི་ཁྲལ་གྱི་དབྱེ་བ་ཅིག་ག་དེ་སྦེ་ཡོད་ག། ད་འདི་ཚུ་ཅིག་ཡང་ད་ག་ཅི་ག་ཅི་གུ་ར་སེང་ཡི་ག། ག་དེ་སྦེ་ཨིན་ན། ལ་ལུ་ཅིག་གིས་ད་ཁྲལ་གྱི་དབྱེ་བ་ལེ་ཤ་སྦེ་རྐྱབ་ཞིནམ་ལས་མི་སེར་མགུ་འཐོམ་བཅུག་ཞིནམ་ལས་སྦེ་སེང་བཏངམ་མེན་ན་མནོ་ཡི་གི་ཨ་ནི་བཟུམ་དོགས་པ་ཆགས་མི་འདུག་པ་ལགས། ལ་ལུ་ཅིག་གིས་འདི་ཅ་དམ་གྱི་ཁྲལ་ནང་ཕོག་པས་ལོ། འདི་བཙོང་ཁྲལ་ནང་ཕོག་པས་ལོ། འདི་སྔོ་ལྗང་གི་ཁྲལ་ཕོག་པས་ལོ་ཟེར་ཨ་ནི་བཟུམ་འབད་ཞིནམ་ལས་ཨ་ནི་ཅིག་ག་དེ་ག་དེ་སྦེ་ཡོད་ལགས། འདི་གི་དབྱེ་བ་ཅིག་ལགས། ལགས་ལགས་ལགས། མ་པ་ཨ་ནི་ཁྲལ་ཧམ་པ་གཉིས་ཡོད་པ་ལགས། ལགས། ཨ་ནི་ག་ཅི་ལོ་ཅ་དམ་གྱི་ཁྲལ་དང་བཙོང་ཁྲལ་ལགས། དེ་ད་ད་ལྟོ་ནཱ་ང་གིས་ཨ་ནི་ག་ཅི་ཞུ་དོ་བཟུམ་སྦེ་ཨ་ནི་སྔོ་ལྗང་གི་ཁྲལ་འདི་སྣུམ་འཁོར་གྱི་རྐྱངམ་ཅིག་མེན་པ་ལགས། ལགས། ལགས། འདི་གཞན་ཅ་ཆས་ནང་ལུ་འདི་ཕོག་མེད་ལགས། ལགས། ད་ང་བཅས་ཨ་ནི་ཅ་དམ་གྱི་ཁྲལ་དང་བཙོང་ཁྲལ་གྱི་ད་ཧམ་པ་གཉིས་ལགས། ང་བཅས་ག་ཅི་ར་མཁོ་སྒྲུབ་འབད་རུང་ནང་འདྲེན་ཕར་ཕྱི་རྒྱལ་ཁབ་ལས་འབད་བ་ཅིན་ཏེ་གཉིས་ཆ་ར་ཕོག་ལགས། ལགས། ཨ་ནི་ཅ་དམ་གྱི་ཁྲལ་དང་དེ་ལས་བཙོང་ཁྲལ་དང་འོང་ལགས། ད་ང་བཅས་སྣུམ་འཁོར་འབད་རུང་འདྲ་ཅ་ཆས་ག་ཅི་ར་འབད་རུང་ང་བཅས་མར་རྒྱ་གཞུང་ལས་ང་བཅས་ཀྱིས་ནང་འདྲེན་འབདཝ་ད་ལུ་ད་ཨ་ནི་ལུ་འབདན་ཏེ་ང་བཅས་ཀྱིས་ཨ་ནི་ཅ་དམ་གྱི་ཁྲལ་འདི་མི་ཕོག་ལགས། ད་འདི་མ་ཕོག་མི་གི་གནད་དོན་འདི་ང་བཅས་ཨ་ནི་འབྲེལ་མེད་ཨ་ནི་ག་ཅི་ལོ་ཨ་ནི་ག་ཅི་ལོ་ལགས་ཁྲལ་མེད་ཨ་ནི་ག་ཅི་ལོ་ཚོང་འབྲེལ་གྱི་ཨ་ནི་ཆིངས་ཡིག་འདུག་པ་ལགས། ང་བཅས་ཀྱི་ཕི་རི་ཊེཌ་ཨེག་རི་མེནཊ། ལགས། ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ལགས། ཨ་ནི་གིས་འབད་བས་ལགས། ད་རུང་ཨ་ནི་ཅ་དམ་གྱི་ཁྲལ་འདི་ང་བཅས་ཕར་རྒྱ་གར་ནང་ལས་ནང་འདྲེན་འབདཝ་ད་རྐྱངམ་ཅིག་ཕོག་ཨ་ཏེ་མི་ཕོག་ཟེར་མེན་པ་ཅིན་ང་བཅས་ནང་ལས་ཕར་བཏང་དོ་ལས་ཕར་ཡང་མི་ཕོག་ལགས་རོ། ལགས། ཨིན་རུང་མེན་རུང་ཁོ་ར་གི་ཕར་ལས་ཁོ་ར་གི་ཊེགསི་ཨ་ནི་གི་ཁྲལ་ག་ཅི་ཡོདཔ་ཨིན་ན། ང་བཅས་ནང་འབད་བ་ཅིན་ད་སྣུམ་འཁོར་འབད་རུང་ག་ཅི་འབད་རུང་ར་ཨ་ནི་བཙོང་ཁྲལ་རྐྱངམ་ཅིག་ཕོག་ལགས། ལགས། ཨ་ནི་བྷུ་ཊཱན་སེསི་ཊེགསི་ཟེར་ཨ་ནི་རྐྱངམ་ཅིག་ཕོག་པས་ལགས། ད་སྣུམ་འཁོར་གྱི་འབད་བ་ཅིན་ཏེ་ཨ་ནི་འབདཝ་ད་ལུ་ད་སྣུམ་འཁོར་གྱི་འདི་རུང་མ་ད་པུ་ལས་ར་ང་བཅས་ག་དེམ་ཅིག་ར་ཡར་སེང་རུང་ར་འདི་གིས་བརྗེ་མི་ཕོག་ལགས། ད་དཔེ་འབད་བ་ཅིན་ང་བཅས་ཨ་ནི་ག་ཅི་ལོ་ཅ་དམ་གྱི་ཁྲལ་འདི་སྣུམ་འཁོར་ལུ་ང་བཅས་ཀྱིས་ད་ལྟོ་ཐད་ཀར་དུ་ང་བཅས་ཀྱིས་བརྒྱ་ཆ་ལས་50་འབད་རུང་འདྲ་200་བཀལ་རུང་འདྲ་འདི་གིས་བརྗེ་འདི་མི་ཕོག་ལགས་མི་ལུ་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཆིངས་ཡིག་གི་ལྟར་དུ་གིས་སྦེ་ང་བཅས་ཁྲལ་མེད་ཚོང་འབྲེལ་གྱི་ཆིངས་ཡིག་གིས་སྦེ་ཏེ་ཨ་ནི་གིས་ཏེ་ཨ་ནི་ག་ཅི་ལོ་ཨ་ནི་རྒཔོ་སྦེ་སྡོད་འོང་པ་ལགས། ལགས། བི་ཨེསི་ཊི་འདི་ཡང་བཙོང་ཁྲལ་འདི་ཨིན་ཅི་མིན་ཅི་ང་བཅས་ནཱ་བཀལ་ར་བཀལ་འོང་ལགས། འདི་འདི་ང་བཅས་འབྲུག་གི་ང་བཅས་ར་ནཱ་ཅ་དམ་གྱི་ད་ང་བཅས་རྒྱལ་ཁབ་ཀྱི་འབབ་ཁུངས་འདི་ཨ་ནི་མས་པ་ལགས། ལགས། ཨ་ནི་ལུ་ཏེ་ཕོག་ར་ཕོག་ལགས། ལགས། ཨ་ནི་གཉིས་ནང་ཁྱད་པར་ལགས། ལགས། དེ་འབདཝ་ད་སྔོ་ལྗང་གི་ཁྲལ་འདི་ཨིན་ཅི་མིན་ཅི་རོགས་ག་རི་སྣུམ་འཁོར་གྱི་ད་རྐྱངམ་ཅིག་ལགས། འདི་འདི་བཙོག་ཁྲུང་ར་ཨ་ནི་གི་ཨ་ནི་ག་ཅི་ཨ་ཙི་ཅིག་མ་འོངས་པ་ལུ་ང་བཅས་རང་བཞིན་གནས་སྟངས་ལུ་ཏེ་གནམ་མེད་ས་མེད་ཨ་ནི་ག་ཅི་ལོ་ བཙོག་བཙོང་དང་ཨ་ནི་གི་འདི་ཚུ་མར་ཕབ་འབད་ནི་གི་ལགས། ལགས། ཨ་ནི་གི་མས་པ་ལགས། ད་ཨ་ནི་གི་དེ་དང་རིགས་བསྒྲེས་ཏེ་ར་ད་སྣུམ་འཁོར་གྱི་ལོ་རྒྱུས་འདི་ཚུ་ཚོགས་ཁང་ནང་ལུ་ཡང་ཐོན་ཏེ་ད་ཁ་ཙ་ནཱ་དངུལ་རྩིས་བློན་པོ་བྱོན་ཏེ་གིས་འདི་གིས་ཟེར་ཞིནམ་ལས་ཨིན་དེ་འབད་ཞུ་རུང་ང་བཅས་མི་གི་ལ་ལུ་ཅིག་གིས་དོགས་པ་ཅིག་དེ་ནང་ལུ་ད་ཚོགས་ཆུང་གི་ཁ་ཐུག་ལས་འདི་ནང་ལུ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར། ད་གཞུང་གིས་ཕུལ་མི་གི་ཁྲལ་འདི་གུ་ལུ་ད་ང་བཅས་ཚོགས་ཁང་ནང་ལུ་གསུང་གྲོས་རྒྱས་ཤིང་རྒྱསཔ་ཅིག་སྦེ་གནང་ས་མ་མཇལ་ལགས། ཨ་ནི་འབདཝ་ད་ཨ་ནི་ཅིག་ག་དེ་སྦེ་ཡོད་ག་ཟེར་ལགས། མས་ལགས། ད་ཨ་ནཱ་ལུ་ནཱ་གིས་ཨ་ནི་ག་ཅི་ལོ་གསུང་མི་འདི་བདེན་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ང་བཅས་གནམ་མེད་ས་མེད་ཞིབ་ཞིབ་སྦེ་ར་འཕྲོ་མཐུད་དེ་སྦེ་ར་གནམ་མེད་ས་མེད་ཡོངས་རྫོགས་སྦེ་མར་ཚོགས་ཁང་ནང་ལུ་ང་བཅས་ཀྱིས་ཏེ་གསུང་གྲོས་མ་གནང་མི་འདི་རོགས་ནཱ་གཞུང་གི་ཅ་དམ་ལས་ཁུངས་ཀྱིས་ག་ཨིན་མི་ལྟར་དུ་ང་བཅས་འདི་ནང་ལུ་ང་བཅས་སྤྲོ་ར་མ་སྤྲོ་ལགས། ལགས། ཨ་ནཱ་ལུ་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཞིབ་རྟོག་ལེགས་ཤོམ་སྦེ་འབད། དབྱེ་དཔྱད་ལེགས་ཤོམ་སྦེ་འབད། ད་ཨིན་རུང་མེན་རུང་ང་བཅས་ནཱ་ལུ་ཨ་ནི་ཅིག་འདི་ང་བཅས་ག་ཅི་ཚ་གྱང་ལང་ཡི་ཟེར་བ་ཅིན་ཨ་ནི་སི་སི་འབད་བ་ཅིན་ང་བཅས་1000CC དང་1200CC ཨ་ནི་གིས་ག་དེམ་ཅིག་སྦེ་མར་ལས་འབྲེལ་གཏོགས་དང་འཁྲིལ་ཏེ་གིས་སྦེ་ཟིན་བྲིས་དང་འཁྲིལ་ཏེ་གིས་སྦེ་ཨ་ནི་ཡར་སེང་ད་པ་ཅིན་ཨ་ནཱ་ལུ་ཏེ་ང་བཅས་ཨ་ཙི་ཙི་བརྩོན་ཤུགས་བསྐྱེད་དགོ་འོང་ལགས། ག་ཅི་སྨོ་ཟེར་བ་ཅིན་ཨ་ནི་སི་སི་འདི་ང་བཅས་མི་སེར་ཉམ་ཆུང་འདི་ཚུ་གི་ཨིན་ལགས། ལགས། ད་ལྟོ་ནཱ་དཔེ་འབད་བ་ཅིན་ནཱ་སྣུམ་འཁོར་གྱི་འབད་བ་ཅིན་ནཱ་སི་ལེ་རོསི་ལོ་ཨལ་ཊོ་ལོ་ཛེན་ལོ་ཨ་ནི་ཚུ་པུ་ར་ཨ་ནི་ནང་ནང་འཁོད་ལུ་ཕན་འོང་ལགས། སི་སི་གི་འདི་ཨ་ནི་ཨིན་ཇིན་ཀེ་པ་སི་ཊི་ལོ་འོང་པ་ལགས། ལགས། སྣུམ་འཁོར་གྱི་ལགས། ལགས། ཨ་ནི་འདི་ཚུ་འདི་ད་ལྟོ་སྔོན་མ་ལས་རོགས་སི་འདི་ཡང་ང་བཅས་ཀྱི་ཅ་དམ་གྱི་ཁྲལ་ཡང་50་50་ག་ཅི་ལོ་45མས། དེ་ལས་བཙོང་ཁྲལ་45མས། དེ་ལས་སྔོ་ལྗང་གི་འདི་ང་བཅས་པ་སར་མི་འདི་ག་ར་འབད་རུང་ཕོག་ལགས། ཨ་ནི་འདི་དེ་འབདཝ་ཨ་ནཱ་ལུ་ཡང་10རེ་མས་ལགས། ཏེ་ཡོངས་བསྡོམས་འབད་བ་ཅིན་ཏེ་ཨ་ནི་སྣུམ་འཁོར་འདི་ཏེ་ཉོ་ད་ལུ་ད་ཨ་ནི་བཙོང་ཁྲལ་དང་ཏེ་ཨ་ནི་སྔོ་ལྗང་གི་ཁྲལ་འབདཝ་ད་ལུ་55རྐྱངམ་ཅིག་ཕོག་ལགས། ལགས། ཏེ་གཞན་མི་འདི་ཚུ་འདི་ཏེ་རོགས་ག་ར་ད་དཔེ་འབད་བ་ཅིན་ནཱ་ང་བཅས་ར་ཨ་ནི་སི་སི་ཀེ་པ་སི་ཊི་འདི་རོགས་1500དེ་ལས་ཨ་ནི་ལས་མ་བརྒལ་གྱི་ཨ་ནི་འོག་ལས་1796ནང་ལས་འདི་རོགས་འབྲེལ་དེབ་ནང་ག་ཅི་ཕུལ་ནུག་ཟེར་བ་ཅིན་སེསི་ཊེགསི་འབད་ནི་དེ་10བཀལ་ནུག་པ་ལགས། ཏེ་འདི་ཚུ་འདི་ཏེ་རོགས་གནམ་མེད་ས་མེད་སྣུམ་འཁོར་སྦོམ་སྦེ་ད་མི་རོགས་ཨ་ནི་ནོར་འཚོ་མི་གི་ཨ་ནི་གི་གྲལ་ཁར་ལུ་ཚུད་འོང་པ་ལགས། ལགས། ད་ང་བཅས་ཀྱི་དམིགས་གཏད་ངོ་མ་འདི་ར་ད་ཨ་ནི་འདི་ཚུ་བསྒྱུར་བཅོས་རེ་འབད་བ་ཅིན་ད་ཨ་ནི་ལུ་འདི་ང་བཅས་ཀྱིས་ཏེ་གནམ་མེད་ས་མེད་ཨ་ནི་ག་ཅི་ལོ་གཟིགས་དགོཔ་ཅིག་འདུག། ཏེ་བལྟ་དགོཔ་ཅིག་འདུག། ཞིབ་འཇུག་འབད་དགོཔ་འདུག། དེ་འབདཝ་ད་ལུ་རོགས་ཟིན་བྲིས་དང་ལྟར་དུ་སྦེ་དེ་ལུ་ཡར་སེང་ར་མ་སེང་སྦེ་བཙོང་ཁྲལ་འབད་རུང་འདྲ་ཅ་དམ་འབད་རུང་འདྲ་འདི་ཨ་ནི་སྦེ་ར་བཞག་ནུག་པ་ལགས། ལགས། ད་འདི་གིས་འདི་གནམ་མེད་ས་མེད་ང་བཅས་མི་ཉམ་ཆུང་ཚུ་ལུ་བྱིན་མི་ཕོག་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ཆེ་ཞུ་འཐུས་མི་གྲུབ་ཐོབ་ལུ་ཅིག་ཞུ་གེ་ལགས། ད་ད་རེས་ང་བཅས་གསུང་གྲོས་འདི་ཚུ་གནང་ས་མཇལ་འབདཝ་ད་ད་རེས་ཚོགས་ཁང་ནང་ལུ་ཅིག་ཁ་ཙ་ང་བཅས་ཁ་ཙ་ཁ་ཉིནམ་ལགས་གསུང་གྲོས་གནང་ས་མཇལ་འབདཝ་ད་ཏེ་གཞན་མི་འདི་ཚུ་གིས་ང་བཅས་མར་དང་དར་སྲིད་དང་ཚུ་གུ་ལྷོདཔ་ད་ལུ་ཚོགས་ཆུང་ཁ་ཐུག་ལས་ཁྲལ་ཨ་ཙི་ཡར་སེང་དགོ་པས། དེ་ལས་ང་བཅས་ར་ཟུར་ཁ་ལུ་གནས་པའི་ཏམ་ཁུ་དང་རིགས་འབད་བ་ཅིན་ཨ་ཙི་མར་ཕབ་དགོ་པས། གྲོས་འབུལ་ཕུལ་གྱི་ཨ་ནི་བཟུམ་ཅིག་ཐོན་འབདཝ་ད་ང་བཅས་མི་ལ་ལུ་ཅིག་ད་ང་བཅས་ར་ནང་པའི་ཆོས་ལྡན་གྱི་རྒྱལ་ཁབ་ཨིན་ཟེརཝ་ད་ལུ་རྣམ་རྟོག་ལངམ་རེ་ཐོན་མས་ལགས། འདི་ཅིག་ག་དེ་སྦེ་ཡར་སེང་ག་ཟེར་ལགས། ད་མ་གཞི་གིས་ད་ད་རེས་མཇུག་མཐའ་མཇུག་ལུ་འདི་གཞུང་གི་འདེམས་ཁུངས་ར་ཆ་ནི་ལགས། དེ་སྦེ་ཡར་སོང་ལགས། དེ་སྦེ་ད་ཅི་ལས་བལྟ་བ་ཅིན་དེ་སྦེ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་མས་ལགས། ཨ་ནི་སྦེ་ད་ང་བཅས་ར་ངེས་པར་མཁོ་བའི་གི་ཅ་རྣམ་ཚུ་ལུ་འདི་ང་བཅས་ཚོགས་ཆུང་གི་ཧོངས་ལས་ཏེ་ཡར་སེང་ནི་གི་ནང་ལུ་རྒྱབ་སྐྱོར་ཕུལ་དོ་བཟུམ་ཅིག། དེ་ལས་ད་ང་བཅས་ར་གི་ཟས་ངན་ཟེར་ཞུ་དགོ་པས་སྨོ་ལགས། ཏམ་ཁུ་འདི་ད་ང་བཅས་ར་གི་མ་བཏུབ་པའི་གི་ཟས་ཅིག་མས། ཅིག་མ་བཏུབ་པའི་གི་ང་བཅས་ར་གཟུགས་ཁམས་ལུ་གནོད་པའི་གི་ཟས་འདི་ལུ་ཏེ་ཁྲལ་འདི་མར་ཕབ་དགོ་པས། ང་བཅས་ཚོགས་ཆུང་གིས་འདི་དེ་སྦེ་ར་ཡོད་ཟེར་ཞུ་ནི་ལགས། ད་ད་ཅི་ང་ར་གི་མཉམ་རོགས་ཀྱི་ནང་ལུ་ཞུ་སྟེ་ཏེ་ད་ཅ་རྣམ་དག་པ་ཅིག་ང་བཅས་ཀྱིས་ག་ཅི་སྦེ་ཏེ་ད་ཁྲལ་འདི་ག་ཅི་སྦེ་ཡར་སེང་རྐྱབ་དགོཔ་ཨིན་ན་འདི་ཚུ་ག་ར་རོགས་ཁུངས་དང་རྒྱས་པ་ལེགས་ཤོམ་སྦེ་ར་ཞུ་སྟེ་ཏེ་འདི་ང་གིས་ལོག་ཞུ་དགོཔ་མིན་འདུག་ཟེར་མནོཝ་མས་ལགས། འདི་ག་ར་གིས་ར་ལེགས་ཤོམ་སྦེ་གོ་བ་ལེན་ལེན་འོང་། ད་ཏམ་ཁུ་གི་ཐད་ཁར་ལྷོདཔ་ད་ལུ་ལགས་ང་བཅས་ཀྱི་ད་བཙོང་ཁྲལ་འདི་བརྒྱ་གཅིག་སྦེ་ཏེ་ད་གཞུང་གི་ཧོངས་ལས་དེ་སྦེ་བཙུགས་ནུག་ཟེར་ཞུ་ནི་ལགས། ད་ང་བཅས་ཚོགས་ཆུང་གི་ཚ་གྱང་འདི་ཏེ་ད་འདི་ནང་ལུ་ད་ཧེ་མ་ང་བཅས་ར་གི་ཁྲལ་བར་ན་ཁོ་ལས་ང་བཅས་ཀྱིས་ཀླད་ཀོར་སྦེ་བཟོཝ་ད་ལུ་ད་ག་ར་གིས་ང་བཅས་ནང་ལུ་འདི་སྒང་ལུ་ཁུངས་ག་དེ་སྦེ་བཀལ་ཟེར་བ་ཅིན་འདི་མེད་ཐབས་མེད་པའི་གི་ཟས་ད་རོགས་མ་པ་ཨིན་ནི་འདི་ལེགས་ཤོམ་མེན་པས་ཟེར། ད་ཨ་ནི་འདི་བཅད་ཚར་ཞིནམ་ལས་འདི་བཞག་མ་ཚུགས་པའི་གི་ཟས་ཅིག་མས་ཟེར། རོགས་འདི་གནམ་མེད་ས་མེད་རོགས་ཁོང་ར་གི་ཏེ་དབང་ཚད་ཅིག་ཏེ་ཨིན་མས་ཟེར། འདི་འགྲོ་བ་མིའི་དབང་ཚད་བཟུམ་སྦེ་ར་ཨིན་མས་པ་ལགས། ད་ཨ་ནི་ནང་ལུ་ང་བཅས་ཀྱིས་ཏེ་ད་གནམ་མེད་ས་མེད་ཨ་ནི་བཟུམ་ཅིག་ད་ལོག་སྟེ་གིས་བརྒྱ་གཅིག་བཀལ་བཏང་མི་སྒང་ལུ་ཏེ་འདི་སྒང་ལུ་ཏེ་ང་བཅས་ད་རེས་ལོག་སྟེ་གིས་བརྒྱ་གཅིག་བཀལ་བཏང་མི་སྒང་ལུ་ཏེ་ཨ་ཙི་ཅིག་འདི་ང་བཅས་ར་གི་ཧེ་མ་གི་ནང་ལུ་ཡང་ཏེ་ཨ་ཙི་མི་བཏུབ་པས་ཟེར། འདི་སྒང་ལུ་ང་བཅས་ར་ནད་གཞི་ཀོ་བིཌ་ཀྱི་སྐབས་ལུ་འབད་བ་ཅིན་ཏེ་ད་ཏེ་རོགས་ཨ་ཙི་ཅིག་ད་བཅོས་མི་ཚུ་གིས་ད་བཞག་ཐབས་མ་པ་ར་མིན་འདུག་ཟེར། འདི་སྒང་ལུ་ཏེ་ང་བཅས་ཀྱིས་ཁྲལ་ཡང་ཏེ་ཀླད་ཀོར་སྦེ་བཀལ་ཟེར་ཞུ་ནི་ལགས། ལགས། ཏེ་ད་རེས་ལོག་སྟེ་གིས་ད་གཞུང་གིས་ ཏེ་བརྒྱ་གཅིག་བཀལ་འོང་མི་སྒང་ལུ་རོགས་མ་པ་ཨིན་ནི་འདི་རྒྱབ་ཁུངས་འདི་ཚུ་འདི་ཏེ་ཧེ་མ་ནད་གཞི་མ་འོང་པའི་ཧེ་མ་ཡང་བརྒྱ་གཅིག་རེ་ཨིན་མས་ལགས། ཨ་ནི་ཏམ་ཁུ་གི་ཁྲལ་འདི་ལགས། དེ་སྒང་འདི་མ་པ་ང་བཅས་ནང་ན་ལུ་ཏེ་བཙོང་མ་ཆོགཔ་སྦེ་ཨིན་མས། ཏེ་མ་པ་བཅད་པ་ཅིན་འདི་རོགས་ཕྱི་ཁ་ལས་ནང་འདྲེན་འབད་ཏེ་བརྒྱ་ཆ་100སྦེ་ར་དེ་ལས་ཏེ་ཅ་དམ་གྱི་ཁྲལ་འདི་100སྦེ་ཨིན་མས། ཨ་ནི་སྒང་ལུ་ད་རེས་འདི་ཅ་དམ་གྱི་ཁྲལ་10ཨིན་མས་ལགས། དེ་ལས་ང་བཅས་བཙོང་ཁྲལ་འདི་100སྦེ་ཨིན་མས་ལགས། ད་ཨ་ནི་འབདཝ་སྒང་ལུ་ང་བཅས་ཀྱིས་ལེགས་ཤོམ་སྦེ་ཚོགས་ཆུང་གི་ནང་ལུ་གསུང་གྲོས་གནང་མི་སྒང་ལུ་ཏེ་མ་པ་ཨིན་ནི་འདི་ང་བཅས་ཚོགས་ཆུང་གི་ནང་ན་ལུ་ཡང་ཏེ་ཨ་ཙི་རེ་ཏེ་གནམ་མེད་ས་མེད་གྲོས་བསྡུར་བྱུང་ཡི་ཟེར་ཞུ་ནི་ལགས། ཨ་ནཱ་ལུ་ང་བཅས་ག་ར་གིས་མཁྱེན་མ་འཆམ་ཟེར་ཞུ་ནི་ལགས། ཏེ་མང་ཤོས་ཅིག་གིས་ར་ཏེ་མང་པོའི་གི་སྒོ་ལས་ད་ཅི་ནཱ་ལུ་ཞུ་དོ་བཟུམ་སྦེ་ང་བཅས་ར་གི་ཏེ་ད་དམངས་གཙོ་གི་རིང་ལུགས་ནང་ལུ་ཏེ་ག་ར་མང་པོའི་གི་སྒོ་ལས་ཐག་བཅད་འབད་བའི་སྒང་ལུ་ཏེ་མང་ཤོས་ཅིག་གིས་ར་ཏེ་ད་བརྒྱ་ཆ་50སྦེ་ཕུལ་བ་ཅིན་ཏེ་ད་འདི་གིས་ཏེ་རོགས་ག་ར་ཏེ་འདི་གིས་གཅིག་འདི་ཏེ་ཁུངས་ག་ཅི་བཀལ་ཏེ་ཟེར་བ་ཅིན་ང་བཅས་ར་ནག་ཚོང་འདི་ཏེ་ད་ཡར་སེང་འགྱོ་ནི་གི་ཉེན་ཁ་འདུག་ཟེར། མར་རྒྱ་གར་གྱི་རྒྱལ་ཁབ་ནང་ལས་ག་དེམ་ཅིག་སྦེ་ང་བཅས་ར་གི་བཙོང་ཁྲལ་འདི་ཕོག་མི་གི་ཏམ་ཁུ་འདི་ག་དེམ་ཅིག་སྦེ་འོང་པ་ཅིན་འདི་ཏེ་ཨ་ནི་འོང་པ་ཅིན་འདི་ཏེ་བརྒྱ་ཆ་འདི་ཏེ་ང་བཅས་ཀྱིས་རྩིས་རྐྱབ་ཅི་ལགས། ཚོགས་ཆུང་གི་ནང་ལུ་ཏེ་དག་པ་ཅིག་གིས་རོགས་མར་ལས་ང་བཅས་ར་གི་ཁྱིམ་ཚང་རྒྱལ་ཁབ་ནང་ལས་ཉོ་སྟེ་ནཱ་འབྲུག་ལུ་ལྷོད་བཙོང་ཁྲལ་འདི་ཏེ་100བཀལ་བ་ཅིན་འདི་ཏེ་ག་དེམ་ཅིག་ང་བཅས་ཡར་སེང་འགྱོ་དོ་ག། ཏེ་གནམ་མེད་ས་མེད་གོང་ཚད་ཨ་ནི་སྒང་ལུ་ཁྱད་པར་གཟིགས་ཡར་སོ་ཡི་ལགས། གོང་ཚད་འདི་ཨ་ནི་འབདཝ་ད་ལུ་ཚ་གྱང་འདི་ཏེ་མར་ཕྱི་ཁ་ལས་ནག་ཚོང་ཏེ་ལེ་ཤ་ཅིག་གིས་ར་ཏེ་གོང་ཚད་འདི་ཧ་ལམ་ཏི་རུ་ད་ང་ར་གིས་དཔྱད་ར་བཏང་དོ་བཟུམ་འབད་བ་ཅིན་པེ་ཀེཊ་གཅིག་ལུ་ཏི་རུ་400་500གི་སྦེ་འཐོན་འགྱོ་ནི་ཉེན་ཁ་འདུག་ཟེར་ཨ་ནི་གོང་སྦོམ་མེད་མི་འདི་ཚུ་འདི་ལགས། ད་ཨ་ནི་འབད་བ་ཅིན་དེ་ལས་གནམ་མེད་ས་མེད་ཀྱི་ང་བཅས་ར་གི་མར་ལས་དེ་ལས་ཏེ་ནག་ཚོང་གི་ཉེན་ཁ་ཅིག་འདུག་ཟེར་ཨ་ནི་སྦེ་ཅིག་ང་བཅས་ཀྱིས་དེ་སྦེ་གོ་བ་ལེན་ཡི་ལགས། དེ་ལས་50སྦེ་བཞག་དགོ་མི་འདི་ད་མར་ལས་ཉོ་དེ་ལས་ནཱ་ང་བཅས་ནཱ་ལུ་འབྲུག་ལུ་ལྷོད་ཨ་ནི་བརྒྱ་ཆ་50དེ་ཅིག་ཁྲལ་བཀལ་བ་ཅིན་ཏེ་མར་གྱི་རོགས་ད་རེས་ང་བཅས་ར་ཁྱིམ་ཚང་གི་ཏེ་མར་ས་མཚམས་ནང་ལུ་ཏེ་ཐོབ་མི་དང་འབདཝ་ད་ཧ་ལམ་གོང་ཚད་འདི་ཏེ་འགྲན་འགྲན་སྦེ་ཐོབ་པའི་སྒང་ལུ་དེ་ལས་ང་བཅས་ར་ནཱ་ལུ་ནག་ཚོང་ཡང་མི་འཐོན་ནི་མས། རོགས་ད་ཁོང་སྤྱོད་མི་ཚུ་གིས་ཏེ་ཨ་ནི་དབང་ཚད་ལུ་ཡང་མི་གནས་པས་ཟེར་ཏེ་ང་བཅས་ཀྱིས་ཏེ་ཨ་ནེམ་ཅིག་གུ་གསུང་གྲོས་གནང་འབད་བའི་སྒང་ལུ་ཏེ་བརྒྱ་ཆ་50གུ་ཕབ་དགོ་པས་ཟེར་མི་ཅིག་ང་བཅས་ཚོགས་ཆུང་གི་ཧོངས་ལས་དེ་སྦེ་ང་བཅས་ཀྱིས་ཞིབ་འཚོལ་ཅིག་འབད་དེ་གིས་སྦེ་ཕར་ཚོགས་ཁང་ནང་ལུ་ཕུལ་ཡི་ལགས། ཏེ་ནཱ་གིས་ད་ལྟོ་གསུང་དོ་བཟུམ་སྦེ་ར་ཏེ་ཕར་ཚོགས་ཁང་ནང་ལྷོད་པའི་སྒང་ལུ་ད་རོགས་ག་ར་གིས་མང་པོའི་སྒོ་ལས་ཏེ་ང་བཅས་ཀྱི་ཚོགས་ཆུང་གིས་ཞིབ་འཚོལ་འབད་མི་འདི་གུ་ཏེ་ད་འདི་མི་བཏུབ་པས། ང་བཅས་ར་གི་ནང་ལུ་ཏེ་ད་དོ་རུང་གནམ་མེད་ས་མེད་འདི་ཏེ་ང་བཅས་ར་གི་གཟུགས་ཁམས་ལུ་འབད་རུང་འདྲ་ཏེ་ད་ང་བཅས་ར་གི་ཏེ་ག་ར་རུང་ལེགས་ཤོམ་སྦེ་ཁུངས་སྐྱེལ་ཐོན་མི་སྒང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་མ་ཐོབ་ཟེར་ཞུ་ནི་ལགས། ཚོགས་ཆུང་གིས་ཨ་ནི་འབདཝ་ད་ལུ་ཏེ་བརྒྱ་ཆ་ལས་བརྒྱ་ཆ་སྦེ་ར་ལུས་སོ་ཡི་ཟེར། དེ་འབདཝ་ད་ལུ་ཏེ་ད་ཨ་ནི་ཅ་དམ་གྱི་ཁྲལ་འདི་བརྒྱ་ཆ་10སྦེ་ཡོད། ཏེ་བཙོང་ཁྲལ་འདི་བརྒྱ་ཆ་100སྦེ་ར་ཡོད་ཟེར་ཞུ་ནི་ལགས། ལགས། མ་པ་ང་བཅས་ར་གི་གོ་བ་ལེན་ཐངས་བཟུམ་འབད་བ་ཅིན་ད་ནག་ཚོང་ཟེརཝ་ད་ནག་ཚོང་འདི་ཁེབ་ས་ཅིག་བཟོ་ནི་གི་དོན་ལུ་སྦེ་ནག་ཚོང་འཐབ་དོ་བཟུམ་ང་ར་གིས་ཚོར་སྣང་། ད་ཨ་ནི་ནག་ཚོང་འཐབ་སྟེ་གི་གོང་མར་ཕབ་སྟེ་བཙོང་མི་འདི་ཨ་ཙི་སྐྱོན་ཟེར་ཅིག་མི་འོང་ག་ཟེར་ང་ར་གིས་དོགས་པ་བཅད་ནི། ཏེ་ཨ་ནི་རིགས་བསྒྲེས་ཏེ་གི་སྦེ་ར་ད་ང་བཅས་གོ་དོ་བཟུམ་འབད་བ་ཅིན་ད་ཚོགས་ཆུང་ནང་ལུ་ཁྲི་འཛིན་འོགམ་ཟླ་བ་གི་ཁ་ཐུག་ལས་འདི་ལུ་རྒྱབ་སྐྱོར་གནམ་མེད་ས་མེད་མ་འབད་བར་འདི་ལུ་ཏེ་གདོང་ལེན་འབད་དོ་བཟུམ་གྱི་ལོ་འདི་ཚུ་ཅིག་ག་དེ་སྦེ་ཡར་སོངམ་མས་ཏེ་ལགས། ལགས། མ་པ་ད་འདི་ནཱ་དམངས་ཁ་ལུ་ཞུ་ཡང་མི་རུང་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཚོགས་ཆུང་ཟེར་བའི་སྒང་ལས་ཏེ་ཚོགས་ཆུང་ནང་ལུ་འཐུས་མི་ག་དེ་ཅིག་ཡོདཔ་ཅིག་ནང་འཁོད་ནང་ལུ་གསུང་གྲོས་གནང་། གསུང་གྲོས་གནངམ་ད་ལུ་ཏེ་རང་གི་བསམ་འཆར་བཤད་དགོཔ་བཤད། ཏེ་ད་འདི་ལུ་ཡིད་ཆེས་ཡོདཔ་དང་མེདཔ་ཚུ་ག་ར་བཤད་ཚར་ཞིནམ་ལས་རོགས་མང་པོའི་འདུ་ཤེས་ཀྱི་ཐོག་ལས་ཐུགས་ཐག་བཅད་ཚར་ཞིནམ་ལས་ཏེ་འདི་ལུ་གནས་དགོཔ་ཅིག་ཨིན་མས་ལགས། ཏེ་འདི་ལུ་གནས་ཞིནམ་ལས་ཏེ་ད་རང་གི་བསམ་འཆར་འདི་ཏེ་ད་རྒྱབ་བཅུག་བཞག་ཞིནམ་ལས་ཏེ་ཚོགས་ཆུང་གིས་རོགས་ཕར་བཀོད་ཡོད་མི་འདི་ལུ་རྒྱབ་སྐྱོར་ཏེ་ག་ར་སྐྱོར་ཕུལ་དགོ་པའི་གི་གནས་སྟངས་ཅིག་མས་པ་ལགས། ཏེ་ཨིན་རུང་ཡང་ཏེ་ད་ནཱ་གིས་གསུངམ་ད་ཞུ་དགོ་པས་ལགས། ང་རའི་ཁ་ཐུག་ལས་ཚོགས་ཆུང་ནང་གསུང་གྲོས་གནངམ་ད་ཡང་ཞུ་ཡི་ལགས། ད་དེ་འབད་བ་ཅིན་ང་རྒྱབ་སྐྱོར་ཕུལ་མི་ཚུགས་པས་ཟེར་ལགས། ཏེ་ད་དོན་དག་ཏེ་བཤད་དེ་གིས་སྦེ་གནམ་མེད་ས་མེད་དྲག་དྲག་ཕུལ་དོ་སྦེ་ཞུ་དགོཔ་ག་ནི་མེད། ཏེ་ཨིན་རུང་ཡང་དེ་ནང་ལུ་ང་གིས་ཏེ་ཧེ་མ་འབད་ཚེ་བརྒྱ་ཆ་ཀླད་ཀོར་གུ་ཕབ་སྟེ་གིས་སྦེ་ཏེ་ནད་ཡམས་ཀོ་བིཌ་ཀྱི་གནས་སྟངས་ནང་ལུ་ཕབ་དགོ་མི་འདི་ཡང་གཙོ་བོ་ར་ནག་ཚོང་འཐབ་མི་རེ་ཐོན། ཏེ་རྒྱལ་སྲུང་ནང་ལས་ཕར་དང་ཚུར་མི་འགྲོ་འགྲུལ་འབད་མ་ཆོག་པའི་གི་གནས་སྟངས་ནང་ལུ་ཡང་ཕར་དང་ཚུར་འགྱོ་སྟེ་གིས་སྦེ་ཏེ་ཏམ་ཁུ་འདི་ཏེ་ནག་ཚོང་འཐབ་སྟེ་གིས་སྦེ་ཏེ་ཚུལ་མིན་གྱི་ཐོག་ལས་འབག་འོང་ཨ་ནི་བཟུམ་སྦེ་འབདཝ་ད་ལུ་ཉེན་ཁ་ག་ཅི་འདུག་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་འདི་འབག་འོང་ནི་གི་ཉེན་ཁ། དང་པ་ཅིག་ཏམ་ཁུ་ནག་ཚོང་འཐབ་འདི་ཟས་འདི་ཨིན་ཅི་མིན་ཅི་བཅོ་དགོ་པའི་གི་གནས་སྟངས། ཏེ་ད་འཐུས་མི་འདི་ཚུ་གི་ཁ་ཐུག་ལས་རོགས་བཅོཝ་ད་ལུ་ཏེ་ནག་ཚོང་འཐབ་མི་ཚུ་གི་ཁ་ཐུག་ལས་ཁེབ་ས་ཅིག་སྦོམ་སྦེ་ར་སོ་སོ་སྦེ་མནོ་སྟེ་གིས་སྦེ་ནག་ཚོང་འཐབ་ད་ལུ་ཏེ་དེ་བ་ཉེན་ཁ་ཆེཝ་འདི་ནད་ཡམས་འདི་སྤེལ་ནི་གི་ཉེན་ཁ་སྦོམ་ཡོདཔ་ལས་བརྟེན་ཏེ་གིས་ཏེ་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་མར་ཕབ་དེ་སྦེ་ཀླད་ཀོར་གུ་ཕབ་མི་འདི་འདི་ཨིན་མས་ལགས། ད་རེས་ད་གནས་སྟངས་ཚུ་ཨ་ཙི་བདེ་ཏོག་ཏོ་འགྱོ་སྟེ་གནས་སྟངས་ནང་ལུ་ཏེ་ད་ཆོས་ལྡན་གྱི་རྒྱལ་ཁབ་ནང་ཨིན་མས། སྟབས་བདེཝ་མ་བདེཝ་ག་དེ་སྦེ་འོང་ཟེར་དེ་སྦེ་ཞུ་དོ། དོ་རུང་རོགས་ཏམ་ཁུ་བཞེས་མི་ཚུ་ཐུགས་དམ་མི་བདེ་སྨོ། ཨིན་རུང་ཡང་ང་རའི་སེམས་ཁ་ལས་འདི་ད་འདི་ར་འདི་ཨ་ཙི་མི་བཏུབ་པས། ཏེ་ནག་ཚོང་འཐབ་སྟེ་སྦེ་ཞུ་རུང་ཡང་སློབ་དཔོན་ཚེ་དབང་ཁྱོད་ར་གིས་གསུངས་དོ་བཟུམ་སྦེ་ གོང་འདི་ཡར་སེང་རྐྱབ་ནི་མ་གཏོགས་ཅིག་ཏེ་ནག་ཚོང་འཐབ་མི་གི་བརྒྱ་ཆ་ཡར་ཁལ་1་བཀལ་མི་འདི་གི་གོང་ལས་ཡར་ཐོན་མ་ཤེས་མར་ཕབ་སྟེ་ཏེ་མི་བཙོང་ཟེར་ང་རའི་མནོ་བསམ་དེ་སྦེ་བཏང་སྦེ་ར་རྒྱབ་སྐྱོར་ཕུལ་མ་ཚུགས། ཏེ་ད་ཅིག་ཞུ་ད་ནི་མས། ཚོགས་ཁང་ནང་ལུ་ཏེ་ཕྱག་ཡར་སེང་མི་གནས་སྟངས་ནང་ལྷོད་ཅི་ལགས། ཕྱག་ཡར་སེང་མི་གནས་སྟངས་ནང་ལྷོདཔ་ད་ལུ་ཏེ་ཕུད་རྡོག་གཅིག་གིས་ཏེ་ཆ་འཇོག་མ་གྲུབ་ཟེར་ཞུ་ནི་ལགས། ཏེ་ཚོགས་ཆུང་གི་འཐུས་མི་ང་ཨིན་མས། ཏེ་ད་ང་གིས་ལགཔ་ཡར་འཐུ་ད་པ་ཅིན་ཏེ་ཕར་གྱི་གནས་སྟངས་འདི་འགྱུར་བཅོས་འགྱོ་ནི་བཟུམ་ཅིག་སྦེ་ཐོན། ཏེ་འཐུ་སྟེ་གི་སྦེ་ཆ་འཇོག་བརྒྱ་ཆ་50་གུ་ཡར་སོང་པ་ཅིན་དེ་ཡང་ང་ར་བསམ་རྫོགས་ཏོག་ཏོ་ཅིག་མི་འོང་ནི་མས་མནོ་སྦེ་ཨ་ནི་སྦེ་ཨིན་ལགས། ལགས་ལགས་ལགས་བཀའ་དྲིན་ཆེ། ལགས་ནཱ་ཁ་ཐུག་མེན་ང་གིས་འདི་ད་ནཱ་འཐུས་མི་ཟླ་བ་གིས་ཞུ་དོ་བཟུམ་སྦེ་ར་ལགས། ད་ཅི་ལས་འབད་བ་ཅིན་ཨ་ནི་བཟུམ་མའི་གི་སྒྲིག་གཞི་ལྷོདཔ་ད་ལུ་ཏེ་ང་བཅས་གནམ་མེད་ས་མེད་ཨ་ནི་སྦེ་ཟེར་ལགས། ད་ང་བཅས་མ་པ་དགེ་སྒྲུབ་སྦེ་ཞུ་ཞུཝ་མས་ལགས། མར་སྤྱི་ཚོགས་ནང་ལུ་ཡང་ཏེ་ང་བཅས་ཨ་ནི་བརྒྱ་ཆ་ལས་50་ཕབ་མི་འདི་ང་བཅས་ནཱ་ཚོགས་ཆུང་གི་འཐུས་མི་འདི་ཚུ་ག་ར་དམ་ཕོད་ཅིག་མེད་ཅིག་མས་ཟེར་ལགས། འཐུས་མི་ཅིག་མས་ཟེར། ལགས། ད་ང་བཅས་ཕྲང་སླབ་པ་ཅིན་ང་བཅས་འཐུས་མི་13་ནང་ལས་ཕུད་རྡོག་གཅིག་འོང་ག་མི་ཤེས་ལགས། ང་བཅས་ག་ར་འདི་དམ་ཁུར་ང་བཅས་ཨ་ནི་འཐུང་ཆོག་མི་ལགས། ལགས་ལགས། ད་ཅི་ལས་འབད་བ་ཅིན་ཏེ་རོགས་རང་དབང་བདེ་དབང་མེད་སྨོ་ཤིག་ལགས། ད་སྔོན་མ་ལས་རོགས་ལང་ཤོར་འགྱོ་འགྱོ་ཡོད་པ་ཅིན་ད་རུང་ང་བཅས་ཨ་ནི་བཟུམ་མའི་གི་མ་པ་རང་གཟུགས་ཁམས་ལུ་གནོད་པའི་ཡོདཔ་ཤེས་དོ་རུང་ར་ད་ང་བཅས་སྲིད་བྱུས་ཀྱི་ཐོག་ལས་ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ཨ་ནི་གོ་སྐབས་ཅིག་མ་བྱིན་པ་ཅིན་ད་སླབ་ས་གི་སྲོལ་འདུག། ཚེ་ཟད་པའི་ནདཔ་ལུ་སྨན་མ་བྱིན། ར་ལུག་ཤིང་ཀུན་རྡོ་མ་རྐྱབ་ཟེར་སླབ་བཟུམ་མས་པ་འགྱོཝ་མས་པ་ལགས། ལ་ལུ་འདི་ཏེ་རོགས་ཕྲང་སླབ་པ་ཅིན་འདི་ད་ཨ་ནི་ལྟོ་མ་ཟ་རུང་ད་ཨ་ནི་དམ་ཁུ་ཅིག་འཐུང་རུང་ཡོད་པ་ཅིན་བཏུབ་ཅེས་མས་ལགས། ལགས། ད་མི་གི་ལང་ཤོར་ད་ཨ་ནི་ཧ་སོང་སྨོ་ལགས། ད་དེ་འབདཝ་ད་ལུ་ང་བཅས་ཀྱིས་འབད་བ་ཅིན་ད་ཨ་ཙི་ཅིག་ཨ་ནི་གི་ཏེ་མི་སྡེ་གི་རོགས་ཐོབ་ཐང་ང་བཅས་ལུ་བརྗེ་སོར་འབདཝ་ད་ལུ་ལ་ལུ་གིས་འདི་ཏེ་ཡ་ད་ཐད་རི་བ་རི་ར་ད་ལྟོ་ཨ་ལུ་འདི་ཚུ་རོགས་དམ་ཁུ་འཐུང་མི་འདི་ཚུ་ལག་ལེན་འཐབ་མི་འདི་ཚུ་ད་མནོ་ཟེར་ལུ་ཨ་ནི་མ་འགྱོ་བའི་གི་ད་ཨ་ནི་ལུ་རོགས་ཨ་ནི་ལྡོག་སྟེ་ནུག་པ་ལགས། ལགས། ད་ཨ་ནི་དམ་ཁུ་གི་མ་པ་མ་གཞི་མ་པ་གནམ་མེད་ས་མེད་ཞུ་ནི་གི་མི་རུང་ནི་མས་པ་ལགས། ང་བཅས་ཐེ་ཆེ་ཏེ་རྒྱལ་ཁབ་ཅིག་མས། ཏེ་སྔོན་མ་འདི་མ་ད་པུ་ལས་ར་ང་བཅས་ར་ནང་འགྲིག་འབད་མ་ཆོག་པའི་ཨིན། ཏེ་ཨིན་རུང་ར་ཏེ་ཤུལ་ལས་རོགས་ཏེ་འགྲོ་བ་མིའི་དབང་ཆ་གི་འབདཝ་སྒང་ལས་དེ་ལས་ང་བཅས་ག་ཅི་ར་འབད་རུང་ཏེ་ཚར་གཅིག་གུ་བཀག་དམ་ཟེར་སླབ་ད་ཨ་ཙི་ཅིག་མི་བྱེད་པ་ལགས། ལགས། ཐབས་ལམ་ཅིག་ཏེ་འཚོལ་དགོ་པ། ད་ཨ་ནི་སྦེ་གི་ང་བཅས་གསུང་གྲོས་འགྱོ་ཡི་ཟེར་ཞུ་ནི་ལགས། ལགས། ཅིག་ད་ནཱ་གསུངམ་ད་སྤྱིར་བཏང་སྦེ་ཅིག་ཞུ་དགོ་པས་ལགས། ད་ད་རེས་ད་མ་པ་བཟའ་འཐུང་དང་འདི་ཚུ་གུ་འདི་ད་ཁྲལ་གྱི་རིགས་འདི་ཚུ་མ་བཏུབ་བཏུབ་སྦེ་ར་ག་དེ་སྦེ་ཨིན་ན་འདི་ཚུ་གསལ་རི་རི་སྦེ་གསུངས་ད་ཨིན་རུང་ཡང་ང་བཅས་ར་རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན། གོང་འཕེལ་འགྱོ་བའི་སྒང་གི་རྒྱལ་ཁབ་འབདཝ་ད་ལུ་ད་ང་བཅས་བཟོ་སྐྲུན་གྱི་ལཱ་ལུ་གནམ་མེད་ས་མེད་ཤུགས་བཏོན་མི་སྒང་ཡོད་ལགས། ད་རེས་ཨ་ནི་འབདཝ་ད་ད་བཟོ་སྐྲུན་གྱི་ཅ་ཆས་འདི་ཚུ་གུ་ཡང་ཁྲལ་འདི་ཚུ་བཀལ་ཏེ་གི་སྦེ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཡང་ཏེ་ད་གསུང་གྲོས་ལེ་ཤ་བྱུང་ཡི་ལགས། ད་ང་བཅས་ར་ནང་འཁོད་ནང་ཡོད་མི་འདི་ཏེ་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ད་ནང་འཁོད་ནང་ཡོད་མི་གི་ཏེ་ང་བཅས་ར་གི་ད་བཟོ་སྐྲུན་གྱི་ལཱ་འབད་མི་རྩི་ས་ལས་བཏོན་མི་གི་འབད་རུང་འདྲ་གཞན་དང་གཞན་པ་ཅུ་དང་འདི་བཟུམ་གྱི་རིགས་བཟོ་མི་འབད་རུང་འདྲ་ག་ཅི་ར་འབད་རུང་ང་བཅས་བཟོ་སྐྲུན་དང་འབྲེལ་བ་ཡོད་པའི་གི་བཟོ་གྲྭ་ཁང་འདི་ཚུ་གིས་ང་བཅས་ར་ནང་འཁོད་ནང་དགོ་པའི་གི་ཏེ་མཁོ་འདོད་འདི་ཚུ་སྒྲུབ་མ་ཚུགས་པའི་གི་ཨ་ནི་གི་གནས་སྟངས་འདི་ཚུ་ཡང་ཚོགས་ཁང་ནང་ལུ་གསུང་གྲོས་གནང་ད་ཨ་ནི་འབདཝ་ད་ལུ་ད་ནཱ་ག་གིས་ར་གསུང་རུང་གནང་གསུངམ་ལགས། ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ད་ཅི་ཨ་ཙི་ཅིག་ནཱ་ང་ར་གི་མཉམ་རུབ་ཀྱིས་ཞུ་མི་འདི་གུ་ཁ་སྐོང་སྦེ་ཞུ་དགོ་པས་ལགས། ཨ་ནི་དྲི་བ་ཅིག་འདི་མི་སེར་གྱི་ཚ་གྱང་ད་ད་རེས་ང་བཅས་ར་ཁྲལ་འདི་ཡར་སེང་འགྱོཝ་ད་ལུ་ཏེ་ད་རྒྱབ་སྐྱོར་འདི་ཁྲལ་དག་པ་ཅིག་སེང་དགོ་མི་འདི་ང་བཅས་ར་ནང་འཁོད་ཀྱི་ནང་ལུ་ཐོན་སྐྱེད་ཡོད་ནི་འདི་གིས་ཏེ་ཁྲལ་སེང་དོ་ཟེར་མི་ཅིག་ང་བཅས་ཀྱི་དམིགས་ཡུལ་ཅིག་འདི་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ནང་འཁོད་ནང་ལས་གནམ་མེད་ས་མེད་གོང་ཚད་འདི་ཡར་འཛེགས་འགྱོ་ནི་གི་ཉེན་ཁ་འདུག་ཟེར་མི་འདི་ཡང་མི་སེར་གྱི་ཚ་གྱང་ཨིན་མས་ཟེར། ད་འདི་མ་པ་ཅིག་ལས་བལྟ་བ་ཅིན་བདེན་ཟེར་ཞུ་ནི་ཨིན་ལགས། ད་ཨིན་རུང་ད་ང་བཅས་ཀྱིས་འདི་ཡང་ང་བཅས་ཚོགས་ཆུང་ནང་ལུ་གསུང་གྲོས་གནང་ཡི་ལགས། དེ་སྦེ་མི་འགྱོ་ག་ཟེར། དག་པ་ཅིག་གིས་རོགས་འདི་གི་ཁེ་ཕན་ལེན་ཏེ་གི་སྦེ་ད་ཕྱི་ཁ་ལས་གནམ་མེད་ས་མེད་ཁྲལ་སྦོམ་བཀལ་ད་ཡི། ད་ང་བཅས་ནང་ལས་ར་ལེན་དགོ་ཟེར། ང་བཅས་ཀྱིས་སྦེ་ར་བཙོང་མི་ར་ང་བཅས་རྐྱངམ་ཅིག་ཨིན་ཟེར་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་གོང་ཚད་འདི་གནམ་མེད་ས་མེད་ཏེ་ཚད་ལས་བརྒལ་ཏེ་གི་ཏེ་ཨ་ནི་སྦེ་འབདཝ་སྒང་ལུ་ཏེ་ང་བཅས་ཀྱིས་རོགས་ཁོང་ར་འབྲེལ་བ་ཡོད་པའི་གི་མི་འདི་ཚུ་དང་གཅིག་ཁར་ཁ་སླབ་ཅི་ལགས། ཨ་ནི་བཟུམ་གྱི་མི་འགྱོ་ག་ཟེར། ཏེ་མར་ང་བཅས་ར་གི་ཕུན་ཚོགས་གླིང་ལུ་འབད་རུང་འདྲ་དེ་ལས་ཕར་ང་བཅས་དང་ཞག་མར་ང་བཅས་ཚོགས་ཆུང་གི་ཏེ་ཁོང་དང་གཅིག་ཁར་ལུ་གྲོས་བསྟུན་རེ་འབད་འབདཝ་སྒང་ལུ་ཏེ་དེ་སྦེ་འདི་འགྱོ་མི་སྲིད་ཟེར་མས་ལགས། དང་པ་ར་ཁོང་གིས་ག་ཅི་གསུངམ་མས་ཟེར་བ་ཅིན་ཏེ་ང་བཅས་ར་ང་བཅས་གཅིག་རྐྱངམ་ཅིག་མེན་ཟེར་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ད་གཅིག་འབད་མི་ཅིག་ཕུད་རྡོག་གཅིག་འབད་མི་ཅིག་ཨ་ནི་ཅ་ནམ་འདི་ཁོ་གིས་སྦེ་ཏེ་ལག་ལེན་འཐབ་དོ་བཟུམ་ཅིག་འབད་བ་ཅིན་དེ་ལས་འབདན་ཁོ་གིས་འབདན་ཏེ་ཡང་ཅིན་ཁོ་འབད་རུང་འདྲ་ག་འབད་རུང་འདྲ་ཨ་ནི་ཚོང་པ་འདི་གིས་ཏེ་ད་འདི་གི་ཁེ་ཕན་སྦོམ་སྦེ་ལེན་འོང་ཟེར། ང་བཅས་ཡོད་ཟེར་ལེ་ཤ་ཡོད་ཟེར། ཨ་ནི་ནང་ལུ་ང་བཅས་ཡང་འགྲན་བསྡུར་རྐྱབ་དགོ་ཟེར། ད་ཨ་ནི་བཟུམ་གྱི་གནས་སྟངས་འདི་ར་གཞུང་གི་ཧོངས་ལས་ང་བཅས་ར་གི་ནང་ལུ་རྒྱབ་སྐྱོར་ཚོང་པ་འདི་ཚུ་ལུ་དང་ང་བཅས་ར་གི་སོ་ནམ་པ་ཚུ་ལུ་རྒྱབ་སྐྱོར་ཨ་ནི་བཟུམ་ཅིག་ཡོད་པ་ཅིན་དེ་ལས་ཁོང་གིས་ལོགས་སུ་སྦེ་བརྩོན་ཤུགས་བསྐྱེད་འོང་ཟེར་མས་པ་ལགས། ཁོང་གིས་འདི་ལགས་རྩ་དང་སྤུ་ལས་ར་ཏེ་ད་ ད་རེས་ཀྱི་གནས་སྟངས་དུས་ཚོད་ཨ་ནི་བཟུམ་ཅིག་ཁར་ལུ་ཁྲལ་ཡར་སེང་དང་མར་ཕབ་ཀྱི་གནས་སྟངས་དེ་སྦེ་ཐོན་མི་འདི་གཙོ་བོ་ར་ད་རེས་གཞུང་ཟེར་ནི་མེད། ལྡོག་ཕྱོགས་ཟེར་ནི་མེད། རང་གི་སྲིད་ཚོགས་ཀྱི་གནས་སྟངས་འདི་རྒྱབ་ཁར་བཞག་ཞིནམ་ལས་རྒྱལ་ཁབ་འདི་གདོང་ཁར་བཙུགས་ཏེ་གིས་སྦེ་ཏེ་གོམ་པ་མདུན་དུ་སྤོ་ནི་གི་གནས་སྟངས་ཅིག་ག་ར་གིས་ཐུགས་ཁར་བཞག་ཞིནམ་ལས་སྦེ་ཏེ་ད་ག་ར་གིས་ཚོགས་ཁང་ནང་ལུ་རྒྱབ་སྐྱོར་མ་བཏུབ་སྦེ་ཕུལ་ཏེ་གིས་སྦེ་གསུང་གྲོས་ཞིབ་ཞིབ་སྦེ་བྱུང་མི་འདི་ཏེ་གནམ་མེད་ས་མེད་ཅིག་བཟང་པོ་ཅིག་དང་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ཡོདཔ་དང་མེད་པའི་གི་བར་ན་ཁྱད་པར་ཡང་ཏེ་ཁྲལ་འདི་གིས་སྦེ་སེལ་དགོ་ཟེར་ཞུ་ནི་ལགས། ཏེ་ཅིག་ད་ཅིག་ཆུང་ཀུ་ཅིག་ཞུ་བ་ཅིན་མདོར་བསྡུས་སུ་སྦེ་སྣུམ་འཁོར་ཨིན་མས་ལགས། སྣུམ་འཁོར་ཆུང་བ་གི་ཁྲལ་འདི་ཚུ་ཨ་རྟག་གང་ཨིནམ་སྦེ་བཞག་ཡི་ཟེར་ཞུ་ནི་ལགས། སྣུམ་འཁོར་སྦོམ་སྦྱིན་བདག་འབྱོར་པ་ཅན་འདི་ཚུ་གི་ཁྲལ་འདི་ཚུ་འདི་ཏེ་བརྒྱ་ཆ་10ཨ་ནི་སྦེ་ཡར་སེང་ཡི་ཟེར་ཞུ་ནི། དེ་སེང་མི་འདི་རོགས་འབྱོར་པ་དང་ལྡན་ནི་འདི་གིས་ཏེ་ཁོང་གིས་རོགས་མཁོ་སྒྲུབ་མཛད་ཚུགས་ནི་འདི་གིས་ཡར་སེང་མས་ལགས། ད་ཨ་ནི་སེངམ་ད་ལུ་ཏེ་འདི་ནང་ལུ་ཅིག་ནང་འདྲེན་འབདཝ་ད་ལུ་ཏེ་མ་དངུལ་ཌོ་ལར་གྱི་ཐོག་ལས་སྦེ་ནང་འདྲེན་འབད་དགོ་པས་ལགས། ད་ཨ་ནི་ཚུ་འབདཝ་ད་ལུ་བྱེམ་འདི་ང་བཅས་གསོག་འཇོག་ནང་ལུ་བྱེམ་ག་ཅི་ར་ཕོག། སྣུམ་འཁོར་འདི་ཚུ་ག་ཅི་ར་ནང་འདྲེན་འབད། འདི་ནང་ལུ་བྱེམ་ཕོག་པའི་སྒང་ལས་ད་མ་བཟའ་བཏུང་དང་འདི་ཚུ་དགོས་མཁོ་ཅན་གྱི་ཅ་ཆས་འདི་ཚུ་ཏེ་ཉོ་མ་ཚུགས་ནི་གི་གནས་སྟངས་ཡང་ཤར་ནི་འདུག། ད་ཨ་ནི་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་གི་གནས་སྟངས་འདི་དཔལ་འབྱོར་གྱི་གནས་སྟངས་འབད་རུང་འདྲ་ང་བཅས་ར་རྒྱལ་ཁབ་ཀྱི་གནས་སྟངས་འབད་རུང་འདྲ་ག་ར་གིས་ཆ་རྐྱེན་ཨ་ཙི་རེ་ཨ་ཙི་རེ་བསྣམས་ཏེ་གིས་སྦེ་ཏེ་ག་ར་ལུ་འགན་ཁུར་ཨ་ཙི་རེ་ཨ་ཙི་རེ་ཕུལ་མི་འདི་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་ཏེ་ད་རེས་ཉེས་བྱ་དང་ཉེས་ཁྲིམས་བཀལ་དགོཔ་བཟུམ་ཅིག་སྦེ་ཐུགས་བཞེད་ག་གིས་ཡང་མི་གནང་དོ། ག་ར་གིས་འགན་ཁུར་ཅིག་ཏེ་ཐུགས་ཁར་བསྣམས་ཏེ་གིས་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་སླབ་པའི་བློ་མེད། ཨ་ཁུ་ཚོང་པའི་གུ་ལས་ཁབ་ཅིག་འཐུ་རུང་ཡང་མེད་པ་ལགས། ད་ཨ་ནི་རྒྱལ་ཁམས་ལུ་སྟབས་བདེ་ཏོག་ཏོ་བྱུང་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་ཁྲལ་གྱི་སྐོར་ལས་ཏེ་རྒྱས་ཤིང་རྒྱསཔ་སྦེ་ར་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ཨིན་རུང་ད་རེས་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལས་ཏེ་གསུང་གྲོས་འདི་ཚུ་རྒྱས་ཤིང་རྒྱསཔ་སྦེ་ར་གནང་རུང་ད་ནཱ་ལས་ཕར་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཕུལ་ནི་མས། ཏེ་ཚོགས་འདུ་ནང་གི་གསུང་གྲོས་འདི་ཚུ་གི་བཅུད་འདི་ཚུ་ཡང་ང་བཅས་ཀྱིས་དེ་བཟུམ་སྦེ་ར་གྲོས་བསྡུར་འབད་དེ་ཕུལ་འོང་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་ཡོད་པའི་སྣུམ་འཁོར་གཉིས་ར་ནིང་ཀོན་ཌི་ཤཱན་དང་བསམ་གྲུབ་ལྗོངས་མཁར་ལུ་ཡོད་པའི་ཨོཕ་རོཌ་ཊི་པར་ཊརཀ་གཉིས་དེ་ལས་པདྨ་དགའ་ཚལ་མཁར་རྒེད་འོག་དང་ཕུན་ཚོགས་གླིང་ལུ་ཡོད་པའི་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21ལས་སྤྱི་ཟླ་12པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17717513དང་ཡང་ན་ཀླད་ཀོར་2336947གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་1081102108410851086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMRབཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བའི་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། རྒྱལ་ཡོངས་CSI གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་ཀླད་ཀོར་ཀླད་ཀོར་ཀླད་ཀོར་127160003དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་2033433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་དངུལ་ཁང་མང་ཤོས་ཅིག་གིས་ཤེས་ཡོན་གྱི་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་ཡོད་རུང་ཏེ་སྐྱིན་འགྲུལ་ལེན་ནི་གི་དོན་ལུ་ཁྱད་ཚད་ཚུ་ཚང་དགོཔ་ཡོདཔ་ལས་སྐྱིན་འགྲུལ་ལེན་མི་ཚུ་ཏེ་མགུ་འཐོམ་དོ་ཡོདཔ་ཨིན་པས། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་འགྱོ་བཏུབ་པ་ཅིན་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000ཐོབ་མི་འདི་ཏེ་ཉུང་ཤོས་ར་དངུལ་ཀྲམ་འབུམ་གཅིག་དང་སྟོང་ཕྲག་50གུ་ཡར་སེང་འབད་ནི་ཨིན་མས། རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེ་དྲག་ཤོས་པདྨ་ཚེ་དབང་གིས་ཏེ་དབུ་ཁྲིད་འབད་མི་སྲིད་དོན་ཚོགས་པ་ཅིག་གིས་ཏེ་ཤུལ་མའི་སྤྱི་ཚོགས་ཀྱི་བཙག་འཐུ་ནང་ལུ་དོ་འགྲན་འབད་ནི་སྦེ་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཚོང་འབྲེལ་གྱི་དངུལ་ཁང་མང་ཤོས་ཅིག་གིས་ཤེས་ཡོན་གྱི་སྐྱིན་འགྲུལ་ཚུ་བྱིན་ནི་འགོ་བཙུགས་པའི་ཤུལ་ལུ་ཏེ་དངུལ་ཁང་ཚུ་ནང་སྐྱིན་འགྲུལ་གྱི་ཞུ་བ་འབད་མི་དང་ཏེ་བརྡ་དོན་ཚུ་ལེན་མི་སློབ་ཕྲུག་ལེ་ཤ་སྦེ་ཐོན་ཏེ་འདུག། ཨིན་རུང་ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ལེན་མི་ཚུ་གི་དོན་ལུ་ཏེ་ཁྱད་ཚད་ཚུ་བསྐྱར་ཞིབ་འབད་དེ་ཡོདཔ་ལས་ཁོང་སློབ་ཕྲུག་ཚུ་མགུ་འཐོམ་སྟེ་སྦེ་ཡོདཔ་ཨིན་པས། ཏེ་དེ་ཡང་དངུལ་ཁང་ལྟེ་བ་འདི་གིས་ཏེ་སྐྱིན་འགྲུལ་ཚུ་ཡང་དབྱེ་ཁག་གཉིས་ཀྱི་འོག་ལུ་བྱིན་དགོཔ་སྦེ་ཡོདཔ་ལས་ཏེ་སྐྱིན་འགྲུལ་གྱི་ཞུ་བ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ད་རེས་དངུལ་ཁང་ཚུ་ནང་ལུ་ཉིན་ལྟར་བཞིན་དུ་ར་སྐྱིན་འགྲུལ་གྱི་ཞུ་བ་འབད་མི་བརྒྱ་ལྷགཔ་རེ་ཐོན་དོ་ཡོདཔ་ད་ད་ལྟོ་ཤེས་ཡོན་སྐྱིན་འགྲུལ་འདི་འབྲུག་རྒྱལ་ཡོངས་དངུལ་ཁང་དང་འབྲུག་པན་ཇབ་རྒྱལ་ཡོངས་དངུལ་ཁང་གཉིས་ཀྱིས་བྱིནམ་ཨིན་མས། ཏེ་མི་ཚུ་གིས་སླབ་མི་ནང་སྐྱིན་འགྲུལ་ལེན་པའི་སྐབས་ཡིག་ཆ་ཚང་དགོཔ་ལེ་ཤ་ཡོདཔ་ལས་མགུ་འཐོམ་སི་སི་ཅིག་འདུག་ཟེར་ཨིན་མས། There was lot of confusion when we go to DRC and then try to obtain a document. ཁ་ཙ་ང་བཅས་ཆ་ཁྱབ་འོང་འབབ་དང་ཅ་དམ་ལས་ཁུངས་ནང་འགྱོ་བའི་སྐབས་མགུ་འཐོམ་དགོཔ་ལེ་ཤ་ཐོན་ཡི། དེ་སྒང་ཁོང་འགོ་དཔོན་ཚུ་གིས་ང་བཅས་ལུ་དགོ་པའི་ཡིག་ཆ་འདི་ག་ཅི་ཨིན་ན་ར་མི་ཤེས་པས། ཁོང་ཆ་ཁྱབ་ཀྱིས་འབྲུག་གི་དངུལ་ཁང་ལུ་བརྒྱུད་འཕྲིན་ཅིག་བཏང་སྟེ་ཡིག་ཆ་འདི་ག་ཅི་གི་དོན་ལས་ཨིན་ན་ཟེར་དྲིས་ཏེ། ཏེ་དྲི་ཤོག་འདི་ནང་ནང་མི་བཟའ་ཚང་ཚུ་གིས་ས་ཡིག་ཚུ་དགོཔ་སྦེ་ཡོད་རུང་ག་ལས་ལེན་དགོཔ་ཨིན་ན་ཧིང་སངས་ས་ཅིག་མེདཔ་ལས་གནད་དོན་གཅིག་གི་དོན་ལུ་ལཱ་ཚར་གཉིས་དེ་རེ་འབད་དགོཔ་ཐོན་ཡི། And then ask what actually BOB is going to, you know, produce or want or documents from the DRC. ད་ཨིན་ཀོན་བི་ནི་ཡེནསི་ག་ཅི་ཐོན་ཡི་ན་པ་ཅིན་ད་ཧེཌ་ཨོ་ཕིསི་ནང་ར་འོང་དགོ་པས་པ་ལགས། སོ་ཨ་ནི་འབདཝ་ད་ང་བཅས་ཐག་རིང་ས་ཨིན་པ་ཅིན་ལཱ་ཁག་སྦེ་ནཱ་ཧེཌ་ཨོ་ཕིསི་ནང་འོང་དགོ་པས་སྨོ་ལགས། ད་ཁོང་གི་བྲཱན་ཅེསི་ནང་བྲཱན་ཅེསི་ཨོ་ཕིསི་ནང་ཡང་ཨེ་ཝེ་ལེ་བཱལ་བཟོ་བ་ཅིན་ང་བཅས་ལུ་ཧེལཔ་ཕུལ་འོང་ནི་མས་པ་ལགས། ཁོང་གིས་ད་ཕརསཊ་ལས་ར་ཝེབ་སའིཊ་ནང་ཁོང་གིས་ད་ཧེཌ་ཨོ་ཕིསི་ནང་ཤོག་ཟེར་ཨ་ནི་བཟུམ་རྐྱངམ་ཅིག་བྱིན་བཞག་ནུག་པ། ད་ཁོང་གིས་ང་བཅས་ལུ་དཔེ་འབད་བ་ཅིན་ཡང་ཅིན་ཅེཀ་ལིསཊ་ཅིག་ཨོལ་རེ་ཌི་ཝེབ་སའིཊ་ནང་ཨཔ་ཌེཊ་འབད་འབདཝ་ཨིན་པ་ཅིན་ང་བཅས་ལུ་ཧེལཔ་ཕུལ་འོང་ནི་མས་པ་སར། ད་ནཱ་ར་ཐོབ་མི་ཨིན་པ་ཅིན་འདི་ཏེ་བཏུབ་པས་སྨོ་སར། ལོག་འགྱོ་མ་དགོ་པས། ནཱ་ལས་ར་ཨ་ནི་ང་བཅས་འབད་ཚུགས་པས་པ་ལགས། But like ས་གི་ནང་འབད་བ་ཅིན་ང་བཅས་ད་ལེནཌ་མོར་གེཇ་ཟེར་བ་ཅིན་ཁོང་གིས་ཨ་ནི་མས་པ་ལགས། All family members གི་ no objection letter དགོ་ཟེར། ཤེས་ཡོན་གྱི་སྐྱིན་འགྲུལ་དེ་གཏམ་བཙུགས་དགོ་མི་དང་གཏམ་བཙུགས་མ་དགོ་པའི་དབྱེ་ཁག་ནང་སྦེ་བྱིནམ་ཨིན་མས། ཏེ་གཏམ་བཙུགས་མ་དགོ་པའི་དབྱེ་ཁག་ནང་ལུ་སྐྱིན་འགྲུལ་དངུལ་ཀྲམ་འབུམ་35དང་གཏམ་བཙུགས་ནི་གི་དབྱེ་ཁག་ནང་འབད་བ་ཅིན་དངུལ་ཀྲམ་འབུམ་50བྱིན་དོ་ཡོདཔ་ཨིན་མས། ཏེ་གཏམ་བཙུགས་མ་དགོ་པའི་སྐྱིན་འགྲུལ་དེ་སྐྱེས་ལོ་18ལས་35ཚུན་ཚོད་འབད་མི་ཚུ་གིས་ལེན་ཚུགས་ནི་ཨིནམ་ད་སྐྱིན་འགྲུལ་དེ་ལེན་པའི་སྐབས་མི་ངོམ་དེ་ལུ་དངུལ་ཀྲམ་འབུམ་35གནས་པའི་ས་གཞི་དང་རྒྱུ་ནོར་ཚུ་མེད་ཟེར་བའི་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་ལག་ཁྱེར་ཅིག་ལེན་དགོ་ནི་ཨིན་མས། ཏེ་དེ་བཟུམ་སྦེ་སྐྱིན་འགྲུལ་གྱི་ཞུ་བ་འབད་མི་དེ་གིས་ཁོང་གི་བཟའ་ཚང་གི་ལོ་ལྟར་འོང་འབབ་དེ་དངུལ་ཀྲམ་ས་ཡ་1ལས་ཉུངམ་སྦེ་ཡོད་ཟེར་བའི་ཁྲལ་གྱི་ངོ་མའི་ཡི་གུ་ཡང་སྟོན་དགོ་དོ་ཡོདཔ་ཨིན་མས། ད་རུང་སྐྱིན་འགྲུལ་ལེན་མི་དེ་གིས་འབྲུག་གི་སྐྱིན་འགྲུལ་བརྡ་དོན་ཡིག་ཚང་ནང་ལས་གཞན་མི་དངུལ་ཁང་ཚུ་ནང་ལས་སྐྱིན་འགྲུལ་ཚུ་ལེན་ལེནམ་མེད་ཟེར་བའི་སྙན་ཞུ་ཅིག་ཡང་སྤྲོད་དགོཔ་ཨིན་མས། ཏེ་གཏམ་བཙུགས་མ་དགོ་པའི་སྐྱིན་འགྲུལ་ལེན་མ་ཚུགས་མི་ཚུ་གིས་ལག་ཁྲམ་དང་རྒྱུ་དངོས་ཀྱི་ཇོ་བདག་ཚུ་ལས་ངོ་མའི་ཡི་གུ་ཚུ་ལེན་ཏེ་དངུལ་ཁང་ལུ་སྤྲོད་དགོ་ནི་ཨིནམ་ད་དེ་སྐྱིན་འགྲུལ་དེ་ལོག་བཏབ་མ་ཚརཝ་ཚུན་ཚོད་གཏམ་སྦེ་བཞག་ནི་ཨིན་མས། དངུལ་ཁང་ཚུ་གིས་བཀོད་མི་ནང་གཏམ་བཙུགས་མ་དགོ་པའི་སྐྱིན་འགྲུལ་དེ་འོང་འབབ་ཀྱི་ཐོན་ཁུངས་མེད་མི་ཚུ་གི་དོན་ལུ་ཨིན་ཟེར་བཤད་ཅི། This is unique because it's not only about parking it. ད་རེས་ཀྱི་སྐྱིན་འགྲུལ་འདི་ཧེ་མ་བཟུམ་སྦེ་མེན་པར་དགོཔ་ཐོན་པའི་སྐབས་ལག་ལེན་འཐབ་ཚུགས། འདི་གཏམ་བཙུགས་མ་དགོ་པའི་སྐྱིན་འགྲུལ་ལེན་དགོ་པ་ཅིན་ཁྲལ་གྱི་ངོ་མའི་ཡི་གུ་དང་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་ལག་ཁྱེར་ཚུ་ལེན་དགོ། In order to classify them under unsecured ལགས། So for both, the checklist of documents to be submitted is provided by RMA. We do not have any specific requirement. སྐྱིན་འགྲུལ་གཉིས་ཆ་རའི་དོན་ལུ་ཁག་ཆེ་བའི་ཡིག་ཆ་གི་ཐོ་དེ་རྒྱལ་གཞུང་དངུལ་ལས་དབང་འཛིན་གྱིས་བྱིན་མི། ང་བཅས་ཀྱི་ཁ་ཐུག་ལས་ལམ་ལུགས་སོ་སོ་ཅིག་ག་ནི་ཡང་བཟོ་བཟོཝ་མེད། གཏའ་མ་བཙུགས་མ་དགོ་པའི་སྐྱིན་འགྲུལ་ཨིན་པ་ཅིན་རྒྱུ་དངོས་ཚུ་ག་ནི་ཡང་མེད་ཟེར་བའི་ཡིག་ཆ་ཅིག་སྟོན་དགོ། དེ་མེན་པ་ཅིན་སྐྱིན་འགྲུལ་ཚུ་གཏའ་མ་བཙུགས་ཏེ་ར་ལེན་དགོ། That loan ཨིན་པ་ལགས། So to prove that you do not have the collateral required by a bank. ད་རེས་འབྲུག་པན་ཇབ་རྒྱལ་ཡོངས་དངུལ་ཁང་གིས་གཏའ་མ་བཙུགས་དགོ་པའི་སྐྱིན་འགྲུལ་རྐྱངམ་ཅིག་བྱིན་མི་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་བདུན་ཕྲག་གཅིག་གི་ཧེ་མ་ཤེས་ཡོན་གྱི་སྐྱིན་འགྲུལ་དེ་ལམ་སྟོན་བསྐྱར་ཞིབ་འབད་མི་དང་བསྟུན་ལོག་སྟེ་ར་བྱིན་ནི་འགོ་བཙུགས་འོང་ཟེར་བའི་གསལ་བསྒྲགས་ཅིག་བཏང་ཡོདཔ་ཨིན། ཨིན་རུང་དངུལ་ཁང་ཚུ་གིས་སྐྱིན་འགྲུལ་གཅིག་གི་དོན་ལུ་ར་སྐྱེད་ཀྱི་ཚད་གཞི་ཚུ་སོ་སོ་སྦེ་བཟོ་སྟེ་ཡོདཔ་ཨིན་མས། ཏེ་དེ་འབྲུག་གི་དངུལ་ཁང་གིས་གཏའ་མ་བཙུགས་དགོ་པའི་སྐྱིན་འགྲུལ་ལུ་སྐྱེད་བརྒྱ་ཆ་8.5དང་གཏའ་མ་བཙུགས་མ་དགོ་པའི་སྐྱིན་འགྲུལ་ལུ་འབད་བ་ཅིན་བརྒྱ་ཆ་9.5བཀལཝ་ཨིན་མས། ཏེ་དེ་བཟུམ་སྦེ་འབྲུག་རྒྱལ་ཡོངས་དངུལ་ཁང་གིས་གཏའ་མ་བཙུགས་དགོ་པའི་སྐྱིན་འགྲུལ་ལུ་སྐྱེད་བརྒྱ་ཆ་9དང་གཏའ་མ་བཙུགས་མ་དགོ་པའི་སྐྱིན་འགྲུལ་ལུ་བརྒྱ་ཆ་10བཟོ་སྟེ་འབད་དོ། ཏེ་འབྲུག་པན་ཇབ་རྒྱལ་ཡོངས་དངུལ་ཁང་ནང་འབད་བ་ཅིན་གཏའ་མ་བཙུགས་མ་དགོ་པའི་སྐྱིན་འགྲུལ་ལུ་སྐྱེད་བརྒྱ་ཆ་10.5དང་གཏའ་མ་བཙུགས་དགོ་པའི་སྐྱིན་འགྲུལ་ལུ་བརྒྱ་ཆ་9.5བཀལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲིཤ་ན་ག་ལི་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་དང་ཏེ་འཁོར་ལམ་ཀི་ལོ་མི་ཊར་25དེ་ཅིག་རྩི་ནག་ལོག་བཏང་ནི་གི་དོན་ལས་ཏེ་དངུལ་ཀྲམ་ས་ཡ་34མ་ལམ་ཅིག་བགོ་བཀྲམ་འབད་དེ་ཡོད་རུང་ཏེ་ད་རུང་ར་མ་དངུལ་ཐོབ་དགོ་ནི་མས་ཟེར་ཨིན་པས། ཏེ་ད་རེས་ཏེ་བགོ་བཀྲམ་འབད་དེ་ཡོད་པའི་མ་དངུལ་དེ་གིས་ཏེ་འཁོར་ལམ་ཀི་ལོ་མི་ཊར་10དེ་ཅིག་ལས་བརྒལ་རྩི་ནག་བཏང་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་ཏེ་རྩི་ནག་བཏང་ནི་གི་ལཱ་ཚུ་འབད་ཞིནམ་ལས་ལྷན་ཁག་གིས་ཏེ་མ་དངུལ་ཁ་སྐོང་བྱིན་འོང་ཟེར་ཨིན་པས། ཏེ་ད་རེས་གཞུང་ལམ་འདི་དང་དེ་སྦེ་ཏེ་རྩི་ནག་ལོག་བཏང་ནི་གི་ལཱ་ཚུ་འགོ་མ་བཙུགས་པར་ཡོད་རུང་ལས་འགུལ་འདི་སང་ཕོད་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། གཞུང་གི་ཁ་ཐུག་ལས་རྒྱབ་སྐྱོར་འདི་མི་ཕུལ་ཟེར་མེན། ཕུལ་ཆོག་ཆོག་སྦེ་ར་ཏེ་ཡོད་ཟེར་ཞུ་ནི་ལགས། འདི་ང་ར་གི་ཞབས་ཏོག་བློན་པོ་ལུ་ཞུ་ཡི། ཏེ་རུང་མ་རྫོང་ཁག་གི་བསམ་རྩེ་རྫོང་ཁག་གི་ཁ་ཐུག་ལས་འབད་རུང་ལམ་སེལ་ལས་ཁུངས་བརྒྱུད་དེ་སྦེ་ཏེ་ཡར་ཞབས་ཏོག་ལྷན་ཁག་ནང་ལུ་ཕུལ། ཞབས་ཏོག་ལྷན་ཁག་གིས་སྦེ་ཏེ་ནཱ་གཞུང་ལུ་ཕུལ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ནཱ་ལས་ཕར་ཀི་ལོ་མི་ཊར་བདུན་དགུ་འདི་མཇུག་བསྡུ་ཅི། ཏེ་འདི་ནང་ལུ་བར་མཚམས་མ་ལུས་པར་སྦེ་ཏེ་འཕྲོ་མཐུད་དེ་ར་ཀི་ལོ་མི་ཊར་7འདི་ཏེ་ཕྱག་ཞུ་ནི་ཟེར་ཞུ་གེ་ལགས། ལཱ་གཡོག་ལྷན་ཁག་གིས་རྒྱལ་ཡོངས་ལས་མི་གི་ཏེ་གླ་ཕོགས་མ་ཚད་དེ་དངུལ་ཀྲམ་460ལུ་ཡར་སེང་འབད་ནི་གི་གྲོས་འདེབས་ཕུལ་ནུག། ཏེ་ད་རེས་རྒྱལ་ཡོངས་ལས་མི་གི་ཏེ་གླ་ཕོགས་མ་ཚད་དེ་དངུལ་ཀྲམ་215སྦེ་ཡོདཔ་ཨིན། ཏེ་ལཱ་གཡོག་བློན་པོ་དང་འཁྲིལཝ་ད་གྲོས་འདེབས་དེ་དུས་ཅི་སྤྱི་ཟླ་བཞི་པའི་ནང་དངུལ་རྩིས་ལྷན་ཁག་ལུ་ཏེ་ཕུལ་ཡི་ཟེར་ཨིན་པས། ཨིན་རུང་ད་ལྟོ་གི་ཏེ་གྲོས་འདེབས་དེ་འཆར་དངུལ་གྱི་དཀའ་ངལ་ལས་བརྟེན་ཏེ་དེ་སྦེ་ར་ལུས་ཏེ་ཡོད་རུང་རྒྱལ་ཁབ་ནང་ཏེ་དཔལ་འབྱོར་གྱི་གནས་ཚད་དེ་ཡར་དྲག་འགྱོ་ཅི་ར་ཡར་སེང་འབད་འོང་ཟེར་ཞུ་ཡི། ཏེ་ལཱ་གཡོག་ལྷན་ཁག་དང་འཁྲིལཝ་ད་ལུ་ད་རེས་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་ཀྱི་ལས་མི་2800དེ་ཅིག་ཡོདཔ་ཨིན་མས། ད་ལྟོ་འབད་བ་ཅིན་215ཐོབ་མི་འདི་ཏེ་ང་བཅས་རའི་ཁ་ཐུག་ལས་ཞུ་བ་ན་ཏེ་460ཉུང་ཤོས་ར་ཏེ་460འདི་ཏེ་བྱིན་དགོ་པས་ཟེར་མི་གི་ང་བཅས་ཀྱིས་ཞིབ་འཚོལ་འབད་དེ་ཏེ་དངུལ་རྩིས་ལྷན་ཁག་ནང་ཕུལ་ཏེ་ཡོད་པས། འདི་རྐྱངམ་ཅིག་མེན་པར་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་པྲོ་བི་ཌེནཊ་ཕཱནཌ་དང་གི་རེ་ཅུ་ཊི་ཡང་ཏེ་ཁོང་ལུ་བྱིན་དགོ་པས་ཟེར་མི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས། ཏེ་དངུལ་རྩིས་ལྷན་ཁག་ལས་ཏེ་ད་ལྟོ་སྐབས་ཐེངས་ཅིག་ཏེ་འོང་འབབ་ཀྱི་ཨ་ཙི་ཙི་སྟབས་མ་བདེཝ་ཡོད་ནི་དེ་གིས་ཏེ་མགྱོགས་སུ་ཅིག་ར་ཏེ་འོང་འབབ་འདི་ལེགས་ཤོམ་འགྱོཝ་ད་འདི་ལག་ལེན་འཐབ་ནི་ཟེར་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ལཱ་འབད་དེ་ར་ཡོད་པས། ཏེ་ད་ལྟོ་ཡང་ལཱ་འབད་དེ་ར་ཡོད་པས། ཏེ་མགྱོགས་པ་ར་ཏེ་འགྲུབ་ནི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་འགྱོ་བཏུབ་པ་ཅིན་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000ཐོབ་མི་འདི་ཏེ་ཉུང་ཤོས་ར་དངུལ་ཀྲམ་105000གུ་ཡར་སེང་འབད་ནི་ཨིན་པས། ཏེ་གནད་དོན་འདི་ད་རེས་རྒྱལ་ཡོངས་ཚོགས་འདུ་ནང་ལུ་མོང་སྒར་འདེམས་ཁོངས་ཀྱི་འཐུས་མི་ཀརྨ་ལྷ་མོ་གིས་དངུལ་རྩིས་བློན་པོ་ལུ་ཏེ་ད་ལྟོ་ཡོད་པའི་གྲོང་གསེབ་ཚེ་སྲོག་ཉེན་བཅོལ་འདི་ཡར་སེང་འབད་ནི་གི་དོན་ལུ་ཏེ་གཞུང་གིས་འཆར་གཞི་དང་ཐབས་ལམ་ཚུ་ག་དེ་སྦེ་ར་ཏེ་བཏོན་དོ་ག་ཟེར་དྲི་བ་ཞུ་བའི་ལན་ལུ་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། ཏེ་ད་རུང་འཐུས་མི་གིས་འབད་བ་ཅིན་ད་རེས་མི་སེར་ཚུ་གིས་ཚེ་སྲོག་ཉེན་བཅོལ་གྱི་འཐུས་ཐོབ་མི་འདི་གིས་ལང་མི་ཚུགས་པས་ཟེར་ཨིན་པས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་འདི་གི་སྐོར་ལས་ལྷན་ཁག་གིས་འབྲུག་རྒྱལ་ཉེན་སྲུང་ལས་འཛིན་དང་གཅིག་ཁར་ཏེ་གསུང་གྲོས་གནང་སྟེ་ལཱ་བརྒྱ་ཆ་90དེ་ཅིག་མཇུག་བསྡུ་ཡི་ཟེར་ཨིན་པས། ཨིན་རུང་ཏེ་ལོ་ལྟར་གྱི་ཚེ་སྲོག་ཉེན་བཅོལ་འདི་ཏེ་ད་རེས་དངུལ་ཀྲམ་195འབད་ས་ལས་ཏེ་དངུལ་ཀྲམ་400མ་ལངམ་ཅིག་གི་རྩིས་བཏབ་དགོ་ནི་ཨིན་མས། སྐྱིད་སྡུག་ཉག་ཕྲ་སྦེ་ཕོག་མི་གི་མི་ཉམ་ཆུང་འདི་ཚུ་ལུ་ཏེ་30000གིས་ཏེ་ཐག་བཀལ་མི་ཚུགས་པས་ཟེར། ད་ཉུང་མཐའ་ར་ང་བཅས་ཀྱིས་ཏེ་105000ཡང་ན་རབ་ཏུ་ར་བྱུང་པ་ཅིན་ཏེ་200,000གུ་བཀལ་དགོཔ་འདི་གལ་ཆེ་ཟེར། ཏེ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཕར་ཕུལཝ་ད་ལུ་ད་དབྱེ་ཁག་སྦེ་བཟོ་དགོ་པས་ཟེར། ག་ར་གཅིག་ཁར་གཅིག་བསྡུ་སྟེ་མི་བཏུབ་པས། ད་ང་བཅས་ར་གི་དངུལ་ཕོགས་ཐོབ་མི་དངུལ་ཕོགས་ཞུ་མི་འདི་ཚུ་ལས་འཛིན་འབད་རུང་འདྲ། གཞུང་གི་དངུལ་ཕོགས་ཞུ་མི་འབད་རུང་འདྲ། ཏེ་དངུལ་ཕོགས་ཞུ་སྟེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལས་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འདི་སབ་སི་ཌི་འདི་30% of the premium རྐྱངམ་ཅིག་ང་བཅས་ཕུལ་གྱི་ཡོད་ཟེར། ཆ་70འདི་རང་གི་ཁ་ཐུག་ལས་ཕུལ་དགོ་པས་ཟེརཝ་ད་ལུ་འདི་བཟུམ་སྦེ་ང་བཅས་གྲོང་གསེབ་ནང་བཞུགས་མི་འབད་བ་ཅིན་གཞུང་གི་ཁ་ཐུག་ལས་པི་རི་མི་ཡམ་འདི་བརྒྱ་ཆ་70ཕུལ། ཁོང་རའི་ཁ་ཐུག་ལས་བརྒྱ་ཆ་30སྦེ་ཕུལ་ཚུགས་པ་ཅིན་ཟེར། ཐིམ་ཕུག་ཁྲོམ་སྡེ་གིས་ཁ་ཙ་ཕྱི་རུ་ནོར་འཛིན་ལམ་བདའ་སྟེ་མི་ཚུ་གིས་ཕྱགས་སྙིགས་ཕྱི་སེལ་མ་རྐྱབ་པར་བཀོ་མི་ལུ་བརྟེན་ཏེ་མི་39ལས་ཏེ་ཉེས་བྱ་དངུལ་ཀྲམ་སྟོང་ཕྲག་ཁལ་མ་ལངམ་ཅིག་བཏོན་ནུག། ཏེ་ཉེས་བྱ་ཚུ་ཡང་སྤྱི་ལོ་2016གི་ཕྱགས་སྙིགས་བཀག་ཐབས་དང་འཛིན་སྐྱོང་ལམ་ལུགས་དང་འཁྲིལ་ཏེ་ལམ་ལུགས་ལས་འགལ་མི་ཚུ་ལུ་ཏེ་ཉེས་བྱ་དངུལ་ཀྲམ་500རེ་བཀལ་དོ་ཡོདཔ་ཨིན་པས། ཏེ་ཕྱགས་སྙིགས་ཕྱི་སེལ་རྐྱབ་ཡོད་མི་ཚུ་ཡང་ཏེ་ལྷོད་མི་ཟླཝ་ནང་ལས་ཁྲོམ་སྡེ་འགོ་དཔོན་ཚུ་དང་གཅིག་ཁར་ཏེ་ཕྱགས་སྙིགས་འཛིན་སྐྱོང་ཚོགས་ཆུང་དང་གི་རི་ནར་ཝེ་ནང་ལས་ཏེ་འགོ་དཔོན་ཚུ་དང་དེ་བཟུམ་སྦེ་ཏེ་ཁྲིམས་སྲུང་འགག་པ་དང་བདེ་སྲུངཔ་ཚུ་གིས་ལྟ་རྟོག་འབད་ནི་འགོ་བཙུགས་ནུག། ཕྱགས་སྙིགས་ཕྱི་སེལ་རྐྱབ་སྟེ་བཀོ་དགོ་པའི་ལམ་ལུགས་འགོ་བཙུགས་ཏེ་ད་རེས་འབདཝ་ད་ལོ་བརྒྱད་ལང་དོ་ཡོད་རུང་ད་ལྟོ་ཡང་ཕྱགས་སྙིགས་བསྡུ་མི་ཚུ་དང་ཕྱགས་སྙིགས་བཀོ་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ར་འདུག། ཏེ་ཕྱགས་སྙིགས་འཛིན་སྐྱོང་འཐབ་མི་གི་རི་ནར་ཝེ་དང་འཁྲིལཝ་ད་ཁྲོམ་ལྟེ་བའི་ས་གོ་ལ་ལུ་ཅིག་ནང་མི་ཚུ་གིས་ཕྱགས་སྙིགས་ཕྱི་སེལ་རྐྱབ་དགོ་པའི་ལམ་ལུགས་ལུ་གནས་མི་བཏུབ་པས་ཟེར་བཤད་ཅི། ཨིན་རུང་ལམ་ལུགས་ཚུ་དམ་དམ་བཟོ་མི་དེ་གིས་མི་ཚུ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་དང་ཕྱི་སེལ་རྐྱབ་ནི་ནང་འགྱུར་བཅོས་འགྱོ་བའི་རེ་བ་ཡོད་ཟེར་ཨིན་མས། We might go for one month, 2 months. ང་བཅས་ཀྱི་ལྟ་རྟོག་གི་ལཱ་འདི་ཟླཝ་གཅིག་དང་གཉིས་དེ་ཅིག་འབད་བའི་གི་ཤུལ་ལས་མི་ཚུ་གིས་ཕྱགས་སྙིགས་ཕྱི་སེལ་རྐྱབ་ནི་གི་ལམ་ལུགས་འདི་ལུ་ཤུགས་ཚུད་པའི་སྒང་ལས་ལྟ་རྟོག་འབད་ནི་བཞག་ནི། ཨིན་རུང་འཕྲལ་འཕྲལ་ཧང་སྟོང་མ་ཞིབ་དཔྱད་དང་ལྟ་རྟོག་ཚུ་འབད་འོང་། དེ་སྒང་ལམ་ལུགས་ལུ་མ་གནས་མི་རེ་ཐོན་པ་ཅིན་དེ་ལུ་ཉེས་བྱ་ལོག་ལྟབ་བཀལ་ནི། Then it's going to be a lot costlier for them, you know. ཨིན་རུང་ཚོང་པ་ལ་ལུ་ཅིག་གིས་མི་ཕར་ཚུར་འགྱོ་མི་ཚུ་གིས་ཁོང་གི་ཕྱགས་སྙིགས་ཚུ་ཚོང་ཁང་གི་གདོང་ཁར་ཡོད་མི་ཕྱགས་སྙིགས་བཀོ་སའི་ཧེ་ཚུ་ནང་བཀོཝ་མས་ཟེར་ཨིན་མས། ད་ཁོང་ར་འབད་རུང་སྒོ་བ་འབད་རུང་མི་སྡེ་ནང་འབད་རུང་ག་ཅི་ར་འབད་རུང་ཏེ་ཁྱབ་བསྒྲགས་འབད་རུང་ག་ཅི་འབད་རུང་ཨ་ཙི་ཅིག་ཡུན་རིངམོ་ཅིག་སྦེ་ཟླཝ་གཅིག་གཉིས་དེ་ཅིག་ཨ་ཙི་ཨ་ནི་སྦེ་ཏེ་ད་དེ་སྦེ་མ་བཀོ་ཟེར་སྨོ། ད་ཨ་ནི་སྦེ་འབད་བ་ཅིན་ད་ཤུལ་ལས་འདི་མི་བཀོ་འོང་མེན་ན་ལགས། དེ་སྦེ་ཏེ་ཨ་ནི་ཕའིན་འབད་རུང་ཏེ་ད་ལྟོ་ཨ་ཙི་ཅིག་བཀལ་མ་ད་པར་ཏེ་འཕྲལ་ལས་ར་ཕའིན་བཀལ་མ་ད་པར་ཏེ་མི་ག་ར་རྣམ་རྟོག་ལངམ་མས། के पनि छैन। किनभने अब ཕྱགས་སྙིགས་ཀྱི་ཧེ་ཚུ་ཕྱི་ཁར་བཞག་པའི་སྒང་ལས་མི་ཚུ་གིས་ཕྱགས་སྙིགས་ཚུ་ཕྱི་སེལ་མ་རྐྱབ་པར་ག་ཧེ་བཀོ་བཞག་དོ་ཡོདཔ་ལས་ཕྱགས་སྙིགས་ཕྱི་སེལ་རྐྱབ་མི་ཚུགས་པས། དེ་ཁར་ང་བཅས་རའི་ཕྱགས་སྙིགས་བཀོ་སའི་ས་གོ་མི་ཐོབ་པས། आफ्नो डस्टबिनभित्र लुकाएर राख्नुपर्छ कि। ཏེ་ཐིམ་ཕུག་ཁྲོམ་སྡེ་གིས་ཕྱི་རུ་ཕྱགས་སྙིགས་བསྡུ་ནི་གི་ལས་རིམ་འགོ་བཙུགས་མི་དེ་ཡང་མི་ཚུ་གི་སྟབས་བདེ་ཏོག་དང་བསྟུན་ཏེ་འགོ་བཙུགས་ཡི་ཟེར་ཨིན་མས། We started about a month back. ང་བཅས་ཀྱིས་ནོར་འཛིན་ལམ་དང་ཧོང་ཀོང་མར་ཀེཊ་གི་ས་གོ་ཚུ་ནང་ལུ་ཕྱི་རུ་ཕྱགས་སྙིགས་བསྡུ་ནི་དེ་ཧེ་མའི་ཟླཝ་ནང་ལས་འགོ་བཙུགས་ཡི། དེ་ང་བཅས་ཀྱིས་མི་ཚུ་གི་སྟབས་བདེ་ཏོག་དང་འཁྲིལ་ཏེ་ཕྱགས་སྙིགས་ཚུ་ཉིན་མ་ལས་ཕྱི་རུ་ལུ་བསྡུ་ནི་སྦེ་དུས་ཚོད་ཕར་འགྱངས་རྐྱབ་ཅི། Provider, but for the general public. ཏེ་གི་རི་ནར་ཝེ་གིས་ཐིམ་ཕུག་ཁྲོམ་ལྟེ་བའི་ས་གོ་ནང་ལས་བདུན་ཕྲག་གཅིག་ནང་སྣུམ་འཁོར་ཊཱག་ལྔ་གི་ཕྱགས་སྙིགས་ཚར་ལྔ་རེ་བསྡུ་དོ་ཡོདཔ་ཨིན་པས། སྐལ་བཟང་དབང་མོ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ད་རུང་ར་སྲིད་དོན་ཚོགས་པ་གཅིག་གིས་ཤུལ་མའི་བཙག་འཐུ་གི་ནང་ལུ་སྤྱི་ཚོགས་ཀྱི་ཏེ་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་ཚོགས་པ་དེ་ཡང་རྒྱལ་ཡོངས་ས་སྐྱ་ལྷན་ཚོགས་ཀྱི་དྲུང་ཆེན་དྲག་ཤོས་སྤེན་པ་ཚེ་དབང་གིས་དབུ་ཁྲིད་འབད་ནི་ཨིནམ་ད་ཏེ་དྲག་ཤོས་ཁོ་ར་གཟའ་མིག་དམར་གྱི་ཚེ་ཡིག་ཚང་ནང་ལས་དགོངས་ཞུ་འབད་ནི་སྦེ་ཡོདཔ་ཨིན་པས། ཏེ་ད་རེས་ཚོགས་པ་དེ་གི་འཐུས་མི་25གཏན་འཁེལ་སོང་ཡོདཔ་མ་ཚད་གཞན་མི་ཏེ་སྤྱིར་བཏང་གི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་ད་ལྟོ་ཚོགས་པ་དེ་གིས་ཏེ་མིང་འདི་གསལ་བསྒྲགས་མ་འབད་བར་ཡོད་རུང་ཚོགས་པ་ཐོ་བཀོད་ཀྱི་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་ད་རེས་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་མི་སྲིད་དོན་ཚོགས་པ་ལྔ་ཡོདཔ་ཨིན། དང་པ་འདི་ང་ར་ནཱ་ ཞི་གཡོག་ནང་ལུ་ཕྱག་ཞུ་སྟེ་གི་སྦེ་ལོ་32ཡར་སོ་ཡི་ཟེར་ཞུ་ནི་སྦེ། ཏེ་དེ་མ་ཚད་ཏེ་ལོ་ཚད་ར་འབད་རུང་ཏེ་ལོ་ཚད་ཡང་ཏེ་གནམ་མེད་ས་མེད་ཡར་སོ་ཡི། ཏེ་ང་ར་གི་གཞུང་གཡོགཔ་ནང་ལུ་ཉམས་མྱོང་དང་ལོ་ཚད་ཀྱི་འཁྲིལ་ཏེ་གི་འབད་བ་ཅིན་ཏེ་ནཱ་གཞུང་གཡོགཔ་ནང་ལུ་རྐྱངམ་ཅིག་མེན་པར་སྲིད་དོན་ལུ་ཡང་ཏེ་ང་བཅས་ཀྱིས་ཏེ་ཨ་ཙི་ཅིག་དུམ་གྲ་ཅིག་མི་སེར་གྱི་དོན་ལུ་ཕན་ཐོགས་ཚུགས་འོང་ཟེར་མནོ་སྟེ་གི་སྦེ་ཏེ་ཨ་ནི་སྦེ་བཅའ་མར་གཏོགས་དོ་ཟེར་ཞུ་ནི་དང་པ། གཉིས་པ་ཐོག་ཁར་འབདཝ་ད་འདི་ཏེ་མདང་ཞག་ཚོགས་ཁང་ཆེན་མོ་ནང་ལུ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གི་གསུང་བཤད་ནང་ལུ་ཐུགས་ཚ་གྱང་ག་དེ་སྦེ་བཞེསཔ་ཨིན་ན། ཏེ་མ་འོངས་པ་ལུ་སྟབས་མ་བདེཝ་ག་དེ་སྦེ་འོང་ག། ཏེ་ད་ལྟོ་ག་དེ་སྦེ་ག་གནས་སྟངས་འདི་ད་དཔལ་འབྱོར་ལུ་འབད་རུང་འདྲ་ཡི། ག་ཅི་ར་འབད་རུང་འདྲ་ཡི། དེ་གི་ལུ་ཐུགས་ཚ་གྱང་གནམ་མེད་ས་མེད་བཞེས་ཏེ་གི་སྦེ་དེ་གིས་ཡང་ཏེ་ང་རང་རྐྱང་ང་ར་གི་ཏེ་སེམས་ཚ་གྱང་ལངས་ཏེ་གི་སྦེ་ད་སྲིད་ནང་ལུ་བཅའ་མར་གཏོགས་པ་ཅིན་ཏེ་ཕན་མི་ཐོགས་ག་ཟེར་མནོ་སྟེ་གི་སྦེ་གཞི་ནི་ལུ་བཞག་སྟེ་གི་སྦེ་ཏེ་ང་བཅའ་མར་གཏོགས་ཡི་གཏོགས་དོ་ཟེར་ཞུ་ནི་སྦེ། སྤུ་ན་ཁ་ལུ་རྒེད་འོག་ལྔ་གི་སྒོ་ནོར་གྱི་ལཱ་འབད་མི་མི་སེར་ཚུ་ཏེ་སྤུངས་རྫོང་སྒོ་ནོར་སྡེ་ཚན་གྱིས་ཨོམ་གྱི་གོང་ཚད་ཡར་སེང་འབད་མི་འདི་ལུ་སེམས་དང་མ་ལྡན་པར་འདུག། ཏེ་མི་ཚུ་གིས་སླབ་མི་ནང་ཏེ་ད་རེས་ཨོམ་གྱི་གོང་ཡར་སེང་འབད་མི་འདི་ཉུང་ར་ཉུངམ་སྦེ་ཟེར་ཨིནམ་ད་དེ་གིས་ཏེ་འགྲོ་སོང་བཏང་ནི་ར་ལང་མི་ཚུགས་པས་ཟེར་ཨིན་མས། དཀར་སྦི་ས་དང་གོ་མ་རྫོང་མི་དང་ཆུ་སྦུག་དེ་ལས་སྟོད་ཝང་རྒེད་འོག་གི་མི་སེར་ཚུ་གིས་ཨོམ་ཚུ་ཁུ་རུ་ཐང་ལུ་ཡོད་པའི་སྤུངས་རྫོང་སྒོ་ནོར་ཨོམ་སྡེ་ཚན་ནང་ལུ་བསྐྱལཝ་ཨིན་མས། ཏེ་དེ་གིས་སྦེ་སྡེ་ཚན་འདི་གིས་ཉིནམ་རེ་ནང་ལུ་མི་སེར་ཚུ་ལས་ཨོམ་ལི་ཊར་300ལས་400དེ་ཅིག་གི་རྩིས་བསྡུ་དོ་ཡོདཔ་ཨིན་མས། ཨིན་རུང་སྡེ་ཚན་གྱིས་ཨོམ་ལི་ཊར་རེ་ལས་ཏི་རུ་5སྣུམ་འཁོར་གྱི་གླ་ཆ་དང་ཏི་རུ་5ཚོགས་པའི་རྩིས་ཁྲ་ནང་ལུ་བཏོག་བཞགཔ་ད་ཨོམ་ལི་ཊར་རེ་ལུ་ཏི་རུ་45དེ་ཅིག་སྤྲོད་དོ་ཡོདཔ་སྦེ་བཤད་ཅི། ཏེ་ནཱ་ལས་མར་ཨོམ་འདི་མར་ཉིན་ལྟར་བཞིན་དུ་མར་སྐྱེལ་དགོ་པས། མར་ལས་གོང་ཚད་ནི་མེད། ད་རིམ་བཞིན་དུ་ཨོམ་འདི་རྩིས་རྐྱབ་པའི་ཁ་ལས་དོ་རུང་ཕར་ཨོམ་སྐྱེལ་མི་ཁོང་ཏེ་ཏི་རུ་300་400བླུག་དགོ་པས་ལགས། མར་ལས་ཀ་ར་ཕི་ཊི་ཉོ་འབའ་ཆུ་ཉོ་ཚྭ་ཉོ་འབད་ག་ལས་ཏེ་དེ་ལས་ཏི་རུ་ཡར་ལེན་ནི་མེན། མ་གཞི་ད་དོ་རུང་ལོག་ཨོམ་སྐྱེལ་མི་ཁ་ཐུག་ཏེ་ཏི་རུ་200་300རེ་ལོག་ཁ་སྐོང་ཕར་བླུག་དགོ་པས་འབད་ཞིནམ་ལས་ཏེ་སེམས་དང་མ་ལྡན་ལགས། ཏེ་གཞུང་གིས་འབད་རུང་འདྲ་ཏེ་ང་བཅས་ར་གི་མ་གི་ཨོམ་གྱི་ཚོགས་པ་གིས་བཏོན་འབད་རུང་འདྲ་ཏེ་ཁོང་ག་གསུང་གྲོས་གནང་ཞིནམ་ལས་ང་བཅས་ཨོམ་འདི་གོང་ཚད་ཅིག་མ་བྱིན་ཏེ་ང་བཅས་ཨ་ཙི་ཅིག་ཏེ་དགའ་ནི་མས་ཟེར། ང་བཅས་མི་སེར་གྱི་ཐ་ཡང་ནི་མས་ཟེར། ཏེ་དེ་མེན་པ་ཅིན་ང་བཅས་ཀྱི་ཐ་བཅུག་ཅིག་འབདཝ་མས་ཟེར་ཞུ་ནི་མས་ལགས། ཏེ་ཏི་རུ་55དེ་རེ་སིང་རུང་ང་བཅས་ར་གི་ཨ་ཙི་ཅིག་སེམས་དགའ་ནི་མས་པ་ལགས། ཏེ་ལོ་ཐོག་སྦེ་ཨ་ཙི་ཅིག་སྦོམ་ནི་མས། ད་ཨོམ་གྱི་གོང་འདི་བཏུབ། ང་བཅས་ཏེ་ད་ནོར་སེམས་ཅན་གསོ་སྐྱོང་འཐབ་རུང་ཏེ་ང་བཅས་ཀྱི་ཐ་མི་ཆོག་པས་ལགས། ཨ་ཙི་ཅིག་ཕན་ཐོགས་སྦོམ་ར་བྱུང་ནི་མས་ཟེར་མནོ་ང་བཅས་ལུ་རེ་བ་ཨ་ནི་སྦེ་བསྐྱེད་དེ་ར་ཡོད་ལགས། ཏེ་མི་ཚུ་གིས་ཨོམ་གྱི་གོང་ཡར་སེང་འབད་དགོ་པའི་སྐོར་ལས་ཞུ་བ་ལྷོད་པའི་ཤུལ་ཧེ་མའི་ཟླཝ་ནང་ལུ་ཨོམ་སྡེ་ཚན་གྱི་ཁྲི་འཛིན་གྱིས་འབྲེལ་བ་ཡོད་པའི་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནུག། ཞལ་འཛོམས་ཀྱི་སྐབས་ལུ་མི་སེར་ཚུ་གིས་ཟད་འགྲོ་བཏང་མི་གུ་གཞི་བཞག་སྟེ་ཨོམ་ལི་ཊར་རེ་ལུ་ཏི་རུ་1མ་ལངམ་ཅིག་གི་རྩིས་ཡར་སེང་འབད་ནི་སྦེ་ཐག་བཅད་ཡོདཔ་ཨིན་མས། ཏེ་ང་གིས་མནོ་བསམ་བཏང་སྦེ་ཏེ་ཁོང་ལུ་ཏི་རུ་55འདི་སེང་བྱིན་ནི་སྦེ་ཏེ་ང་ར་ཡང་ནཱ་55སེང་ནི་སྦེ་མནོ་བསམ་བཏང་ཡི་ལགས། བཏང་ནི་འདི་ཏེ་འབདཝ་ད་ལུ་རོགས་ཡར་གཞུང་གི་ཁ་ཐུག་ལས་རོགས་རྩིས་རྐྱབ་སྦེ་འོངམ་ད་ལུ་ཀརྨ་ཕིཊ་གི་གོང་ཚད་ཅིག་བཏོག་ནི་འདུག། དེ་ལས་སྲུབ་མ་ཆག་པ་ག་དེ་རེ་བྱིན་མི་ན་ག་ར་རྩིས་རྐྱབ་འབདཝ་ད་ལུ་ཏེ་ང་བཅས་མི་སེར་ལུ་ཁེབ་ས་འདི་མ་པ་ལས་ར་ཨ་ཙི་ཙི་འདི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་གོང་ཚད་མ་པ་ལས་སེང་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་སྡེ་ཚན་གྱིས་ཨོམ་གྱི་གོང་ཡར་སེང་འབད་མི་འདི་ལུ་མི་སེར་ཚུ་སེམས་མ་དགའ་བར་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ད་ལྟོ་ཨོམ་གྱི་གོང་ཚད་ཡར་སེང་འབད་མི་འདི་མཐོ་སུ་ཡོད་ཟེར་བཤད་ཅི། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བཟོ་སྐྲུན་གྱི་ལས་སྡེ་ནང་ལཱ་ཚུ་རྒྱུ་སྤུས་ག་ནི་བ་སྐྱོ་བོ་སྦེ་ཐོན་མི་གི་རྒྱུ་རྐྱེན་གཙོ་བོ་དེ་ལཱ་ཚུ་རིན་བསྡུར་དམའ་ཤོས་བཀོད་མི་ལུ་སྤྲོད་མི་དང་རིག་རྩལ་ཡོད་པའི་ལས་མི་མ་ཐོབ་མི་ཏེ་དེ་ལས་མི་སྟོབས་ལངམ་སྦེ་མེད་པའི་དཀའ་ངལ་ཚུ་ཨིནམ་སྦེ་ཁ་ཉེན་བཀལ་དོ་ཡོདཔ་ཨིན་པས། དེ་ཁ་ཙ་ཁ་ཉིནམ་ཏེ་མོང་སྒར་ལྷ་མོའི་ཐང་ལུ་ཉིནམ་གཅིག་གི་ཏེ་ཞལ་འཛོམས་ནང་ལུ་གྲལ་ཁར་གཏོགས་མི་ས་གནས་ཀྱི་ཁག་འབགཔ་དང་བཟོ་རིག་འགོ་དཔོན་ཚུ་གིས་བཤད་དེ་ཡོདཔ་ཨིན་པས། ཏེ་ཞལ་འཛོམས་དེ་ཡང་བདེ་སྲུང་རྒྱལ་ཡོངས་ཞབས་ཏོག་ལམ་སེལ་ལས་འགུལ་གྱིས་འགོ་འདྲེན་འཐབ་ནུག། ཞལ་འཛོམས་དེ་ནང་ལུ་གཞུང་དང་སྒེར་སྡེ་ནང་ལས་ཁག་འབགཔ་གི་ལཱ་འབད་མི་དང་བཟོ་རིག་འགོ་དཔོན་ཚུ་བརྩིས་ཏེ་གིས་སྦེ་མི་52གིས་གྲལ་ཁར་གཏོགས་ནུག། ཏེ་བསྟུན་གྲོས་འབད་བའི་སྐབས་ལུ་ཁག་འབགཔ་ལ་ལུ་ཅིག་གིས་ལཱ་གི་གོང་ཚད་གུ་ལུ་ཚད་གཞི་དམའ་སུ་ཅིག་སྦེ་བཏོན་ཏེ་ཡོད་མི་དེ་གིས་བཟོ་སྐྲུན་གྱི་ལཱ་ཚུ་སྤུས་ཚད་ཡོདཔ་སྦེ་འབད་ཚུགས་ནི་ནང་ལུ་སྟབས་མ་བདེཝ་འདུག་ཟེར་ཨིན་པས། ང་བཅས་ར་རྒྱལ་ཁབ་དང་ག་ཅི་ར་ལཱ་འབད་དེ་འབད་དེ་འབད་རུང་ཁག་འབགཔ་གི་ལཱ་རོཌ་གི་ལཱ་འབད་དེ་འབད་རུང་བིལ་ཌིང་གི་ལཱ་འབད་དེ་འབད་རུང་ག་ཅི་ར་ལཱ་འབད་དེ་འབད་རུང་སྤུས་ཚད་དང་འབྲེལ་ཏེ་འབད་ར་འབད་དགོ་ཟེར་ཨིན་མས་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་འབད་དེ་ར་ཡོད། ད་ལས་ཕར་འབད་དེ་རུང་ང་བཅས་འབད་ར་འབད་འོང་། དེ་འབདཝ་ད་ད་ངོ་མ་དེ་ར་སྤུས་ཚད་དང་སྤུས་ཚད་དགོ་སླབ་པ་ཅིན་དེ་དང་བསྟུན་ཏེ་སྦེ་ཨེསི་ཊི་མེཊ་འབད་རུང་བ་ཇེཊ་འབད་རུང་ང་བཅས་ལུ་ང་བཅས་ཁག་འབགཔ་ལུ་བྱིན་པ་ཅིན་ང་བཅས་ཀྱིས་ལཱ་དེ་འབད་མ་ཚུགསཔ་དེ་མ་པ་ལས་ར་མེད་ཟེར་ཞུ་ནི་ལགས། ཏེ་ལཱ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཏེ་ཊེན་ཌར་རེ་རྐྱབ་ཨ་ནི་བཟུམ་སྦེ་འབདཝ་ད་ལུ་ད་ལཱ་འདི་ཏེ་གོང་ཚད་མར་ཉུངམ་སྦེ་རྐྱབ་མི་འདི་ལུ་ར་སྤྲོད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་ཏེ་གོང་ཚད་མར་ཉུངམ་སྦེ་རྐྱབ་པའི་སྒང་ལས་ཏེ་གོང་ཚད་ཉུངམ་ཟེར་སྒང་ལས་དེ་སྒང་ལས་དེ་ནང་ཏི་རུ་མིན་ནུག་སྨོ་ཤ་ལགས། ཏེ་ཏི་རུ་མེད་པའི་སྒང་ལས་ཏེ་ལཱ་འདི་ཚུ་ཏེ་སྤུས་ཚད་འབད་རུང་འདྲ་ག་ཅི་འབད་རུང་འདྲ་ཏེ་བཏུབ་མི་ཚུགས་པས་ཞུ་ནི་ལགས། ནཱ་ལུ་ཐབས་དང་གནས་སྐབས་ཅིག་བཏོན་ཏེ་གིས་སྦེ་ཏེ་མར་དམའ་མི་འདི་ལུ་མེན་པར་ཏེ་ཡར་མཐོ་མི་འདི་ལུ་མེན་པར་ཏེ་བར་ན་ཀོམ་ཅིག་ལུ་སྤྲོད་ཚུགས་པའི་གི་ཐབས་དང་གནས་སྐབས་ཅིག་བཏོན་ཚུགས་པ་ཅིན་ཏེ་འདི་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས་ང་ར་གིས། དེ་དང་གཅིག་ཁར་ལུ་གཞུང་གི་བཟོ་རིག་འགོ་དཔོན་ཚུ་གིས་བཤད་མི་ནང་ལུ་མི་སྟོབས་ལངམ་སྦེ་མེད་པའི་གུ་ལུ་ལཱ་ཚུ་ག་ཚོད་ཅིག་སྦེ་ཡོད་ནི་དེ་གིས་ཁོང་གིས་རྫོང་ཁག་དང་རྒེད་འོག་དེ་ཚུ་ནང་ལས་ཕར་ལུ་བཟོ་སྐྲུན་གྱི་ལཱ་དེ་ཚུ་ག་ར་ལྟ་རྟོག་འབད་མི་ཚུགས་པས་ཟེར་ཨིན་པས། ད་རུང་ཁག་འབག་ལ་ལུ་ཅིག་གིས་ལཱ་ཚུ་ཧེང་ངེ་ཐེང་ངེ་སྦེ་འབད་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་དངུལ་རྩིས་ལྷན་ཁག་གིས་ཁག་འབག་གི་ལཱ་ཚུ་རིན་བསྡུར་དམའ་ཤོས་བཀོད་མི་ཚུ་ལུ་བྱིན་ནི་གི་ལམ་ལུགས་དེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་པས། ལམ་སེལ་ལས་ཁུངས་ཀྱི་ནང་ལས་འགོ་དཔོན་ཚུ་གིས་སླབ་མི་ནང་ལུ་ཁོང་གི་ཁ་ཐུག་ལས་ལམ་སེལ་ནི་གི་ལཱ་ནང་ལུ་བཟོ་རིག་འགོ་དཔོན་ཚུ་གིས་ལཱ་ཚུ་ལྟ་རྟོག་འབད་ནིའི་དོན་ལུ་སྒྲིག་གཞི་ཅིག་བརྩམ་ནི་འབད་དོ་ཟེར་ཨིན་པས། We have already started ལགས། གནམ་མེད་ས་མེད་སི་ཊིཀ་འབད་ནི་ལགས། ཊེསི་ཊིང་འདི་ཚུ་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་ནཱ་ལུ་སའིཊ་ཨོན་ދ་སའིཊ་འབད་འབད་ཞིནམ་ལས་ནཱ་ལུ་གཟིགས་ཕུལ་ཕུལ་མི་ར་གཙོ་བོ་ར་ནཱ་བུ་གིས་ད་ལས་ཕར་འབདན་ད་ཌྲེན་རྐྱབ་རུང་ར་ཨ་ནི་སྦེ་རྐྱབ་དགོ། ཇི་ཨེསི་བི་རྐྱབ་རུང་ར་ཨ་ནི་སྦེ་རྐྱབ་དགོ་ཟེར་མི་འདི་ནཱ་ང་བཅས་ཁག་འབག་ང་བཅས་དང་གཅིག་ཁར་འབྲེལ་བ་ཡོད་མི་ཙང་ཙ་འབོ་འབོ་ཡི་ཟེར་ཞུ་ནི་ཨིན་ལགས། ཞལ་འཛོམས་དེ་དང་འབྲེལ་ཏེ་སྦེ་གྲལ་ཁར་གཏོགས་མི་དེ་ཚུ་གིས་བདེ་སྲུང་རྒྱལ་ཡོངས་ཞབས་ཏོག་ལམ་སེལ་ལས་འགུལ་གྱི་ས་གོ་ནང་ལུ་ལྟ་སྐོར་འབད་དེ་སྦེ་ལྷོདཔ་ད་ཏེ་དེ་ཁར་ལུ་ཁོང་ཆ་ཁྱབ་ལུ་རྒྱུ་སྤུས་ལེགས་པའི་གི་ལམ་དང་ཡུར་བ་སེལ་ནི་དང་རྩིགཔ་རྐྱབ་ཐངས་ཚུ་གི་སྐོར་ལས་འགྲེམས་སྟོན་ཚུ་འབད་ནུག། Good thing was that's the His Majesty. This is His Majesty's project, and then, ཏེ་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཨིནམ་ལས་རྒྱལ་ཁབ་གོང་འཕེལ་གྱི་དོན་ལུ་བདེ་སྲུངཔ་ཚུ་གིས་ཁས་བླངས་འབད་དོ། ཏེ་ལཱ་འདི་འཇམ་ཏོང་ཏོ་ཅིག་མེན་རུང་ག་ར་གིས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་བརྩོན་ཤུགས་བསྐྱེད་དེ་འབད་དོ། You know, everybody was looking for the same direction. ད་རུང་ཞལ་འཛོམས་འདི་ནང་ལུ་གྲལ་ཁར་གཏོགས་མི་དེ་ཚུ་ལུ་ལམ་སེལ་ནི་དང་མཐུན་རྐྱེན་གོང་འཕེལ་དང་རྒྱུ་སྤུས་ངེས་གཏན་ཡོདཔ་བཟོ་ནི་གི་ཐབས་ཤེས་དང་ལག་ལེན་མ་འདྲཝ་ཚུ་གི་སྐོར་ལས་སྟོན་བྱིན་ནི་སྦེ་ཡོདཔ་ཨིན་པས། Try to make the content. རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། རྒྱལ་ཁབ་ནང་དངུལ་ཁང་མང་ཤོས་ཅིག་གིས་ཤེས་ཡོན་གྱི་སྐྱིན་འགྲུལ་འདི་ཏེ་བྱིན་ནི་འགོ་བཙུགས་ཏེ་ཡོད་རུང་སྐྱིན་འགྲུལ་ལེན་ནི་གི་དོན་ལུ་ཁྱད་ཚད་ཚུ་ཚང་དགོཔ་ཡོདཔ་ལས་ཏེ་སྐྱིན་འགྲུལ་ལེན་མི་ཚུ་མགུ་འཐོམ་དོ་ཡོདཔ་ཨིན་མས། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་འཆར་གཞི་དང་བསྟུན་ཏེ་འགྱོ་བཏུབ་པ་ཅིན་ད་རེས་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་30000་ཐོབ་མི་འདི་ཏེ་ཉུང་ཤོས་ར་དངུལ་ཀྲམ་150,000་གུ་ཡར་སེང་འབད་ནི་ཨིན་པས། རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེ་དྲག་ཤོས་པདྨ་ཚེ་དབང་གིས་དབུ་ཁྲིད་འབད་མི་སྲིད་དོན་ཚོགས་པ་ཅིག་གིས་ཏེ་ཤུལ་མའི་སྤྱི་ཚོགས་ཀྱི་བཙག་འཐུ་ནང་ལུ་དོ་འགྲན་འབད་ནི་འབད་དོ། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ཏེ་ད་ལས་ཕར་དུས་ཡུན་ཆུ་ཚོད་72་ཀྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་ནངས་པ་གི་ཉིནམ་འདི་ཏེ་འཛམ་གླིང་གསང་སྤྱོད་ཀྱི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ལས་ཉིནམ་འདི་བརྩི་སྲུང་འབད་དགོ་པའི་ཁུངས་དང་དགོས་པ་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་གཟིགས་ཚུགས་ཞུ་ནི། བཀའ་དྲིན་ཆེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་ཡོད་པའི་སྣུམ་འཁོར་གཉིས་ར་ནིང་ཀོན་ཌི་ཤཱན་དང་བསམ་གྲུབ་ལྗོངས་མཁར་ལུ་ཡོད་པའི་ཨོཕ་རོཌ་ཊི་པར་ཊརཀ་གཉིས་དེ་ལས་པདྨ་དགའ་ཚལ་མཁར་རྒེད་འོག་དང་ཕུན་ཚོགས་གླིང་ལུ་ཡོད་པའི་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་21་ལས་སྤྱི་ཟླ་12་པའི་སྤྱི་ཚེས་5་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་12་པའི་སྤྱི་ཚེས་6་དྲོ་པ་ཆུ་ཚོད་10་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1777513་དང་ཡང་ན་ཀླད་ཀོར་2336947་གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11་པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8་ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་གོང་ཡང་ཨང་1011082104310451086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲུལ་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁྱད་མི་ཚུགས། ད་ང་ནཝ་ད་དྲག་ཚུགས་པར་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲུལ་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲུལ་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱའོ་ཊིཀ་ཚུ་འཇུ་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲུལ་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲུལ་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱའོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། རྒྱལ་ཡོངས་CSI གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་0001270093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01000156720001 གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་772353800དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་176457དང་17979567་17972937 ཡང་17365147 གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ལགས་སོ། ད་དངོས་མཐོང་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ས་གནས་ཐེམ་ཐད་ཀར་ལས་ཕར་བཞུགས་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་ཞུ་གེ། ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ད་ད་ལྟོ་གི་ལས་རིམ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་འཛམ་གླིང་གསང་སྤྱོད་ཀྱི་ཉིནམ་ཟེར་ཏེ་World Toilet Day ཟེར་ཨིན་པས་ལགས། ཏེ་དེ་གི་དོན་ལུ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཚུ་ཏེ་ཕུལ་ཡི་ཟེར་ཞུ་ནི། ད་གཙོ་བོ་ར་གཙང་སྦྲ་དང་འཕྲོད་བསྟེན་ཟེར་བའི་སྒང་ལས་ཏེ་འདི་ནང་ལུ་ང་བཅས་ར་གི་ད་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་འགྲོ་བ་མི་རིགས་ག་ར་ལུ་དགོ་པའི་གི་ཐོབ་དབང་ཅིག་ཨིན་པས་ལགས། ཏེ་འདི་ང་བཅས་ར་གི་འབྲུག་རྒྱལ་ཁབ་ནང་འབད་དེ་གིས་འབད་ས་ཅིག་རུང་གསོ་བའི་གི་འཕྲོད་བསྟེན་གྱི་ཆ་ལག་ཏེ་ད་གསོ་བའི་གི་འཕྲོད་བསྟེན་ཟེར་བའི་སྒང་ལས་རྩ་ཆེ་ཤོས་ཅིག་ཁག་ཆེ་ཤོས་ཅིག་ང་བཅས་ར་གི་ཏེ་ད་ཆབ་གསང་དང་འབྲེལ་བའི་གི་གསང་སྤྱོད་ཀྱི་ཏེ་ད་འདི་ཧིང་སངས་ས་བཞག་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་འདི་ཚུ་འདི་སྒང་ལས་ར་ཏེ་ད་སྲིད་བྱུས་ཀྱི་ད་ཐབས་ལམ་ཚུ་བརྩམས་ཏེ་གིས་སྦེ་ཏེ་འདི་ཚུ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི། ཏེ་དེའི་ནང་དོན་ཉིད་ལས་ཏེ་འབྲུག་རྒྱལ་ཁབ་ཀྱི་ཏེ་གཞུང་གི་ཏེ་གསོ་བའི་གི་ཏེ་ལྷན་ཁག་གི་ཁ་ཐུག་ལས་ཏེ་འདི་བཟུམ་ཕྱག་ལཱ་རྩ་འགེངས་ལས་གནངམ་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་སྤྱི་གི་ཡིག་ཚང་ཡུ་ནི་སེཕ་SNV ཏེ་དེ་ལས་འདི་བཟུམ་སྦེ་ང་བཅས་ར་གི་འཛམ་གླིང་གསོ་བའི་གི་ཚོགས་པ་རྒྱལ་སྤྱི་གི་ཡིག་ཚང་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་གནང་སྟེ་ར་སྡོད་ནུག། ནཱ་ལས་ཕར་ད་འབད་དེ་འབད་ས་ཅིག་རུང་དམིགས་ཡུལ་དམིགས་དོན་འདི་སྒྲུབ་ཐབས་ཀྱི་དོན་ལུ་ང་བཅས་ཀྱིས་རྒྱབ་སྐྱོར་འབད་གེ་ཟེར་བའི་གི་ཁས་བླངས་ཚུ་ཡང་དེ་སྦེ་ར་འབད་དེ་འདུག་ཟེར་ཞུ་ནི། ད་ནི་ད་གཅིག་ཁར་ལུ་ཁག་ཆེ་བ་ཅིག་ང་བཅས་ར་གི་ཏེ་ད་འཛམ་གླིང་སྤྱི་ཚོགས་ཀྱི་ཏེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཡུན་བརྟན་གོང་འཕེལ་གྱི་དམིགས་ཡུལ་2030ནང་ལུ་ཏེ་དམིགས་དོན་སྒྲུབ་དགོཔ་ལེ་ཤ་ཡོད་མི་གི་གྲས་ལས་ཅིག་ང་བཅས་ར་གི་གསོ་བའི་གི་འཕྲོད་བསྟེན་ཏེ་ཆབ་གསང་དང་འབྲེལ་བའི་གི་གསང་སྤྱོད་ཏེ་མི་མང་ག་ར་ལུ་ཐོབ་ཚུགསཔ་སྦེ་ཏེ་བརྒྱ་ཆ་ལས་བརྒྱ་སྦེ་ཐོབ་ཚུགསཔ་བཟོ་ནི་གི་ཏེ་དམིགས་དོན་ཡང་ཡོདཔ་ལུ་བརྟེན་ཏེ་གིས་སྦེ་འདི་ཚུ་ཕྱག་ལཱ་རྩ་འགེངས་ཏེ་གིས་འབད་བའི་སྒང་ར་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཕྱག་ལཱ་འདི་རྩ་ཁག་ཆེ་བ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་དབྱིན་ལོ་2015ལས་འགོ་བཙུགས་ཏེ་གིས་འཛམ་གླིང་གསང་སྤྱོད་ཀྱི་ཉིནམ་ཟེར་ཏེ་དམིགས་བསལ་གྱི་དུས་སྟོན་འདི་ཏེ་ང་བཅས་ར་གིས་ཏེ་ད་བརྩི་སྲུང་ཞུ་སྲོལ་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ད་འཛམ་གླིང་གསང་སྤྱོད་ཀྱི་ཉིནམ་གྱི་ཏེ་ད་འདི་ནངས་པ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་གི་དོན་ལུ་དུས་ཚོད་བཏོན་ཏེ་གིས་སྦེ་ཏེ་མི་མང་གསོ་བའི་ལས་ཁུངས་ཀྱི་ཏེ་མདོ་ཆེན་ངོ་ཚབ་རིག་འཛིན་རྒྱ་མཚོ་དུས་ཚོད་བཏོན་གནང་མི་འདི་ལུ་བཀའ་དྲིན་ཆེ་ལགས། དེ་ལས་འདི་བཟུམ་སྦེ་འདི་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ད་འདི་སྒང་ལས་ར་ཕྱག་ལཱ་མཛད་མི་ཅིག་ང་བཅས་ར་SNVཟེར་ཏེ་རྒྱལ་སྤྱི་གི་ཡིག་ཚང་ཅིག་ཨིན་པས། ཏེ་ཞི་བའི་མི་སྡེ་ལྷན་ཚོགས་ཟེར་རུང་འདྲ། ཏེ་དེ་SNVགི་ཡིག་ཚང་གི་ཁ་ཐུག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཕྱག་ལཱ་གནང་མི་ཅིག་SNVཨིན་པས། ཏེ་དེ་ནང་ལས་ཏེ་རཱཇ་ཀུ་མར་ཏེ་ལས་རིམ་འགོ་དཔོན་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་དང་པ་ར་ནཱ་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་དགོ་ནི་མས་ལགས། ད་ང་བཅས་ར་གི་གསོ་བའི་གི་འཕྲོད་བསྟེན་ཟེར་བའི་སྒང་ལས་ཁག་ཆེ་ཤོས་ཅིག་ཏེ་ད་ཆབ་གསང་དང་འབྲེལ་བའི་གསང་སྤྱོད་འདི་འདི་ལས་སྦེ་ར་འགོ་བཙུགས་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་འཛམ་གླིང་གསང་སྤྱོད་ཀྱི་ཉིནམ་ཟེར་ཏེ་འདི་བརྩི་སྲུང་ཞུ་དགོ་པའི་གི་དམིགས་དོན་སིག་ནི་ཕི་ཀེནསི་ཟེར་ཏེ་དམིགས་དོན་ཏེ་འདི་ཅི་ལས་སྦེ་འགོ་བཙུགས་གེ་ལགས། ལགས། ད་དང་པ་ར་འབྲུག་མི་ཡོངས་རྒྱང་མཐོང་ཚུ་འདི་གིས་ཞུ་མི་ག་ར་ལུ་ད་བྱོན་པ་ལེགས་སོ་དང་ཏེ་ནཱ་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འཛམ་གླིང་གསང་སྤྱོད་ཀྱི་ཉིནམ་འདི་ད་མ་པ་ང་བཅས་ནཱ་བརྗོད་དོན་འདི་ད་ངོ་མ་འདི་ད་ནམ་ལས་འགོ་བཙུགས་ཡི་ཟེར་བ་ཅིན་ད་གནམ་ལོ་2015ལས་འགོ་བཙུགས་ནུག་ཟེར་ཞུ་ནི། ད་བརྗོད་དོན་ངོ་མ་འདི་ཏེ་ད་ལྟོ་ཚུན་ཚོད་ད་ཧེ་མ་འབད་བ་ཅིན་ད་ང་བཅས་ཀྱི་གསང་སྤྱོད་དང་གཙང་འཕྲོད་བསྟེན་འདི་ཚུ་གནམ་མེད་ས་མེད་ལེགས་ཤོམ་མེད་པར་ཏེ་ཡང་མཐུན་རྐྱེན་ཡང་ལེགས་ཤོམ་མེད་པར་ཏེ་ཨ་ཙི་ཅིག་ན་ནི་དང་ཚ་ནི་ཡང་མངམ་ཏེ་ཨ་ལུ་གི་ཤི་རྐྱེན་འདི་ཚུ་ཡང་མངམ་སྦེ་ཡོད་ནི་འདི་གིས་ད་རྒྱལ་ཁབ་ཀྱིས་ཨ་ནེ་སྦེ་མི་བཏུབ་པས་ཟེར་ད་ང་བཅས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་ར་ད་ཨ་ནི་འདི་ད་རྒྱལ་ཁབ་ཀྱི་ལས་རིམ་འབད་བ་ཅིན་གཙོ་ཆེན་ཅིག་ར་གཙོ་ཆེན་ཅིག་སྦེ་ར་ད་བརྩི་བཀུར་འབད་དགོ་པས་ཟེར་ཏེ་ཨ་ནེ་སྦེ་ཨིན་མས་ཟེར་ཞུ་ནི། ད་ངོ་མ་འདི་ར་ད་ཨ་ནི་གི་ཉིནམ་ནང་ལུ་ད་ང་བཅས་ཀྱི་མི་འདི་ཚུ་ལུ་ད་ཆབ་གསང་འདི་ག་དེ་ཅིག་ཆབ་གསང་བཟོ་དགོཔ་དང་ཏེ་ལག་ལེན་འཐབ་དགོཔ་འདི་ག་དེ་ཅིག་ཁག་ཆེཝ་ཨིན་ན། ལགས་སོ། ད་འདི་གི་སྐོར་ལས་གོ་བ་བརྡ་སྤྲོད་ནི་དང་ཏེ་ང་བཅས་ར་རྒྱལ་སྤྱི་གི་ཡིག་ཚང་དང་འགོ་དཔོན་འདི་ཚུ་དེ་ལས་ང་བཅས་ལས་སྡེ་ཁག་གི་འགོ་དཔོན་དང་ཕྱག་ལཱ་འབད་མི་འདི་ཚུ་ཕྱག་ལཱ་མཛད་མི་འདི་ཚུ་ལུ་ཏེ་བཀའ་དྲིན་དགའ་ཚོར་གྱི་ཏེ་ཉིནམ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་འདི་དང་གཅིག་ཁར་ལུ་ཅིག་ང་བཅས་ད་ནཱ་རཱཇ་ཀུ་མར་ལུ་ཞུ་དགོ་པས་ལགས། ཏེ་ད་གསང་སྤྱོད་དང་འབྲེལ་བའི་གི་ཏེ་འདི་ང་བཅས་ར་གི་ཞི་བའི་མི་སྡེ་ལས་ཚོགས་ཅིག་ནཱ་SNVཨིན་པས། ང་བཅས་ར་གི་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ཏེ་Bhutan Toilet Organization ཟེར་ཏེ་དེ་བཟུམ་སྦེ་དོ་རུང་གཉིས་དེ་ཅིག་འདུག་ལགས། དེ་ཚུ་གིས་ལེ་ཤ་ཅིག་ར་ཕྱག་ལཱ་མཛད་གནང་སྟེ་རུང་ད་ཨ་ནི་སྦེ་འབདཝ་ད་ལུ་SNVགི་ཁ་ཐུག་ལས་ཏེ་འདི་ང་བཅས་ར་གི་གསོ་བའི་གི་འཕྲོད་བསྟེན་གོང་འཕེལ་གྱི་དོན་ལུ་ཏེ་ད་རྒྱབ་སྐྱོར་ད་ལྟོ་ཚུན་ཚོད་གནང་སྟེ་གི་འདུག། ཏེ་ད་ཐད་ཀར་དུ་ང་བཅས་ར་གི་གསོ་བའི་གི་འཕྲོད་བསྟེན་ནང་ལུ་ཏེ་ད་ ལས་རིམ་འབད་བ་ཅིན་ག་ཅི་བཟུམ་ར་ཡོདཔ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། བཀའ་དྲིན་ཆེ་ལགས། དང་པ་ར་འབྲུག་མི་རྒྱང་མཐོང་དང་རྒྱང་བསྒྲགས་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་མ་པ་ད་རེས་ང་བཅས་ཀྱི་གཙང་སྦྲ་འཕྲོད་བསྟེན་གྱི་ལས་རིམ་འདི་གནམ་ལོ་2008 ལས་གསོ་བའི་ལྷན་ཁག་དང་ང་བཅས་ར་SNV མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་ད་དམིགས་བསལ་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་འཐབཔ་ཨིན་མས་ལགས། ད་དེ་སྦེ་འཐབ་དགོ་མི་འདི་ཡང་མ་པ་གཙང་སྦྲ་དང་འཕྲོད་བསྟེན་ཟེར་མི་འདི་ཧེ་མ་ལས་ར་གནམ་ལོ་70 དོན་གྲངས་ལས་ར་ད་ལགས་སོ། མི་དབང་འབྲུག་རྒྱལ་བཞི་པ་གསེར་ཁྲི་གུ་ཕབ་སྟེ་གིས་དེ་ལས་ད་དྲངས་ཏེ་གིས་ར་ལས་རིམ་སྦེ་འདུག་ལགས། ཨིན་རུང་ཡང་དེ་སྒང་ལུ་ཤུགས་ཆེ་སུ་ཅིག་ད་འཐུང་ཆུ་འདི་དེ་སྒང་ལགས་སོ། གནམ་མེད་ས་མེད་ཁག་ཆེ་ཏོག་ཏོ་འབད་ནི་འདི་གིས་ཤུགས་ཆེ་སུ་ཅིག་འཐུང་ཆུ་འདི་གུ་བརྩོན་ཤུགས་བསྐྱེད་དེ་གིས་སྦེ་ཞུ་ནུག་ལགས། ད་དེ་ལས་2008 དེ་ཅིག་ཁ་ལས་འབདན་ད་གཙང་སྦྲ་འདི་ཡང་གནམ་མེད་ས་མེད་ད་གཙང་སྦྲ་དང་འཕྲོད་བསྟེན་འདི་ལུ་ཡང་དམིགས་བསལ་གྱི་ལས་རིམ་ཅིག་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་དེ་བཟུམ་ཅིག་འབད་དགོ་ནི་མས་ཟེར་བའི་གི་ཏེ་ཞུ་བ་ཅིག་དེ་ལས་ང་བཅས་ར་SNV དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ད་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་ད་ལས་རིམ་ཅིག་བརྩམ་དགོ་ནི་མས། དམིགས་བསལ་ཅིག་ལགས་སོ། ད་གཙང་སྦྲ་དང་འཕྲོད་བསྟེན་འདི་ཡར་དྲག་གཏང་དགོ་པ་ཅིན་ད་ལས་སྣ་འདི་ཚུ་ག་དེ་སྦེ་བརྩམ་དྲག་ག་ད་ལས་རིམ་འདི་ཚུ་ག་དེ་སྦེ་བརྩམ་དྲག་ག་ཟེར་དེ་སྒང་ལས་མོ་བཏབ་ཀྱི་ལས་འགུལ་བཟུམ་ཅིག་སྦེ་འགོ་བཙུགས་ནུག་ལགས། 2008 ལས་ལགས། ལགས་སོ། ད་ཨ་ནཱ་ལས་ད་དྲངས་ཏེ་གིས་སྦེ་ཏེ་ད་རེས་འབདཝ་ད་ལུ་ཧ་ལམ་ཅིག་བཅུ་ཕྲག་ལྷགཔ་ཅིག་ཡར་སོང་ནུག། ཨིན་རུང་ཡང་ཏེ་ད་རེས་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ལགས་སོ། ད་དེ་སྒང་ལུ་SNV རྐྱངམ་ཅིག་གིས་མེན་དོ་བ་རུང་ཡུ་ནི་སེཕ་དེ་ལས་གཞན་དང་གཞན་དེ་ནང་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ག་ར་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། ད་གཙང་སྦྲ་དང་ལྡན་པའི་གི་ད་ང་བཅས་ར་ཆབ་གསང་དང་འབྲེལ་བའི་གི་གསང་སྤྱོད་ཟེར་བའི་སྒང་ལས་ཏེ་འདི་ནང་ལུ་ཏེ་ད་གོ་ལེ་གོ་ལེ་སྦེ་མི་གིས་མནོ་བསམ་བཏང་ཐངས་འབད་དེ་འབད་ཟེར་ཅི་རུང་བསྒྱུར་བཅོས་འགྱོ་སྟེ་གིས་སྦེ་ཏེ་གོང་འཕེལ་ཏེ་བརྒྱ་ཆ་ལས་100 ང་བཅས་རའི་གི་མནོ་འདུན་འདི་དམིགས་འདུན་འདི་བརྒྱ་ཆ་ལས་100 འགྲུབ་ཚུགས་མ་ཤེས། ཏེ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་དེ་འབད་ཟེར་ཅི་རུང་དུམ་གྲ་ཅིག་ཏེ་ལཱ་ཁག་བཏང་དོ་ཡོད་པའི་གི་ལོ་རྒྱུས་ཚུ་གོ་ཡི་ལགས། ཏེ་ཨིན་རུང་ང་བཅས་ར་ད་འདས་པའི་གི་སྙན་ཞུ་ཚུ་ནང་དྲིཝ་འདྲཝ་ཅིག་འབད་བ་ཅིན་གསོ་བའི་ལྷན་ཁག་གིས་ཏེ་ད་2022ཀྱི་ནང་འཁོད་ནང་ལུ་ང་བཅས་ར་ཏེ་ཆབ་གསང་འདི་ག་མནོ་ས་དེ་སྦེ་བཏང་ནི་མེདཔ་སྦེ་ཕྱི་ཁ་ལས་ཕར་དེ་སྦེ་ག་མནོ་ས་བཏང་ནི་མེདཔ་སྦེ་ཏེ་ད་འདི་རྩ་མེད་ཟེར་རུང་འདྲ་འདི་མ་པ་ལས་ར་མེདཔ་སྦེ་2022ནང་ལུ་ཏེ་འདི་ཏེ་ད་བརྒྱ་ཆ་ལས་100སྦེ་འགྲུབ་ཚུགས་ནི་གི་དམིགས་འདུན་ཚུ་འདི་དེ་སྦེ་བསྐྱེད་དོ་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་འབད་བ་ཅིན་ད་གནས་ཚད་2022ཟེར་བའི་སྒང་ལས་ད་མཇུག་བསྡུ་བ་དུས་ཡུན་འགོརཝ་མིན་འདུག་ལགས། ད་ཨ་ནི་སྦེ་འབདཝ་ད་ལུ་འདི་འགྲུབ་ཚུགས་ནི་གི་ཏེ་དེ་སྦེ་ད་དམིགས་གཏད་བསྐྱེད་དོ་བཟུམ་སྦེ་ར་ག་དེ་སྦེ་འགྱོ་ཚུགས་ཅི་ག་ཅིག་གསུང་གནང་ཚུགས་པ་ཅིན་ལགས། ལགས་ལགས། ད་ང་བཅས་ཀྱིས་ད་དམིགས་གཏད་འདི་བསྐྱེད་བཞིན་དུ་ད་ཧ་ལམ་ཅིག་གྲུབ་ཚར་ཡི་ཟེར་ཞུ་ནི། ལགས། ད་འདི་ཡང་ཏེ་ང་བཅས་ར་ནཱ་ད་རྒྱལ་སྤྱི་གི་ཡིག་ཚང་SNV ཏེ་ཡུ་ནི་སེཕ་སུའིས་རེཌ་ཀྲོསི་ཏེ་མ་དངུལ་ལེ་ཤ་ཅིག་ར་ཏེ་རྒྱབ་སྐྱོར་གྱི་ཐོག་ལས་ཏེ་འདི་མ་ཚད་ད་ཁོང་ར་གི་ནཱ་འགོ་དཔོན་འདི་ཚུ་ཕྱག་ལཱ་གནང་མི་འདི་ཚུ་དང་ཏེ་ང་བཅས་ཀྱི་ལས་སྡེ་ཁག་དང་ཏེ་སྨན་ཁང་ནང་ཏེ་ང་བཅས་ར་གསོ་བའི་གི་ཏེ་འགོ་དཔོན་དང་ཏེ་ལས་བྱེདཔ་འདི་ཚུ་གིས་ལགས། མ་བཏུབ་བཏུབ་སྦེ་ཏེ་རྩ་འགེངས་ཏེ་གིས་སྦེ་ཏེ་ད་མཐུན་རྐྱེན་བཟོ་ནི་དང་ཏེ་གོ་བ་བརྡ་སྤྲོད་འདི་ཏེ་ཧ་ལམ་ཅིག་ཏེ་ང་བཅས་ཀྱིས་གྲུབ་ཚར་ཡི་ཟེར་ཞུ་ནི། ད་རེ་རེ་གཉིས་རེ་ཏེ་ལཱ་ཁག་བཏང་མི་འདི་ཏེ་གནམ་མེད་ས་མེད་མཐའ་ཟུར་ཏེ་ང་བཅས་ཀྱིས་ལྷོདཔ་ད་ཡང་ལཱ་ཁག་བཏང་མི་འདི་ཚུ་མ་གཏོགས་ཅིག་པོ་ད་མ་པ་སྤྱིར་བཏང་གི་ང་བཅས་ཀྱིས་ཧ་ལམ་ཅིག་གྲུབ་ཚར་ཡི་ཟེར་ཞུ་ནི། ད་འདི་གི་ཕན་པ་དང་ད་གྲུབ་འབྲས་འདི་ག་དེ་སྦེ་ད་ང་བཅས་ཀྱིས་ག་དེ་སྦེ་ར་ཤེསཔ་སྨོ་ཟེར་བ་ཅིན་ད་དང་ཕུ་འབད་བ་ཅིན་ཏེ་ང་བཅས་ར་འགོ་བཟུང་འདི་གནམ་མེད་ས་མེད་ནཝ་ཨིན་ལགས། ད་ཆབ་གསང་བཤལ་ནི་གི་ནད་གཞི་འདི་མཐོ་ཤོས་10ནང་འཁོད་ནང་ཨིན་ཟེར་ཞུ་ནི། ལགས་སོ། ཏེ་ད་ལྟོ་འབདཝ་ད་ལུ་མར་བབས་སྦེ་ད་རྫོང་ཁག་ལ་ལུ་ནང་འདི་མ་པ་ལས་ར་མེདཔ་སྦེ་ར་ཨིན་ཟེར་ཞུ་ནི་ལགས། ད་ཨ་ནི་ད་འདི་མ་ཚད་ད་ཨ་ལུ་ཆུང་ཀུ་འདི་ཚུ་ཤི་རྐྱེན་འདི་ཡང་ཏེ་ཧེ་མ་འབད་བ་ཅིན་གནམ་མེད་ས་མེད་གྱངས་ཁ་ལས་འབད་བ་ཅིན་གནམ་མེད་ས་མེད་སྦོམ་སྦེ་ར་ཡོདཔ་ཨིན་ལགས། ལགས་སོ། ད་ཨ་ནི་ཨ་ལུ་འདི་ཚུ་གི་ཤི་རྐྱེན་ཡང་ཏེ་གནམ་མེད་ས་མེད་མར་ཕབ་འགྱོ་ཡི་ཟེར་ཞུ་ནི། ད་ཨ་ནི་དང་འཁྲིལཝ་ད་ལུ་ད་ང་བཅས་ཀྱིས་ད་ཆབ་གསང་བཟོ་ནི་དང་ཏེ་ལག་ལེན་འཐབ་ནི་འདི་ད་འདི་གནམ་མེད་ས་མེད་ལེགས་ཤོམ་འགྱོ་བའི་གི་རྟགས་མཚན་དང་ད་ང་བཅས་ཀྱིས་བརྒྱ་ཆ་100འདི་ད་གྲུབ་ཚར་ཚརཝ་གི་ཏེ་རྟགས་མཚན་འདི་རྟགས་མཚན་གྱི་ད་དོན་དག་བཟུམ་ཅིག་ཨིན་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད། ད་ཅི་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་སྲིད་བྱུས་བརྩམས་ཏེ་དེ་ལས་ཏེ་འདི་ཚུ་ཏེ་ད་འཆར་གཞི་བརྩམས་ཏེ་གིས་ལཱ་ཚུ་འབད་འབད་གྲུབ་འབྲས་ཧ་ལམ་ཏེ་ཐོན་ཚུགས་པའི་གི་ལོ་རྒྱུས་ཅིག་ཨིན་པས། འདི་ཚུ་ལྟ་རྟོག་གི་ཐད་ཁར་ལྷོདཔ་ད་ཏེ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་འདི་ཚུ་ལྟ་མ་ང་ཞུ་གེ་ལགས། ད་ཅི་ནཱ་རཱཇ་ཀུ་མར་ལུ་ད་ཕྱག་ལཱ་གནང་བའི་གི་སྐབས་ལུ་ང་བཅས་རའི་གི་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ད་ནཱ་གི་མཁྱེན་མཐོང་ཏེ་ལྟ་སྐོར་ལས་འགྱོ་སྦེ་འབདཝ་ད་ལུ་ཏེ་ད་ནཱ་ཁྲོམ་ཚོགས་ནང་ལུ་མ་ཚད་པར་ང་བཅས་རའི་གི་རྒེད་འོག་205གི་ཏེ་ད་གཡུས་སྒོ་ཡོད་རིགས་ཡོད་ཚད་ཅིག་ནང་ལུ་ཕར་དམིགས་གཏད་འདི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཆབ་གསང་འདི་ཏེ་ད་ཕྱི་ཁ་ལས་ཕར་ག་མནོ་སྦེ་ཏེ་བཏང་ནི་མེད་པའི་གི་ ཏེ་ད་ཨིན་ཅི་མིན་ཅི་གསང་སྤྱོད་བཟོ་ཞིནམ་ལས་འདི་ནང་ལུ་རོགས་སྦེ་ཏེ་ང་བཅས་ར་དེམ་སྦེ་འབདཝ་ད་ལུ་གསང་སྤྱོད་བཟོ་ཞབས་རྐྱངམ་ཅིག་གིས་མི་བཏུབ་པས་ལགས། དེ་ནང་ལུ་ང་བཅས་ར་གི་ཏེ་ད་ཆུ་གི་ཏེ་ད་བཀྲམ་སྤེལ་ཚུ་ཡང་ཏེ་ད་གཅིག་ཁར་ར་དགོ་པས་ལགས། ཏེ་འདི་ཚུ་གི་དམིགས་དོན་ཚུ་ཡང་ག་དེ་སྦེ་ཏེ་སྒྲུབ་ཚུགས་ནི་གི་འོས་འབབ་ཡོད་ག་དེ་སྦེ་ར་ཟེར་མས་གོ་ལགས། ལགས། མ་པ་ད་ང་བཅས་ཀྱི་ལས་རིམ་འདི་བརྩམས་སྦེ་དེ་ནང་ལུ་གྲོས་བསྟུན་འབད་བའི་གི་སྐབས་ལུ་ད་ང་བཅས་ར་གི་རེ་རེ་གཉིས་གཉིས་ཀྱིས་མེན་པར་འབད་ཞིན་ན་ག་ར་མཉམ་འབྲེལ་གྱི་ཐོག་ལས་འབད་ཞིན་ན་ལས་ད་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་ད་དམིགས་དོན་འདི་ད་བརྒྱ་ལས་བརྒྱ་སྒྲུབ་ནི་ཨིན་ཟེར། ད་གཙོ་བོ་ར་གཙང་སྦྲ་དང་འཕྲོད་བསྟེན་ལས་བརྟེན་མི་གི་ནད་གཞི་འདི་མར་ཕབ་འབད་ནི་ཨིན་ཟེར། ད་གཙང་སྦྲ་དང་འཕྲོད་བསྟེན་ལས་བརྟེན་མི་གི་ནད་གཞི་འདི་མར་ཕབ་འབད་དགོ་པ་ཅིན་འབད་དགོཔ་བཅའ་དགོཔ་ག་ཅི་འདུག་ག། ཏེ་ནི་ནང་ལུ་གཞི་རྟེན་མཁོ་ཆས་དགོཔ་ག་ཅི་འདུག་ག། མི་སེར་ལུ་གོ་བ་བརྡ་སྤྲོད་འབད་དགོཔ་ག་ཅི་འདུག་ག། ཨ་ནི་ཚུ་ག་ར་བལྟ་ཞིན་ན་ལས་ང་བཅས་ཀྱིས་ལས་རིམ་བརྩམ་མི་གི་སྐབས་ལུ་ག་ར་གཅིག་ཁར་སྦེ་གཅིག་མཚུངས་སྦེ་ད་ཚངམ་སྦེ་ད་ཨ་ནི་ལས་རིམ་གྱི་ནང་ལུ་ཨ་ནི་ཚུད་དེ་ཡོད་ལགས། ད་ཨ་ནི་ཚུད་པ་གིས་མ་ཚད་པར་ད་ལས་རིམ་འདི་ཡོད་དེ་འབད་ཟེར་ཅི་རུང་ཡང་འདི་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་མར་འགོ་ཁྲིདཔ་ཟེར་དགོ་པས་ལགས། ད་ཨ་ནི་འགོ་ཁྲིདཔ་ཟེརཝ་ད་ལུ་ཡང་ད་ང་བཅས་ནཱ་ལྷན་ཁག་གི་འགོ་ཁྲིདཔ་ཟེར་རྐྱངམ་ཅིག་གིས་མི་བཏུབ་པས། མར་རྫོང་ཁག་བདག་སྐྱོང་གི་དྲག་ཤོས་རྫོང་བདག་གི་རྫོང་རབ་ཀྱིས་དབུ་གཙོས་པའི་གི་ཏེ་གསོ་བའི་གི་ལས་བྱེདཔ་ཏེ་གསོ་བའི་འགོ་དཔོན་འདི་ཚུ་དེ་དང་འདྲཝ་སྦེ་གཞན་དང་གཞན་ང་བཅས་བཟོ་རིག་གི་ཁ་ཐུག་ལས་བཟོ་རིག་སྡེ་ཚན་གྱི་ཁ་ཐུག་ལས་འབད་རུང་འགོ་ཁྲིདཔ། ཏེ་དེ་ལས་ད་དྲངས་ཏེ་གི་སྦེ་མར་ས་གནས་གཞུང་ནང་ལྷོད་པའི་སྒང་ལས་རྒེད་འོག་གི་འགོ་ཁྲིདཔ་ང་བཅས་ར་རྒེད་འོག་བདག་སྐྱོང་གི་རྒེད་འོག་གི་ཁྲི་འཛིན་དེ་ལས་སྤྱི་འོག་གི་ཁྲི་འཛིན་རོགས་ཚོགས་པ་ལས་འགོ་བཙུགས། དེ་ལས་ད་དྲངས་ཏེ་མར་གུང་པ་རེ་རེ་བཞིན་དུ་ལུ་ཏེ་གོ་བ་བརྡ་སྤྲོད་འབད་ནི་ནང་ལུ་ང་བཅས་ར་དྲུང་ཡིག་སྨན་པ་གིས་དབུ་གཙོས་ཏེ་གི་སྦེ་ར་ག་ར་ཤོ་མཉམ་སྦེ་ནི་ནང་ལུ་ང་བཅས་ཀྱི་ཁ་ཐུག་ལས་ལས་རིམ་གྱི་ནང་ན་ལུ་ད་ནང་འཁོད་ནང་ལུ་ང་བཅས་ཀྱིས་ཀ་ཆེན་བཞི་སྦེ་བཙུགས་ཏེ་ཡོད་ལགས། དང་པ་ཅིག་འགོ་འདྲེན་འཐབ་ནི་གི་ད་སྲིད་བྱུས་ཀྱི་ཐོག་ལས་འབད་རུང་ཐབས་བྱུས་ཀྱི་ཐོག་ལས་འབད་རུང་ལས་རིམ་འདི་ག་དེ་སྦེ་འབད་ནི་ཨིན་ན་འབད་དགོཔ་བཅའ་དགོཔ་གི་འགན་ཁུར་དང་འགན་འཁྲི་ག་དེ་སྦེ་ཨིན་ན་ཟེར་མི་གི་སྲིད་བྱུས་ང་བཅས་ར་གཙང་སྦྲ་དང་འཕྲོད་བསྟེན་གྱི་སྲིད་བྱུས་ཅིག་ཡང་བརྩམས་ཏེ་ཡོད། ནི་ནང་ལས་དེ་ལས་ད་དྲངས་ཏེ་གི་ཐབས་བྱུས་འདི་ཚུ་ཡང་བཟོ་སྟེ་ཡོད་ལགས། ད་ཨ་ནི་ཀ་ཆེན་དང་པ་འདི་འགོ་འདྲེན་འཐབ་ནི་གི་དོན་ལུ་འཛིན་སྐྱོང་དང་བདག་སྐྱོང་འབད་ནི་གི་དོན་ལུ་ཐབས་ཤེས་འདི་ཚུ་ག་དེ་སྦེ་ཡོད་ག་ཟེར། དེ་མཇུག་བསྡུ་ཅིག་མར་གཡུས་སྒོ་ནང་ལུ་ད་གཙང་སྦྲ་དང་འཕྲོད་བསྟེན་འདི་ལེགས་ཤོམ་སྟོན་དགོ་པ་ཅིན་ཆབ་གསང་རྐྱབ་ནི་གི་དོན་ལུ་བཀོད་རྒྱ་གི་ཐོག་ལས་སྦེ་ད་གཞུང་གི་ཁ་ཐུག་ལས་ཨ་ནི་སྦེ་ཉེས་བྱ་བཀལ་ནི་ལོ་ཟེར་མེན་པར་འབད་ཞིན་ན་ལས་མི་སེར་གྱིས་རང་གི་ནང་ན་ལས་ཁོག་པའི་གི་ནང་ན་ལས་ར་ཆབ་གསང་ཟེར་མི་འདི་ཉེ་བར་མཁོ་བའི་གི་གཞི་རྟེན་མཁོ་ཆས་རང་ལུ་དགོཔ་ཨིན་པས། ཏེ་རང་གི་དོན་ལུ་ར་ཨིན་པས་སྨ་རེ་ཟེར་མི་གི་ཚོར་སྣང་ཅིག་བཙུགས་ནི་གི་ལས་རིམ་ཅིག་ཡོད་པས་ལགས། ད་ཨ་ནི་ཚོར་སྣང་བཙུགསཔ་ད་ལུ་གུང་པ་རེ་རེ་བཞིན་དུ་ནང་ལུ་ང་བཅས་གསོ་བའི་ལས་བྱེདཔ་དང་ང་བཅས་ར་ལས་རིམ་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་སྦྱོང་བརྡར་བྱིན་ཞིན་ན་ལས་ད་ཆབ་གསང་ཟེར་མི་འདི་ག་ཅི་བཟུམ་ཅིག་མས་ག། ག་ལུ་དགོཔ་ཨིན་མས་ག། དེ་གི་ཁེ་ཕན་ག་ལུ་འོང་ནི་མས་ག། རྐྱབ་པ་ཅིན་ག་བཟུམ་དྲག་ག་ཟེར་མི་གི་ཨ་ནི་ཏེ་ང་བཅས་གྲོས་བསྟུན་གྱི་ཐོག་ལས་སྦེ་མི་སེར་རེ་རེ་བཞིན་དུ་གུང་པ་རེ་རེ་བཞིན་དུ་ནང་ལུ་ཧ་ལམ་སྦྱོང་བརྡར་རྫོང་ཁག་རེ་རེ་ནང་ལུ་སྦྱོང་བརྡར་200་300་རེ་ཨ་ནི་སྦེ་འབད་དེ་གི་སྦེ་འགོ་འདྲེན་འཐབ་ཅི་ལགས། ད་ཨ་ནི་འབད་ཚར་བའི་ཤུལ་ལས་གཙོ་བོ་ར་དམིགས་པ་འདི་ད་ཁོང་གི་བདག་དབང་འདི་ལགས། ཆབ་གསང་གི་དགོཔ་འདི་ང་བཅས་ལུ་ཨིན་པས། འདི་གསོ་བའི་ལྷན་ཁག་གི་མེན་པས་ཟེར་མི་གི་ཚོར་སྣང་ཅིག་བཙུགས། ད་ཨ་ནི་བཙུགས་ཚར་ཞིནམ་ལས་ཁོང་གིས་དྲི་བ་བཀོདཔ་མས་པ་ལགས། ད་ཝའེ་ང་ཆབ་གསང་རྐྱབ་དགོཔ་འདི་ཁག་ཆེ་ངེས་ཏིག་ཨིན་པས། ང་ཧ་གོ་ཡི། དེ་འབདཝ་ད་ག་བཟུམ་རྐྱབ་དགོཔ་སྨོ་ཟེར། ཏེ་སྤུས་ཚད་དང་ལྡན་ཏོག་ག་བཟུམ་ལུ་སླབ་ཨིན་ན། བཟོ་བཀོད་ག་བཟུམ་དགོཔ་སྨོ་ཟེརཝ་ད་ལུ་ང་བཅས་ཀྱིས་ད་རུང་ལས་རིམ་གྱི་ཁ་ཐུག་ལས་རྒྱབ་སྐྱོར་ཕུལ་ཞིནམ་ལས་ཁོང་ར་གི་ཁ་ཐུག་ལས་ཏེ་དང་འདོད་དང་སྤྲོ་བ་བསྐྱེད་མི་འདི་ལུ་ང་བཅས་ཀྱིས་ཁ་སྐོང་སྦེ་ཏེ་ཁོང་ལུ་སྦྱོང་བརྡར་གནང་ག་ཡ། ཏེ་བཟོ་གི་སྦྱོང་བརྡར། ཏེ་ནི་བཟོ་གི་སྦྱོང་བརྡར་བྱིན་པའི་གི་སྐབས་ལུ་གོ་སྐབས་འདྲ་མཉམ་སྦེ་ཕོ་མོ་དབྱེ་བ་མེད་པར་ཨམ་སྲུ་འདི་ཚུ་ལུ་ཡང་ཏེ་སྦྱོང་བརྡར་ཕུལ་ཏེ་གི་སྦེ། ལགས་སོ། ཏེ་གཡུས་སྒོ་ནང་ལུ་ཨ་ནི་སྦེ་འབད་དེ་གི་སྦེ་ཏེ་ལས་རིམ་འགོ་འདྲེན་འཐབ། གཙོ་བོ་ར་ཨ་ནི་ང་བཅས་ར་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་འབད་ནི་འདི་གིས་ཏེ་གྲུབ་འབྲས་ཅན་ཅིག་སྦེ་ཐོན་ཐོནམ་མེན་ན་ཟེར་མནོཝ་མས་ལགས། ལགས་སོ། ད་ཅི་འཕྲོ་མཐུད་དེ་ར་ནཱ་ལུ་ར་ཞུ་གནང་གེ་ལགས། ད་ལགས། ཏེ་ང་བཅས་ར་ཆབ་གསང་གི་སྦྱོང་བརྡར། ལགས། ཏེ་འདི་ནང་ལུ་ཁེ་ཕན་ཚུ་ག་དེ་སྦེ་ཨིན་ན་གོ་བ་བརྡ་སྤྲོད་ཀྱི་ལས་རིམ་ཚུ་རྒེད་འོག་མ་ཧེ་རྫོབ་ཅིག་ནང་ལུ་ཏེ་ད་འགྱོ་སྟེ་གི་སྦེ་འབད་ཚར་ནུག་ལགས། ལགས། ཏེ་མི་སེར་ཚུ་གི་ཁ་ཐུག་ལས་ངོས་ལེན་ཚུ་ག་དེ་སྦེ་འདུག་ག། ཏེ་ང་བཅས་རའི་གི་མཐའ་ཟུར་གྱི་གཡུས་སྒོ་ལེ་ཤ་ར་ཡོད་ལགས། ད་ལྟོ་འབད་དེ་འབད་ས་ཅིག་རུང་ཆབ་གསང་གི་ཏེ་མཐུན་རྐྱེན་ཚུ་ཏེ་ད་ཁོང་གིས་ཤེས་ཏེ་གི་འབད་ས་ཅིག་རུང་དེ་ཚུ་ལ་ལུ་ཏེ་རང་རང་སོ་སོ་གི་ཏེ་ད་ལངམ་མ་ལངམ་གྱི་སྟབས་བདེཝ་དང་མ་བདེཝ་ལས་བརྟེན་ཏེ་གི་སྦེ་དེ་ཚུ་དུམ་གྲ་རེ་ཚ་ཁ་ཚུད་མ་ཚུད་མི་ཡོད་ལགས། ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ངོས་ལེན་དང་རྒྱབ་སྐྱོར་ཚུ་ཏེ་ད་ཕར་ལས་ངོས་ལེན་དགོ་པས། ལགས། ནཱ་ལས་རྒྱབ་སྐྱོར་ཕུལ་དགོ་པས་ལགས། ལགས། ཏེ་ཨ་ནི་ཚུ་ག་དེ་སྦེ་ར། ལགས། ད་ང་བཅས་ཀྱི་ཉམས་མྱོང་འདི་ལུ་གཞི་བཞག་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་ཧ་ལམ་བརྒྱ་ཆ་80་90་དེ་ཅིག་གིས་འདི་གཙོ་བོ་ར་ང་བཅས་ར་གི་གོ་བ་བརྡ་སྤྲོད་འབད་ཐངས་ཀྱི་ལུ་རག་ལསཔ་མས་ལགས། ད་གོ་བ་བརྡ་སྤྲོད་འདི་ར་ལེགས་ཤོམ་སྦེ་ཞུན་དག་ཏོག་ཏོ་སྦེ་ཕུལ་ཚུགས་པ་ཅིན་ཁོང་ར་ཁ་ཐུག་ལས་ད་འདི་རང་གི་དོན་ལུ་ཨིན་པས་ཟེར་མི་གི་ཚོར་སྣང་འདི་ང་བཅས་ཀྱིས་བཙུགས་ཚུགས་པས་ལགས། ཨིན་རུང་ར་ད་ནཱ་གིས་གསུང་དོ་བཟུམ་སྦེ་སྟབས་བདེཝ་མ་བདེཝ་ལ་ལུ་སེམས་འབད་དགོ་མནོ་བའི་གི་སེམས་ཡོད་རུང་ར་བུང་མེད་ཡང་རྒྱུ་མེད། ཏེ་ཡང་ཅིན་ཐབས་དང་གནས་སྐབས་མེད་མི་གི་གུང་པ་དང་བརྒྱ་ཆ་10་དེ་ཅིག་ཏེ་ཨ་ནི་སྦེ་ལུས་མི་ཡོད་ལགས། ད་ཨ་ནི་ལུས་མི་གི་གྲས་ལས་ཡང་ ད་ལ་ལུ་ཅིག་མ་པ་ལས་འཐོན་དགོཔ་མེད། ད་བཞེས་སྒོ་ལས་འགོ་བཙུགས་ཏེ་མི་དབང་མངའ་བདག་རིན་པོ་ཆེ་གི་ལྟོ་ཟན་ཨིན་ན་ལས་སྦེ་ཞུ་སྟེ་གིས་བཞུགས་མི་ཡང་འདུག་ལགས། ད་ཨ་ནི་ཚུ་ལུ་ཡང་ང་བཅས་ཀྱིས་རྒེད་འོག་བདག་སྐྱོང་དང་གཅིག་ཁར་བསྟུན་གྲོས་འབད་ཞིནམ་ལས་མ་པ་ལས་ལྕོགས་གྲུབ་མེད་མི་འདི་ཚུ་ལུ་ཐབས་ལམ་ག་དེ་སྦེ་སྟོནམ་དྲག་ག་ཟེར། ཏེ་ལ་ལུ་ཅིག་མ་དངུལ་འདི་རོགས་ཕར་ད་ཚོགས་མཚམས་འདི་ཚུ་གིས་མར་གཞན་ཁ་ལས་ཌོ་ལར་བཀལ་བཏང་མི་ཡང་འདུག་ལགས། ལགས་སོ། ཏེ་ཨ་ནི་ཡོད་དེ་འབད་སོ་ཅི་རུང་མ་དངུལ་འདི་ནཱ་ཡོད་རུང་ར་བུང་གིས་མ་ལྕོགས། ཏེ་ལཱ་འབད་གེ་ཟེར་ཁྱད་དགོ་མི་ག་ར་གཡུས་སྒོ་ནང་ལུ་བཞུགས་པའི་སྒང་ལས་གང་ག་རྒན་རྒས་སྦེ་ཕོ་རྐྱང་སྦེ་མོ་རྐྱང་སྦེ་ཨ་ནི་སྦེ་ལུས་མི་ཡང་འདུག་ལགས། ད་ཨ་ནི་ཚུ་ལུ་ཡང་ང་བཅས་ཀྱིས་བུང་གི་རྒྱབ་སྐྱོར་ག་དེ་སྦེ་ཕུལ་དྲག་ག་ཟེར། ཨ་ནི་འབདཝ་ད་བདེ་སྲུངཔ་གི་ཏེ་ཁས་བླངས་ཀྱི་ཐོག་ལས་སྦེ་བདེ་སྲུངཔ་འདི་ཚུ་ཡང་ང་བཅས་ཀྱིས་ཨ་ནི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ད་རྒེད་འོག་གི་ཁ་ཐུག་ལས་ལ་ལུ་ཅིག་བུང་བཏོན། བུང་ཡོད་མི་གིས་བུང་བཏོན། རྒྱུ་ཡོད་མི་གིས་རྒྱུ་བཏོན། ཨ་ནི་རབ་རུབ་བཏང་སྟེ་གིས་སྦེ་ད་རོགས་མ་པ་ལས་ལྕོགས་གྲུབ་མེད་མི་ཚུ་ལུ་ཨ་ནི་སྦེ་བརྒྱ་ཆ་5་དང་10་དེ་ཅིག་ལུ་ཨ་ནི་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་འབད་མི་ཡང་ཡོད་ཟེར་ཞུ་ནི། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ད་ཅི་ནཱ་མདོ་ཆེན་ངོ་ཚབ་ལུ་ཞུ་དགོ་པས་ལགས། ཏེ་འདི་ནང་ལུ་གཙོ་བོ་ར་2022་ཟེར་བའི་སྒང་ལས་ཏེ་ད་དམིགས་དོན་ཚུ་ཡང་གྲུབ་ཚར་དོ་ཟེར་བའི་གི་ལོ་རྒྱུས་ཅིག་ཨིན་པས། ཏེ་གྲུབ་མ་ཚརཝ་འདྲཝ་ཅིག་འབད་བ་ཅིན་འདི་ཚར་ངེས་སྟོན་དགོ་པའི་གི་དུས་ཚོད་ཅིག་ནང་ལྷོད་སོང་ནུག་ལགས། ཏེ་ང་བཅས་རའི་གི་རྒྱལ་སྤྱི་གི་ཏེ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་SDF་2030་གི་ཨིན་པས་ལགས། ཏེ་འདི་ནང་ལུ་ཡང་ང་བཅས་ར་ད་ལོ་བརྒྱད་དེ་ཅིག་ལས་བརྒལ་མིན་འདུག་ཟེར་གནམ་མེད་ས་མེད་ཚར་ངེས་སྟོན་དགོ་པས་ཟེར་ཏེ་ད་ཨེབ་ད་རྐྱབ་སྟེ་གིས་སྦེ་དེ་སྦེ་འབད་བའི་གི་ལོ་རྒྱུས་ཅིག་གོ་ཡི་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་དམིགས་དོན་འདི་གྲུབ་དགོཔ་འདི་བརྒྱ་ཆ་ལས་བརྒྱ་ཆ་གྲུབ་དགོཔ་འདི་2022་ཀྱི་ནང་འཁོད་ནང་ལུ་གྲུབ་དགོ་པས་ལགས། ཏེ་འདི་ཚུ་ཚར་ངེས་སྟོན་ཞིནམ་ལས་གོ་བ་བརྡ་སྤྲོད་ཚུ་འབད་ཏེ་ཚ་ཁ་མ་ཚུད་མི་རེ་ཡོད། ཏེ་ད་ག་དེ་སྦེ་ར་ཏེ་ད་ལྷན་ཁག་གི་ཁ་ཐུག་ལས་ཏེ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེ་ལགས། ཆབ་གསང་འདི་ཁག་ཆེ་བའི་གི་ཆབ་གསང་ཟེར་བའི་ཏེ་ད་གསང་སྤྱོད་འདི་ཨིན་པས་ལགས། འདི་ཁག་ཆེ་བའི་གི་གོ་བ་བརྡ་སྤྲོད་ཚུ་ཏེ་ད་འདི་ག་དེ་སྦེ་ར་མཛད་གནང་དོ་ག་ཅིག། ལགས་སོ་ལགས། མ་པ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ག་དེ་སྦེ་ཡོད་ག། ད་མི་སྡེ་ནང་ལུ་ད་ག་དེ་སྦེ་ར་འབད་ནི་ན་ད་ནཱ་སར་གྱིས་སྦེ་མ་བཏུབ་བཏུབ་སྦེ་ར་ཁོ་གིས་གསུངས་ཏེ། ད་ཨིན་རུང་ཡང་ད་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ད་མཐུན་རྐྱེན་དང་ད་ཆབ་གསང་འདི་ཚུ་བཟོ་ནི་གི་བཟོ་བཀོད་འདི་ཚུ་ད་བཟོ་རྣམ་འདི་ཚུ་ཨ་ནི་གི་འདི་ཚུ་འདི་ག་ར་ཁོང་ལུ་ཞབས་ཏོག་འདི་ཚུ་ག་ར་ཕུལ་ཧ་ལམ་ཅིག་ཕུལ་ཚར་ནུག་ལགས། ད་ལག་ལེན་འཐབ་ནི་དང་ད་གཙོ་བོ་ར་ད་ཡུན་བརྟན་སྦེ་བཞག་ནི་གི་འདི་ད་གདོང་ལེན་སྦོམ་ཤོས་འདི་ར་ད་ཨ་ནི་ཨིན་མས་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་གུ་ལྷོདཔ་ད་ལུ་ད་ང་བཅས་ཀྱིས་ད་འཆར་གཞི་འབད་བ་ཅིན་ག་དེ་སྦེ་ར་བརྩམ་དོ་ཟེར་བ་ཅིན་ད་ནཱ་སར་གྱིས་གསུངས་ཡི། ད་གཙོ་བོ་ར་ད་ཆབ་གསང་ལེགས་ཤོམ་སྦེ་ལག་ལེན་འཐབ་ནི་དང་ད་གཙང་སྦྲ་འཕྲོད་བསྟེན་དང་ལྡན་སྦེ་སྡོད་ནི་འདི་ད་རང་གི་འགན་ཁུར་ཨིན། ད་ང་ར་གི་ཨིན་ཟེར་མི་འདི་ད་ང་བཅས་འབྲུག་མི་རེ་རེ་བཞིན་དུ་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཀྱིས་ནཱ་ལས་ང་བཅས་སླབ་མི་ཅིག་ཏེ་རྣ་བ་ལུ་ཕུལ་མི་ཅིག་ཏེ་ཨ་ནི་ཅིག་ཏེ་ཏན་ཏན་སྦེ་ར་སྒྲིང་སྒྲིང་སྦེ་ར་དགོ་པས་ལགས། ད་ཨ་ནི་འདི་ད་ང་བཅས་མར་ད་ལོ་ཀཱལ་ལི་ཌར་ཟེར་ས་གནས་ཀྱི་གཞུང་ས་གནས་གཞུང་གི་འགོ་ཁྲིདཔ་འདི་ཚུ་ད་ཁོང་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་མ་འབད་བ་ཅིན་ད་འདི་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དུས་ཚོད་ང་བཅས་ནཱ་ཞལ་འཛོམས་དག་པ་ཅིག་ཚོགས་ཡི་ཟེར་ཞུ་ནི། ཨ་ནི་ཞལ་འཛོམས་ནང་ལུ་ཏེ་ང་བཅས་ར་དྲག་ཤོས་ཁྲི་འཛིན་འདི་ཚུ་ད་གཅིག་ཁར་འགྲན་བསྡུར་དང་ཏེ་ཞལ་འཛོམས་ནང་ལུ་བསྟུན་གྲོས་ལེ་ཤ་ར་འབད་ཡི་ཟེར་ཞུ་ནི། ཨ་ནི་འགྲན་བསྡུར་དང་ཏེ་ང་བཅས་འགྲན་བསྡུར་འབད་བའི་སྐབས་ལུ་ད་གཙོ་བོ་ར་ཨིན་ཅི་མིན་ཅི་ད་ཁོང་ར་གི་ཞལ་འཛོམས་ཚོགས་རུང་ར་མི་སེར་དང་གཅིག་ཁར་འཛོམས་འདུ་རེ་གནངམ་ད་ལུ་ད་ཁོང་ར་གི་ད་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཁོང་ར་གི་ནང་ལུ་ཨིན་ཅི་མིན་ཅི་བཙུགས་གནང་ནི་སྦེ་ཏེ་ཨ་ནི་སྦེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཁོང་ར་ཁྱད་ཆོས་རེ་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་སྨན་ཁང་འདི་ཚུ་ནང་ལས་འབད་རུང་འདྲ་ད་ང་བཅས་གསོ་བའི་ལྷན་ཁག་ནང་ལས་འབད་རུང་འདྲ་ཏེ་ཁྱད་ཆོས་འདི་ད་ང་བཅས་ར་ལས་ལག་ལེན་འཐབ་སྟེ་ང་བཅས་ཀྱིས་ཡང་ད་ཁོང་ལུ་ཕུལ་ཏེ་ཨ་ནི་སྦེ་འབད་ནི་སྦེ་ཏེ་འཆར་གཞི་ཨ་ནི་སྦེ་བརྩམ་དོ་ཟེར་ཞུ་ནི་ལགས། ལགས་སོ། ད་ཅི་རྒྱལ་ཡོངས་གཙང་སྦྲ་འཕྲོད་བསྟེན་གྱི་སྲིད་བྱུས་2021་ཅན་མ་ཟེར་སླབ་སྦེ་ཏེ་འདི་ནང་ལུ་ང་བཅས་ར་ད་འགོ་འདྲེན་འཐབ་མི་གིས་འགོ་འདྲེན་འཐབ། གོ་བ་བརྡ་སྤྲོད་འདི་ར་འབད་རྒྱབ་སྐྱོར་ཚུ་འབད་འབད་ཞིནམ་ལས་ཏེ་ད་དམིགས་དོན་འདི་འགྲུབ་ཚར་བ་ཅིན་ཁག་ཆེ་ཤོས་ཅིག་འདི་ང་བཅས་ར་ལྟ་རྟོག་གི་ཏེ་ད་འདི་གནམ་མེད་ས་མེད་ཁག་ཆེ་ལགས། ཏེ་འགོ་བཙུགས་བཞག་སྟེ་འདི་ནང་ལུ་རྒྱབ་རྟིང་ཞུ་ད་འདི་ཏེ་ད་རྩིས་བདའ་བཏང་མི་ལྟ་རྟོག་འབད་མི་ཏེ་དེ་སྦེ་མེདཔ་འགྱོ་འགྱོཝ་འབད་བ་ཅིན་ཏེ་འདི་བཅུད་ག་ནི་མེདཔ་འགྱོ་ནི་མས་ལགས། ད་དཔེ་ཁྲོམ་ཚོགས་གུ་བཞག་གེ་ལགས། ད་ང་བཅས་ར་གི་གྲོང་གསེབ་ཀྱི་གཡུས་ཁ་ལས་མེན་པར་ཁྲོམ་ཚོགས་གུ་བཞགཔ་འགྱོ་འགྱོཝ་འབད་བ་ཅིན་ད་ང་བཅས་ར་གི་སྲིད་བྱུས་བརྩམ་མི་ཚུ་ད་ག་དེ་སྦེ་ལྟ་རྟོག་ནང་ལས་ཕར་ལྷོད་དོ་ག་འདི་མི་ཤེས། ང་བཅས་ཀྱིས་ཏེ་དེ་སྦེ་བལྟ་སྦེ་འབདཝ་ད་ལུ་ཆབ་གསང་འདི་དེ་སྦེ་ར་བཟོ་བཞག་སྟེ་འདི་ནང་ལུ་མཐུན་རྐྱེན་ག་ཅི་དགོ་པས་ཟེར་བ་ཅིན་ང་བཅས་ར་གི་ཏེ་ད་ཆུ་ར་ཧིང་སངས་ས་དགོ་པས་ལགས། ཆུ་ཡང་དགོ་པས་འདི་ནང་ལུ། ཏེ་དེ་ལས་ཆབ་གསང་ལ་ལུ་ཏེ་ཁབ་ཏོ་ཡང་མེད། ལྕགས་སྒྲོམ་སྦེ་དེ་ནང་ལུ་ག་ཁམས་ལོག་སི་སི་ག་ར་དེ་ནང་ལུ་འབད་མི་གིས་ཏེ་ལ་ལུ་ཆུ་ར་མ་པ་ལས་ར་མེད་མི་ད་དེ་ཁྲོམ་ཚོགས་ནང་ར་མངམ་མས་ལགས། ཏེ་ལ་ལུ་རང་རང་སོ་སོ་ཏི་རུ་བཟོ་ནི་གི་དོན་ལུ་ཆབ་གསང་འདི་མིག་གིས་ར་མི་བལྟ་ཡི་ལགས། ཨ་ནི་ཅིག་གི་གདོང་ལེན་ཅིག་ག་དེ་སྦེ་འབྱུང་ནི་བཟུམ་ཚོརཝ་མས་གོ་ལགས། ཏེ་ལྟ་རྟོག་འདི་ཐད་རི་བ་རི་འབད་དགོ་ནི་མས་ལགས། ཏེ་ད་མར་སྒོ་ཁར་སྡོད་དེ་གིས་མི་མང་གིས་གསང་སྤྱོད་འབད་དེ་འབད་ཟེར་ཅི་རུང་སྒོ་ཁར་ལུ་ཏེ་ཏི་རུ་འདི་ར་འདུག་སྦེ་སྦེ་ནང་ན་ལས་ཕར་གནམ་མེད་ས་མེད་བལྟ་མི་མིན་འདུག་ལགས། ད་ཨ་ནི་ཅིག་ཏེ་ད་ག་དེ་སྦེ་ཚོར་དོ་ག་ཅིག། ལགས། ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལུ་ཞུ་བ་ཅིན་ལགས། ད་གདོང་ལེན་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གོ་བ་དང་འཁྲིལ་ཏེ་མེད་པ་ཅིན་གནམ་མེད་ས་མེད་ལཱ་ཁག་འདུག་ལགས། ད་ཅི་ང་བཅས་ར་ས་གནས་ཟུར་ཁ་ལས་ཕར་འབད་བ་ཅིན་གཡུས་སྒོ་ནང་ལས་ཕར་འབད་བ་ཅིན་འདི་ད་མ་པ་གོ་བ་དང་འཁྲིལ་ཕུལ་ད་ཡང་ད་ཨ་ཙི་ཅིག་འཇམ་མས་ཟེར་ཞུ་ནི། ལགས་སོ། ཏེ་མི་ཡང་གནམ་མེད་ས་མེད་མི་ཡང་ཏེ་གནམ་མེད་ས་མེད་མེད་ནི་འདི་གིས་ད་འདི་གི་དཀའ་ངལ་གནམ་མེད་ས་མེད་སྦོམ་ཅིག་ར་འདི་མི་མཐོང་མས་ཟེར་ཞུ་ནི། ལགས་སོ། ད་དཀའ་ངལ་འདི་སྦོམ་ཤོས་འདི་ག་ཏེ་མཐོང་མས་ཟེར་བ་ཅིན་ད་ཁྲོམ་ཁ་ལས་ཕར་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལུ་མི་རློབས་ཡང་མང་ད་ཚོང་ཁང་མང་བའི་སྒང་ལས་ཏེ་ཨ་ཝ་རྐྱངམ་ཅིག་མེན་པར་གནམ་མེད་ས་མེད་ཁམས་ཏེ་ཕྱགས་སྙིགས་ལེ་ཤ། ལགས། ཚོང་ཁང་ནང་ལས་ཐོན་པའི་གི་ཕྱགས་སྙིགས་ཁྱིམ་ནང་ལས་ཐོན་པའི་ཆུ་ཅིག་བཏང་རུང་ཆུ་ཁ་ལས་ཕར་བཏང་། ཨ་ནི་ལགས། ཏེ་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་ཏེ་ཆརཔ་འདི་ཚུ་མངམ་མངམ་རྐྱབ་པའི་སྒང་ལས་ཏེ་གསང་སྤྱོད་ཀྱི་ནང་ན་ལུ་ཏེ་གསང་སྤྱོད་འདི་གང་སྟེ་ཨ་ནཱ་ལས་ཆུ་འདི་ཚུ་ནཱ་འགྱོ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་འཐུང་ཆུ་འདི་ཚུ་ཡང་ཏེ་ཉེན་ཁ་ཅན་ཅིག་སྦེ་ལགས་སོ། འབྱུང་ནི་གི་ཉེན་ཁ་འདུག་ལགས། ལགས་སོ། ད་འདི་ནང་ལུ་ད་ང་བཅས་ཀྱི་གོ་བ་བརྡ་སྤྲོད་ཟེར་རུང་ད་གོ་བ་བརྡ་སྤྲོད་འདི་གི་ལས་རིམ་འདི་ད་འགྱོ་འགྱོ་ས་འདི་ཨིན་མས། ད་གཙོ་བོ་འདི་ར་ད་ང་བཅས་འདི་དང་འབྲེལ་བའི་གི་ད་ལས་སྡེ་ཁག་གི་ད་འགོ་དཔོན་ཚུ་དང་གཅིག་ཁར་ད་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་ཏེ་གོ་སྐབས་ཡང་འདུག། ཏེ་ང་བཅས་ཀྱིས་འཆར་གཞི་ཅིག་ཨ་ནེ་སྦེ་བརྩམ་ནི་སྦེ་ཨིན་ཟེར་ཞུ་ནི། མ་པ་ད་ལྟོ་ར་འདི་ང་བཅས་ཀྱིས་མཐུན་རྐྱེན་དང་ཆབ་གསང་འདི་ཚུ་བཟོ་སྟེ་ཨ་ནི་འདི་ཚུ་བཟོ་ཚར་ཏེ་གིས་སྦེ་ཏེ་ཞབས་ཏོག་འདི་ཚུ་ཕུལ་ཚར་ནུག། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ད་ཡུན་བརྟན་གྱི་དོན་ལས་ཏེ་ལས་རིམ་འདི་སྦོམ་སྦེ་ར་ཨ་ཙི་ཅིག་བརྩམ་དགོཔ་ཡོད་ཟེར་ཞུ་ནི། གཙོ་བོ་ར་ད་ག་དེམ་ཅིག་སྦེ་ལག་ལེན་འདི་ལེགས་ཤོམ་མ་འཐབ། ད་ཅི་ཁྱེད་ནཱ་གིས་གསུང་དོ་བཟུམ་སྦེ་ད་ལག་ལེན་ལེགས་ཤོམ་མ་འཐབ་ཕྱགས་སྙིགས་ག་ཏེ་གུ་ཏེ་བཀོ་སྟེ་ཨ་ནེ་སྦེ་ཁམས་ལོག་སི་སི་བཟོ་འདྲཝ་ཅིག་འབད་བ་ཅིན་ད་ནི་ད་ཆབ་གསང་བཟོ་སྟེ་ད་ཁུངས་ཅིག་མི་འོང་ནི་མས་པ་ལགས། ད་ཨ་ནི་འབད་ནི་འདི་གིས་གཙོ་བོ་ར་ད་ང་བཅས་ཀྱིས་སྙན་ཞུ་གཅིག་གཅིག་ལུ་ད་ལས་སྡེ་ཁག་དང་ཏེ་ང་བཅས་ནཱ་གྲོགས་རམ་གནང་མི་ལགས་སོ། ད་རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ཏེ་ག་དེ་སྦེ་ཨིན་ཕོར་མེ་ཤཱན་ལགས་ད་སྙན་ཞུ་འདི་ཚུ་ག་དེ་སྦེ་ཕར་ད་བརྗེ་སོར་འབད་ནི་ཨིན་ན། ཨ་ནི་གི་ལམ་ལུགས་འདི་ཚུ་ཏེ་སྒྲིང་སྒྲི་སྦེ་ར་བཟོ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། ཏེ་ང་བཅས་ས་གནས་འདི་ཚུ་ནང་ལུ་སྨན་ཁང་ཡོད། ཏེ་སྨན་ཁང་ནང་ལུ་ཏེ་ང་བཅས་ཀྱི་ལས་བྱེདཔ་འདི་ཚུ་ཡོདཔ་ཨིན་ཟེར་ཞུ་ནི། ལགས་སོ། ད་ཁོང་འདི་ཚུ་ལུ་འགན་ཁུར་ཏག་ཏག་བཀལ་ཞིནམ་ལས་ད་ཟླ་རིམ་བཞིན་ཟླ་རིམ་སྦེ་ཨིན་རུང་ད་བདུན་ཕྲག་སྦེ་ཨིན་རུང་ད་ཁོང་ར་སྙན་ཞུ་བཀལ་ནི་གི་ད་ལས་རིམ་ཅིག་བཟོ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། ད་དུས་ཡུན་ཚང་སུ་ཅིག་ཡར་སོང་ན་དུས་ཚོད། ཏེ་ད་རཱཇ་ཀུ་མར་ལུ་ད་ཕྲང་སྟེ་ར་ཞུ་གེ། ད་ལྟོ་ནཱ་ལས་འཕྲོ་མཐུད་དེ་སྦེ་ར། ལགས། ད་དཀའ་ངལ་ཆེ་ཤོས་ཅིག་འདི་འདི་ར་ཨིན་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ད་རྒྱལ་སྤྱི་གི་ཡིག་ཚང་ང་བཅས་རའི་ཞི་བའི་མི་སྡེ་ལས་ཚོགས་ཀྱི་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་གནང་མི་ཅིག་ཨེསི་ཨེན་བི་གི་ཨིན་པས་ལགས། ད་དཀའ་ངལ་འདི་སེལ་ནི་གི་དོན་ལུ་ཐབས་ཤེས་ཅིག་ག་དེ་སྦེ་སྒྲིག་པ་ཨིན་འདྲ་འདྲ་སྦེ་གོ་ལགས། ལགས། མ་པ་ད་ལྟོ་གི་འཕྲོ་མཐུད་དེ་སྦེ་ཞུ་འདྲཝ་ཅིག་འབད་བ་ཅིན་གཅིག་འདི་ལྟ་རྟོག་འབད་ནི་འདི་གལ་ཆེ་ར་ཆེ་ལགས། ད་ལྟ་རྟོག་གི་ཐད་ཁར་ཡང་རོགས་གསོ་བའི་ལྷན་ཁག་གི་ཁ་ཐུག་ལས་སྒྲིག་གཞི་དང་ལམ་ལུགས་འདི་ཚུ་འདུག་ལགས། ད་གསོ་བའི་གི་གཞི་རྟེན་སྨན་ཁང་ཡོད་རིགས་ཡོད་ཚད་ནང་ལས་ལོ་ལྟར་བཞིན་དུ་ཁྱིམ་གུང་པ་རེ་རེ་བཞིན་དུ་ནང་འགྱོ་སྟེ་གིས་སྦེ་ཏེ་ཨིང་སྐད་ནང་ཞུ་བ་ཅིན་Annual Household Survey ཟེར། ཏེ་ང་བཅས་ར་ཁྱིམ་གུང་པ་རེ་རེ་ནང་འགྱོ་ཞིནམ་ལས་ལྟ་རྟོག་འབད་ནི་གི་ཆབ་གསང་འདུག་ག་མིན་འདུག་ག་ཡོད་པ་ཅིན་ཡོད་པའི་གི་སྤུས་ཚད་ག་དེ་སྦེ་འདུག་ག་ག་བཟུམ་ཅིག་འདུག་ག་ཟེར་མི་གི་ཨ་ནི་གི་ལམ་ལུགས་འདི་འདུག་ལགས། ད་ཨ་ནི་ལམ་ལུགས་འདི་ད་ཤུགས་བཏོན་ཏེ་གིས་སྦེ་ང་བཅས་ཀྱིས་ད་ཕྱིན་ཆད་ད་ལས་ཕར་ནཱ་ལས་ཕར་འགྱོ་བའི་གི་ལམ་ལུགས་འདི་གཙོ་བཏོན་དགོཔ་ཁག་ཆེ་ནི་མས་ལགས། གཉིས་པ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཁྲོམ་ཚོགས་ནང་ལས་ཀྱི་ཏེ་ད་བདག་མེད་སྦེ་ལུས་དོ་བཟུམ་སྦེ་ད་དམངས་ཀྱིས་འབད་བའི་སྒང་ལས་སྦྱིན་བདག་མེདཔ་བཟུམ་ཅིག་ཨིན་པས་ལགས། ད་གཙོ་བོ་ར་ང་བཅས་ར་གིས་ད་ད་ལྟོ་ཐང་སྟེང་ཤོར་མི་འདི་བདག་དབང་འདི་ཨོ་ནར་ཤིབ་འདི་ཨིང་སྐད་ནང་འབད་བ་ཅིན་ཨོ་ནར་ཤིབ་ཟེར་ཞུཝ་མས་ལགས། ད་ཨ་ནི་བདག་དབང་འདི་ཏེ་ག་ལུ་ཡོདཔ་ཨིན་ན་ད་བདག་དབང་འདི་ཡོདཔ་བཟོ་དགོ་ནི་མས། བདག་དབང་འདི་ཡོདཔ་བཟོ་དགོ་པ་ཅིན་མི་རེ་རེ་བཞིན་དུ་གི་ཚོར་སྣང་འདི་ལགས་ཏེ་བསམ་སྤྱོད་འདི་ང་བཅས་ཀྱི་བསམ་པ་སེམས་བསྐྱེད་འདི་ར་ཨ་ཙི་ཅིག་ ཏེ་བྱ་བ་སྤྱོད་ལམ་འདི་ར་བསྒྱུར་བཅོས་འབད་དགོ་པས། ད་ང་བཅས་ལས་རིམ་གྱི་ནང་འཁོད་ནང་ལུ་ཡང་བྱ་བ་སྤྱོད་ལམ་བསྒྱུར་བཅོས་འབད་ནི་གི་ཐབས་ལམ་ཐབས་ཤེས་འདི་ཚུ་ཡང་སྒྲིག་གཞི་ནང་འབད་དགོ་པའི་གི་འགན་འཁྲི་དང་ང་བཅས་ལས་སྣ་ཡོད་ལགས། ལགས་སོ། ད་ཨ་ནི་འབདཝ་ད་ལུ་ང་བཅས་གཙོ་བོ་ར་བྱ་བ་སྤྱོད་ལམ་བསྒྱུར་བཅོས་འབད་བ་ལུ་དུས་ཡུན་འགོརཝ་མས་ལགས། ད་ངོ་མ་སྦེ་ཆབ་གསང་རྐྱབ་ནི་འདི་བདུན་ཕྲག་གཅིག་དང་གཉིས་ནང་གྲུབ་ཚར་བས་ལགས། དེ་འབདཝ་ད་གཙོ་བོ་ར་ཆབ་གསང་མགུ་ཏོ་ནང་རྐྱབ་ནི་འདི་ལཱ་ཁག་འདུག་ལགས། ཐུགས་བདེན་ད་ང་བཅས་མི་གི་ད་ཨ་ནི་བསམ་སྤྱོད། བསམ་སྤྱོད་འདི་འབད་ནི་ནང་ལཱ་ཁག་ཡོད་པ་ལས་བརྟེན་ཏེ་ད་ལྟོ་ཨ་ཙི་ཅིག་ད་འཕྲོ་མཐུད་སྦེ་ར་འབད་དགོཔ་བཟུམ་སྦེ་འགྱོཝ་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་ཚང་ཚུད། ཏེ་འདི་དང་གཅིག་ཁར་ལུ་ང་བཅས་ར་གི་གྲོང་གསེབ་ཀྱི་རྐྱངམ་ཅིག་མེན་པར་ཞིནམ་ལས་ང་བཅས་ར་གི་ཁྲོམ་ཚོགས་ནང་འབད་དེ་འབད་ས་ཅིག་རུང་ལ་ལུ་ཚོང་ཁང་ཡོད་རུང་ཆབ་གསང་མེད། ལ་ལུ་ཚོང་ཁང་གསུམ་གསུམ་བཞི་བཞི་རེ་གཅིག་ཁར་བསྡོམས་ཞིནམ་ལས་ཆབ་གསང་འབད་མི་ཏེ་འདི་ཚུ་ལས་འདི་བཟུམ་ཡང་ལེ་ཤ་ཅིག་ར་འདུག། འདི་ཚུ་དམིགས་དོན་སྒྲུབ་ནི་གི་དོན་ལུ་ཏེ་ད་ལྟ་རྟོག་གི་དོན་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་ཨིན་པས། ཏེ་ད་ནཱ་ལས་ཏེ་ལས་རིམ་གྲོས་བསྡུར་འབད་སྡོད་པའི་བར་ན་དུས་ཚོད་ཚང་སོང་ལགས། ཏེ་ད་ནཱ་ནི་གི་ཏེ་ད་གསང་སྤྱོད་འདི་ཆབ་གསང་འདི་ཏེ་ད་གསང་སྤྱོད་འདི་ང་བཅས་ར་ག་དེམ་ཅིག་ཁག་ཆེཝ་ཨིན་ན། ཏེ་ཧིང་སངས་ས་ད་མི་གཟུགས་ཁམས་འཕྲོད་བསྟེན་འདི་ཏེ་སྒྲིང་སྒྲིང་སྦེ་སྡོད་དགོ་པ་ཅིན་གཙོ་བོ་གཅིག་ང་བཅས་ར་ཏེ་གསང་སྤྱོད་འདི་ལས་བརྟེན་ཏེ་གིས་སྦེ་ཏེ་གཟུགས་ཁམས་འཕྲོད་བསྟེན་བདག་འཛིན་འབད་ཚུགས་པའི་གི་ཏེ་ཁག་ཆེ་ཨིན། འདི་ལས་བརྟེན་ཏེ་གིས་སྦེ་ཏེ་འཛམ་གླིང་གསང་སྤྱོད་ཀྱི་ཉིནམ་ཟེར་དེ་སྦེ་བརྩི་སྲུང་ཞུ་དགོ་མི་ཏེ་དམིགས་དོན་ཡང་འདི་ལས་བརྟེན་ཏེ་ཨིན་ཟེར་གསུངས་གནང་ཡི་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ཏེ་ད་དུས་ཚོད་ཚང་པ་ལུ་བརྟེན་ཏེ་གིས་སྦེ་ད་ལྟོ་གི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལོག་སྟེ་ང་བཅས་ཨིང་སྐད་ཀྱི་ཏེ་ད་གྲོས་བསྡུར་གྱི་ལས་རིམ་ཚུ་ཏེ་ང་བཅས་ཆ་རོགས་ཀྱིས་ཕུལཝ་དང་གཅིག་ཁར་ལུ་ཏེ་ད་ལོག་མཇལ་འོང་། ཏེ་ད་ད་རིས་ཀྱི་ལས་རིམ་གཟིགས་གནང་མི་ལུ་ཏེ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལམ་ 21 གི་དབང་གནང་མི་དང་འབྲེལ་ཉིནམ་ 18 ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་ 10 གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་སྒོ་ནོར་སེམས་ཅན་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ལས་འོས་འབབ་ལྡན་པའི་གི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cnr.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་ 25 ལས་ཉིནམ་ 18 ཀྱི་རིང་ཏུད་དངུལ་ཀྲམ་ 10,000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་ 24 ལས་ཉིནམ་ 10 གྱི་རིང་དངུལ་ཀྲམ་ 10,000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་ 27 ལུ་ཏུད་དངུལ་ཀྲམ་ 8,500 སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགས་གཉིས། སྣུམ་འཁོར་ཆེ་བའི་དེད་གཡོགཔ་ 12། ཌི་ཊི་ཨེཆ་ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཅུག་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་ 18 ལས་ 45 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11 པའི་སྤྱི་ཚེས་ 30 གི་ཕྱི་རུ་ཆུ་ཚོད་ 5 གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་11 པའི་སྤྱི་ཚེས་ 23 གྱི་ཕྱི་རུ་ཆུ་ཚོད་ 5 ཡི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་ 5365886 གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11 པའི་སྤྱི་ཚེས་ 18 ལས་ 25 ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12 པའི་ནང་མཚོ་པདྨ་ལུ་ཉིནམ་ 22 དང་སྤྱི་ལོ་ 2023 སྤྱི་ཟླ་དང་པའི་ནང་ཉིནམ་ 27 གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་ 17791936 དང་ཡང་ཅིན་ 77791936 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་ 19 ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེ་བི་ས་ཡི་མར་ཁུ་བླུགས་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམས་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནིའི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་ཕྱེད་དང་10གྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322579དང་ཐད་ཀར་ཨང་20691788908ཡང་17438454གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། Kuzuzangpo, you're watching BBS News with Kezang Wangmo. In the headlines, people applying for education loans from banks getting confused over new rules. Minimum wage rate for national workforce to be increased when country's economy improves. And a new political party in the offing led by outgoing Land Commission Secretary. With education loans now available in most commercial banks, hundreds of people wanting to study abroad have been flocking at the financial establishments. But it is not all smooth sailings. The education loans, which have resumed as a revised product, has some new terms and conditions, such as the loan being divided into two schemes. And customers say this has been causing confusion and additional work. The banks say they are receiving more than 100 applications every day. Currently, the Bank of Bhutan, Bhutan National Bank and Druk Punjab National Bank are providing the loan products. Inside the banks, people say there are a lot of formalities which is confusing everyone. ད་ཨིན་ཀོན་བི་ནི་ཡེནསི་ག་ཅི་ཐོན་ཡི་ན་བ་ཅིན་ད་ཧེཌ་ཨོ་ཕིསི་ནང་ར་འོང་དགོ་པས་ལགས། སོ་ཨ་ནི་འབདཝ་ད་ང་བཅས་ཐག་རིང་ We have to come all the way to the head office. If the banks could open these services in the branch offices, it would help people like us. Since it has just started, there's a rush at the banks. They have mentioned to come to the head office, but updating the checklist in their websites would ease us to compile documents before proceeding. All family members གི no objection letter དགོ་ཟེར། There was lot of confusion when we go to DRC and then try to obtain a document. They themselves don't know what kind of document we are looking for. Even we saw this one in the form, we went along with the BOB form and then saw them saying that number 8, what actually they are mentioning there. They themselves are in confusion and we are in lots of confusion, and then they happen to call to the BOB and then ask what actually BOB is going to, you know, produce or want or documents from the DRC. In the similar way, we are also even asked to produce the documents from NLC. I'm happy too also because government has played very vital role in order to push out us to go abroad and then study. It's a good idea, but now I myself in a doubt whether I am, how fast I am going to get a loan. The education loans are provided under two schemes, secured and unsecured. The banks give up to 3.5 million ngultrum under the unsecured scheme and 5 million ngultrum under the secured scheme. One does not need to provide collateral for the unsecured loan, but it is necessary under the secured scheme. Individuals aged 18 to 35 are eligible for the unsecured loan. The applicants have to submit documents, including a certificate from the National Land Commission proving that the applicants and their family do not own land or properties worth more than 3.5 million ngultrum. The applicants also have to submit a tax clearance certificate proving that the family's annual earning is less than 1 million ngultrum. The applicant should also submit a report from the Credit Information Bureau to confirm that they did not take loans from other financial institutes. Those who are ineligible for the unsecured scheme can take a secured loan. For this, they will have to submit a lagtham or the land ownership certificate and the no objection certificate from the property owner. It will be kept as collateral until the loan is liquidated. According to the banks, the unsecured loans are meant for applicants who are not stable financially. This is unique because it's not only about parking it and then blocking it. So we are going to issue the loan, park it in the CASA account, and then accordingly, if they require the disbursement, it's going to happen. In saying so, the requirements that we have placed, like the tax clearance certificate, the NLC clearance certificate, all these are required in order to make them, in order to classify them under unsecured. So for both, the checklist of documents to be submitted is provided by RMA. We do not have any specific requirement that was designed by ourselves la. So unsecured beva chin, we provide you with a loan of up to 35 lakhs. And for that, unsecured means you are not able to provide a collateral for that loan, imala. So to prove that you do not have the collateral required by a bank, you have to bring three documents in total la. The Druk PNB provides education loans only under the secured scheme. The RMA issued a notification about a week ago announcing that education loans would resume under revised guidelines. The banks have, however, set varying interest rates for the same loan products. The BOB charges 8.5% interest for secured loan and 9.5% for the unsecured loan. BNBL provides unsecured loan at 10% interest rate and secured loan for 9%. Druk PNB provides unsecured loan at 10.5% interest and 9.5% for secured. For Krishna Ghalley, Sonam Pem for BBS News. Despite a budget of nearly 34 million ngultrum, resurfacing works on the 25-kilometer stretch along the Samtse-Phuentsholing Internal Highway is expected to incur more money. For now, the released budget will only be able to resurface about 10 kilometers of the stretch. The finance minister, however, assured to provide an additional budget once the resurfacing works with the available budget are complete. Works are yet to begin on the much-needed resurfacing works along the Samtse-Phuentsholing Highway, but it has been scheduled to be complete by June next year. གཞུང་གི་ཁ་ཐུག་ལས་རྒྱབ་སྐྱོར་འདི་མི་ཕུལ་ཟེར་མེན། ཕུལ་ཆོག་ཆོག་སྦེ་ར་ཏེ་ཡོད་ཟེར་ཞུ་ནི་ལགས། འདི་ང་ར་གི་ཞབས་ཏོག་བློན་པོ་ལུ་ཞུ་ཡི། ཏེ་རུང་མར་རྫོང་ཁག་གི་བསམ་རྩེ་རྫོང་ཁག་གི་ཁ་ཐུག་ལས་འབད་རུང་ལམ་སེལ་ལས་ཁུངས་བརྒྱུད་དེ་སྦེ་ཏེ་ཡར་ཞབས་ཏོག་ལྷན་ཁག་ནང་ལུ་ཕུལ། ཞབས་ཏོག་ལྷན་ཁག་གིས་སྦེ་ཏེ་ནཱ་གཞུང་ལུ་ཕུལ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ནཱ་ལས་ཕར་ཀི་ལོ་མི་ཊར་བདུན་དགུ་འདི་མཇུག་བསྡུ་ཅི། ཏེ་འདི་ནང་ལུ་བར་མཚམས་མ་ལུས་པར་སྦེ་ཏེ་འཕྲོ་མཐུད་དེ་ར་ཀི་ལོ་མི་ཊར་བདུན་འདི་ཏེ་ཕྱག་ཞུ་ནི་ཟེར་ཞུ་གེ་ལགས། The Ministry of Labour and Human Resources has proposed to increase the minimum wage rate for the national workforce to 460 ngultrum. The current minimum wage rate for the national workforce is 215 ngultrum. According to the Labour Minister, the proposal was submitted to the Finance Ministry in April this year. However, he said the proposal has been put on hold for now due to budget constraints and that the wage rate will be increased when the country's economy improves. According to the Labour Ministry, there are around 2,800 individuals in the national workforce. ད་ལྟོ་འབད་བ་ཅིན་215ཐོབ་མི་འདི་ཏེ་ང་བཅས་རའི་ཁ་ཐུག་ལས་ཞུ་བ་ན་ཏེ་460ཉུང་ཤོས་ར་ཏེ་460འདི་ཏེ་བྱིན་དགོ་པས་ཟེར་མི་གི་ང་བཅས་ཀྱིས་ཞིབ་འཚོལ་འབད་དེ་ཏེ་དངུལ་རྩིས་ལྷན་ཁག་ནང་ཕུལ་ཏེ་ཡོད་པས། འདི་རྐྱངམ་ཅིག་མེན་པར་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་པྲོ་བི་ཌེནཊ་ཕཱནཌ་དང་གེ་རེ་ཅུ་ཊི་ཡང་ཏེ་ཁོང་ལུ་བྱིན་དགོ་པས་ཟེར་མི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས། ཏེ་དངུལ་རྩིས་ལྷན་ཁག་ལས་ཏེ་ད་ལྟོ་སྐབས་ཐེངས་ཅིག་ཏེ་འོང་འབབ་ཀྱི་ཨ་ཙི་ཅིག་སྟབས་མ་བདེཝ་ཡོད་ནི་དེ་གིས་ཏེ་མགྱོགས་སུ་ཅིག་ར་ཏེ་འོང་འབབ་འདི་ལེགས་ཤོམ་འགྱོཝ་ད་ ཏེ་ལག་ལེན་འཐབ་ནི་ཟེར་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ལཱ་འབད་དེ་ར་ཡོད་པས། ཏེ་མགྱོགས་པ་ར་ཏེ་འགྲུབ་ནི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། The claim amount for rural life insurance schemes is expected to be increased from 30,000 ngultrum to a minimum of 150,000 ngultrum. This is according to the finance minister, who shared this while responding to a question from Mongar's MP Karma Lhamo during the question hour session today. The minister said they have had discussions over this with the RICBL and that 90% of the work is complete. The annual premium will also be increased from 195 ngultrum to nearly 400 ngultrum. སྐྱིད་སྡུག་ཉག་ཕྲ་སྦེ་ཕོག་མི་གི་མི་ཉམ་ཆུང་འདི་ཚུ་ལུ་འདི་སྟོང་ཕྲག་30་གིས་འདི་ཐག་བཀལ་མི་ཚུགས་པས་ཟེར། ད་ཉུང་མཐའ་ར་ང་བཅས་ཀྱིས་ཏེ་འབུམ་གཅིག་དང་སྟོང་ཕྲག་50་ཡང་ན་རབ་ཏུ་ར་བྱུང་པ་ཅིན་ཏེ་འབུམ་གཉིས་གུ་བཀལ་དགོཔ་འདི་གལ་ཆེ་ཟེར། ཏེ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཕར་ཕུལཝ་ད་ལུ་ད་དབྱེ་ཁག་སྦེ་བཟོ་དགོ་པས་ཟེར། ག་ར་གཅིག་ཁར་གཅིག་བསྡུ་སྟེ་མི་བཏུབ་པས། ད་ང་བཅས་ར་གི་དངུལ་ཕོགས་ཐོབ་མི་དངུལ་ཕོགས་ཞུ་མི་འདི་ཚུ་ལས་འཛིན་འབད་རུང་འདྲ་གཞུང་གི་དངུལ་ཕོགས་ཞུ་མི་འབད་རུང་འདྲ་ཏེ་དངུལ་ཕོགས་ཞུ་སྟེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལས་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འདི་སབ་སི་ཌི་འདི་30% of the premium རྐྱངམ་ཅིག་ང་བཅས་ཕུལ་གེ་ཟེར། ཅ་70་འདི་རང་གི་ཁ་ཐུག་ལས་ཕུལ་དགོ་པས་ཟེརཝ་ད་ལུ་འདི་བཟུམ་སྦེ་ང་བཅས་གྲོང་གསེབ་ནང་བཞུགས་མི་འབད་བ་ཅིན་གཞུང་གི་ཁ་ཐུག་ལས་པི་རི་མི་ཡམ་འདི་བརྒྱ་ཆ་70་ཕུལ། ཁོང་རའི་ཁ་ཐུག་ལས་བརྒྱ་ཆ་30་སྦེ་ཕུལ་ཚུགས་པ་ཅིན་ཟེར། And the main reasons for the occurrence of non-performing loans have been cited to be due to weak loan appraisal systems of banks and clients failing to adhere to the bank terms and conditions. This is according to the finance minister, who was responding to a question during the National Assembly question hour session today. Lyonpo said the government is proposing for loan rescheduling to the Royal Monetary Authority and recommending banks to check credit quality of clients before approving loans. Non-performing loans are loans with payments that are overdue by 91 days or more. སྐྱིན་འགྲུལ་མང་ཧེང་ཟེརཝ་ཅིག་གནམ་ལོ་2019དང་20、21ནང་ལུ་ཁྱིམ་དང་ས་རྡོ་གཏེར་ཉོ་ནི་ནང་ལུ་ཏེ་སྐྱིན་འགྲུལ་འདི་ལོགས་སུ་སྦེ་ཚོང་རྐྱབ་ནི་ནང་སྦེ་ཞུ་ལ་ལུ་ཅིག་གིས་ཏེ་ག་ར་རྡོ་གཏེར་སྒྲུབ་ནི་ནང་ལུ་ཏེ་བཏང་བཞག་འབདཝ་ད་ལུ་སྐྱིན་འགྲུལ་ལོག་བཏང་མ་ཚུགས་པའི་གི་ཏེ་གནམ་མེད་ས་མེད་བྱེད་མི་བྱུང་དོ་ཟེར། ཏེ་ད་ལྟོ་ང་བཅས་དངུལ་འབྲེལ་གྱི་ཐབས་ལམ་གྱི་ནང་ལུ་ལོན་རི་སི་ཀེ་ཇུ་ལིང་ཟེར་ལགས། ད་ཁག་ཆེ་བ་ར་སྐྱིན་འགྲུལ་ལོག་བཏང་མ་ཚུགས་མི་འདི་འབད་བ་ཅིན་EMI་མ་ཐོནམ་ལས་བརྟེན་ཏེ་ཨིན་མས་པ་ལགས། སྐྱིན་འགྲུལ་གྱི་སྐྱེད་དང་སྐྱེད་ཚབ་འདི་ཕར་ལོག་བཏབ་ནི་གི་ཟླ་རིམ་གྱི་འོང་འབབ་འདི་གིས་འདང་མ་བཟུམ་སྦེ་ཨིན་མས་པ། ད་ཨ་ནི་རི་སི་ཀེ་ཇུ་ལིང་ཅིག་འབད་ད་པ་ཅིན་སྔོན་མ་ལོ་20ནང་ལུ་ལོག་བཏབ་དགོ་མི་འདི་ལོ་10ནང་ལུ་བཟོ་བཞག་དཔ་འདྲཝ་ཅིག་འབད་བ་ཅིན་འདི་གིས་སྐྱིན་འགྲུལ་ལོག་བཏབ་མི་འདི་ཚུ་ལུ་སྐྱིན་འགྲུལ་ཞུ་མི་འདི་ཚུ་ལུ་ཡང་ཁེ་ཕན་འདུག་ཟེར། དངུལ་ཁང་འདི་ཚུ་ལུ་ཡང་ཁེ་ཕན་འདུག་ཟེར། Last night, the Thimphu Thromde collected almost 20,000 ngultrum in fines from nearly 40 individuals after launching the crackdown on waste segregation. People who did not segregate their waste were fined 500 ngultrum as per the Waste Prevention and Management Regulations 2016. The Thromde officials, along with officials from the Waste Management Committee, Greener Way, RBP and Desuung, have recently started inspecting and monitoring the waste disposal in the core town areas. For almost a decade, waste segregation has remained a challenge for both the waste collectors and the residents in Thimphu. According to Greener Way, a waste management company, people in a few sections of the core town area have not been cooperating with the waste segregation regulations. However, this is expected to change with a stricter strategy. We might go for one month, 2 months, and in future, after 2 months, when everybody has picked up this culture, we'll stop monitoring. But then there will be sudden inspections again, you know, we can introduce that. Then that time, during sudden inspections, the fine will be increased. Then it's going to be a lot costlier for them, you know. Residents and business entities were caught off guard by the surprise patrolling and fines. An argument broke out between few of the Norzin Lam residents and the waste collectors. The problem arose because they are saying that the bins were kept outside and he did not know people threw with waste in it. He did not check the dustbin as well before coming to dispose it. But because this dustbin belongs to him, he is fined. However, he is still denying that the wet waste is not his. On the other hand, some business owners argued that they were not responsible for the failure to segregate waste. They blamed the street vendors and passers-by for dumping waste in the bins outside their shops without checking. ད་ཁོང་ར་འབད་རུང་གོ་བ་འབད་རུང་ If it is our mistake, we have to pay the fine. But if there could be a long duration of awareness of these strict measures on media platforms, people won't be as surprised as today. ཏེ་ཨ་ནི་ཕའིན་འབད་རུང་ཏེ་ད་ལྟོ་ཨ་ཙི་ཅིག་བཀལ་མ་ད་པ། བཀལ་ཕན་ཆ་ཡིན་ན། There is no possibility to segregate the wastes here. When a dustbin is kept outside, people come here and dump their wastes without segregating and filling the bins. Then we won't have space to dump our wastes there. भित्र लुकाएर राख्नुपर्छ कि। The Thromde office initiated the night waste collection for the convenience of the people of Norzin Lam and nearby areas beginning last month. We started about a month back. The timing changed to night in Norzin Lam, just for Norzin Lam and a bit of the small stretch in Hong Kong market area. That's mainly not from the angle of the service provider, but for the general public. If it's daytime, then it's in the middle of their business. There's a lot of inconvenience. We thought to improve the service, nighttime collection, we shifted from daytime to night. The Greener Way deploys five trucks five times a week for waste collection in the town area. Kezang Wangmo for BBS News. A new party is set to join the political arena. The party will be led by Dasho Pema Tshewang, the secretary of the National Land Commission. Dasho Pema Tshewang confirmed the news and shared that he is resigning from office and will be relieved from office on Monday. Most of the groundworks are set to be completed during confirmation of 25 of its members. The party hasn't announced its name yet, but the registration works are expected to be carried out next month. There are currently five registered political parties in the country. There are two reasons why I'm joining politics. First reason is that with my age, experience, having served in the civil service in different capacities, I thought that I will be in a better position to serve and give back something to the public. That's one. Second reason is, during the last National Assembly session, where His Majesty has given the royal address, that time it was very loud and clear, His Majesty's concerns for the future of a country, may it be economy, education, the wide range of issues. So I thought, like, I personally took it that if I join politics, I should be able to do something. Not necessarily when I say that only I could do it, but it's a teamwork. But that has changed my mind to join into politics. Dairy farmers in about five gewogs of Punakha are not happy with the revised price for milk. The farmers who sell milk to a processing unit say the increase in price is too less and not enough to meet expenses. The people of Kabisa, Guma, Dzomi, Chubu and Tewang gewogs supply milk to the Pungzong Gonor Gaki Dechen Milk Processing Unit located at Khuruthang. Every day, the unit receives about 300 to 400 liters of milk. The unit spends around 55 ngultrum, of which 45 ngultrum is paid directly to the farmers, 5 ngultrum is deposited in the group's account, and 5 is for transportation expenses. With the recent revision, the farmers are now expected to get about a ngultrum more for each liter of milk. We have been supplying the milk without any price increase. Forget about earning a profit. We have to buy salt and feeds and then pay around 300 to 400 ngultrum from our pocket for transportation. I'm not happy with the price revision. Be it government or be it our groups, we would be happy and encouraged if the price of the milk is increased based on the situation. Otherwise, it is discouraging. We would be happy even if the price is increased by about 5 ngultrum. If the price is increased, we will be confident and encouraged to raise more cows. ཨ་ཙི་ཅིག་ཕན་ཐོགས་སྦོམ་ར་བྱུང་ནི་མས་ཟེར་མནོ་ང་བཅས་ལུ་རེ་བ་ཨ་ནི་སྦེ་བསྐྱེད་དེ་ར་ཡོད་ལགས། The milk processing unit, along with the chairpersons of the groups and relevant district officials, met last month and decided to increase the price by 0.69 ngultrum per liter. ཏེ་ང་གིས་མནོ་བསམ་བཏང་སྦེ་ཏེ་ཁོང་ལུ་ཏི་རུ་ལྔ་ལྔ་འདི་སེང་བྱིན་ནི་སྦེ་ཏེ་ང་ར་ཡང་ I thought of increasing 5 ngultrum per liter for the farmers and also selling it at an increased rate to the customers. But we could not increase it as it is already profitable for the farmers while calculating the prices of all the feeds such as karma feed and other items. ཨ་ནི་འབདཝ་ད་ལུ་ཏེ་གོང་ཚད་མ་པ་ལས་སེམས་མ་ཚུགས་ཟེར་ཞུ་ནི་སྦེ་ཨིན་ལགས། However, some of the farmers are not happy with that revision. But officials said the present price is already high and is the second highest in the country. For Changa Dorji in Punakha, Sonam Pem for BBS News. Awarding of works to the lowest bidders, lack of skilled workers and manpower shortage are some of the key reasons blamed for the low quality of works in the construction sector. This was shared by local contractors and engineers who attended a day-long conference at Lingmethang in Mongar recently. The meeting was organized by the Desuung National Service Road Construction Project. 52 participants, including contractors and engineers from both the government and private sectors, took part in the conference. During the discussions, some contractors said that low estimation of work costs also pose a challenge in ensuring quality during construction works. ང་བཅས་ར་ཁག་འབགཔ་འདི་ཚུ་གིས་མནོ་བསམ་ག་ཅི་བཏང་དགོཔ་འདུག་སླབ་པ་ཅིན། Contractor failed to maintain quality in the construction sector due to low estimated costs. If government can look into how cost estimates of works are calculated and also look into the quotation rates, I'm sure we can maintain good quality. We also need skilled workers to maintain the quality of work. Since most of our foreign workers are villagers, there is some problem in the finishing part. ཏེ་ལཱ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཏེ་ཊེན་ཌར་རེ་རྐྱབ་ཨ་ནི་བཟུམ་སྦེ་འབདཝ་ད་ལུ། When it comes to awarding contract works, the works are directly awarded to the lowest bidder. So when the work is awarded to the lowest bidder, they cannot maintain good quality due to budget constraints. If there is any alternative of awarding the contract work to the average rate bidders, it would help maintain the quality of works. ཏེ་བར་ན་ཁོམ་ཅིག་ལུ་སྤྲོད་ཚུགས་པའི་གི་ཐབས་དང་གནས་སྐབས་ཅིག་སྟོན་ཚུགས་པ་ཅིན་ཏེ་འདི་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ཟེར་མནོཝ་མས་ང་ར་གིས། Government engineers said due to manpower shortage and heavy workload, they are not able to monitor all the construction activities happening at the district and gewog levels. Some contractors also pointed out that in order to maintain good quality of work, the Finance Ministry needs to revisit the rule of awarding the contract work to the lowest bidders. Meanwhile, officials from the Department of Roads said they are planning to come up with an SOP or standard operating procedure for engineers to monitor the quality of works in road constructions. We have already started ལགས། གནམ་མེད་ས་མེད་strict འབད་ནི་ལགས། Testing. We have already started to monitor the testing of materials and work quality. We have also demonstrated how the road construction was carried out with an intention that you will follow the same procedure while laying the GSB and constructing the drains. ང་བཅས་དང་གཅིག་ཁར་འབྲེལ་བ་ཡོད་མི་ཙང་ཙ་འབོ་འབོ་ཡོད་ཟེར་ཞུ་ནི་ཨིན་ལགས། In the afternoon, the participants visited the Desuung National Service Road Construction Project, where they were given demonstrations on constructing high-quality roads, drains and walls. Good thing was, that's the His Majesty. This is His Majesty's project, and then DEWSAP, who are the voluntarily willing to help this country to grow up. So it was kind of the not easy, but the kind of, you know, everybody was looking for the same direction, for the good quality towards this country and also the next generations. The participants were also taught about the various methods and operations for quality assurance and quality control in road and infrastructure development. Try to make the content. For Sonam Tshering in Mongar, Yeshe Gyaltsuen, BBS News. And now a reminder of the headlines. People applying for education loans from banks getting confused over new rules. Minimum wage rate for national workforce to be increased when country's economy improves. And a new political party in the offing led by outgoing Land Commission Secretary. And now the weather update from NCHM. The next three days are likely to be mostly sunny across the country. Gusty wind is likely over isolated places. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Ministry of Health informs the general public that the flu vaccination for the following five high-risk groups is going on, and it will be last given on 19th November at the Coronation and Centenary Park, Changlimithang, Thimphu. Pregnant women, health workers, elderly 65 years and above, children 6 months to below 24 months, chronic medical conditions, chronic heart disease, cancers, chronic lung disease, active pulmonary tuberculosis, patient on immune suppressant, post-transplant patients, HIV, long-term steroids medication, chronic liver disease, chronic kidney disease, diabetic patient on medication. It is only through vaccination during this flu season we will be able to help reduce the severity and risk of hospitalization among the high-risk group. Therefore, all the eligible populations are kindly requested to get flu vaccination. The Office of the Attorney General will be auctioning two vehicles in running condition and two tipper truck off-road located in OAG premises and Samdrup Jongkhar Dzongkhag respectively, and also land located at Khar Gewog under Pema Gatsul Dzongkhag and Phuentsholing Dungkhag respectively through sealed bids. The bid submission is open from November 21st, 9 a.m. to December 5th, 2022, before 5 p.m. and shall be opened on December 6th, 2022 at 10 a.m. in the OAG's conference hall. For further details, please call 02336947 or 17717513 during office hours. With the decrease in people turning up for biometric data enrollment in Thimphu, the Department of Civil Registration and Census is planning to complete the biometric data collection by end of November 2022. Therefore, citizens aged 8 years and above who have not provided biometric are requested to seek appointment through toll-free number 1081, 1082, 1083, 1084, 1085, 1086 during office hours. The State Mining Corporation Limited announces vacancies for the post of one ICT manager and two sales assistant, 12 heavy vehicle drivers, one DTH operator, one excavator operator, one wheel loader operator, one electrical engineer, one mechanical engineer, two fitter and operator, one electrician, one welder, and one executive engineer. Interested candidates aged between 18 to 45 years may submit all required documents in hard copy within 30th of November 2022 before 5 p.m. And for executive engineer, the last date for submission is on 23rd of November 2022 before 5 p.m. Please be informed that all documents are mandatory, and if any required documents are missing, then the application will be discarded. For further information, please refer TOR at www.smcl.bt or call 05365886 during office hours. The State Trading Corporation Limited informs the general public that except for its fuel retail outlets at Ramtokto Thimphu and Mebisa Chukha, the head office, regional office, showrooms and service centers of the STCBL shall remain closed on the 19th of November 2022. They regret for the inconvenience caused. The Bhutan Development Bank announces the sale of following movable assets, vehicles and machines, and obsolete items, office equipment through public auction on 19th of November 2022 at 10 a.m. at the Training Hall Head Office in Thimphu. Interested bidders are requested to physically inspect the properties prior to the auction, as the auction is on as is where is basis. For any clarification, please contact the concerned officials mentioned above, or you may visit Legal Division, BDB Thimphu, or call at 02322579 or 17889608 or 17438454 or extension number 2069. The Paro College of Education announces the availability of slots for the February 2023 intake for the following 2 years master's program on self-financed mode. five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online within 9th of December 2022. For further details, please visit www.pce.edu.bt or contact Program Leader Dr. Karma Jigyel at 77235380 or email at karmajigyel.pce@rub.edu.bt, Dr. Dorji Wangchuk at 17628785 or dorjiwangchuk.pce@rub.edu.bt, Ms. Dechen Tshomo at 77213387 or email at dechentshomo.pce@rub.edu.bt, Ms. Harimaya Gurung at 17731011 or harimayagurung.pce@rub.edu.bt, and Mr. Tshewang Tobgay at 17837868 or email at tshewangtobgay.pce@rub.edu.bt. Kuzuzangpo and welcome to Current Affairs. I'm Kezang Wangmo. Tomorrow, on the 19th of November, we will be celebrating World Toilet Day, and this day is very significant both globally and in Bhutan. In 2008, Bhutan, along with other WASH partners, started the Rural Sanitation and Hygiene Program to achieve open defecation-free status and 100% improved sanitation coverage. So, the importance of this program was further emphasized in 2020 World Toilet Day when Ministry of Health announced that pledge that they will make Bhutan 100% ODF free. And to understand this, and to understand the status of this program and also to celebrate the World Toilet Day, we have Mr. Rinzin Jamtsho from the Department of Public Health and also Mr. Rajkumar of SNV here with us. So we will start off with understanding, to help us understand the significance of this day la. Well, thank you so much. Well, the World Toilet Day actually started from 2015 by Ministry of Health. And the main objective of observing this World Toilet Day is mainly to advocate the people on how important it is to use the toilet. Yes. And also the sanitation and the hygiene. In the past, as everybody knows that the sanitation and hygiene conditions used to be quite poor in the past. Because of that, there used to be lots of diarrheal cases, and the children used to die of all these waterborne diseases and diarrhea. And diarrhea used to be one of the top 10 diseases in the 1990s. And so, from 2015, this sanitation and hygiene program, so it was given a top priority, and His Majesty the Fourth Druk Gyalpo also granted the royal decree to have toilet in each household. So accordingly, the Ministry of Health also set the goal to achieve 100% open defecation, free of open defecation. So that was to achieve, that is to achieve in 12 5 years plan, so which is, yes, running now, and now we have almost achieved and met. So the main objective of observing this World Toilet Day is actually to recognize and appreciate our development partners. We have developed partners called SNV, UNICEF, and Swiss Red Cross, and we have many other stakeholders who are stakeholders and our health workers in the field, the local government staff. So all, because of the hard work and the effort, these days the incidences of the diarrhea cases very, very less, and we have covered the pour flush toilet throughout the country almost 100%. That means the sanitation hygiene has been improved la. So on this World Toilet Day, we focus on actually advocating the people on how important to have the pour flush, the good toilet anyway, good toilet and sanitation, good sanitation and hygiene. Yes. And also to thank all our development partners and stakeholders. Yes, sorry, excuse me. So yes, now moving on to the program, Rural Sanitation and Hygiene. Could you please tell us about this program and, you know, like, please correct me if I'm wrong, I think it was by the end of 2022 that the pledge was made to achieve 100% coverage and also to achieve the ODF status. So where are we right now? Have we achieved this goal and has the plan gone according to the pledge, la? Thank you so much, BBS, for inviting us, and to all the viewers, good evening. It's almost good night, actually. In terms of the program, I think the Ministry of Health initiated this program in 2008 in partnership with SNV and also, like, UNICEF and other stakeholders. When we started off this program in 2008, the idea was, how do we actually develop a program and an approach where rural communities actually improve their sanitation and hygiene facilities? And that's what the journey began. And right now, as you mentioned, we are almost 100% with improved sanitation. So when we said improved sanitation, to qualify it, it means the fecal matter, the human shit is not coming in contact with human beings back again, because the pathogens, the diseases are spread that way. So with the improvement in the sanitation facilities like pour flush toilets or other improved toilets, it means that the human feces are not coming in contact. So that's what we are achieving. And tomorrow it's a big day. Nationally, we will be announcing the total coverage, and we have achieved 100% actually. Oh, that's okay. So that's a very good progress for Bhutan. And, you know, I think there were also a lot of challenges that were faced by the stakeholders and also Ministry of Health while implementing this program. So could you please, you know, tell us about that? Yes, it was quite a journey in terms of achieving this, not without challenges, because not every household is equal, not every village is the same. So in doing so, when the program was rolled out to all the 205 gewogs in a phase-wise manner, so we chose district by district on a priority basis based on the existing status, their stunting prevalence, and the priorities were done based on that. And as we roll out, there were villages and households where there are only single-headed female households. There were people who couldn't really afford to invest in sanitation facilities. In those kind of scenarios, we worked with the gewogs. We actually mobilized resources for households who do not really have the means to construct. So gewogs had actually mobilized the resources. In some households, there were means to get some money, but then, because they were very old, not many able people were there, so we needed human resource to actually volunteer. So we had Desuups, we mobilized the local government officials, also mobilized this. So it was in collaboration with the local government in identifying the last mile, basically who are the left out, who are really the needy ones. So when we identified those, then we individualized and customized the attention and put in the effort to actually strategically address those issues. And these were done in collaboration with the stakeholders at the district level and also at the gewog level. Yes. Yes, thank you so much for clarifying that. I think there were a few concerns on the affordability of, you know, building this, yes, sanitation and toilets, pour flush toilets, standard pour flush toilets, sorry. And so, yes, following up with that, I think there were also some reports by SNV where some of the people in the rural areas were compelled to build toilets. And, you know, does this align with your aim to inform people about the importance of sanitation and the standard pour flush toilet? Because I think they might not have understand that this is for themselves and not for the health officials or for the, you know, health assistants. Yeah. In terms of the program approach, the idea is not to force anyone to into anything. Yes. The idea is actually to advocate and say, like, if you have poor sanitation facilities, these are the implications, both in terms of health as well as social implications, difficulties. So we did a lot of advocacies and awareness raising through the Ministry of Health's staff and also local government. But there are also instances where people really understand that but do not really want to comply. So in those kind of cases, the local government actually did kind of self-regulate and say, like, if you don't, because you have the means, you've understood, we have given you adequate information, and still you do not choose to, then that is where the gewogs actually started looking at, do we need to have a regulation on that particular household? So in few instances, yes, some gewogs must have done that. But from the program's side, our idea is to actually educate them, make them aware of the implications, good and bad, for not having a proper sanitation facilities. And almost 90 and 95% actually understood it, they started it. And then in terms of affordability, when they really couldn't make it, then that's when the gewog actually did this line listing in terms of identifying who really needs, who cannot afford, and who's not listening, who are stubborn ones. So the regulations were applied to the stubborn ones who are actually not, who had the means but then did not want to. So in those kind of situations, few instances must have happened in the gewogs, but it was all with good intent by the gewogs and the local leaders. Thank you for the clarification. Now moving on to Mr. Rinzin, you know, could you please give us some details on the monitoring and the evaluation process? Is it the responsibility of the Ministry of Health la? Well, ever since the program, this program has been established, it was established in 2008. Yes. And actually, as a package, there is always a mechanism for monitoring and evaluation. But of course, there is always a challenge. The one is we have to ensure the high coverage with the awareness. So the inadequate coverage and difficult to, there are some places which are quite difficult to reach for evaluation and the monitoring. So these areas we are actually, we are looking at improving. Of course, we have our health worker at all the gewogs and at the places, I mean at the village level. So they are tasked to look after this, and we have the reporting mechanism using the system, and they have to monitor and report to the system. And but then the challenge is, right now, since the program has been just established, and we have just covered the 100% coverage with the pour flush toilet. I mean, the improved hygiene, sanitation and hygiene. So we have not been able to really come up with a very strong monitoring and evaluation system. But hereafter, there should be our plan for sustainability. So now we are going to strengthen it. And the most importantly, our people should know that the using toilet and to maintain the good sanitation and hygiene is for the well-being and for the well-being of ourselves. So it is for the health and well-being of the individual. So it should not be taken as the punishment for constructing the toilet and having to keep them clean. So these are some of the challenges being faced, and also we will also be working with all the stakeholders and the agencies who are responsible for ensuring the good water supply, because even if you have a good toilet, if there is no water, then there is no use of having the toilet. So in order to ensure a very sustainable supply of water, good water supply, so we are planning to work very closely with the agencies and the stakeholders responsible for supplying the water. ལགས་ལགས། And, you know, talking about the stakeholders, could you also help us understand the role of SNV and other stakeholders involved in it ལགས? I think when we started off, it was SNV and Ministry of Health. Yes. We came together to actually design this program. And once we started designing this program, we rolled it out in four gewogs as a pilot to test out whether it works, how should we adapt. And then in 2010, we rolled it out to all eight gewogs within Lhuentse, and there, it was a very good success. And the Ministry of Health actually recognized that this is a good approach without subsidy, without providing really a material subsidy to the households. There's an improvement in the construction and owning a improved sanitation. So in 2012, there was this endorsement from the government through Ministry of Health. And then UNICEF also was, you know, involved into rolling out. So currently, UNICEF has actually supported 12 districts in the country. And as for SNV, it is also the funding actually comes from Department of Foreign Affairs and Trade of Australia, actually, DFAT. So Australian government is providing the funding support. SNV is providing the technical support. And also in Red Cross also actually supported one of the districts in Trashiyangtse during the process. So it was all joint effort from all development partners as well as the government agencies and even the local CSOs, like BTO, they have also played a role in advocating it, and the Ministry of Health and the districts, and also at the local level, we were also engaging the local influential leaders because they had a bigger influence. So we all worked together in terms of the advocacy, in terms of changing behavior. ལགས་ལགས, thank you so much. And, you know, talking about the sustainability of this program, it's almost, we're just one month away from the end of 2022. So, you know, from here on, what is going to happen? And, you know, I think I've also seen that there's going to be some other strategies, sustainability strategies that's being launched, Leave No One Behind and post open defecation free status, you know, strategies. So could you please tell us a little bit about that ལགས? Thank you so much. Well, for the sustainability, we still have to work with our development partners. Yes. They will, of course, they will not stop suddenly all the support and the partnership. So they will continue to, we will continue to work with them. And importantly, in terms of sustainability, so the program needs to be advocated at the community level. So our people at the village level, so should understand how important it is, and individual should take the responsibility. Yes. And in order to fulfill that, we are taking this program at the gewog level. So the local leaders have been already advocated, and they are being tasked to advocate people on the importance of this program, and also hereafter they will also keep some budget in order to ensure some important, maybe a simple, the simple maintenance and advocacy for the public during their public meetings. Yes. So all these have been already, of course, initiated. And the another important thing is, as I said, so if the toilet has to be maintained clean and user friendly, then there should be a good water supply. If there is no water, then our people will not use that, and then open defecation will start again. So we are, as I said, we are particularly looking at strengthening the collaboration with our stakeholders and also our development partners. So we will be working with them to focus the interventions towards this. ལགས་ལགས། Just to add on to the sustainability side of it, by design, this is a higher version, a better version of sanitation facility. So the households actually are getting used to a better version. So our hope is that they will not fall back and go back into the old pits or into the bushes back again. So by design itself, it's a habit doubt that the people will inculcate. And the second thing is because they own it, because they have invested in building it, so they take care of it because they have a little bit of investment in there. So when they have put in the money, they will actually repair it. That is the hope, and that's how it will be sustained. But in terms of the program monitoring, I think annually the health centers, all the healthcare centers are mandated to collect data to check on this. So they do annual household surveys. So when they go and actually have a look at it, so they can actually give them advices that, okay, it needs a repair, it needs upgradation and things like that. So systematically through the government system, through the health monitoring, it can be monitored, but more so households will be self-monitoring and actually investing and, you know, empowering themselves, because the idea is that it's a better toilet than it used to be. So they are used to, they are habituated. So we hope that they will never go back. And in terms of regulation, all the gewogs that we have worked with has agreed that any new households that comes into construction here on, the approval process will require a sanitation facility to be included in the drawing. So all gewogs will approve only if there is a toilet design within the rural household construction as well. So moving forward, I think we will have sustained sanitation facilities. ལགས་ལགས། Thank you so much. We applaud you, we applaud SNV, we applaud the Ministry of Health and all the other stakeholders involved in this impressive progress that we have achieved. And I hope that we can all join in to, you know, equally contribute in achieving 100% improved sanitation coverage and also ODF status. Yes. Thank you so much for joining us tonight, ལགས། And with this, we have come to the end of our current affairs program. Thank you for joining us. Good night. Thank you. The College of Natural Resources in Lobesa announces the sale of cattle through public auction at College of Natural Resources, Lobesa, via sealed bid. For further information, please log on to www.cnr.edu.bt. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 a.m., and it will be opened on the same day at 11 a.m. For more details, please log on to www.bbs.bt or call 02322600, or you may email at procurementbbs.bt@gmail.com. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centers, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. The Bhutan Broadcasting Service would like to re-invite sealed bids from eligible firms for the supply of encoder decoder sets. Tender documents must be submitted to the procurement section, head office of BBS in Thimphu within 29th of November 2022 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from our procurement section during working hours. For further information, please log on to www.bbs.bt or call 02322600 during office hours, or you may email at procurementbbs.bt@gmail.com. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in ང་ལུ་སྲུང་ཅིག་བཏང་། For our older audience, we have a myriad of both local and international selections. In Engineering the Future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated, as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 1764 4457, 1797 9567, 1767 2937, or 1736 5147 for your sponsorship pledge for the National Quiz on Science and Technology 2022. The Ministry of Health informs the general public that the flu vaccination for the following five high-risk groups is going on, and it will be last given on 19th November at the Coronation and Centenary Park, Changlimithang, Thimphu. Pregnant women, health workers, elderly 65 years and above, children 6 months to below 24 months, chronic medical conditions, chronic heart disease, cancers, chronic lung disease, active pulmonary tuberculosis, patient on immune suppressant, post-transplant patients, HIV, long-term steroids medication, chronic liver disease, chronic kidney disease, diabetic patient on medication. It is only through vaccination during this flu season we will be able to help reduce the severity and risk of hospitalization among the high-risk group. Therefore, all the eligible populations are kindly requested to get flu vaccination. The Office of the Attorney General will be auctioning two vehicles in running condition and two tipper truck off-road located in OAG premises and Samdrup Jongkhar Dzongkhag respectively, and also land located at Khar Gewog under Pema Gatshel Dzongkhag and Phuentsholing Dungkhag respectively through sealed bids. The bid submission is open from November 21st, 9 a.m. to December 5th, 2022 before 5 p.m. and shall be opened on December 6th, 2022 at 10 a.m. in the OAG's conference hall. For further details, please call 02-336-947 or 1771-7513 during office hours. With the decrease in people turning up for biometric data enrollment in Thimphu, the Department of Civil Registration and Census is planning to complete the biometric data collection by end of November 2022. Therefore, citizens aged 8 years and above who have not provided biometric are requested to seek appointment through toll-free number 1081, 1082, 1083, 1084, 1085, 1086 during office hours. The State Mining Corporation Limited announces vacancies for the post of one ICT manager and two sales assistant, 12 heavy vehicle drivers, one DTH operator, one excavator operator, one wheel loader operator, one electrical engineer, one mechanical engineer, two fitter and operator, one electrician, one welder, and one executive engineer. Interested candidates aged between 18 to 45 years may submit all required documents in hard copy within 30th of November 2022 before 5 p.m. And for executive engineer, the last date for submission is on 23rd of November 2022 2022 before 5 p.m. Please be informed that all documents are mandatory, and if any required documents are missing, then the application will be discarded. For further information, please refer TOR at www.smcl.bt or call 05365886 during office hours. The State Trading Corporation Limited informs the general public that except for its fuel retail outlets at Ramtokto Thimphu and Mebisa Chukha, the head office, regional office, showrooms and service centers of the STCBL shall remain closed on the 19th of November 2022. They regret for the inconvenience caused. The Bhutan Development Bank announces the sale of following movable assets, vehicles and machines, and obsolete items, office equipment through public auction on 19th of November 2022 at 10 a.m. at the Training Hall Head Office in Thimphu. Interested bidders are requested to physically inspect the properties prior to the auction, as the auction is on as is where is basis. For any clarification, please contact the concerned officials mentioned above, or you may visit Legal Division, BDB Thimphu, or call at 02322579 or 17889608 or 17438454 or extension number 2069. The Paro College of Education announces the availability of slots for the February 2023 intake for the following 2 years master's program on self-financed mode. Five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online within 9th of December 2022. For further details, please visit www.pce.edu.bt or contact Program Leader Dr. Karma Jigel at 77235380 or email at karmajigel.pce@rub.edu.bt, Dr. Dorji Wangchuk at 17628785 or dorjiwangchuk.pce@rub.edu.bt, Miss Dechen Tshomo at 77213387 or email at dechentshomo.pce@rub.edu.bt, Miss Harimaya Gurung at 17731011 or harimayagurung.pce@rub.edu.bt, and Mr. Tshewang Tobgay at 17837868 or email at tshewangtobgay.pce@rub.edu.bt. Kuzuzangpo, you're watching BBS News with Kezang Wangmo. In the headlines, people applying for education loans from banks getting confused over new rules. Minimum wage rate for national workforce to be increased when country's economy improves. And a new political party in the offing led by outgoing Land Commission Secretary. With education loans now available in most commercial banks, hundreds of people wanting to study abroad have been flocking at the financial establishments. But it is not all smooth sailings. The education loans, which have resumed as a revised product, has some new terms and conditions, such as the loan being divided into two schemes. And customers say this has been causing confusion and additional work. The banks say they are receiving more than 100 applications every day. Currently, the Bank of Bhutan, Bhutan National Bank and Druk Punjab National Bank are providing the loan products. Inside the banks, people say there are a lot of formalities which is confusing everyone. ད་ཨིན་ཀོན་ཝི་ནི་ཡེནསི་ག་ཅི་མཐོང་ཡི་ལབ་པ་ཅིན་ད་ཧེཌ་ཨོ་ཕིསི་ནང་ར་འོང་དགོ་པས་ལགས། སོ་ཨ་ནི་འབདཝ་ད་ང་བཅས་ཐག་རིང་ We have to come all the way to the head office. If the banks could open these services in the branch offices, it would help people like us. Since it has just started, there's a rush at the banks. They have mentioned to come to the head office, but updating the checklist in their websites would ease us to compile documents before proceeding. All family members की no objection letter དགོ་ཟེར། There was lot of confusion when we go to DRC and then try to obtain a document. They themselves don't know what kind of document we are looking for. Even we saw this one in the form, we went along with the BOV form and then saw them saying that number 8, what actually they are mentioning there. They themselves are in confusion and we are in lots of confusion, and then they happen to call to the BOV and then ask what actually BOV is going to, you know, produce or want or documents from the DRC. In the similar way, we are also even asked to produce the documents from NLC. I'm happy too also because government has played very vital role in order to push out us to go abroad and then study. It's a good idea, but now I myself in a doubt whether I am, how fast I am going to get a loan. The education loans are provided under two schemes, secured and unsecured. The banks give up to 3.5 million ngultrum under the unsecured scheme and 5 million ngultrum under the secured scheme. One does not need to provide collateral for the unsecured loan, but it is necessary under the secured scheme. Individuals aged 18 to 35 are eligible for the unsecured loan. The applicants have to submit documents, including a certificate from the National Land Commission proving that the applicants and their family do not own land or properties worth more than 3.5 million ngultrum. The applicants also have to submit a tax clearance certificate proving that the family's annual earning is less than 1 million ngultrum. The applicant should also submit a report from the Credit Information Bureau to confirm that they did not take loans from other financial institutes. Those who are ineligible for the unsecured scheme can take a secured loan. For this, they will have to submit a lagtham or the land ownership certificate and the no objection certificate from the property owner. It will be kept as collateral until the loan is liquidated. According to the banks, the unsecured loans are meant for applicants who are not stable financially. This is unique because it's not only about parking it and then blocking it. So we are going to issue the loan, park it in the CASA account, and then accordingly, if they require the disbursement, it's going to happen. In saying so, the requirements that we have placed, like the tax clearance certificate, the NLC clearance certificate, all these are required in order to make them, in order to classify them under unsecured. So for both, the checklist of documents to be submitted is provided by RMA. We do not have any specific requirement that was designed by ourselves la. So unsecured འབད་བ་ཅིན, we provide you with a loan of up to 35 lakhs. And for that, unsecured means you are not able to provide a collateral for that loan ཨིན་པས་ལགས། So to prove that you do not have the collateral required by a bank, you have to bring three documents in total la. The Druk PNB provides education loans only under the secured scheme. The RMA issued a notification about a week ago announcing that education loans would resume under revised guidelines. The banks have, however, set varying interest rates for the same loan products. The BOB charges 8.5% interest for secured loan and 9.5% for the unsecured loan. BNBL provides unsecured loan at 10% interest rate and secured loan for 9%. Druk PNB provides unsecured loan at 10.5% interest and 9.5% for secured. For Krishna Ghalley, Sonam Pem for BBS News. Despite a budget of nearly 34 million ngultrum, Resurfacing works on the 25-kilometer stretch along the Samtse-Phuentsholing internal highway is expected to incur more money. For now, the released budget will only be able to resurface about 10 kilometers of the stretch. The finance minister, however, assured to provide an additional budget once the resurfacing works with the available budget are complete. Works are yet to begin on the much-needed resurfacing works along the Samtse-Phuentsholing highway, but it has been scheduled to be complete by June next year. གཞུང་གི་ཁ་ཐུག་ལས་རྒྱབ་སྐྱོར་འདི་མི་ཕུལ་ཟེར་མེན། ཕུལ་ཆོག་ཆོག་སྦེ་ར་ཏེ་ཡོད་ཟེར་ཞུ་ནི་ལགས། འདི་ང་ར་གི་ཞབས་ཏོག་བློན་པོ་ལུ་ཞུ་ཡི། ཏེ་རོགས་མར་རྫོང་ཁག་གི་བསམ་རྩེ་རྫོང་ཁག་གི་ཁ་ཐུག་ལས་འབད་རུང་ལམ་སེལ་ལས་ཁུངས་བརྒྱུད་དེ་སྦེ་ཏེ་ཡར་ཞབས་ཏོག་ལྷན་ཁག་ནང་ལུ་ཕུལ། ཞབས་ཏོག་ལྷན་ཁག་གིས་སྦེ་ཏེ་ནཱ་གཞུང་ལུ་ཕུལ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ནཱ་ལས་ཕར་ཀི་ལོ་མི་ཊར་བདུན་དགུ་འདི་མཇུག་བསྡུ་ཅི། ཏེ་འདི་ནང་ལུ་བར་མཚམས་མ་ལུས་པར་སྦེ་ཏེ་འཕྲོ་མཐུད་དེ་ར་ཀི་ལོ་མི་ཊར་བདུན་འདི་ཏེ་ཕྱག་ཞུ་ནི་ཟེར་ཞུ་གེ་ལགས། The Ministry of Labour and Human Resources has proposed to increase the minimum wage rate for the national workforce to 460 ngultrum. The current minimum wage rate for the national workforce is 215 ngultrum. According to the Labour Minister, the proposal was submitted to the Finance Ministry in April this year. However, he said the proposal has been put on hold for now due to budget constraints and that the wage rate will be increased when the country's economy improves. According to the Labour Ministry, there are around 2,800 individuals in the national workforce. ད་ལྟོ་འབད་བ་ཅིན་215ཐོབ་མི་འདི་ཏེ་ང་བཅས་རའི་ཁ་ཐུག་ལས་ཞུ་བ་ན་ཏེ་460 ཉུང་ཤོས་ར་ཏེ་460འདི་ཏེ་བྱིན་དགོ་པས་ཟེར་མི་གི་ང་བཅས་ཀྱིས་ཞིབ་འཚོལ་འབད་དེ་ཏེ་དངུལ་རྩིས་ལྷན་ཁག་ནང་ཕུལ་ཏེ་ཡོད་པས། འདི་རྐྱངམ་ཅིག་མེན་པར་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་པོ་རོ་བི་ཌེནཊ་ཕཱནཌ་དང་གེ་རེ་ཅུ་ཊི་ཡང་ཏེ་ཁོང་ལུ་བྱིན་དགོ་པས་ཟེར་མི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་པས་ལགས། ཏེ་དངུལ་རྩིས་ལྷན་ཁག་ལས་ཏེ་ད་ལྟོ་སྐབས་ཐེངས་ཅིག་ཏེ་འོང་འབབ་ཀྱི་ཨ་ཙི་ཙི་སྟབས་མ་བདེཝ་ཡོད་ནི་དེ་གིས་ཏེ་མགྱོགས་སུ་ཅིག་ར་ཏེ་འོང་འབབ་འདི་ལེགས་ཤོམ་འགྱོཝ་ད་འདི་ལག་ལེན་འཐབ་ནི་ཟེར་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ལཱ་འབད་དེ་ར་ཡོད་པས། ཏེ་མགྱོགས་པ་ར་ཏེ་འགྲུབ་ནི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། The claim amount for rural life insurance schemes is expected to be increased from 30,000 ngultrum to a minimum of 150,000 ngultrum. This is according to the finance minister, who shared this while responding to a question from Mongar's MP Karma Lhamo during the question hour session today. The minister said they have had discussions over this with the RICBL and that 90% of the work is complete. The annual premium will also be increased from 195 ngultrum to nearly 400 ngultrum. སྐྱིད་སྡུག་ཉག་ཕྲ་སྦེ་ཕོག་མི་གི་མི་ཉམ་ཆུང་འདི་ཚུ་ལུ་འདི་སྟོང་ཕྲག་30གིས་འདི་ཐག་བཀལ་མི་ཚུགས་པས་ཟེར། ད་ཉུང་མཐའ་ར་ང་བཅས་ཀྱིས་ཏེ་འབུམ་གཅིག་དང་སྟོང་ཕྲག་50ཡང་ན་རབ་ཏུ་ར་བྱུང་པ་ཅིན་ཏེ་འབུམ་གཉིས་གུ་བཀལ་དགོཔ་འདི་གལ་ཆེ་ཟེར། ཏེ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཕར་ཕུལཝ་ད་ལུ་ད་དབྱེ་ཁག་སྦེ་བཟོ་དགོ་པས་ཟེར། ག་ར་གཅིག་ཁར་གཅིག་བསྡུ་སྟེ་མི་བཏུབ་པས། ད་ང་བཅས་ར་གི་དངུལ་ཕོགས་ཐོབ་མི་དངུལ་ཕོགས་ཞུ་མི་འདི་ཚུ་ལས་འཛིན་འབད་རུང་འདྲ། གཞུང་གི་དངུལ་ཕོགས་ཞུ་མི་འབད་རུང་འདྲ། ཏེ་དངུལ་ཕོགས་ཞུ་སྟེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལས་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འདི་སབ་སི་ཌི་འདི་30% of the premium རྐྱངམ་ཅིག་ང་བཅས་ཕུལ་གྱི་ཡོད་ཟེར། ཆ་70འདི་རང་གི་ཁ་ཐུག་ལས་ཕུལ་དགོ་པས་ཟེརཝ་ད་ལུ་འདི་བཟུམ་སྦེ་ང་བཅས་གྲོང་གསེབ་ནང་བཞུགས་མི་འབད་བ་ཅིན་གཞུང་གི་ཁ་ཐུག་ལས་པི་རི་མི་ཡམ་འདི་བརྒྱ་ཆ་70ཕུལ། ཁོང་རའི་ཁ་ཐུག་ལས་བརྒྱ་ཆ་30སྦེ་ཕུལ་ཚུགས་པ་ཅིན་ཟེར། And the main reasons for the occurrence of non-performing loans have been cited to be due to weak loan appraisal systems of banks and clients failing to adhere to the bank terms and conditions. This is according to the finance minister, who was responding to a question during the National Assembly question hour session today. Lyonpo said the government is proposing for loan rescheduling to the Royal Monetary Authority and recommending banks to check credit quality of clients before approving loans. Non-performing loans are loans with payments that are overdue by 91 days or more. སྐྱིན་འགྲུལ་མང་ཧོད་ཟེརཝ་ཅིག་གནམ་ལོ་2019དང་20 21ནང་ལུ་ཁྱིམ་དང་ས་རྡོ་གཏེར་ཉོ་ནི་ནང་ལུ་ཏེ་སྐྱིན་འགྲུལ་འདི་ལོགས་སུ་སྦེ་ཚོང་རྐྱབ་ནི་ནང་སྦེ་ཞུ་ལ་ལུ་ཅིག་གིས་ཏེ་ག་ར་རྡོ་གཏེར་སྒྲུབ་ནི་ནང་ལུ་ཏེ་བཏང་བཞག་འབདཝ་ད་ལུ་སྐྱིན་འགྲུལ་ལོག་བཏང་མ་ཚུགས་པའི་གི་ཏེ་གནམ་མེད་ས་མེད་བྱེད་མི་བྱུང་དོ་ཟེར། ཏེ་ད་ལྟོ་ང་བཅས་དངུལ་འབྲེལ་གྱི་ཐབས་ལམ་གྱི་ནང་ལུ་ལོན་རི་སི་ཀེ་ཇུ་ལིང་ཟེར་ལགས། ད་ཁག་ཆེ་བ་ར་སྐྱིན་འགྲུལ་ལོག་བཏང་མ་ཚུགས་མི་འདི་འབད་བ་ཅིན་ཨི་ཨེམ་ཨའི་མ་ཐོནམ་ལས་བརྟེན་ཏེ་ཨིན་མས་པ་ལགས། སྐྱིན་འགྲུལ་གྱི་སྐྱེད་དང་སྐྱེད་ཚབ་འདི་ཕར་ལོག་བཏབ་ནི་གི་ཟླ་རིམ་གྱི་འོང་འབབ་འདི་གིས་འདང་མ་བཟུམ་སྦེ་ཨིན་མས་པ། ད་ཨ་ནི་རི་སི་ཀེ་ཇུ་ལིང་ཅིག་འབད་ད་པ་ཅིན་སྔོན་མ་ལོ་20ནང་ལུ་ལོག་བཏབ་དགོ་མི་འདི་ལོ་10ནང་ལུ་བཟོ་བཞག་དཔ་འདྲཝ་ཅིག་འབད་བ་ཅིན་འདི་གིས་སྐྱིན་འགྲུལ་ལོག་བཏབ་མི་འདི་ཚུ་ལུ་སྐྱིན་འགྲུལ་ཞུ་མི་འདི་ཚུ་ལུ་ཡང་ཁེ་ཕན་འདུག་ཟེར། དངུལ་ཁང་འདི་ཚུ་ལུ་ཡང་ཁེ་ཕན་འདུག་ཟེར། Last night, the Thimphu Thromde collected almost 20,000 ngultrum in fines from nearly 40 individuals after launching the crackdown on waste segregation. People who did not segregate their waste were fined 500 ngultrum as per the Waste Prevention and Management Regulations 2016. The Thromde officials, along with officials from the Waste Management Committee, Greener Way, RBP and Desuung, have recently started inspecting and monitoring the waste disposal in the core town areas. For almost a decade, waste segregation has remained a challenge for both the waste collectors and the residents in Thimphu. According to Greener Way, a waste management company, people in a few sections of the core town area have not been cooperating with the waste segregation regulations. However, this is expected to change with a stricter strategy. We might go for one month, 2 months, and in future, after 2 months, when everybody has picked up this culture, we'll stop monitoring. But then there will be sudden inspections again, you know, we can introduce that. Then that time, during sudden inspections, the fine will be increased. Then it's going to be a lot costlier for them, you know. Residents and business entities were caught off guard by the surprise patrolling and fines. An argument broke out between few of the Norzin residents and the waste collectors. The problem arose because they are saying that the bins were kept outside and he did not know people threw wet waste in it. He did not check the dustbin as well before coming to dispose it. But because this dustbin belongs to him, he is fined. However, he is still denying that the wet waste is not his. On the other hand, some business owners argued that they were not responsible for the failure to segregate waste. They blamed the street vendors and passers-by for dumping waste in the bins outside their shops without checking. ད་ཁོང་ར་འབད་རུང་གོ་བ་འབད་རུང་ If it is our mistake, we have to pay the fine. But if there could be a long duration of awareness of these strict measures on media platforms, people won't be as surprised as today. ཏེ་ཨ་ནི་ཕའིན་འབད་རུང་ཏེ་ད་ལྟོ་ཨ་ཙི་ཙི་བཀལ་མ་ད་བ། केही पनि छैन। किनभने There is no possibility to segregate the wastes here. When a dustbin is kept outside, people come here and dump their wastes without segregating and filling the bins. Then we won't have space to dump our wastes there. भित्र लुकाएर राख्नुपर्छ कि। The Thromde office initiated the night waste collection for the convenience of the people of Norzin and nearby areas beginning last month. We started about a month back. The timing changed to night in Norzin, just for Norzin and a bit of the small stretch in Hong Kong market area. That's mainly not from the angle of the service provider, but for the general public. If it's daytime, then it's in the middle of their business. There's a lot of inconvenience. We thought to improve the service, nighttime collection, we shifted from daytime to night. The Greener Way deploys five trucks five times a week for waste collection in the town area. Kezang Wangmo for BBS News. A new party is set to join the political arena. The party will be led by Dasho Pema Tshewang, the secretary of the National Land Commission. Dasho Pema Tshewang confirmed the news and shared that he is resigning from office and will be relieved from office on Monday. Most of the groundworks are set to be completed during confirmation of 25 of its members. The party hasn't announced its name yet, but the registration works are expected to be carried out next month. There are currently five registered political parties in the country. There are two reasons why I'm joining politics. First reason is that with my age, experience, having served in the civil service in different capacities, I thought that I will be in a better position to serve and give back something to the public. That's one. Second reason is, during the last National Assembly session, where His Majesty has given the royal address, that time it was very loud and clear, His Majesty's concerns for the future of our country, may it be economy, education, the wide range of issues. So I thought, like, I personally took it that if I join politics, I should be able to do something. Not necessarily when I say that only I could do it, but it's a teamwork. But that has changed my mind to join into politics. Dairy farmers in about five gewogs of Punakha are not happy with the revised price for milk. The farmers who sell milk to a processing unit say the increase in price is too less and not enough to meet expenses. The people of Kabisa, Guma, Dzomi, Chubu and Tewang gewogs supply milk to the Pungzong Gonor Gaki Dechen milk processing unit located at Khuruthang. Every day, the unit receives about 300 to 400 liters of milk. The unit spends around 55 ngultrum, of which 45 ngultrum is paid directly to the farmers, 5 ngultrum is deposited in the group's account, and 5 is for transportation expenses. With the recent revision, the farmers are now expected to get about a ngultrum more for each liter of milk. We have been supplying the milk without any price increase. Forget about earning a profit. We have to buy salt and feeds and then pay around 300 to 400 ngultrum from our pocket for transportation. I'm not happy with the price revision. Be it government or be it our groups, we would be happy and encouraged if the price of the milk is increased based on the situation. Otherwise, it is discouraging. We would be happy even if the price is increased by about 5 ngultrum. If the price is increased, we will be confident and encouraged to raise more cows. ཨ་ཙི་ཙི་ཕན་ཐོགས་སྦོམ་ར་བྱུང་ནི་མས་ཟེར་མནོ་ང་བཅས་ལུ་རེ་བ་ཨ་ནི་སྦེ་བསྐྱེད་དེ་ར་ཡོད་ལགས། The milk processing unit, along with the chairpersons of the groups and relevant district officials, met last month and decided to increase the price by 0.69 ngultrum per litre. ཏེ་ང་གིས་མནོ་བསམ་བཏང་སྦེ་ཏེ་ཁོང་ལུ་ཏི་རུ་ལྔ་ལྔ་འདི་སེང་བྱིན་ནི་སྦེ་ཏེ་ང་ར་ཡང་། I thought of increasing 5 ngultrum per litre for the farmers and also selling it at an increased rate to the customers. But we could not increase it as it is already profitable for the farmers while calculating the prices of all the feeds such as karma feed and other items. ཨ་ནི་འབདཝ་ད་ལུ་ཏེ་གོང་ཚད་མ་པ་ལས་སེང་མ་ཚུགས་ཟེར་ཞུ་ནི་སྦེ་ཨིན་ལགས། However, some of the farmers are not happy with that revision. But officials said the present price is already high and is the second highest in the country. For Changa Dorji in Punakha, Sonam Pem for BBS News. Awarding of works to the lowest bidders, lack of skilled workers and manpower shortage are some of the key reasons blamed for the low quality of works in the construction sector. This was shared by local contractors and engineers who attended a day-long conference at Lingmethang in Mongar recently. The meeting was organized by the Desuung National Service Road Construction Project. 52 participants, including contractors and engineers from both the government and private sectors, took part in the conference. During the discussions, some contractors said that low estimation of work costs also pose a challenge in ensuring quality during construction works. ང་བཅས་ར་ཁག་འབགཔ་འདི་ཚུ་གིས་མནོ་བསམ་ག་ཅི་བཏང་དགོཔ་འདུག་སླབ་པ་ཅིན། Contractor failed to maintain quality in the construction sector due to low estimated costs. If government can look into how cost estimates of works are calculated and also look into the quotation rates, I'm sure we can maintain good quality. We also need skilled workers to maintain the quality of work. Since most of our foreign workers are villagers, there is some problem in the finishing part. ཏེ་ལཱ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཏེ་ཊེན་ཌར་རེ་རྐྱབ་ཨ་ནི་བཟུམ་སྦེ་འབདཝ་ད་ལུ། When it comes to awarding contract works, the works are directly awarded to the lowest bidder. So when the work is awarded to the lowest bidder, they cannot maintain good quality due to budget constraints. If there is any alternative of awarding the contract work to the average rate bidders, it would help maintain the quality of works. ཏེ་བར་ན་ཁོམ་ཅིག་ལུ་སྤྲོད་ཚུགས་པའི་གི་ཐབས་དང་གནས་སྐབས་ཅིག་སྟོན་ཚུགས་པ་ཅིན་ཏེ་འདི་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས་ང་ར་གིས། Government engineers said due to manpower shortage and heavy workload, they are not able to monitor all the construction activities happening at the district and gewog levels. Some contractors also pointed out that in order to maintain good quality of work, the Finance Ministry needs to revisit the rule of awarding the contract work to the lowest bidders. Meanwhile, officials from the Department of Roads said they are planning to come up with an SOP or standard operating procedure for engineers to monitor the quality of works in road constructions. We have already started lah. གནམ་མེད་ས་མེད་སི་ཊིཀ་འབད་ནི་ལགས། ཊེསི་ཊིང་། We have already started to monitor the testing of materials and work quality. We have also demonstrated how the road construction was carried out with an intention that you will follow the same procedure while laying the GSB and constructing the drains. ང་བཅས་དང་གཅིག་ཁར་འབྲེལ་བ་ཡོད་མི་ཙང་ཙང་འབོ་འབོ་ཡི་ཟེར་ཞུ་ནི་སྦེ་ལགས། In the afternoon, the participants visited the Desuung National Service Road Construction Project, where they were given demonstrations on constructing high-quality roads, drains and walls. Good thing was, that's the His Majesty. This is His Majesty's project, and then Dusaps, who are the voluntarily willing to help this country to grow up. So it was kind of the not easy, but the kind of, you know, everybody was looking for the same direction, for the good quality towards this country and also the next generations. The participants were also taught about the various methods and operations for quality assurance and quality control in road and infrastructure development. Try to make the content. For Sonam Tshering in Mongar, Yeshe Gyaltsuen, BBS News. And now a reminder of the headlines. People applying for education loans from banks getting confused over new rules. Minimum wage rate for national workforce to be increased when country's economy improves. And a new political party in the offing led by outgoing Land Commission Secretary. And now the weather update from NCHM. The next three days are likely to be mostly sunny across the country. Gusty wind is likely over isolated places. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The College of Natural Resources in Lobesa announces the sale of cattle through public auction at College of Natural Resources, Lobesa, via sealed bid. For further information, please log on to www.cnr.edu.bt. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 AM, and it will be opened on the same day at 11 AM. For more details, please log on to www.bbs.bt or call 02322600, or you may email at procurementbbs.bt@gmail.com. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centres, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. The Bhutan Broadcasting Service would like to re-invite